ཙན་དན་བཀོད་པའི་གྱལ་ཁ་ན། དཔལ་ལུགས་གཉིས་བསྟན་སྲིད་སྐྱོང་བའི་རྒྱལ། སྐྱོང་བའི་རྒྱལ། འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་འདི་ནང་ལས་ད་རིས་ཕྱི་རུ་གི་རྒྱང་མཐོང་གི་ལས་རིམ་འདི་ཚུ་རྒྱང་བསྒྲགས་ཞུ་ནི་འགོ་བཙུགསཔ་ད་གཅིག་ཁར་ལུ་ལས་རིམ་གཟིགས་མི་དང་ཉན་གཟིགས་མི་ཡོངས་ལུ་ང་བཅས་ལས་རིམ་ཕུལ་མི་ཚུ་གི་ཁ་ཐུག་ལས་ཞུ་ཐུགས་རྗེ་གིས་སྦེ་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཞུ་གེ། ད་ལྟོ་གི་ལས་རིམ་འདི་ནང་ལུ་གནས་ཚུལ་དང་གནམ་གཤིས་གནས་སྟངས་གཟའ་སྐར་འཕྲོད་སྦྱོར་དང་མི་མང་གི་གསལ་བསྒྲགས་འདི་ཚུ་ཕུལ་བའི་གི་ཤུལ་ལུ་ཆོས་ཕྱོགས་ཀྱི་ལས་རིམ་ནང་མ་མོ་འཁྲུག་ཁུངས་ཀྱི་གསུང་ཆོས་འདི་གཟིགས་ཚུགས་ཟེར་ཞུ་ནི། དེ་ཚུ་གི་གྲས་ལས་དང་པ་ར་གནས་ཚུལ་འདི་ཞུ་གེ། ད་རིས་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ཐིམ་ཕུག་བཀྲ་ཤིས་ཆོས་རྫོང་གི་མ་ཆེན་ཀུན་འདུས་སྦེ་རྗེ་མཁན་ཁྲི་རབས་69པ་ཞིང་གཤེགས་དགེ་འདུན་རིན་ཆེན་གྱི་གསུང་འབུམ་དགེ་འདུན་རིན་ཆེན་གྱི་བསྟན་བཅོས་ཟེར་མི་འདི་སྒོ་འབྱེད་མཛད་གནང་ཡི། ཏེ་གསུང་འབུམ་འདི་ཡང་སྐྱབས་རྗེ་དགེ་བཤེས་དགེ་འདུན་རིན་ཆེན་མཆོག་དགོངས་པ་རྫོགས་ཏེ་དུས་ཅི་ལོ་25འཁོར་བའི་རྗེས་དྲན་གྱི་གུས་བཏུད་ཞུ་ནི་གི་དོན་ལུ་རྒྱལ་ཁབ་ཀྱི་བཤད་གྲྭ་དང་སྒྲུབ་སྡེ་ཚུ་ནང་ལུ་བཀྲམ་སྤེལ་འབད་ནི་སྦེ་འདུག། ཏེ་གསུང་འབུམ་ཆ་ཚང་འདི་ནང་ལུ་ཀི་དེབ་12ཡོདཔ་ཨིན་མས། རྗེ་ཞིང་གཤེགས་མཆོག་གི་སློབ་མ་ཅིག་ཨིན་མི་མཁན་པོ་ཚེ་རིང་གིས་འབད་བ་ཅིན་གསུང་འབུམ་འདི་ཧེ་མ་ལས་ར་ཡོདཔ་ཨིན་རུང་དུམ་གྲ་ཅིག་མ་ཚངམ་ཡོདཔ་ལས་དེ་ཚུ་བསྡུ་སྒྲིག་འབད་ཞིནམ་ལས་ད་རེས་ནངས་པའི་གི་འགྲོས་དང་མཐུནམ་སྦེ་བཟོ་སྟེ་པར་སྐྲུན་འབད་ཡོདཔ་སྦེ་བཤད་ཅི། ད་རུང་ཁོ་གིས་བཤད་མི་ནང་གསུང་འབུམ་འདི་ནང་ལུ་ཆོས་དང་འཇིག་རྟེན་གཉིས་ཆ་ར་ལུ་དགོ་པའི་ལོ་རྒྱུས་ཚུ་ལས་འགོ་བཙུགས་ཏེ་རིག་གནས་ཆ་ཚང་ཚུད་དེ་ཡོད་ཟེར་ཨིན་མས། ཏེ་གསུང་འབུམ་འདི་རྒྱལ་ཁབ་ནང་འཁོད་ཀྱིས་མ་དོ་བར་རྒྱ་གར་ལུ་ཡང་དར་ཁྱབ་འགྱོ་སྟེ་ཡོདཔ་མ་ཚད་རྒྱ་གར་ལུ་ཡོད་མི་བཤད་གྲྭ་ཚུ་ནང་ལུ་ཡང་སློབ་སྦྱོང་འབད་དོ་ཡོདཔ་ཨིན་མས། ཏེ་གསུང་འབུམ་འདི་ཚུ་པར་སྐྲུན་འབད་ནི་གི་དོན་ལུ་དངུལ་ཀྲམ་ས་ཡ་ལྔ་དང་འབུམ་བཞི་འགྲོ་སོང་བཏང་ནུག། འབྲུག་རྒྱལ་ཁབ་ཀྱི་ཕྱིར་ཚོང་གི་ཐབས་ལམ་ནང་ལུ་རྒྱལ་ཁབ་གཞན་ཁ་ལས་དགོས་འདོད་མང་སུ་སྦེ་སྐྱེ་མི་རིན་གོང་མཐོ་བའི་གི་ཐོན་སྐྱེད་འདི་ཚུ་ཕྱིར་ཚོང་འཐབ་ནི་གི་གནས་སྐབས་སུ་བལྟ་དོ་ཡོདཔ་ཨིན་མས། ཏེ་སོ་ནམ་ལྷན་ཁག་གིས་ལོ་ཐོག་གི་ཟས་བཅུད་དང་དགོས་མཁོ་མཁོ་འདོད་དེ་ལས་ཕྱིར་ཚོང་འཐབ་ནི་གི་འོས་འབབ་ཡོད་མི་གུ་ལུ་གཞི་བཞག་སྟེ་ཐོག་ལྔ་ངོས་འཛིན་འབད་དེ་ཡོདཔ་ད་དེ་ཚུ་ཡང་ཨ་ཞེ་ཧེ་ཅུམ་དང་ས་ག་ཨ་ཛུ་ཀི་བིན་ཟེར་མི་སྲནམ་ཅུམ་དང་བྱོ་དང་ཡོངས་ཀ་ཚུ་ཨིན་མས། ཏེ་བར་སྐབས་ཅིག་ཁར་འབྲུག་རྒྱལ་ཁབ་ཀྱིས་མ་ལེ་ཤི་ཡ་ལུ་ས་ག་དང་མོན་བྱ་དེ་ལས་ཡོངས་ཀ་ཊོན་2མ་ལངམ་ཅིག་མོ་བཏབ་ཀྱི་དོན་ལུ་ཕྱིར་ཚོང་འཐབ་ནུག། དེ་གུ་ཚོང་ལམ་འཚོལ་ནི་གི་དོན་ལས་ཨ་ཛུ་ཀི་བིན་ཟེར་མི་སྲནམ་ཅུམ་དང་ཨ་ཞེ་ཧེ་ཅུམ་དེ་ལས་བྱོ་གི་པེ་སེ་ཚུ་ཡང་ཇ་པཱན་ལུ་བཏང་ཡོདཔ་ཨིན་མས། ཏེ་ད་རེས་སོ་ནམ་ལྷན་ཁག་གིས་ཐོན་སྐྱེད་དེ་ཚུ་ཨེ་ཤི་ཡན་བཟའ་འཐུང་དང་སོ་ནམ་མཉམ་འབྲེལ་ལས་རིམ་གྱི་འཐུས་མི་རྒྱལ་ཁབ་14ནང་ལུ་ཡང་ཕྱིར་ཚོང་འཐབ་ནི་གི་དཔའ་བཅམ་དོ་ཡོདཔ་ཨིན་མས། ཏེ་ལྷན་ཁག་གི་ཐོ་དང་འཁྲིལ་བ་ཅིན་འབྲུག་རྒྱལ་ཁབ་ཀྱིས་ལོ་ཨ་རྟག་ར་ཨ་ཞེ་ཧེ་ཅུམ་ཊོན་2དང་བྱོ་ཊོན་200དེ་ལས་ས་ག་ཊོན་300དང་ཡོངས་ཀ་ཊོན་100ལྷགཔ་རེ་བཏོན་དོ་ཡོདཔ་ཨིན་མས། ད་ནཱ་ལས་མར་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་ལུ་རྒྱལ་ཁབ་ཀྱི་ལྷོ་ཕྱོགས་ས་གནས་ལ་ལུ་ཅིག་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་རན་ཏོག་ཏོ་དང་ཡང་ཅིན་ཤུགས་སྦེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་བཟུམ་སྦེ་གཞན་མི་ས་གནས་ཚུ་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། ད་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་ཚུ་ཞུ་བ་ཅིན་ནངས་པ་རང་ཟླ་7པའི་ཚེས་5གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཉེན་རྐྱབ་ནི་དང་གཉེན་གྱི་རྟེན་འབྲེལ་བརྩི་ནི་རབ་གནས་འབད་ནི་ཁྱིམ་ཐོག་བཀབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལས་པའི་བསྟུན་གྲོས་འབད་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར། དེ་ལས་དྲོ་པ་ཆུ་ཚོད་10དང་སྐར་མ་25ལས་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལོག་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། དེ་ལས་གནངས་ཚེ་རང་ཟླ་7པའི་གི་ཚེས་6གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཉེན་རྐྱབ་ནི་དང་གཉེན་གྱི་རྟེན་འབྲེལ་བརྩི་ནི་རབ་གནས་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་གསར་པའི་ནང་འཛུལ་ནི་དང་ཁྱིམ་ཐོག་བཀབ་ནི་ལེགས་པའི་བསྟུན་གྲོས་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་དང་དྲོ་པ་ཆུ་ཚོད་8དང་སྐར་མ་49ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་གཤིས་གནས་སྟངས་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་དེ་གི་ཤུལ་ལས་ཆོས་ཕྱོགས་ཀྱི་ལས་རིམ་ནང་ལུ་མ་མོ་འཁྲུག་སྐོང་གི་གསུང་ཆོག་འདི་གཟིགས་ཚུགས་ཟེར་ཞུ་ནི། བཀའ་དྲིན་ཆེ། སྒྲོལ་མ་འོད་གསལ་མཁའ་ཁྱབ་གླིང་ཆོས་ཚོགས་ཀྱིས་རང་ཟླ་7པའི་29ལས་འགོ་བཙུགས་ཉིནམ་10གྱི་རིང་བུམ་ཐང་བྱམས་པ་ལྷ་ཁང་ནང་སྦེ་པད་ཚལ་གླིང་སྤྲུལ་སྐུ་དབུ་བཞུགས་ཐོག་སྒྲོལམ་ས་ཡ་ཆེན་མོ་བསགས་གནང་ནི་ཨིནམ་ལས་དད་ཅན་ཡོངས་སྒྲོལམ་བསག་པར་བྱོན་གནང་ཟེར་ཞུ་བ་འབདཝ་ཨིན་མས། དགེ་ལེགས་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་འཕྲལ་འཕྲལ་ར་གླངམོ་ཆེ་གིས་མི་ལུ་གནོདཔ་བཀལ་མི་ལས་བརྟེན་ཁྲོམ་སྡེའི་འོག་ལུ་ཡོད་པའི་ས་ཡི་ཇོ་བདག་ཚུ་གིས་གླངམོ་ཆེ་ལས་ཉེན་སྲུང་འབད་ནིའི་དོན་ལུ་རང་སོའི་ཞིང་ནང་ཚེར་མ་རྫམ་དགོ་པའི་ཁར་ཁྱིམ་གྱི་སྦོ་ལོགས་ཁར་ངང་ལག་ཤིང་བཙུགས་ནི་ལས་འཛེམ་གནང་ཟེར་ཨིན་མས། འབྲུག་རྒྱལ་མཚན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་སུ་ལེན་པ་གཅིག་དང་སྒེར་དྲུང་གཅིག་གི་ས་སྟོང་ཡོདཔ་ལས་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་9པའི་སྤྱི་ཚེས་6གི་ཕྱི་རུ་ཆུ་ཚོད་5གི་ནང་འཁོད་https://ims.rub.edu.bt གི་ཐོག་ལས་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.rub.edu.bt ནང་གཟིགས་ནི་དང་ཡང་ཡིག་ཚང་གི་དུས་ཚོད་ཁར་ཀླད་ཀོར་2336454དང་336523གྱི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། ཕུན་ཚོགས་གླིང་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་8པའི་སྤྱི་ཚེས་22ལུ་ཚོགས་མི་ཞལ་འཛོམས་ཀྱི་གྲོས་ཆོད་ལྟར་དུ་སྤྱི་ལོ་1997གྱི་ཧེ་མ་རྐྱབ་མི་ཁྱིམ་ཚུ་འབྲེལ་ཡོད་ཡིག་ཆ་གསལ་སྟོན་འབད་ནི་མེད་པ་ཅིན་ཨོ་ཀུ་པེན་སི་སར་ཊི་ཕི་ཀེཊ་ཟེར་གནས་ཡུན་ཆོག་ཐམ་མི་བྱིན་ཟེར་ཨིན་མས། དེ་འབདཝ་ལས་སྤྱི་ལོ་1997གྱི་ཧེ་མ་རྐྱབ་མི་ཁྱིམ་གྱི་ཇོ་བདག་ཚུ་གིས་ངོ་སྦྱོར་ཡོད་པའི་བཟོ་རིགཔ་དང་གྲོས་སྟོན་པ་ཚུ་ལས་ཁྱིམ་འདི་གནས་ཚད་དང་ལྡནམ་སྦེ་ཡོད་པའི་ཆོག་ཐམ་ལེན་ཞིནམ་ལས་སྤྱི་ལོ་2022སྤྱི་ཟླ་12པའི་ཟླ་མཇུག་ལུ་ཁྲོམ་སྡེའི་ཡིག་ཚང་ནང་བཙུགས་དགོ་ཟེར་ཨིན་མས། གལ་སྲིད་གནས་ཚད་དང་མ་ལྡན་པ་ཅིན་ཉམས་བཅོས་འབད་ཞིནམ་ལས་གནས་ཚད་དང་ལྡནམ་བཟོ་ཞིནམ་ལས་རྐྱངམ་ཅིག་ཆོག་ཐམ་འདི་བྱིན་ནི་དང་དེ་མེན་གནས་ཡུན་ཆོག་ཐམ་མི་བྱིན་ཟེར་ཨིན་མས། དེ་བཟུམ་སྦེ་ར་གཞན་མི་ཁྱིམ་གྱི་ཇོ་བདག་ཚུ་གིས་ཡང་གནས་ཡུན་ཆོག་ཐམ་ལེན་དགོཔ་དང་དེ་མེན་ཁྲོམ་སྡེའི་ཞབས་ཏོག་ཚུ་མ་ཐོབ་པའི་ཁར་ཆུ་དང་གློག་མེའི་རྒྱུན་ལམ་ཡང་གཏོགས་ནི་ཟེར་ཨིན་མས། འཁོར་ལམ་ལག་ལེན་འཐབ་མི་འདི་རང་རྐྱང་ཅིག་མེནམ་ལས་སྣུམ་འཁོར་བཏང་བའི་སྐབས་ལུ་ནམ་ར་འབད་རུང་འགྲུལ་འཕྲིན་ལག་ལེན་འཐབ་མ་གནང་། འབྲུག་སྦྱིན་སྲེག་ཚོགས་པ་གི་འགོ་འདྲེན་ཐོག་ཀུན་གསལ་ཕོ་བྲང་ལུ་སྦེ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དབུ་བཞུགས་ཐོག་རང་ཟླ་7པའི་གི་ཚེས་5ལས་7་སྤྱི་ཟླ་9པའི་གི་སྤྱི་ཚེས་1ལས་3ཚུན་སྤྱིར་འཛམ་གླིང་དང་བྱེ་བྲག་ང་བཅས་རའི་རྒྱལ་ཁབ་ནང་གི་གསོན་པོའི་གི་རིམ་གྲོ་དང་གཤིན་པོའི་གི་དགེ་རྩ་གི་དོན་ལུ་མི་འཁྲུགས་པའི་གི་ཞི་བའི་གི་སྦྱིན་སྲེག་གནང་ནི་ཨིནམ་ལས་ཕྱག་མཆོད་སྨོན་ལམ་བཏབ་ནི་གི་དོན་ལུ་བྱོན་གནང་ཟེར་ཨིན་མས། སྙིང་སྟོབས་ངེའི་མི་ཚེ་ནང་ལུ་ཁྱོད་ལུ་དགོ་པའི་དཔེ་ཅིག་བཞག་པ་ཅིན་འཛམ་གླིང་འདི་ནང་དཔེ་བཞག་བཏུབ་པའི་ཅ་ལ་ཅིག་ཡང་མིན་འདུག། ཐིམ་ཕུག་རྫོང་ཁག་ལྕང་རྒེད་འོག་ལྷ་རྫོང་ཕན་བདེ་ཁ་དགོན་པ་ལུ་དབྱངས་སློབ་སྐུ་བགྲེས་སངས་རྒྱས་རྡོ་རྗེ་དབུ་བཞུགས་ཐོག་དགེ་སློང་ཞལ་གྲངས་50་དེ་ཅིག་གིས་རྒྱལ་བློན་འབངས་གསུམ་ག་ར་ཞི་བདེ་འབྱུང་ཐབས་ལུ་རང་ཟླ་7་པའི་ཚེས་8་ལས་13་སྤྱི་ཟླ་9་པའི་སྤྱི་ཚེས་4་ལས་8་ཚུན་མ་ཎི་དུང་སྒྲུབ་གནང་ནི་དང་ཚེས་14་དང་15་སྤྱི་ཚེས་9་དང་10་ལུ་ལོ་ལྟར་གྱི་ཕན་བདེ་མཆོདཔ་གནང་ནི་ཨིནམ་ལས་དད་ཅན་ཡོངས་བྱོན་གནང་ཟེར་དབུ་འཛིན་གྱིས་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་17717549་གི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། མེའོ་རྒྱལ་སྤྱིའི་སྨན་ཁང་འདི་རྒྱ་གར་རྒྱལ་ཁབ་ཀྱི་ཁྱད་ཡོན་ཆ་ཚང་ཡོད་པའི་གི་སྨན་ཁང་སྦོམ་ཤོས་ཅིག་ཨིན། སྨན་ཁང་འདི་ནང་རྒྱལ་ཁབ་130་ལས་ནདཔ་ལུ་སྨན་བཅོས་མཐར་ཕྱིན་པའི་གི་མིང་གཏམ་ཡོདཔ་ལས་སྨན་ཁང་འདི་གིས་འབྲུག་རྒྱལ་ཁབ་ཀྱི་མི་སེར་ལུ་ཡང་སྨན་བཅོས་ཞབས་ཏོག་ཚུ་སྤྲོད་ནི་ལུ་སྤྲོ་བ་ཡོདཔ་ད་སྨན་ཁང་འདི་ནང་ལུ་དུས་རྒྱུན་གྱི་དྲུང་འཚོ་མཁས་མཆོག་250་ཡོདཔ་ད་དྲུང་འཚོ་མཁས་མཆོག་མ་འདྲཝ་63་ཡོདཔ་ཨིན། མེའོ་ཊེ་ལི་མེ་ཌི་སིན་གྱི་ཞབས་ཏོག་བརྒྱུད་དེ་འབྲུག་རྒྱལ་ཁབ་ཀྱི་ནདཔ་ཚུ་གིས་དྲུང་འཚོ་མཁས་མཆོག་ཚུ་ལས་གསོ་བའི་གི་བསླབ་སྟོན་ཚུ་ལེན་ཚུགས། གལ་སྲིད་ནདཔ་ཚུ་སྨན་བཅོས་ཐེབས་སྦེ་འབད་དགོ་པ་ཅིན་ཐིམ་ཕུག་མེའོ་རྒྱལ་སྤྱིའི་སྨན་ཁང་གི་བརྡ་དོན་ལྟེ་བ་གིས་སྦེ་མེའོ་རྒྱལ་སྤྱིའི་སྨན་ཁང་ནང་སྨན་བཅོས་འབད་བར་འགྱོ་ནི་གི་དོན་ལས་དང་ལོག་སྟེ་རང་གི་རྒྱལ་ཁབ་ནང་ལྷོད་ཚུགས་ཀྱི་བར་ན་ལུ་གྲོགས་རམ་དང་རྒྱབ་སྐྱོར་ཚུ་ཕུལཝ་ཨིན། ལགས་སོ། ཨ་ནེམ་ཅིག་ཁར་ལེགས་བཤད་ལམ་བཟང་གི་ལས་རིམ་ཕུལ་ནི་འགོ་བཙུགསཔ་ད་གཅིག་ཁར་ལུ་ལས་རིམ་གཟིགས་མི་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ཏེ་ད་རེས་ཀྱི་ཏེ་ལས་རིམ་ཕུལ་ནི་ཨིན་མི་འདི་ཏེ་ང་བཅས་ར་གི་ཆོས་ཀྱི་དབུ་ཁྲིད་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་གིས་དང་ཞག་ཁམས་ཅིག་ཁ་ལས་འགོ་བཙུགས་ཏེ་སྦེ་རྗེ་བླ་མ་ཞིང་གཤེགས་ཀྱི་དགོངས་རྫོགས་དང་གཅིག་ཁར་ལུ་རྒྱལ་ཁབ་སྤྱིའི་སྐུ་རིམ་ཉིན་གྲངས་འབད་བ་ཅིན་40་ལྷགཔ་ཅིག་གི་རྩིས་དེ་སྦེ་གནང་ཡི་ཟེར་ཞུ་ནི། ཏེ་ཁག་མ་ཆོདཔ་ཅིག་མིན་འདུག་ལགས། དེ་གི་ནང་དོན་ཉིད་ལས་ད་རེས་ཀྱི་ང་བཅས་ནཱ་ལས་མར་ཕུལ་ནི་ཨིན་མི་གི་ལས་རིམ་འདི་མ་མོ་འཁྲུག་སྐོང་གི་གསུང་ཆོག་ཟེར་དཔལ་ལྡན་ལྷ་མོ་བདུད་གསུམ་མ་ལུ་ཚོགས་དང་གཏོར་མ་བསྐང་བ་ཚུ་ཕུལ་ཏེ་སྦེ་གསོལཝ་བཏབ་དེ་སྦེ་གནང་ཡི་ཟེར་ཞུ་ནི། དེ་སྦེ་གནང་དགོ་མི་གི་ཁུངས་ང་རའི་ཁ་ཐུག་ལས་མདོར་བསྡུས་ཅིག་ཞུ་དགོཔ་ཅིག་འབད་བ་ཅིན་ཏེ་དཔལ་ལྡན་ལྷ་མོ་འདི་ཏེ་ང་བཅས་ར་གི་ཆོས་སྐྱོང་སྲུང་མ་གཙོ་བོ་ཅིག་ཨིན་མས་ཟེར་ཞུ་ནི་ལགས། འབྲུག་རྒྱལ་ཁབ་ཀྱི་དཔལ་ལྡན་ལྷ་མོ་གི་ཐུགས་རྗེ་བྱིན་རླབས་སྲུང་སྐྱོབ་ལས་བརྟེན་ཏེ་སྦེ་ང་བཅས་ར་གི་མི་སེར་འདི་ཚུ་དགའ་ཏོག་ཏོ་དང་སྐྱིད་ཏོང་ཏོ་སྦེ་སྡོད་ཚུགས་མི་འདི་རྒྱུ་མཚན་འདི་ལས་བརྟེན་ཏེ་ཨིན་པས། ཏེ་ང་བཅས་རའི་བླམ་སློབ་དཔོན་དང་སངས་རྒྱས་བཅོམ་ལྡན་འདས་ཀྱི་གསུང་ནང་ལས་དེ་སྦེ་ར་ཐོན་ཏེ་སྦེ་ཡོད་ཟེར་ཞུ་ནི། ཨ་ནི་འབད་ནི་དེ་གིས་ཆོས་ཀྱི་དབུ་ཁྲིད་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་གིས་ད་རིས་ནངས་པ་གནས་སྟངས་འདི་ག་དེ་སྦེ་ཡོདཔ་སྨོ་ཟེར་བ་ཅིན་འཛམ་གླིང་རྒྱལ་ཁབ་ནང་ར་ནད་ཡམས་ཀོ་བིཌ་19་འདི་གིས་འབད་ཞིནམ་ལས་མི་རེ་རེ་བཞིན་དུ་གི་ཚེ་འཕྲོག་རྒྱུ་བརླག་དབང་ཚད་འདི་ཚུ་ཡང་ཉམས་སྦེ་གནམ་མེད་ས་མེད་དཀའ་སྤྱད་ནང་ལུ་ཡོད་པའི་གི་ནམ་དུས་ནང་ལུ་ང་བཅས་འབྲུག་རྒྱལ་ཁབ་ནང་ལས་དེ་བཟུམ་སྦེ་དཀའ་ངལ་བྱུང་མ་བཅུག་ཟེར་ཐུགས་སྨོན་གནངམ་གིས་མ་ཚད་འཛམ་གླིང་རྒྱལ་ཁབ་ཡོངས་ལུ་ར་དེ་བཟུམ་གྱི་ནད་ཡམས་འདི་ད་ལྟ་ནི་ལུ་ཞི་བཅུག་ཟེར། འཛམ་གླིང་རྒྱལ་ཁབ་ནང་ལུ་ཚན་རིག་མཁས་པ་ལགས་ནམ་མཁའ་འཕུར་ཚུགས་ས་ཁར་འཛུལ་ཚུགས་བར་སྣང་ལས་མར་འཕུར་ཚུགས་པའི་གི་གནས་སྟངས་ག་དེ་སྦེ་འདུག། ཨིན་དེ་སྦེ་ཟེར་ཞུ་རུང་ད་རིས་ནད་ཡམས་ཀོ་བིཌ་19་འདི་ལུ་ཕན་མི་གི་སྨན་འདི་ཐོན་མ་ཚུགས་པས་ཟེར། ཏེ་སྐྱབས་རྗེ་རྗེ་མཁན་རིན་པོ་ཆེ་དབུ་བཞུགས་ཀྱི་ཐོག་ལས་འབད་ཞིནམ་ལས་ང་བཅས་ར་གི་ཆོས་སྡེ་ཡོངས་ཀྱི་ཁ་ཐུག་ལས་སངས་རྒྱས་བཅོམ་ལྡན་འདས་ཀྱི་རྣམ་འཕྲུལ་དྲུང་འཚོ་ཅིག་ལུ་སྤྲུལ་ཞིནམ་ལས་ནད་ཡམས་ཀོ་བིཌ་19་ལུ་ཕན་མི་གི་སྨན་འདི་ད་ལྟོ་ར་ཐོན་བཅུག་ཟེར་ཆོས་ཀྱི་དབུ་ཁྲིད་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་དབུ་བཞུགས་ཀྱི་ཐོག་ལས་འབད་ཞིནམ་ལས་ཏེ་ཐུགས་སྨོན་དེ་སྦེ་གནང་སྟེ་སྦེ་ཡོད་ཟེར་ཞུ་ནི་ཨིན་ལགས། ཨ་ནི་འབད་ནི་དེ་གིས་ད་རིས་གོ་རིམ་བཞིན་དུ་སྦེ་མ་མོ་འཁྲུག་སྐོང་གི་གསུང་ཆོག་གི་ལས་རིམ་འདི་ཕུལ་གེ་ཟེར་ཞུ་ནི། ལགས་སོ་ལགས། ད་གོང་ལུ་ཞུ་དོ་བཟུམ་སྦེ་ཨིན་ལགས། ད་ང་བཅས་ར་གི་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་དབུ་བཞུགས་ཀྱི་ཐོག་ལས་མ་མོ་འཁྲུག་སྐོང་གི་གསུང་ཆོས་གནང་དགོ་མི་གི་རྒྱུ་མཚན་ག་ཅི་ལས་བརྟེན་ཏེ་ཨིན་ན། མ་མོ་འཁྲུག་སྐོང་གི་གསུང་ཆོས་གནང་མི་གི་སྐབས་ལུ་ང་བཅས་ར་ཆ་ཁྱབ་ཀྱིས་ཐུགས་སྨོན་ག་དེ་སྦེ་གནང་དགོཔ་ཨིན་ན་ཏེ་རིམ་པ་བཞིན་དུ་སྦེ་མཁན་པོ་མཁྱེན་བརྩེ་འཕྲིན་ལས་ཀྱིས་གསལ་བཤད་ཕུལ་འོང་ཟེར་ཞུ་ནི་ཨིན་ལགས། ཏེ་བཅོམ་ལྡན་མགོན་པོ་ཚེ་དཔག་མེད་ལྷ་གཅིག་བུམ་གཅིག་གི་ཆོ་ག་དེ་དང་གཅིག་ཁར་དཔལ་ལྡན་དུད་སོལ་ལྷ་མོ་ཏེ་དེ་མ་མོའི་འཁྲུག་སྐོང་དང་བཅས་པ་སྦེ་ཏེ་གནང་སྟེ་ཡོད་ཟེར་ཞུ་ནི་ལགས། སྐུ་རིམ་གཞན་མི་ཚུ་གི་སྐོར་ལས་ད་མ་གཞི་ཁ་ཙ་ཁ་ཉིནམ་ལས་ཏེ་ག་ར་ཞུ་ཚར་ཡི། ཏེ་ད་ད་རིས་བཟུམ་ཅིག་འབད་བ་ཅིན་ད་བཅོམ་ལྡན་མགོན་པོ་ཚེ་དཔག་མེད་ལྷ་གཅིག་བུམ་གཅིག་གི་ཆོ་ག་ཏེ་དེ་གནང་དགོ་མི་འདི་ད་ག་ཅི་བཟུམ་ཅིག་ཨིན་ན་ཟེར་བ་ཅིན་ད་གཙོ་བོ་ང་བཅས་ར་འཇིག་རྟེན་ཁམས་ནང་ག་ར་གིས་དགོཔ་འདི་ཏེ་ཚེ་རིང་བ་དང་ནད་མེད་པ་ཟེར་ཏེ་ཨ་ནི་གཉིས་འདི་མི་དགོ་པས། ད་ཨ་ནི་གཉིས་མ་དགོཔ་ད་ལུ་ནད་མེད་པར་འགྱུར་ནི་གི་དོན་ལས་ཏེ་སངས་རྒྱས་སྨན་བླ་གི་ཆོ་ག་འདི་ཚུ་ཏེ་ཁ་ཙ་ཁ་ཉིནམ་གནང་། དེ་ཚུ་གི་སྒོ་ནས་སྦེ་ཏེ་རིལ་བུ་ཏེ་དེ་ལས་དེ་ཚུ་གི་སྒོ་ནས་སྒྲུབ་པའི་གི་སྒྲུབ་ཆུ་ཏེ་ག་ར་མི་མང་ལུ་ང་བཅས་ཀྱིས་ཏེ་མང་ཆེ་བ་ལུ་སྤེལ་ཚར་ཡི། ཏེ་ད་ལྟོ་ཨ་ཙི་རེ་ཕུལ་བཞིན་པ་ཡོད་ཟེར་ཞུ་ནི། ཏེ་ང་བཅས་ཀྱིས་ཚེ་རིངམོ་སྦེ་སྡོད་དགོ་པ་ཅིན་ཏེ་གཙོ་བོ་འདི་ཏེ་མ་པ་གཙོ་བོ་རང་གི་སྲོག་གཅོད་པ་སྤང་ནི་འདི་ཨིན་པས། རྒྱུ་འདི་ཏེ་དེ་གི་རྐྱེན་ལུ་བཅོམ་ལྡན་མགོན་པོ་ཚེ་དཔག་མེད་ལུ་གསོལཝ་བཏབ་ནི་འདི་ཨིན་པས། ཏེ་ཨ་ནི་འབད་ནི་འདི་ཚེ་དཔག་མེད་ལྷ་གཅིག་བུམ་གཅིག་གི་ཆོ་ག་འདི་ཏེ་དེ་གིས་སྦེ་གནངམ་ཨིན་ཟེར་ཞུ་ནི། ད་དེ་དང་གཅིག་ཁར་འདི་ནང་ལུ་ཏེ་གལ་ཆེ་ཤོས་ཅིག་དཔལ་ལྡན་དུད་སོལ་ལྷ་མོ་ཏེ་དེ་གི་མ་མོའི་འཁྲུག་སྐོང་འདི་ཚུ་གསརཔ་སྦེ་གནང་སྟེ་ཡོད་པས་ལགས། ཏེ་ཨ་ནི་གནང་དགོ་པའི་གི་རྒྱུ་མཚན་བཟུམ་ཅིག་ཞུ་བ་ཅིན་ད་སྤྱིར་བཏང་ང་བཅས་ཀྱི་འཇིག་རྟེན་གྱི་ཁམས་ནང་ལུ་ཏེ་ནད་ཡམས་མུ་གེ་དམག་འཁྲུག་ལ་སོགས་པ་ཏེ་འཇིགས་པ་ག་ནི་འདྲ་མི་འདྲ་ལེ་ཤ་བྱུང་འོངམ་ཨིན་ལགས། ཏེ་ཨ་ནི་བྱུང་འོངམ་ད་ལུ་ད་ཁ་ཙ་ཁ་ཉིནམ་བཟུམ་ཅིག་ཁར་ལུ་ཏེ་ས་ཆུ་མེ་རླུང་འབྱུང་བཞིའི་འཇིགས་པ་འདི་ཚུ་ཕར་བཟློག་ནི་གི་དོན་ལུ་ཏེ་ང་བཅས་ཀྱི་སྐྱབས་རྗེ་རིན་པོ་ཆེ་ཁོ་རའི་གི་དགོངས་གཏེར་འབྱུང་བཞི་འཇིགས་བཟློག་གི་ཆོ་ག་འདི་ཚུ་ཏེ་ལེགས་ཤོམ་སྦེ་གནང་མི་མང་ལུ་སྤྱན་འབུལ་ཞུ་སྦེ་ཡོད་ཟེར་ཞུ་ནི། ད་ད་རིས་བཟུམ་ཅིག་ཨིན་པ་ཅིན་ད་མ་མོའི་འཁྲུག་སྐོང་ཟེར། ད་ཨ་ནི་མ་མོའི་འཁྲུག་སྐོང་བཏང་དགོ་མི་འདི་འཇིག་རྟེན་གྱི་ཁམས་ནང་ལུ་ནད་ཡམས་མུ་གེ་དམག་འཁྲུག་འདི་ཚུ་ཏེ་རྒྱུ་འདི་ཅིག་ག་ཅི་ལས་བརྟེན་བྱུངམ་སྨོ་ཟེར་བ་ཅིན་ཏེ་རྒྱུ་འདི་ངོ་མ་འདི་རང་རང་སོ་སོ་གི་ལས་ཨིན་པས། དེ་གི་རྐྱེན་འདི་ཅིག་ཏེ་ང་བཅས་ར་གིས་ཆོས་བྱེད་མི་ཨིནམ་འདྲ་ས་ཅིན་ད་དེ་ལས་སྡོམ་པ་གསུམ་ཏེ་སོ་ཐར་བྱང་སེམས་གསང་སྔགས་ཟེར་སླབ་མི་དང་སྡོམ་པ་འདི་ཚུ་ཞུ་ཚརཝ་ད་ཏེ་ཕྱི་སོ་སོ་ཐར་པའི་སྡོམ་པ་དང་འགལ། ནང་བྱང་ཆུབ་སེམས་དཔའི་བསླབ་པ་དང་འགལ། གསང་བ་རིག་འཛིན་སྔགས་ཀྱི་དམ་ཚིག་དང་འགལ་སྦེ་ཏེ་ཨ་ནི་སྡོམ་པ་གསུམ་དང་འགལ་བ་དང་། དེ་བཟུམ་སྦེ་རང་གི་བླ་མ་འདི་ཚུ་ལས་ཏེ་ཆོས་དབང་ལུང་ཁྲིད་འདི་ཚུ་མ་ཐོབ་ཐོབ་སྦེ་ཞུ་ཚར་བའི་དོན་ཤུལ་ལུ་ད་བླ་མའི་གི་བཀའ་ལས་འགལ། འགལ་བ་གིས་མ་ཚད་བླ་མ་ལུ་གཤེ་སྐུར་འདི་ཚུ་འདེབས། ང་བཅས་ཀྱིས་ཁ་བཏང་བླ་མའི་གི་རྒྱབ་ཁ་ལས་ད་གནམ་མེད་ས་མེད་ཀྱི་ཏེ་ཚིག་ངན་པ་བརྗོད། ཏེ་ཨ་ནི་སྦེ་འབདཝ་ལས་བརྟེན་ཏེ་འཇིག་རྟེན་གྱི་ཁམས་ནང་ལུ་ཏེ་དེ་ལས་མ་མོ་འཁྲུགས་ཟེར། ཕྱོགས་ཀྱི་ཧོང་ཏོ་ཕྱོགས་ཚུ་གི་ཧོང་ཏོ་ལས་སྐྱོན་བྱུང་ནི་ཉེན་ཁ་ཡོད་ལགས། དེ་བཟུམ་སྦེ་འཇིག་རྟེན་གྱི་ཧོང་ཏོ་ལས་འབད་ས་ཅི་རུང་ད་དེ་ལས་གཙོ་བོ་རང་གི་སྲོག་བཅད་ནི་འདི་ཚུ་ག་དེ་མང་མང་སྦེ་མ་བྱིན་པ་ལེན་ས་ཨརཝ་རྐུ་ནི་འདོད་ལོག་སྤྱོད་ནི་རྫུན་ཕྲ་མ་ཚིག་རྩུབ་ངག་འཁྱལ་བརྣབ་སེམས་གནོད་སེམས་ལོག་ལྟ་ཟེར་ཏེ་མི་དགེ་བ་བཅུ་འདི་ཚུ་ཏེ་ག་དེམ་ཅིག་མང་མང་ཏེ་ཡར་འཕེལ། དེ་བཟུམ་སྦེ་ཏེ་ཕ་སྤུན་ནང་འཁྲུག་ཟེར། བུ་ཚ་འདི་ཚུ་གིས་རང་གི་ཕ་མ་ལུ་ཡང་ད་དམ་ཚིག་དང་བརྩི་བཀུར་ཆ་བཞག་ག་ཅི་མེད་པར་ཏེ་ཕམ་འདི་ཚུ་གིས་གཅིག་གིས་གཅིག་ད་གནམ་མེད་ས་མེད་ཞེན་ལོག་ལྟ། ཕ་མ་ལུ་ཚོགས་བདའ་རྐྱབ། ཕ་མ་ལུ་འབོ་དྲང་། ཏེ་ཨ་ནི་བཟུམ་གྱི་མ་རུངས་པའི་ལཱ་ལེ་ཤ་འབད་འོངམ་ད་ལུ་མ་མོ་འཁྲུགས་ཟེར་སླབ་མས་ལགས། ད་མ་མོ་འཁྲུགས་ཟེར་མི་འདི་ད་ཅི་ཞུ་དོ་བཟུམ་སྦེ་ང་བཅས་ར་གིས་ལེགས་ཤོམ་འབད་བ་ཅིན་མོ་ཏེ་དེ་ལས་སྨན་གྱི་རྒྱལ་མོ་ཟེར། དཔལ་ལྡན་དུད་སོལ་ལྷ་མོ་འདི་ར་ཨིན། སོབ་གང་མི་གོ་མི་བཀྲ་མ་ཤིསཔ་ལེ་ཤ་ར་འབད་བ་ཅིན་ནད་ཀྱི་བདག་མོ་ཟེར། ཏེ་དཔལ་ལྡན་དུད་སོལ་ལྷ་མོ་ཨ་ནི་འབད་ནི་འདི་གིས་སྔོན་གྱི་རྒྱལ་བ་གོང་མ་ད་རྗེ་བཙུན་ག་ཅི་དགེ་འདུན་རིན་ཆེན་གྱི་ཞལ་ལས་ནག་པོའི་གཤེད་དང་དཀར་པོ་མཆོད་པའི་ལྷ་ཟེར་གསུངས་བཞག་ནུག་པ། ཏེ་ནག་པོ་འབད་བ་ཅིན་གཤེད་མ་ཨིན། དཀར་པོ་འབད་བ་ཅིན་ཏེ་དེ་ང་བཅས་མགོན་སྐྱབས་བྱེད་པའི་ལྷ་ཨིན་ཟེར། ད་ཨ་ནི་འབདཝ་ད་ད་ཨ་ནི་ཚུ་ང་བཅས་ར་གི་འཇིག་རྟེན་གྱི་ཁམས་ནང་ཆོསཔ་ཟེར་ནི་མེད། ཏེ་འཇིག་རྟེན་པ་ཟེར་ནི་མེད། ག་ར་གིས་ཏེ་མདོར་བསྡུ་བ་ཅིན་སྒོ་གསུམ་གྱི་མི་དགེ་ཚོགས་འདི་ཚུ་ཡར་འཕེལ། དགེ་ཚོགས་འདི་ཚུ་མར་ཉམས་ཏེ་སྦེ་ཏེ་འབདཝ་ད་ལུ་མ་མོ་འཁྲུགས། མ་མོ་འདི་འཁྲུགསཔ་ད་ལུ་འཇིག་རྟེན་ཁམས་ནང་ནད་དེ་ལས་བརྟེན་ཏེ་བྱུང་མི། མུ་གེ་དེ་ལས་བརྟེན་ཏེ་བྱུང་མི། དམག་འཁྲུག་དེ་ལས་བརྟེན་ཏེ་བྱུང་མི་ཟེར་ཏེ་ཕར་ཆོས་ནང་ལས་ར་ཏེ་དེ་ལས་དུག་གསུམ་འདུས་པའི་ནད་རིགས་སྣ་ཚོགས་གཏོང་ཟེར། མི་རྣམས་ནད་བཏབ་འཚོ་ཡི་གོ་སྐབས་བྲལ་ཟེར་ཏེ་ཨ་ནི་གི་ནད་རིགས་འདི་ཚུ་བཏང་པའི་སྒང་ལས་ནད་འདི་ཚུ་ལུ་བཅོས་ཁ་རྐྱབ་ནི་གི་སྨན་དང་འདི་ཚུ་ཡང་ཏེ་མེད་པར་དཀའ་དྲགས་སྦེ་བྱུང་སྦེ་འོང་པས་གསུངས་མས། ཏེ་ཨ་ནི་ག་ཅི་སྨོ་ཟེར་བ་ཅིན་མ་མོ་འཁྲུགས་པའི་གི་སྐྱོན་ཨིན་ཟེར། ཏེ་ཨ་ནི་མ་མོ་འཁྲུགསཔ་ད་ལུ་ད་ནི་གི་ཐབས་ཤེས་འདི་ག་ཅི་འབད་ནི་ཟེར་ང་བཅས་ར་གི་མ་མོ་འཁྲུགས་སྐོང་ཟེར་མ་མོ་འཁྲུགས་པའི་གི་ཏེ་དམ་ཚིག་འདི་ཡར་སྐོང་སྟེ་སྦེ་མཆོད་ཏེ་མཆོད་པ་གཏོར་མ་ཚོགས་རྟེན་རྫས་བསྐང་རྫས་ལ་སོགས་པ་འདི་ཚུ་ཕུལ་ཏེ་སྦེ་ཏེ་ཁོང་གི་ཐུགས་དམ་བསྐང་། དེ་ལས་ཁོང་ལུ་གསོལཝ་བཏབ། ང་བཅས་ར་གིས་འབད་ད་མི་འདི་བཤགས་པ་ཕུལ་འབད་བ་ཅིན་དེ་ལས་མ་མོ་འཁྲུགས་པ་སངས་ཏེ་སྦེ་ཏེ་ཁོང་གིས་བཟོད་པ་བཞེས་བཤགས་པ་བཞེས་འབད་ཞིནམ་ལས་དེ་ལས་འཇིག་རྟེན་གྱི་ཁམས་ནང་ནད་ཡམས་མུ་གེ་འདི་ཚུ་རྒྱུན་ཆད་འགྱོ་ཚུགས་པས། ཨ་ནི་འབད་ནི་འདི་གིས་ཏེ་ད་རེས་མ་མོའི་འཁྲུགས་སྐོང་འདི་བསག་དགོ་མི་དོན་དག་འདི་དེ་ཨིན་པས་ཟེར་ཞུ། ལགས་སོ། ད་རེས་ནངས་པ་འཛམ་གླིང་རྒྱལ་ཁབ་ནང་མ་ཚད་ང་བཅས་ར་འབྲུག་རྒྱལ་ཁབ་ནང་ལུ་དཀའ་ངལ་དུམ་གྲ་རེ་བྱུང་མི་འདི་ཡང་མོ་མཐུ་མ་རྒྱས་པ་ཅིན་ནད་ཡམས་འདི་ཡང་མོ་གིས་སྦེ་ང་བཅས་ར་རྒྱལ་ཁབ་ནང་ལུ་བཏང་མི་ཨིན་ཟེར། ཨ་ནི་འབད་ནི་འདི་གིས་ནམ་དང་ནམ་ར་འབད་ས་ཅི་རུང་དཔལ་ལྡན་ལྷ་མོ་འདི་ཐུགས་དགྱེས་ཏོག་ཏོ་སྦེ་བཟོ་བཞག་དགོ་ཟེར། སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་གི་ཐུགས་ཀྱི་དགོངས་གཞི་དང་བསྟུན་ཏེ་སྦེ་དཔལ་ལྡན་ལྷ་མོ་འདི་ཚུ་མ་མོ་འཁྲུགས་སྐོང་གི་གསུང་ཆོག་གནང་དགོ་མི་གི་རྒྱུ་མཚན་འདི་ལས་བརྟེན་ཏེ་སྦེ་ཨིན་ཟེར་གསུངས་ཡི་ཟེར་ཞུ་ནི། ཨ་ནི་འབད་ནི་འདི་གིས་གསུང་ཆོག་གི་དོན་དག་ཧ་མ་གོ་སྟེ་འབད་ས་ཅི་རུང་སྒྲ་ལེགས་ཤོམ་སྦེ་ཉན་འབད་ད་པ་ཅིན་ཕན་པ་ཡོད་ཟེར། ལྷག་པར་དུ་ང་བཅས་ཀྱིས་མནོ་བསམ་ག་དེ་སྦེ་བཏང་དགོཔ་སྨོ་ཟེར་བ་ཅིན་ད་རེས་ནངས་པ་གི་འཛམ་གླིང་རྒྱལ་ཁབ་ནང་ལུ་ཚན་རིག་མཁས་པ་ག་དེ་སྦེ་འདུག་ལགས། གནམ་ཁར་འཕུར་ཚུགས་པའི་ས་ཁར་འཛུལ་ཚུགས་པའི་དེ་བཟུམ་སྦེ་ཏེ་བར་སྣང་ལས་མར་ལྡིང་ཚུགས་པའི་གི་མཁས་པ་ལེ་ཤ་ཅིག་ར་འདུག་ལགས། ཨིན་ཏེ་འབད་ས་ཅི་རུང་ནད་ཡམས་ཀོ་བིཌ་19་ལུ་ཕན་པའི་གི་སྨན་ཅིག་བཟོ་མ་ཚུགས་པས་ཟེར། སྨན་བཟོ་བའི་སྒང་འདུག། སྨན་འདི་ད་ལྟ་ཉིད་དུ་ཐོན་བཅུག་ཟེར་ང་བཅས་ར་ཆ་ཁྱབ་ཀྱིས་ཐུགས་སྨོན་ལེགས་ཤོམ་སྦེ་གཅིག་ཁར་སྦེ་གནང་ཚུགས་པ་ཅིན་ཕན་པ་ལེ་ཤ་ཅིག་ར་ཡོད་ཟེར་གསུངས་ཡི་ཟེར་ཞུ་ནི། ཨ་ནི་འབད་ནི་འདི་གིས་ནཱ་ལས་མར་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་གིས་མ་མོ་འཁྲུགས་སྐོང་གི་གསུང་ཆོག་གནང་མིའི་སྐབས་ལུ་ང་བཅས་ག་ར་གིས་སྨོན་ལམ་དེ་སྦེ་བཏབ་གནང་ཟེར་ཞུ་ནི་ཨིན་ལགས། ང་བཅས་ར་འབྲུག་རྒྱལ་ཁབ་འདི་སྔོན་གོང་ལས་ར་ཆོས་དང་ལམ་སྲོལ་གྱིས་ཕྱུག་པའི་རྒྱལ་ཁབ་ཅིག་འབད་ནི་དེ་གིས་ཆོས་དང་ལམ་སྲོལ་གྱི་ཁ་ཐུག་ལས་འབྱུང་བ་བཞི་གི་བཟློག་ཐབས་ཟེར་དེ་གི་གསུང་ཆོག་འདི་ཚུ་གོང་ལུ་ཞུ་དོ་བཟུམ་སྦེ་ལྷ་བླ་མ་ཡི་དམ་མཁའ་འགྲོ་ཆོས་སྐྱོང་སྲུང་མ་ཚུ་ལུ་གསོལཝ་བཏབ་བཏབ་ནངས་པ་ང་བཅས་ཀྱིས་དེ་སྦེ་ལག་ལེན་འཐབ་དོ་ཟེར་ཞུ་ནི། དེ་གི་སྐབས་ལུ་ད་རིས་ནངས་པ་ང་བཅས་ར་གི་གནས་སྟངས་དང་བསྟུན་མི་ཁ་ལས་རེ་རེ་གཉིས་གཉིས་ཀྱིས་མནོ་བསམ་བཏང་ནི་གི་ཉེན་ཁ་ཡོད་ལགས། ཏེ་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་དང་དེ་བཟུམ་སྦེ་བླམ་སློབ་དཔོན་ཚུ་གི་ཁ་ཐུག་ལས་དེ་གིས་མ་ཚད་པར་ང་བཅས་རའི་རྒྱལ་ཁབ་འདི་ཆོས་དང་ལམ་སྲོལ་ཕྱུག་པའི་གི་གནས་སྟངས་འདི་འབད་འབད་ཞིནམ་ལས་ལྷ་བླ་མ་དཀོན་མཆོག་གསུམ་ལུ་ག་དེ་སྦེ་ཆོ་ག་བཏང་སྟེ་གསོལཝ་བཏབ་སྟེ་ར་འབད་ས་ཅིག་རུང་འབྱུང་བ་བཞི་གི་རྐྱེན་ངན་འདི་དེ་སྦེ་ར་འབྱུངམ་མས་ཟེར། ཏེ་དེ་བཟུམ་སྦེ་གི་ནད་ཡམས་འདི་ཚུ་ང་བཅས་ར་འབྲུག་རྒྱལ་ཁབ་ནང་ལས་དུམ་གྲ་རེ་བྱུང་དང་འབྱུང་བཞིན་པ་ཡོད་ཟེར། དེ་སྦེ་ཐུགས་བཞེད་གནང་ནི་གི་ཉེན་ཁ་ཡོད་ཟེར་ཞུ་ནི་ལགས། ལྷ་བླ་མ་དཀོན་མཆོག་གསུམ་ལུ་ག་དེ་སྦེ་གསོལཝ་བཏབ་སྟེ་འབད་ས་ཅིག་རུང་ཏེ་དུམ་གྲ་རེ་དཀའ་ངལ་འདི་བྱུང་དང་འབྱུང་བཞིན་པ་འདུག། འདི་གིས་ཕན་པ་ཡང་མེདཔ་འདྲས་ཟེར་བའི་གི་ཐུགས་བཞེད་གནང་ནི་གི་ཉེན་ཁ་ཡོད་ཟེར་ཞུ་ནི། འདི་གི་དོན་དག་འདི་ཚུ་ཏེ་མཁན་པོ་ཀུན་བཟང་འཕྲིན་ལས་ཀྱིས་རིམ་པ་བཞིན་དུ་སྦེ་ནཱ་ལས་མར་ཕུལ་འོང་ཟེར་ཞུ་ནི་ཨིན་ལགས། ད་ཨ་ནི་ཏེ་ད་ནཱ་གིས་གསུངས་མི་དྲི་བ་འདི་གནམ་མེད་ས་མེད་ལེགས་ཤོམ་ཨིན་པས། ཏེ་དེ་སྦེ་དོགས་པ་ཟ་ཡང་ཟ་འོང་ཟེར་ཞུ་ནི། ཏེ་ད་དཔེ་ཅིག་འབད་བ་ཅིན་ང་བཅས་ར་ནམ་མཁའ་ལས་ཀྱི་ཉིམ་འདི་ཁོ་ར་གིས་ཆགས་སྡང་ཉེ་རིང་མེད་པར་ཤར་འོང་པས་ལགས། ཨིན་དེ་འབད་ས་ཅིག་རུང་རང་རང་སོ་སོ་གི་གཡུས་སྒོ་འདི་ཏེ་རི་དང་ལུང་གཤོང་འདི་ཚུ་གིས་བཅད་སྡོད་པའི་སྒང་ལས་ཏེ་ཉིམ་འདི་དེ་ནང་མི་ཕོག། ཏེ་དེ་ལས་དེ་གྱིབ་མ་ནང་ར་སྡོད་དགོ་ལགས། ཏེ་རོགས་གཞན་ཁར་ཉིམ་ཤར་ཏེ་ས་དྲོད་ད་འབད་རུང་ས་གོ་འདི་ནང་ལུ་ཁཝ་ཞུ་མ་ཚུགས་པར་སྡོད་མི་འདི་ཨ་ནི་ཉིམ་འདི་ཕོག་མ་ཚུགས་པ་ཨིན་པས། ཏེ་ཉིམ་འདི་གིས་ནམ་མཁའ་ལས་མར་ཉེ་རིང་མེད་པར་ཤར་ཏེ་ཡོད་པ་ཅིན་ཏེ་ང་དེ་ནང་ཤར་ནི་དེ་ནང་མི་ཤར་ཟེར་ཁོ་ལུ་ཡོད་ར་མེད། ཏེ་དེ་ཨ་ནི་ག་ཅི་སྨོ་ཟེར་བ་ཅིན་རང་རང་སོ་སོའི་སེམས་ཅན་རང་རང་སོ་སོའི་ལས་མས་པ། དཔེ་ཨ་ནི་འདྲ་བཟུམ་སྦེ་ང་བཅས་ར་འཇིག་རྟེན་གྱི་གཏམ་དཔེ་ལས་སླབ་སྲོལ་ཅིག་འདུག། སྲིད་པ་ལྷ་གིས་སྲིད་རུང་མ་པ་རང་གིས་སྲིད་དགོ་ཟེར། ཏེ་ཨིན་ནི་དེ་ད་བླམ་མཆོག་འཕགས་པའི་དགེ་འདུན་དཔེར་ན་ད་རེས་ནངས་ང་བཅས་སྐྱབས་རྗེ་རིན་པོ་ཆེ་ཁོ་ར་དབུ་བཞུགས་ཀྱི་ཐོག་ལས་སྦེ་ཏེ་འབྱུང་བཞི་བཟློག་པའི་གི་ཆོ་ག་ད་རེས་བཟུམ་ཅིག་མར་མེ་ཁྲུས་ཁང་ལ་སོགས་པ་འདི་ཚུ་ག་དེ་དྲག་དྲག་ཏེ་དེ་ལས་རྒྱལ་ཁམས་ཀྱི་དོན་ལུ་སྦེ་སྐུ་རིམ་དེ་སྦེ་གནང་སྟེ་འབད་ས་ཅིག་རུང་རང་རང་སོ་སོ་གིས་དེ་ལུ་ཡིད་ཆེས་དང་དད་མོས་གནམ་མེད་ས་མེད་ཅིག་བསྐྱེད་ཚུགསཔ་ཅིག་སྦེ། དེ་ལས་ད་ཡིད་ཆེས་བསྐྱེད་མི་མ་ཚད་ད་རུང་ལ་ལུ་ཅིག་གིས་ཨ་ད་ཁོང་གིས་ཨ་ནི་འབད་ཡི་པས་ནཱ་ཨ་ནི་སྦེ་འབད་ད་འདུག་ཕར་ཨ་ནི་སྦེ་འབད་ད་འདུག་ལགས་ཟེར་ཁ་རེ་བཏང་འབད་བ་ལས་ཆོས་ལུ་ཡིད་ཆེས་མིན་འདུག་པ། ཏེ་ཆོས་ལུ་ཡིད་ཆེས་འདི་མེདཔ་འདྲ་ས་ཅིན་ཏེ་ཆོས་ཀྱིས་ཕན་ཐོགས་པར་ལཱ་ཁག་ཡོད་ཟེར་ཞུ་ནི་ལགས། ཏེ་སྨན་ལུ་ཡིད་ཆེས་མེད་པ་ཅིན་སྨན་གྱིས་མི་ཕན་པ། ཏེ་ཟ་ཡང་མི་བཏུབ་ལ་ལུ་ཅིག་གིས། ཨ་ནི་གི་འདྲ་བཟུམ་སྦེ་ཆོས་འདི་ལུ་ཡིད་ཆེས་མེད་ཏེ་ད་རིས་ཨ་ནེམ་ཅིག་སྒྲུབ་སྟེ་ད་དེ་གིས་ང་བཅས་ནཱ་ལུ་སེལ་ཚུགས་ཨ་ནི་ཨིན་ཟེར་རང་གིས་དེ་ལུ་གསོལཝ་ག་ཅི་གུ་ཅི་ཅིག་བཏབ། ག་དེ་འབད་ཚུགས་ཚུགས་ཅིག་རྩ་འགེངས་འབད་ནི་གི་རྩིས་རྐྱབ་པ་ཅིན་ཏེ་དམ་པའི་ཆོས་ལུ་རྫུན་མི་ཤོང་ཟེར་དོ་འདྲ་བཟུམ་ཆོས་ཀྱི་བསླུ་བ་རྩ་ལས་ར་མེད། ཕན་ཐོགས་ར་ཐོགས་ཚུགས་ཟེར་ཞུ་ནི། ད་ཨ་ནི་ཕན་ཐོགས་མ་ཚུགས་མི་འདི་གཙོ་བོ་རང་གི་སེམས་ཁ་ལས་ཡིད་ཆེས་མེད་ས། དེ་ལས་གཡུས་སྒོ་འདི་ནང་ལུ་ད་དཔེར་ན་ང་བཅས་རའི་གཡུས་སྒོ་ད་ལྟོ་ཆུ་རུད་ག་ཏེ་བྱུང་རུང་ས་རུད་ག་ཏེ་བྱུང་རུང་ཨ་ནི་གཡུས་སྒོ་འདི་ནང་དེ་སྦེ་བྱུང་སའི་ས་གོ་འདི་ནང་དཔྱད་དེ་བལྟ་བ་ཅིན་མི་དགེ་བ་འབད་མི་འདི་མང་སུ་ཅིག་ལགས། སེམས་ཅན་བསད་པའི་གི་བསད་ཁང་འདྲཝ་ག་ཅི་གུ་ཅི་ཨ་ནི་སྦེ་ཏེ་དེ་ནང་ལུ་མང་སུ་ཅིག་ཏེ་ཆོས་ལུ་ཡིད་ཆེས་མེད་མི་འདི་དཀོན་སུ་ཅིག་ཨ་ནི་སྦེ་མི་ཅིག་འོང་ར་འོང་ཟེར་ཞུ་ནི། ད་ཨ་ནི་ལས་བརྟེན་ཏེ་སྦེ་དེ་ཚུ་བྱུང་སྦེ་ཨ་ནི་འབདཝ་ད་ལུ་རང་གི་སེམས་ཁ་ལས་ཡིད་ཆེས་དགོ་ལགས། དད་པ་དགོ། ད་ཨ་ནི་གི་སྒོ་ནས་སྦེ་རོགས་གསོལཝ་བཏབ་ད་རང་གིས་དེ་དང་འདྲ་འདྲ་མནོ་བསམ་ཅིག་བཏང་དེ་དང་འདྲ་འདྲ་ཡིད་ཆེས་ཆ་བཞག་ཅིག་འབད་ཚུགས་པ་ཅིན་ཏེ་ཕན་ཐོགས་ར་ཐོགས་ཚུགས་ཟེར་ཞུ་ནི། གཅིག་གཅིག་འདི་ད་རུང་དེ་ཚུ་ནང་ལས་ཆུ་རུད་བྱུང་ས་རུད་བྱུང་ས་ནང་ང་བཅས་ནཱ་སྐུ་རིམ་དེ་སྦེ་སྒྲུབ་ས་ཅིག་རུང་ཕན་མི་ཐོགས་པས་ན་ཟེར་མནོ་བ་ཅིན་མ་ཐོགས་རྩ་ལས་མེད། ཐོགས་ར་ཐོགས་ཅི་ཟེར་ཞུ་ནི། བརྒྱ་ཆ་ལས་འབད་བ་ཅིན་80ཐམ་པ་འདི་ཐོགས་ར་ཐོགས་ཐོགས་འོང་། 20དེ་ཅིག་མ་ཐོགས། ཨ་ནི་80དེ་ཅིག་སྐུ་རིམ་འདི་མ་སྒྲུབ་འདྲ་ས་ཅིན་ཏེ་དེ་ནང་དེ་བ་མེན་པའི་གི་རླུང་འཚུབ་དེ་བ་མེན་པའི་གི་ས་རུད་ཆུ་རུད་ཐོན་ནི་གི་ཉེན་ཁ་འོང་ལགས། ཏེ་ཨ་ནི་ཅིག་ད་ལྟོ་དུམ་གྲ་ཅིག་ཏེ་བྱུང་མེད་པས། ཏེ་གནམ་མེད་ས་མེད་སྦེ་མ་བྱུང་མི་འདི་ཏེ་ཨ་ནི་སྐུ་རིམ་འདི་ཚུ་སྒྲུབ་པའི་གི་ནུས་པ་ཨིན་ཟེར་ཞུ་ནི། ད་ཅི་གོང་ལུ་ཞུ་དོ་བཟུམ་སྦེ་ཏེ་མ་མོ་འདི་ཚུ་འཁྲུགས་སྨོ་ཤིག་ལགས། ཏེ་མ་མོ་འདི་ཚུ་འཁྲུགས་ན་འཁྲུགས་ཁང་འདི་ཚུ་འབད་འབྱུང་བཞི་བཟློག་པའི་གི་འབྱུང་བ་བཞི་འདི་གིས་ཏེ་ང་བཅས་ཀྱིས་བཟློག་ཚུགས་ཟེར་མི་འདི་ག་གིས་གསུངས་གསུངསམ་མས་ལགས། ཨོ་རྒྱན་གུ་རུ་རིན་པོ་ཆེ་གིས་ག་དེ་སྦེ་གསུངས་བཞག་ནུག་ཟེར་བ་ཅིན་ས་ཆུ་མེ་རླུང་འབྱུང་བའི་བར་ཆད་ཀྱིས། སྒྱུ་ལུས་འཇིགས་ཤིང་ཉེན་པའི་དུས་བྱུང་ན། ཡིད་གཉིས་ཐེ་ཚོམ་མེད་པར་གསོལ་བ་འདེབས་ཟེར། ཁོ་ལུ་གསོལཝ་བཏབ་ཟེར། ཏེ་གསོལཝ་བཏབ་ད་པ་ཅིན་ག་ཅི་འབད་འོང་ཟེརཝ་ད་དཔལ་འབྱོར་འབྱུང་བཞི་ལྷ་མོ་བཅས་པ་ཡིས། འབྱུང་བ་རང་སར་ཞི་བ་ཐེ་ཚོམ་མེད་ཟེར། ཏེ་དེ་ཚེ་འབྱུང་བཞི་ཟེར་མི་འདི་འབྱུང་བཞི་ལྷ་མོ་ཟེར་མི་འདི་ག་ཅི་ཨིན་ན་མནོ། ཏེ་ས་ཡི་ལྷ་མོ་ཆུ་ཡི་ལྷ་མོ་མེ་ཡི་ལྷ་མོ་རླུང་གི་ལྷ་མོ་ཟེར། ཏེ་ས་སངས་རྒྱས་སྤྱན་མ་ཆུ་མཱ་མ་ཀི་མེ་གོས་དཀར་མོ་རླུང་དམ་ཚིག་སྒྲོལ་མ་ཟེར་ག་ཅི་ཨིན་ཏེ་ཚིག་ནང་ཡང་ཐོན་སྦེ་ཡོད་པ་ལགས། ཏེ་ཨ་ནི་ཚུ་གིས་འབད་ཞིན་ན་འབྱུང་བ་བཞི་གི་གནོད་པ་དེ་རང་བཞིན་གྱིས་དེ་ནང་ཞི་ཡར་ནུག་ཟེར། ཞི་བ་ལས་ཐེ་ཚོམ་རྩ་དང་སྤུ་ལས་མེད་ཟེར་ཨོ་རྒྱན་གུ་རུ་རིན་པོ་ཆེ་གསུངས་བཞག་ནུག། ཁོང་གིས་ཞལ་རྫུན་རྩ་དང་སྤུ་ལས་ར་མི་གསུང་ལགས། ཏེ་ཨ་ནི་འབདཝ་ད་ལུ་ཨ་ཙི་རེ་ཞི་མ་ཚུགས་མི་འདི་རང་གིས་དེ་ལུ་ཡིད་ཆེས་ཅིག་འབད་མ་ཚུགས་པའི་སྐྱོན་ཨིན་ཟེར་དེ་སྦེ་ཞུ་ནི་ཨིན། དུམ་གྲ་རེ་འབྱུང་བ་བཞི་གི་འཇིགས་པ་འབྱུང་མི་འདི་ང་བཅས་ར་གི་རང་བཞིན་ཨིན། རང་བཞིན་འདི་ང་བཅས་ཀྱིས་ལེགས་ཤོམ་སྦེ་གུ་རུ་རིན་པོ་ཆེ་ལུ་གསོལཝ་བཏབ། ཆོས་སྐྱོང་སྲུང་མ་ཚུ་ལུ་གསོལཝ་བཏབ་ཚུགས་པ་ཅིན་ཏེ་ཞི་ཚུགས་པའི་གི་ཕན་པ་ལེ་ཤ་ཅིག་ར་ཡོད་ཟེར་གསུངས་ཡི་ཟེར་ཞུ་ནི། ཨ་ནི་འབད་ནི་དེ་གིས་ང་བཅས་ར་གིས་ནཱ་ལས་མར་རིམ་པ་བཞིན་དུ་སྦེ་མ་མོ་འཁྲུགས་སྐོང་གི་གསུང་ཆོག་གནང་མི་གི་སྐབས་ལུ་འབྱུང་བ་བཞིའི་འཇིགས་པ་འདི་ཚུ་ཡང་ཞི་བཅུག་ཟེར། དེ་བཟུམ་སྦེ་ད་རིས་ནངས་པ་གི་གནས་སྟངས་དང་བསྟུན་ཏེ་ནད་ཡམས་འདྲ་མིན་སྣ་ཚོགས་འཛམ་གླིང་རྒྱལ་ཁབ་ནང་གི་མི་སེར་འདི་ཚུ་འོ་བརྒྱལ་དོ། དེ་ཞི་བཅུག་ཅིག་ཟེར། སྨན་ལེགས་ཤོམ་སྦེ་ཐོན་ཏེ་སྦེ་དྲག་བཅུག་ཅིག་ཟེར་བའི་གི་སྨོན་འདེབས་ཕུལ་དགོཔ་འདི་གནམ་མེད་ས་མེད་ཁག་ཆེ་ནི་མས་ཟེར་ཞུ་ནི་ཨིན་ལགས། ལགས་སོ། ད་ལྟོ་ང་བཅས་ར་གི་མ་མོ་འཁྲུ་སྐོང་གི་གསུང་ཆོག་རིམ་པ་བཞིན་དུ་སྦེ་ཏེ་ཕུལ་ཚརཝ་དང་གཅིག་ཁར་ལུ་མཁན་པོ་ཀུན་བཟང་འཕྲིན་ལས་ཀྱིས་གསུང་དོ་བཟུམ་སྦེ་ར་ཏེ་ང་བཅས་ར་འབྲུག་རྒྱལ་ཁབ་ནང་ལུ་ལྷ་བླ་མ་ཡི་དམ་མཁའ་འགྲོ་ཆོས་སྐྱོང་སྲུང་མ་ཚུ་ལུ་གསོལཝ་བཏབ་སྟེ་སྦེ་འབད་ད་པ་ཅིན་ཕྱིའི་འབྱུང་བ་བཞི་གི་རྐྱེན་ངན་ཡང་བཟློག་ཚུགསཔ་མ་ཚད་ཏེ་ནང་གི་ང་བཅས་ར་གི་ནད་ཡམས་འདྲ་མིན་སྣ་ཚོགས་འབྱུང་མི་ཡང་ཞི་ཚུགས་ཟེར་དེ་སྦེ་གསུངས་ཡི་ལགས། ཨ་ནི་འབད་ནི་དེ་ང་བཅས་ར་གི་མི་སེར་ཆ་ཁྱབ་ཀྱིས་ག་དེ་སྦེ་འབད་དགོཔ་སྨོ་ཟེར་བ་ཅིན་ཏེ་ཕྱིའི་གསོ་བའི་ཁ་ཐུག་ལས་གསུང་མི་གི་བསླབ་བྱ་ཡང་ཉན། དེ་བཟུམ་སྦེ་ར་ང་བཅས་ར་འབྲུག་རྒྱལ་ཁབ་འདི་ཆོས་དང་ལམ་སྲོལ་གྱིས་ཕྱུག་པའི་རྒྱལ་ཁབ་ཅིག་འབད་ནི་དེ་གིས་སྔོན་མ་ཡང་ང་བཅས་ར་རྒྱལ་ཁབ་ནང་ལུ་རྐྱེན་ངན་བར་ཆད་འཛམ་གླིང་རྒྱལ་ཁབ་བཟུམ་སྦེ་བྱུང་བཅུགཔ་མེད་ཟེར། ད་ལས་ཕར་ཡང་འབད་དེ་འབད་ས་བཅུག་རུང་དེ་བཟུམ་སྦེ་ང་བཅས་ར་གིས་མནོ་བསམ་ཅིག་སྦེ་བཏང་སྟེ་ཡར་སོངམ་འདྲ་ཅིག་འབད་བ་ཅིན་ཏེ་ནད་ཡམས་ཡང་འདྲ་མིན་སྣ་ཚོགས་ང་བཅས་ར་འབྲུག་རྒྱལ་ཁབ་ནང་ལུ་འབྱུང་མི་སྲིད། བྱུང་སྟེ་ར་འབད་ས་བཅུག་རུང་མི་དང་སེམས་ཅན་ལུ་རྐྱེན་ངན་དེ་སྦེ་མི་འབྱུང་ཟེར་དེ་སྦེ་གསུངས་གནང་མི་གིས་མ་ཚད་ཏེ་དེ་བཟུམ་སྦེ་ར་ང་བཅས་ར་གི་མ་འོངས་ད་ལས་ཕར་འབད་དེ་འབད་ས་བཅུག་རུང་ང་བཅས་ར་གི་རྒྱལ་ཁབ་ཅིག་རྒྱལ་པོ་ཅིག་དེ་བཟུམ་སྦེ་གི་ང་བཅས་ར་གིས་ག་ཅི་ར་འབད་དེ་འབད་ས་བཅུག་རུང་ལྟ་བ་སྒོམ་པ་གཅིག་སྦེ་ཡར་སོང་པ་ཅིན་རྒྱལ་ཁབ་ནང་ལུ་རྐྱེན་ངན་བར་ཆད་འབྱུང་མི་སྲིད་ཟེར། དེ་ག་ཅི་ལས་བརྟེན་ཏེ་ཨིན་ན་ཟེར་བ་ཅིན་ལྷ་བླ་མ་ཡི་དམ་མཁའ་འགྲོ་ཆོས་སྐྱོང་སྲུང་མ་ཚུ་ལུ་གསོལཝ་བཏབ་ཚུགས་པ་ཅིན་ཁོང་གི་བྱིན་རླབས་ལས་བརྟེན་ཏེ་སྦེ་ང་བཅས་དགའ་ཏོག་ཏོ་དང་སྐྱིད་ཏོང་ཏོ་སྦེ་སྡོད་ཚུགས་ཟེར་གསུངས་གནང་ཡི་ཟེར་ཞུ་ནི། ཨ་ནི་འབད་ནི་དེ་གིས་མཁན་པོ་ཀུན་བཟང་འཕྲིན་ལས་མཆོག་ལས་བཀའ་དྲིན་ཆེ། ཏེ་དེ་བཟུམ་སྦེ་ང་བཅས་ར་གི་ད་རེས་མ་མོ་འཁྲུ་སྐོང་གི་གསུང་ཆོག་ནད་ཡམས་བཟློག་པའི་གི་གསུང་ཆོག་རིམ་པ་བཞིན་དུ་སྦེ་དུས་ཡུན་འབད་བ་ཅིན་སྐར་མ་ཁལ་ལྷགཔ་ཅིག་དེ་སྦེ་ཕུལ་ཡི་ཟེར་ཞུ་ནི། ག་ར་གིས་ལེགས་ཤོམ་སྦེ་ར་གསོལཝ་བཏབ་པའི་གི་ཐོག་ལས་གསན་གསནམ་འོང་ཟེར་ཞུ་ནི་དང་གཅིག་ཁར་ལུ་ལས་རིམ་གཟིགས་མི་ཡོངས་ལུ་བཀྲ་ཤིས་བདེ་ལེགས་ལགས། ཞབས་ཏོག་ལྷན་ཁག་ལམ་སེལ་ལས་ཁུངས་ཀྲོང་གསར་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡོངས་འབྲེལ་ཨི་ཇི་པི་གི་ཐོག་ལས་རེ་ཕེར་ལས་གླང་ཐེག་བརྒྱུད་དེ་ཀོ་ཤ་ལ་ཚུན་གྱི་གཞུང་ལམ་ལེགས་བཅོས་དང་ཀྲོང་གསར་ལས་རེ་ཕེར་དེ་ལས་ནང་སྒར་ལས་ལྕམ་མཁར་བརྒྱུད་དེ་ཨུ་ར་ཚུན་གྱི་གཞུང་ལམ་ལེགས་བཅོས་འབད་ནི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་13གྱི་ཉིནམ་ཆུ་ཚོད་12དང་སྐར་མ་30དང་ཆུ་ཚོད་1དང་སྐར་མ་5གི་ནང་འཁོད་བཙུགས་དགོ་ཟེར་ཨིན་མས། ཁ་གསལ་འདི་ལུ་ཡོངས་འབྲེལ་ཆ་སྒོ་www.egp.gov.bt ནང་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་གནས་ཚུལ་བསྡུ་ལེན་པ་གཉིས་ཀྱི་ས་སྟོང་ཡོདཔ་ལས་རང་སོའི་ཞུ་ཡིག་ཚུ་སྤྱི་ཟླ་9པའི་སྤྱི་ཚེས་2ཀྱི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི། འདི་གི་དོན་ལུ་ངག་ཐོག་ཆོས་རྒྱུགས་འདི་སྤྱི་ཟླ་9པའི་སྤྱི་ཚེས་10ལུ་འགོ་འདྲེན་འཐབ་ནི་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་23226000ཀྱི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་ནི། འབྲུག་གློག་མེ་ལས་འཛིན་ཐིམ་ཕུག་གློག་མེ་ཞབས་ཏོག་སྡེ་ཚན་གྱིས་གསལ་བསྒྲགས་འབད་མི་ནང་ཡུལ་སྲོལ་དཔང་གི་གློག་ཐག་KV་11འབད་མི་དེ་སྤོ་ནི་ཨིནམ་ལས་སྤྱི་ཟླ་9པའི་སྤྱི་ཚེས་3གཟའ་ཉིམ་གྱི་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5དང་སྐར་མ་30ཚུན་ཡུལ་སྲོལ་དཔང་དང་ཧུན་མཚོ་རྡོ་ཅོ་ལ་བཀྲ་ཤིས་སྒང་དགོན་པ་ལོངས་སྤྱོད་རྩེ་ལྕང་དགའ་ཕུག་དེ་ལས་བླམ་དཔལ་རི་ཚུ་ནང་གློག་མེའི་ཞབས་ཏོག་མི་འོང་ཟེར་ཨིན་མས། ཁ་གསལ་དོན་ལུ་125ཀྱི་ཐོག་ལུ་འབྲེལ་བ་འཐབ་ནི་དང་སྟབས་མ་བདེཝ་བྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌིའོ་ནང་རྫོང་ཁ་གསལ་བཤད་པའི་དོན་ལུ་ཞུ་ཡིག་བཙུགས་ཚེས་འདི་སྤྱི་ཟླ་9པའི་སྤྱི་ཚེས་2ཀྱི་ཕྱི་རུ་ཆུ་ཚོད་5ཚུན་ཕར་འགྱངས་འབད་ཡོདཔ་ད་ངག་ཐོག་ཆོས་རྒྱུགས་འདི་སྤྱི་ཟླ་9པའི་སྤྱི་ཚེས་14ལས་འགོ་འདྲེན་འཐབ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་23226000ཀྱི་ཐོག་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་སྤྱི་ཟླ་9པའི་གི་སྤྱི་ཚེས་13དྲོ་པ་ཆུ་ཚོད་10ལུ་རྒྱང་བསྒྲགས་ཀྱི་ཡིག་ཚང་ལྟེ་བ་ནང་ལུ་སྦེ་ཡིག་ཚང་མཁོ་ཆས་གློག་རིག་པར་འཕྲུལ་དེ་ལས་ནང་ཆས་ཚུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་ཁ་གསལ་དང་གོང་འཁྱོལ་མཁོ་ཆས་བརྟག་ཞིབ་ཀྱི་དོན་ལུ་ཀླད་ཀོར་2322600ཀྱི་ཐོག་ལས་འབྲེལ་བ་མཛད་གནང་ཟེར་ཞུ་ནི། ཨ་ཅོ། ད་རིས་ནངས་པ་འདི་འཐེན་ཆས་བལྟ་ནི་འགོ་བཙུགས་ད་ནུག་སྟེ། ད་རེས་སྐབས་ཅིག་ལཱ་དང་བྱ་བ་ག་ཅི་ར་བརྩམ་རུང་རྩ་ལས་འགྱོ་མ་བཏུབ། ཡིག་ཚང་ག་ཏེ་འགྱོ་ད་རུང་ལ་ལུ་ཅིག་གིས་ཤོར་ར་ཟེར་སླབ་ཞིནམ་ད་ཡར་ལྷོདཔ་ད་འབད་བརྩོན་དགོཔ་སྦེ་མིན་ནུག། ལ་ལུ་ཅིག་ཁ་འདོན་གྱི་ཨེབ་བཞག་བཞགཔ་བཟུམ་སྦེ་བློ་ལན་ཅིག་སླབ་ཚུགས་པ་ལུ་གནམ་མེད་ས་མེད་ཟུག་འདུག། ལ་ལུ་ཅིག་གིས་ཏི་རུ་སྐྱིད་པ་སྦེ་སྦེ་སྐྱིད་མ་མ་སྤྲོདཔ་བཟུམ་སྦེ་ཚོགས་བདག་གིས་འབད་ར་མི་ཚུགས་པས་ཏེ། རླུང་རྟ་དང་བར་ཆད་སེལ་ནི་གི་དོན་ལུ་རླུང་རྟ་དང་རྡོ་རྩི་རུབ་ཅིག་བསགས་པའི་སྒང་ར་ཨིན་ཏེ། མ་པ་ཏེ་ད་རིས་ནངས་པ་ར་གཞུང་གི་ཁ་ཐུག་ལས་ཨ་ནི་བཟུམ་མའི་སྟབས་མ་བདེཝ་ཚུ་གི་སྐོར་ལས་བསམ་ཤེས་ཚུ་བསྡུ་ལེན་འབད་དེ་མེན་ན་ཏེ། ཝའི་ཨིན་ན། ཏན་ཏན་ཨིན་པས། གཞུང་གིས་ཞབས་ཏོག་ལེན་སའི་ས་གོ་དང་ཞབས་ཏོག་བྱིན་མི་ཚུ་གི་སྐོར་ལས་སྟབས་བདེ་སྡུག་གི་བསམ་འཆར་ཚུ་ལེན་དོ་ཡོདཔ་ཨིན། དེ་ཡང་བརྒྱུད་འཕྲིན་ཨང་ཚུ་ནང་བརྒྱུད་འཕྲིན་བཏང་ཞིནམ་ལས་དྲི་བ་དྲིས་ལན་འབད་དོ། ཨེསི་ཨེམ་ཨེསི་གི་ཐོག་ལུ་ཡི་གུ་ཚུ་བཏང་ཞིནམ་ལས་ལན་ཡང་ཨེསི་ཨེམ་ཨེསི་གི་ཐོག་ལུ་ལེན་དོ་ཡོདཔ་ཨིན། ཞི་གཡོག་ལྷན་ཚོགས་ཀྱི་ཝེབ་སའིཊ་ནང་ལུ་འགྱོ་ཞིནམ་ལས་ཞབས་ཏོག་ཚུ་གདམ་ཁ་རྐྱབ་སྟེ་རང་གི་ངོ་སྤྲོད་ལག་ཁྱེར་ཨང་དང་རང་གི་སྐྱེས་ཚེས་ཚུ་བཙུགས་ཞིནམ་ལས་བསམ་འཆར་ཚུ་བཀོད་ནི་གི་གོ་སྐབས་ཡོད། རང་སོའི་ཞབས་ཏོག་ཚུ་སྟབས་བདེ་ཏོག་ཏོ་སྦེ་ལེན་ནི་གི་དོན་ལུ་གཡང་ཟ་དང་ཐེ་ཚོམ་མེད་པར་མཉམ་འབྲེལ་མཛད་གནང་། ནངས་པ་གི་གནས་སྟངས་འདི་ད་རིས་ལས་གྲབས་བཟོ་གེ། ད་རེས་ས་འབྲས་བཏགས་མི་དང་ཆར་ཆུ་འབེལ་བའི་དུས་ཚོད་དང་བསྟུན་ཚད་པའི་ནད་གཞི་དང་གྲང་རྒྱུད་དེ་ལས་ཅི་ཀུན་གུ་ནི་ཡ་ཚུ་ཐོབ་ནི་གི་ཉེན་ཁ་ཆེཝ་སྦེ་ར་ཡོདཔ་ཨིན། དེ་འབདཝ་ལས་ཚད་པའི་ནད་གཞི་ཉེན་ཁ་ཆེ་བའི་གི་ས་ཁོངས་ཚུ་ནང་ལུ་སྡོད་མི་ཚུ་ལུ་གསོ་བའི་བསླབ་བྱ་ཚུ་ཡང་མཐའ་འཁོར་གཙང་སྦྲ་དང་ལྡནམ་སྦེ་བཞག་ནི་དང་ཆུ་བསགས་སྲིད་པའི་གི་ཧེ་དཔེར་ན་སྣུམ་འཁོར་གྱི་འཁོར་ལོ་དང་ཤེལ་དམ་བྱ་རྫི་མེ་ཏོག་རྫམ་ལ་སོགས་པ་ཚུ་ཚུལ་དང་མཐུནམ་སྦེ་འཛིན་སྐྱོང་འཐབ་དགོ། ཆབ་གསང་དང་ཁྲུས་ཁང་ཚུ་ནང་ལུ་ཡོད་པའི་ཆུ་བཀང་ས་གི་ཧེ་ཚུ་ག་ར་ཁ་ཏོ་སྤུབ་བཞག་དགོ། དུས་རྒྱུན་དུ་མེ་ཏོག་གི་རྫམ་དང་དེའི་འོག་ལུ་ཡོད་པའི་གི་དཔེ་སྡེར་ནང་གི་ཆུ་གསོ་དགོ། དུས་རྒྱུན་དུ་ཁྱེག་སྒྲོམ་གྱི་ཐིགས་པ་བསགས་སའི་གི་ཧེ་གི་ནང་ལས་ཆུ་བཀོ་ནི་དང་ཕྱག་དགོ། མཐའ་འཁོར་ལུ་ཆུ་རྫིང་ཆགས་མི་ཚུ་གི་ནང་ལུ་ས་བླུགས་ཏེ་བསུབ་དགོ། ལྷག་པར་དུ་ཉེན་ཁ་ཆེ་བའི་གི་ས་ཁོངས་ནང་ལུ་སྡོད་མི་ཚུ་དང་ས་ཁོངས་དེ་ནང་ལས་ཕར་འགྲོ་འགྲུལ་འབད་མི་ཚུ་གིས་གཤམ་གསལ་སྔོན་འགོག་གི་ཐབས་ལམ་ཚུ་ལག་ལེན་འཐབ་གནང་། དེ་ཚུ་ཡང་དུས་རྒྱུན་དུ་གཟན་དོམ་སི་རེ་ལག་ལེན་འཐབ་སྟེ་ཉལ་དགོ། ཁེན་ཇ་ཕུ་ཐུང་རིངམ་དང་དོམ་རིངམ་ཚུ་གྱོན་དགོ། ཉེན་སྐྱོབ་མེད་པའི་གཟུགས་ཀྱི་ཡན་ལག་ཚུ་ལུ་གཟན་དོམ་བཀག་ཚུགས་པའི་གི་སྨན་རྫས་ལག་ལེན་འཐབ་དགོ། ཏེ་ཁྱོད་ར་དང་ཡང་ཅིན་ཁྱོད་རའི་བཟའ་ཚང་ནང་མི་ཅིག་ལུ་དྲེག་པ་རྐྱབ་ནི་དང་མགུ་ཏོ་ན་ནི། མིག་ཏོ་རྒྱབ་ཁ་ལུ་ན་ཟུག་རྐྱབ་ནི། རྐང་ཚིགས་དང་ལག་ཚིགས་ཚུ་ན་ཟུག་རྐྱབ་པ་ཅིན་གསོ་བའི་བརྟག་ཞིབ་དང་སྨན་བཅོས་ཀྱི་དོན་ལུ་ཉེ་འདབས་ཀྱི་གསོ་བའི་སྨན་ཁང་ནང་ལུ་བྱོན་གནང་། བྲང་ལུ། སྟོན་སངས་རྒྱས་རྡོར་གདན་སྐུ་མདུན་ལུ། དཔལ་འཛམ་གླིང་ཞི་བདེའི་སྨོན་ལམ་བཙུགས། དཔལ་འཛམ་གླིང་ཞི་བདེའི་སྨོན་ལམ་བཙུགས། ལྷ་ཨོ་རྒྱན་གུ་རུ་འཁྲུངས་པའི་ལོ། བླམ་ངག་དབང་རྣམ་རྒྱལ་བྱོན་པའི་ལོ། དཔལ་མི་དབང་རྒྱལ་སྲས་འཁྲུངས་པའི་ལོ། ལོ་འདི་གསུམ་འཛོམས་པ་རྟེན་འབྲེལ་བཟང་། ལོ་འདི་གསུམ་འཛོམས་པ་རྟེན་འབྲེལ་བཟང་། དཔལ་རྟེན་འབྲེལ་བཟང་བའི་དུས་འདི་ལུ། སྤྱིར་འཛམ་གླིང་ཞི་བདེ་འབྱུང་ཐབས་དང་། ལྷོ་འབྲུག་པའི་རྒྱལ་བློན་འབངས་འཁོར་ཚུ། དགའཝ་སྐྱིད་པའི་ཉི་མ་ཤར་ཐབས་ལུ། དགའཝ་སྐྱིད་པའི་ཉི་མ་ཤར་ཐབས་ལུ། བླམ་སྐྱབས་རྗེ་མཁན་ཆེན་སྤྲུལ་པའི་སྐུ། ཡར་རྡོ་རྗེ་འཆང་གི་ཁྲི་ལུ་བཞུགས། གཞུང་གྲྭ་ཚང་འཕགས་པའི་དགེ་འདུན་དང་། འབངས་དད་པ་ཅན་གྱི་མི་སེར་ཚུ། མ་ཟད་ཁྲི་རྩ་བ་ལས་སྨོན་ལམ་བཏབ། སེམས་བདེ་བའི་ གསེར་གྱི་ས་གཞི་གུ། ད་དམ་ཚིག་ལེགས་པའི་སོན་ཅིག་ད། ལས་རྒྱུ་འབྲས་མེ་ཏོག་ཤར་འདི་གིས། སེམས་ཆོས་དང་ལྡན་པའི་མི་ཚེ་ཨིན། སེམས་ཆོས་དང་ལྡན་པའི་མི་ཚེ་ཨིན། ལོ་ཁ་ཤས་འགྲུལ་བའི་མི་ཚེ་ཚུ། སེམས་དམ་པའི་ཆོས་ལུ་བདེ་བར་ཤོག། ལུས་དགེ་བའི་ལཱ་ལུ་བརྩོན་པར་ཤོག། དུས་ཨ་རྟག་འགྱུར་བ་མེད་པར། རྒྱལ་ཁབ་ཀྱི་ཞབས་ཏོག་ཞུ་བཅུག་ཅིག། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། ད་རིས་གཞུང་གྲྭ་ཚང་གིས་རྡོ་རྗེ་སློབ་དཔོན་གྱིས་རྗེ་མཁན་ཁྲི་རབས་69པའི་གི་གསུང་འབུམ་དགེ་འདུན་རིན་ཆེན་གྱི་བསྟན་བཅོས་ཟེར་མི་འདི་སྒོ་འབྱེད་མཛད་གནང་ཡི། ཐིམ་ཕུག་ཁྲོམ་སྡེ་ནང་ལུ་འཁོར་ལམ་ཉམས་བཅོས་ཀྱི་ལཱ་ཚུ་འབད་མི་དང་བསྟུན་ལམ་བདའ་སྟེ་དོང་ལེ་ཤ་ཅིག་ར་བརྐོ་ཞིནམ་ལས་མ་བསུབ་པར་བཞག་སྟེ་བདུན་ཕྲག་ཡང་ལང་དོ་ཡོདཔ་ལས་རྒྱུན་འགྲུལ་འཐབ་མི་ཚུ་ལུ་སྟབས་མ་བདེཝ་ཐོན་དོ་ཡོདཔ་ཨིན་མས། འབྲུག་རྒྱལ་ཁབ་ཀྱི་ཕྱིར་ཚོང་གི་ཐབས་ལམ་ནང་ལུ་རྒྱལ་ཁབ་གཞན་ཁ་ལས་དགོས་འདོད་མང་སུ་སྦེ་སྐྱེ་མི་རིན་གོང་མཐོ་བའི་ཐོན་སྐྱེད་ཚུ་ཕྱིར་ཚོང་འཐབ་ནི་གི་གནས་སྐབས་ཚུ་བལྟ་དོ་ཡོདཔ་ཨིན་མས། ད་གནས་ཚུལ་ཚུ་ཁ་གསལ་དེ་སྦེ་རྒྱང་བསྒྲགས་ཞུ་གེ། ད་རིས་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ཐིམ་ཕུག་བཀྲ་ཤིས་ཆོས་རྫོང་གི་མ་ཕྱི་ཀུན་འདུས་ལུ་སྦེ་རྗེ་མཁན་ཁྲི་རབས་69པ་ཞིང་གཤེགས་དགེ་འདུན་རིན་ཆེན་གྱི་གསུང་འབུམ་དགེ་འདུན་རིན་ཆེན་གྱི་བསྟན་བཅོས་ཟེར་མི་འདི་སྒོ་འབྱེད་མཛད་གནང་ཡི། ཏེ་གསུང་འབུམ་དེ་ཡང་སྐྱབས་རྗེ་དགེ་བཤེས་དགེ་འདུན་རིན་ཆེན་མཆོག་དགོངས་པ་རྫོགས་ཏེ་སྦེ་དུས་ཅི་ལོ་25འཁོར་བའི་རྗེས་དྲན་གྱི་གུས་འདུད་ཞུ་ནི་གི་དོན་ལུ་རྒྱལ་ཁབ་ཀྱི་བཤད་གྲྭ་དང་སྒྲུབ་སྡེ་ཚུ་ནང་ལུ་བཀྲམ་ནི་སྦེ་འདུག། ཏེ་གསུང་འབུམ་ཆ་ཚང་དེ་ནང་ལུ་ཀི་དེབ་12ཡོདཔ་ཨིན་མས། རྗེ་ཞིང་གཤེགས་མཆོག་གི་སློབམ་ཅིག་ཨིན་མི་མཁན་པོ་ཚེ་རིང་གིས་བཀོད་མི་ནང་ལུ་གསུང་འབུམ་འདི་ལུ་གཙོ་བོ་སྟོན་དགོ་མི་འདི་ཡང་ཞིང་གཤེགས་མཆོག་གི་སྐུ་གསུང་ཐུགས་ཀྱི་མཛད་པ་ལེ་ཤ་ཡོད་པའི་གྲས་ལས་སྟོན་པ་དང་སེམས་ཅན་ལུ་ཕན་ཐོགས་མི་འདི་གསུང་འབུམ་འདི་ལས་ལྷག་མེད་ཟེར་བཤད་ཅི། ད་རུང་ཁོ་གིས་འབད་བ་ཅིན་གསུང་འབུམ་འདི་ཧེ་མ་ལས་ར་ཡོདཔ་ཨིན་རུང་དུམ་གྲ་ཅིག་མ་ཚངམ་ཡོདཔ་ལས་འདི་ཚུ་བསྡུ་སྒྲིག་འབད་ཞིནམ་ལས་ད་རེས་ནངས་པའི་འགྲོས་དང་མཐུནམ་སྦེ་བཟོ་སྟེ་པར་སྐྲུན་འབད་ཡོདཔ་སྦེ་བཤད་ཅི། གསུང་འབུམ་འདི་མ་པ་ཧེ་མ་ལས་ཡོད་ཟེར་ཞུ་ནི་ལགས། ཧེ་མ་ལས་ཡོད་མི་འདི་ཆ་མཉམ་ང་བཅས་ར་ད་རེས་ནངས་པ་གི་ལུགས་སྲོལ་ནང་མེན་པར་དང་ཕུ་གི་ལུགས་སྲོལ་ནང་སྦེ་ཨ་ནི་སྦེ་དཔེ་གཟུགས་ནང་སྦེ་ད་ཨ་ནི་སྦེ་འབད་དེ་ནང་ལུ་ཨ་ཙི་ཙི་ཚང་ཡང་མ་ཚུགས་སྦེ་སྦེ་ཏེ་ལོག་ཤུལ་ཤུལ་ལས་ང་བཅས་ར་སློབ་མ་འདི་ཚུ་གིས་འདི་ཚུ་ཆ་མཉམ་ར་བསྡུ་སྒྲིག་འབད་དེ་གིས་ཏེ་ད་རེས་ནངས་པ་གི་འགྲོ་སྟངས་དང་མཐུན་པ་སྦེ་ད་རེས་ནངས་པ་གི་རུང་སྤྱིར་བཏང་གི་ཏེ་འཛམ་གླིང་རྒྱལ་སྤྱི་གི་འགྲོ་སྟངས་དང་མཐུན་པ་སྦེ་ཏེ་ཀི་དེབ་ཀྱི་གཟུགས་སུ་ནང་སྦེ་ད་ཨ་ནི་སྦེ་བཟོ་སྟེ་གིས་སྦེ་ཏེ་དེ་སྦེ་ཏེ་བཀྲམ་སྤེལ་ཞུ་ནི་གི་དོན་དག་ལུ་ཨིན་ཟེར་ཞུ་ནི་ལགས། ད་རུང་ཁོ་གིས་བཤད་མི་ནང་གསུང་འབུམ་འདི་ནང་ལུ་ཆོས་དང་འཇིག་རྟེན་གཉིས་ཆ་ར་ལུ་དགོ་པའི་ལོ་རྒྱུས་ཚུ་ལས་འགོ་བཙུགས་ཏེ་རིག་གནས་ཆ་ཚང་སྦེ་ཚུད་དེ་ཡོད་ཟེར་ཨིན་པས། གསུང་འབུམ་འདི་རྒྱལ་ཁབ་ནང་འཁོད་ཀྱིས་མ་དོ་བར་རྒྱ་གར་ལུ་ཡང་དར་ཁྱབ་སོང་སྟེ་ཡོདཔ་མ་ཚད་རྒྱ་གར་ལུ་ཡོད་མི་བཤད་གྲྭ་ཚུ་ནང་ལུ་ཡང་སློབ་སྦྱོང་འབད་དོ་ཡོདཔ་ཨིན་པས། གསུང་འབུམ་འདི་ཚུ་པར་སྐྲུན་འབད་ནི་གི་དོན་ལས་དངུལ་ཀྲམ་ས་ཡ་5་དང་འབུམ་4་འགྲོ་སོང་བཏང་ཡོདཔ་ཨིན་པས། ཀརྨ་དབང་འདུས་ཀྱིས་བསྡུ་ལེན་འབད་མི་གི་སྙན་ཞུ་འདི་ལྷ་དབང་ཚེ་རིང་གིས་ཞུཝ་ཨིན། པདྨ་དགའ་ཚལ་ལུ་ཕྱི་མོང་སྤྱི་འོག་གི་མི་ཚུ་ལུ་འཐུང་ཆུ་མ་ལང་པའི་དཀའ་ངལ་ཐོན་ཏེ་སྦེ་ལོ་ཧ་ལམ་ཅིག་སོང་ཡོདཔ་ཨིན་མས། ཏེ་ད་རེས་དཀའ་ངལ་འདི་སེལ་ནི་གི་དོན་ལུ་ཆུའི་པམཔ་བཙུགས་ནི་གི་ལས་འགུལ་ཅིག་གུ་ལུ་རེ་ཆེ་བསྐྱེད་དོ་ཡོདཔ་ད་ལས་འགུལ་འདི་ཡང་དུས་ཅི་དགུན་མཇུག་བསྡུ་ཚུགས་པའི་རེ་བ་འདུག། ཆུའི་རྐ་འདི་གཡུས་ཀྱི་འོག་ལུ་ཀི་ལོ་མི་ཊར་1་ལྷགཔ་ཅིག་གི་ས་ཁར་ཨིནམ་ད་རྒེད་འོག་བདག་སྐྱོང་གིས་ཆུའི་པམཔ་བཙུགས་ནི་གི་ལས་འགུལ་འདི་སོ་ནམ་ལྷན་ཁག་གི་འོག་གི་ལས་འགུལ་ཅིག་བརྒྱུད་དེ་ལོ་1་དེ་ཅིག་གི་ཧེ་མ་འགོ་བཙུགས་ནུག། ཨིན་རུང་ཅ་ཆས་ཚུ་ཉོ་ནིའི་དོན་ལས་མ་དངུལ་ལངམ་སྦེ་མེད་མི་དང་ནད་ཡམས་འདི་གིས་སྦེ་ལཱ་ཚུ་ཟླཝ་དག་པ་ཅིག་བཀག་བཞག་པའི་ཤུལ་ན་ཧིང་ལོ་མཇུག་བསྡུ་ཁམས་ཅིག་ལས་ལོག་སྟེ་འཕྲོ་མཐུད་དེ་འབད་ནུག། ཏེ་ད་ལྟོ་ཚུན་ཚོད་ལཱ་ཆོད་ལེགས་ཤོམ་ཐོན་ཏེ་ཡོདཔ་ད་ཆུའི་རྐ་ཁ་ལས་ཆུ་མཛོད་ཁང་ཚུན་ཚོད་ཆུ་དུང་བཙུགས་ནི་གི་ལཱ་ཚུ་ཉིནམ་དག་པ་ཅིག་གི་ཧེ་མ་མཇུག་བསྡུ་ཡོདཔ་ཨིན་མས། རྒེད་འོག་བདག་སྐྱོང་གིས་ཆུའི་པམཔ་ཅིག་ཉོ་སྟེ་ཡོདཔ་ད་ཅ་ཆས་གཞན་ཚུ་ཉོ་ནིའི་དོན་ལུ་མ་དངུལ་ཁ་སྐོང་དགོཔ་སྦེ་རྫོང་ཁག་བདག་སྐྱོང་ལུ་ཞུ་བ་འབད་དེ་འདུག། ད་རེས་མི་ཚུ་འབྲུག་གློག་མེ་ལས་འཛིན་གྱིས་ཆུའི་རྐ་གི་སྦོ་ལོགས་ཁར་གློག་ཐག་བཙུགས་ནི་ལུ་སྒུག་སྟེ་ཡོདཔ་ཨིན་མས། གློག་ཐག་ཚུ་མགྱོགས་པ་ར་བཙུགས་བྱིན་མི་རེ་བ་ཡོད། ང་བཅས་ར་ཞིང་ལཱ་འབད་མི་ཅིག་ཨིནམ་ལས་ཆུ་འདི་མེད་ཐབས་མེདཔ་ཅིག་ཨིན། ཏེ་མགྱོགས་པ་ར་ཆུ་མ་ཆད་པར་ཐོབ་ཚུགས་པའི་རེ་བ་བསྐྱེད་དོ། དགུན་གྱི་དུས་ཚོད་རན་དོ་ཡོདཔ་ལས་དེ་སྒང་ཆུ་མ་ལོན་པའི་དཀའ་ངལ་སྦོམ་སྦེ་ར་ཐོནམ་ཨིན། ཏེ་ཆུ་དུང་བཙུགས་ནིའི་ལཱ་ཚུ་འབད་ཚར་དོ་ཡོདཔ་ལས་གློག་ཐག་བཙུགས་ནིའི་ལཱ་ཚུ་མགྱོགས་པ་ར་འགོ་བཙུགས་ཚུགས་པའི་རེ་བ་ཡོད། རྒེད་འོག་ཡིག་ཚང་དང་འཁྲིལཝ་ད་འབྲུག་གློག་མེ་ལས་འཛིན་ཡིག་ཚང་གིས་ལཱ་ཚུ་མགྱོགས་པ་ར་ཁག་འབགཔ་ལུ་སྤྲོད་འོང་ཟེར་ཨིན་མས། ང་བཅས་ཀྱིས་ཚ་གྱང་འབག་སྟེ་སྦེ་ཏེ་ཡར་ལུ་ཞུ་འབདཝ་ད་ལུ་ད་ང་བཅས་ཀྱིས་ཁྱིམ་ནང་འདི་ལཱ་འབད་ནི་གི་ཐད་ཁར་ཡང་གནམ་མེད་ས་མེད་སྐྱེས་པ་དང་ནི་ཚུ་མེད་ནི་འདི་གིས་ད་ལཱ་འདི་ང་བཅས་ཀྱིས་ཁག་གསུམ་དེ་ཅིག་སྦེ་སྤྲོད་ནི་ཟེར་ཏེ་དེ་སྦེ་གསུངས། པདྨ་དགའ་ཚལ་ལུ་ཡོད་པའི་འབྲུག་གློག་མེ་ལས་འཛིན་གྱི་གློག་མེའི་ཞབས་ཏོག་ལས་ཚན་དང་འཁྲིལཝ་ད་ཁོང་གི་ཁ་ཐུག་ལས་ཅ་ཆས་ཚུ་ག་ར་ཉོ་ཚར་ཏེ་ཡོདཔ་ད་ཆུའི་རྐ་ཁ་ལུ་འཕྲུལ་ཆས་ཊེན་སི་ཕོར་མར་འདི་དུས་ཅི་སྤྱི་ཟླ་11པའི་ནང་བཙུགས་ནིའི་ལཱ་འགོ་བརྩམས་དོ་ཟེར་ཨིན་མས། ཏེ་གཡུས་ཁ་ལས་ཕར་ཆུ་དུང་བཀྲམ་ནིའི་ལཱ་ཚུ་ཟླཝ་དག་པ་ཅིག་གི་ཤུལ་ལས་འབད་ནི་ཨིན་མས། དུས་ཅི་དགུན་ལས་སྤྱི་འོག་འདི་ནང་གི་ཁྱིམ་གུང་པ་70ལྷགཔ་ཅིག་ལུ་བཟའ་ཆུ་མ་ཆད་པར་ཐོབ་ཚུགས་པའི་རེ་བ་འདུག། ཆུའི་པམཔ་བཙུགས་ནིའི་ལས་འགུལ་འདི་ལུ་དངུལ་ཀྲམ་ས་ཡ་4ལྷགཔ་ཅིག་གནས་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་ཚེ་རིང་དོན་གྲུབ་ཀྱིས་ཕུལཝ་ཨིན། ཐིམ་ཕུག་ཁྲོམ་སྡེ་གིས་ད་རེས་ནངས་པ་ཁྲོམ་གྱི་ས་གོ་ཚུ་ནང་ལས་ཕར་འཁོར་ལམ་ཉམས་བཅོས་ཀྱི་ལཱ་ཚུ་འབད་དོ་ཡོདཔ་ལས་ཧོ་ཀ་ཚུ་བསུབ་ནི་གི་དོན་ལུ་འཁོར་ལམ་ཚུ་བདའ་སྟེ་དོང་ལེ་ཤ་ཅིག་ར་བརྐོ་དགོཔ་ཐོན་ཏེ་འདུག། ཨིན་རུང་དོང་འདི་ཚུ་མ་བསུབ་པར་བཞག་སྟེ་བདུན་ཕྲག་ཡང་ལང་དོ་ཡོདཔ་ལས་རྒྱུན་འགྲུལ་འཐབ་མི་ཚུ་ལུ་སྟབས་མ་བདེཝ་ཐོན་དོ་ཡོདཔ་ཨིན་མས། དོང་ཚུ་མི་ཊར་དག་པ་ཅིག་གི་བར་ན་བརྐོ་སྟེ་ཡོདཔ་ལས་མི་ཚུ་གིས་སྣུམ་འཁོར་ཚུ་ཧོ་ཀ་ཚུ་ལས་འཛུལ་ཏེ་བཏང་ནི་དང་ཁྲལ་འཁྲི་འཐབ་ར་མེད་པར་ཧོ་ཀ་ཚུ་བརྒྱུད་དེ་སྦེ་རྒྱུན་འགྲུལ་འཐབ་དགོ་དོ་ཡོདཔ་ཨིན་མས། ད་རུང་དོང་བརྐོ་བཞག་སའི་ཉེ་འདབས་ལས་ཕར་ལྟ་རྟོག་འབད་མི་མེད་པའི་ཁར་ཉེན་སྲུང་གི་བརྡ་བྱང་ཚུ་ཡང་ག་ནི་ཡང་མེདཔ་ཨིན་མས། ཨིན་རུང་ཐིམ་ཕུག་ཁྲོམ་སྡེ་གིས་ཁ་ཙ་ཁོང་རའི་མི་སྡེ་བརྡ་བརྒྱུད་ཕེསི་བུཀ་ནང་བཀོད་མི་དང་འཁྲིལཝ་ད་ཧོ་ཀ་ཚུ་བསུབ་ནི་གི་དོན་ལས་རྩི་ནག་ལུ་སྒུག་སྡོད་པའི་བར་ན་མི་ཚུ་རྒྱུན་འགྲུལ་འཐབ་པའི་སྐབས་འགྲེམས་སྟོན་དགོཔ་སྦེ་ཨིན་མས། ཏེ་ཁྲོམ་སྡེ་གིས་ཧོ་ཀ་ཚུ་བསུབ་ནི་ལུ་སྒུག་སྡོད་པའི་སྐབས་མི་ཚུ་ལུ་སྟབས་མ་བདེཝ་ཐོན་ཏེ་འདུག། ལམ་ལེགས་ཤོམ་ཡོད་ཟེར་ཧེ་མ་གི་མནོ་བསམ་བཏང་སྦེ་འགྱོཝ་ད་དེ་ལས་ཧོ་ཀ་སྤེལ་བཞག་པས་སྨོ་ལགས། ཏེ་ཧོ་ཀ་སྤེལ་བཞག་དེ་ལས་ཆུ་འཁྱིལ། དེ་ལས་ཆུ་འཁྱིལ་བའི་སྒང་ལས་དེ་ལས་ཨ་ནཱ་ཧོ་ཀ་ནང་ལས་འཛུལ་འགྱོ་སྦེ་ཏེ་སྟབས་མ་བདེཝ་འདི་ལེ་ཤ་ར་ཐོན་མས་ཟེར་ཞུ་དོ་ལགས། དེ་ལས་ཨ་ནི་ཏེ་ཧོ་ཀ་འདི་ཏེ་ནམ་མགྱོགས་པ་མགྱོགས་པ་བཟོ་ཚར་ཡི་ན་མ་ཤེས་ལགས། ཏེ་ཨ་ཙི་མགྱོགས་པ་ར་ཁྲལ་ཆོད་ར་སྦེ་ཨ་ནི་འབད་ནི་གི་འབད་བ་ཅིན་ད་འཛིན་ནི་འབད་བ་ཅིན་ཏེ་ཨ་ནི་ག་ཅི་ལོ་ཨ་ནི་ཧོ་ཀ་འདི་ཏེ་མགྱོགས་པ་ར་བསུབ་དགོཔ་བཟུམ་འདུག་ལགས། ང་བཅས་འདི་ད་ག་བཟུམ་སྦེ་འགྱོ་དགོ་ཐེ་ཐེ་འདི་གནམ་ནུབ་མོ་འགྱོ་དགོཔ་ཐོན་མས་སྨོ་ལགས། ཏེ་ཚར་གཅིག་ཨ་ནཱ་ཨ་ནཱ་ཡོད་ཟེར་ང་བཅས་ཀྱིས་མི་ཤེས་པས་པ་ལགས། ཏེ་གནམ་ནུབ་མོ་འབད་འབདཝ་ད་ཏེ་ཚར་གཅིག་ཧོ་ཀ་ནང་འཛུལ་སྦེ་ད་སྟབས་བདེ་མ་བདེཝ་འདི་གནམ་མེད་ས་མེད་ཐོན་མས་ཟེར་ཞུ་ནི་ལགས། ཏེ་ཨ་ནི་ད་ཁྲལ་འཁྲི་འདི་ང་བཅས་ཕར་ལས་འོང་ཏེ་ག་རི་གཅིག་གཅིག་གུ་བརྡུང་ནི་བཟུམ་སྦེ་ཀོན་ཊོལ་མི་ཐོབ་པས་པ་ལགས། ཏེ་ཨ་ནི་འདི་མགྱོགས་པ་སེལ་བྱིན་ཚུགས་པ་ཅིན། ཏེ་མི་ཚུ་གིས་ཁྲོམ་སྡེ་ཡིག་ཚང་གི་མི་སྡེ་བརྡ་བརྒྱུད་ཕེསི་བུཀ་ནང་ཁྲོམ་སྡེ་ཁ་ཐུག་ལས་དེ་བཟུམ་གྱི་ལཱ་ཚུ་འབད་བའི་སྐབས་འཆར་གཞི་ལེགས་ཤོམ་སྦེ་བརྩམ་དགོཔ་འདུག་ཟེར་བཀོད་དེ་འདུག། དེ་དང་གཅིག་ཁར་ཐིམ་ཕུག་ཁྲོམ་སྡེ་གིས་བཀོད་མི་ནང་ཁོང་རའི་འཆར་གཞི་དང་འཁྲིལཝ་ད་དོང་བརྐོ་མི་ཚུ་བརྐོ་བའི་ཉིནམ་དེ་ཁར་ར་བསུབ་ནི་སྦེ་ཨིན་མི་དང་བསྟུན་སྤྱི་ཟླ་8པའི་སྤྱི་ཚེས་26ཚུན་ཚོད་དེ་སྦེ་ར་འབད་ཡི་ཟེར་བཤད་ཅི། ཨིན་རུང་བཟོ་སྐྲུན་གོང་འཕེལ་ལས་འཛིན་གྱིས་རྩི་ནག་བཟོ་སྦྱོར་ཁང་དེ་མེདཔ་ཐལ་བའི་ཤུལ་མ་འབད་མ་ཚུགས་ཟེར་ཨིནམ་ད་ཁྲོམ་སྡེ་གིས་རྩི་ནག་ཚུ་ཡང་བཟོ་སྐྲུན་གོང་འཕེལ་ལས་འཛིན་ལས་ལེན་དོ་ཡོདཔ་ཨིན་མས། ཏེ་ཡིག་ཚང་དང་འཁྲིལཝ་ད་ད་རེས་རྩི་ནག་ལེན་ནི་གི་གདམ་ཁ་སོ་སོ་ཅིག་ཐོབ་སྟེ་ཡོདཔ་ལས་རྩི་ནག་ཚུ་ནངས་པ་ལྷོད་ནི་སྦེ་ཡོད་མི་དང་བསྟུན་ཧོ་ཀ་བསུབ་ནི་གི་ལཱ་ཚུ་འཕྲོ་མཐུད་དེ་ར་འབད་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། འབྲུག་རྒྱལ་ཁབ་ཀྱི་ཕྱིར་ཚོང་གི་ཐབས་ལམ་ནང་ལུ་རྒྱལ་ཁབ་གཞན་ཁ་ལས་དགོས་འདོད་མང་སུ་སྦེ་སྐྱེ་མི་རིན་གོང་མཐོ་བའི་གི་ཐོན་སྐྱེད་དེ་ཚུ་ཕྱིར་ཚོང་འཐབ་ནི་གི་གནས་སྐབས་སུ་བལྟ་དོ་ཡོདཔ་ཨིན་མས། ཏེ་གཞུང་གིས་ཐོག་ལ་ལུ་ཅིག་མོ་བཏབ་ཀྱི་དོན་ལས་མ་ལེ་ཤི་ཡ་ལུ་བཏང་སྟེ་ཡོདཔ་མ་ཚད་ཇ་པཱན་ལུ་ཡང་ཕྱིར་ཚོང་འཐབ་ཚུགས་ནི་བཟུམ་ཅིག་ཡོདཔ་ཨིན་མས། ད་རུང་སོ་ནམ་ལྷན་ཁག་གིས་ཐོན་སྐྱེད་དེ་ཚུ་ཨེ་ཤི་ཡན་བཟའ་འཐུང་དང་སོ་ནམ་མཉམ་འབྲེལ་ལས་རིམ་གྱི་འཐུས་མི་རྒྱལ་ཁབ་14ནང་ལུ་ཡང་ཕྱིར་ཚོང་འཐབ་ནི་གི་དཔའ་བཅམ་དོ་ཡོདཔ་ཨིན་མས། སོ་ནམ་ལྷན་ཁག་གིས་ལོ་ཐོག་གི་ཟས་བཅུད་དང་མཁོ་འདོད་དེ་ལས་ཕྱིར་ཚོང་འཐབ་ནི་གི་འོས་འབབ་ཡོད་མི་གུ་གཞི་བཞག་སྟེ་ཐོ་ལྔ་ངོས་འཛིན་འབད་ཡོདཔ་ད་དེ་ཚུ་ཡང་ཨ་ཞེ་ཧེ་ཆུམ་དང་ས་ག་ཨ་ཛུ་ཀི་བིན་ཟེར་མི་སྲནམ་ཀྲུམ་དང་འཇོཝ་དང་ཡུངས་ཀར་ཚུ་ཨིན་མས། བར་སྐབས་ཅིག་ལས་འབྲུག་རྒྱལ་ཁབ་ཀྱིས་མ་ལེ་ཤི་ཡ་ལུ་ས་ག་དང་མེམ་ཇ་དེ་ལས་ཡུངས་ཀར་ཊཱན་2་མ་ལངམ་ཅིག་མོ་བཏབ་ཀྱི་དོན་ལུ་ཕྱིར་ཚོང་འཐབ་ནུག། དེ་གུ་ཚོང་ལམ་འཚོལ་ནི་གི་དོན་ལས་ཨ་ཛུ་ཀི་བིན་ཟེར་མི་སྲནམ་ཀྲུམ་དང་ཨ་ཞེ་ཧེ་ཆུམ་དེ་ལས་འཇོཝ་གི་དཔེ་མཚོན་ཚུ་ཡང་ཇ་པཱན་ལུ་བཏང་ཡོདཔ་ཨིན་མས། ད་ལས་ཕར་སོ་ནམ་ལྷན་ཁག་གིས་ཐོ་དེ་ཚུ་ཨེ་ཤི་ཡན་བཟའ་འཐུང་དང་སོ་ནམ་མཉམ་འབྲེལ་ལས་རིམ་གྱི་འཐུས་མི་རྒྱལ་ཁབ་ཚུ་ནང་བཙོང་ནི་གི་འོས་འབབ་བལྟ་དོ་ཡོདཔ་ཨིན་མས། སོ་ནམ་ལྷན་ཁག་གིས་འཐུས་མི་རྒྱལ་ཁབ་ཚུ་ལུ་ཐོན་ཤུགས་ཡར་སེང་དང་ཐོན་སྐྱེད་ཚུ་ལེགས་བཅོས་འབད་ནི་དེ་ལས་ཚོང་ལམ་ཡར་དྲག་བཏང་ནི་ཚུ་ནང་ཆ་རོགས་འབད་དགོ་པའི་ཞུ་བ་ཕུལ་ནུག། Some are very much advanced in the agriculture sector, some are advanced in livestock sector. འཐུས་མི་རྒྱལ་ཁབ་ལ་ལུ་ཅིག་སོ་ནམ་ནང་ལེགས་ཤོམ་ཡོད། རྒྱལ་ཁབ་ལ་ལུ་ཅིག་སྒོ་ནོར་གྱི་ལཱ་ཚུ་ནང་ལེགས་ཤོམ་ཡོད། དེ་འབདཝ་ལས་འབྲུག་གི་དོན་ལུ་ད་རེས་རྒྱལ་ཁབ་འདི་ཚུ་དང་གཅིག་ཁར་མཉམ་འབྲེལ་འབད་ནི་གོ་སྐབས་བཟངམ་ཅིག་སྦེ་བརྩིས་ཏེ་གནས་སྐབས་བརྗེ་སོར་དང་ཐོན་སྐྱེད་ལེགས་བཅོས་འབད་ནི་དེ་ལས་ཚོང་ལམ་ཚུ་ཡར་དྲག་བཏང་ནི་གི་རྩིས་ཨིན། What we are aiming for in terms of the transformation can be achieved. སོ་ནམ་ལྷན་ཁག་དང་འཁྲིལཝ་ད་ལོ་ལྟར་བཞིན་དུ་འབྲུག་རྒྱལ་ཁབ་ཀྱིས་རང་བཞིན་གྱིས་མེན་པའི་ཐོག་དེ་ཚུ་ནང་འཁོད་ལུ་དགོ་མི་བ་ལྷགཔ་སྦེ་བཏོན་དོ་ཡོདཔ་ཨིན་མས། དེ་གུ་ཐོག་ལ་ལུ་ཅིག་གོང་མཐོ་ར་མཐོཝ་ལས་འབྲུག་མི་ཚུ་གིས་ཉོ་ཡང་མི་ཚུགས་པས་ཟེར་ཨིན་མས། ཏེ་ལྷན་ཁག་གི་ཐོ་དང་འཁྲིལ་བ་ཅིན་འབྲུག་རྒྱལ་ཁབ་ཀྱིས་ལོ་ཨ་རྟག་ར་ཨ་ཞེ་ཧེ་ཆུམ་ཊཱན་2་དང་འཇོཝ་ཊཱན་200་དེ་ལས་ས་ག་ཊཱན་300་དང་ཡུངས་ཀར་ཊཱན་100་ལྷགཔ་རེ་བཏོན་དོ་ཡོདཔ་ཨིན་མས། For the external export, ཕྱིར་ཚོང་གི་དོན་ལུ་ང་བཅས་ཀྱིས་ཐོག་ཡོད་ཚད་ཅིག་བཙོང་མི་ཚུགས་ནི་ཨིནམ་ལས་གཙོ་རིམ་སྒྲིག་ནི་གི་པར་ཨིན། དེ་འབདཝ་ལས་ང་བཅས་ཀྱིས་རྒྱལ་ཁབ་གཞན་ཁ་ལས་མཁོ་འདོད་མང་སུ་སྦེ་བསྐྱེད་མི་རིན་གོང་མཐོ་སུ་འབད་མི་ཐོག་ཚུ་ལུ་གཙོ་བཏོན་དོ། Products like beans, which has high value. ཨེ་ཤི་ཡན་བཟའ་འཐུང་དང་སོ་ནམ་མཉམ་འབྲེལ་ལས་རིམ་གྱི་འཐུས་མི་རྒྱལ་ཁབ་ཚུ་ཡང་འབྲུག་རྒྱལ་ཁབ་བརྩིས་ཏེ་བང་ལ་དེཤ་དང་ཀམ་བོ་ཌི་ཡ། ལའོ་དང་ཨིན་ཌོ་ནེ་ཤི་ཡ། དེ་ལས་ཀ་ཛ་ཀི་སི་ཐན་དང་མོང་གོ་ལི་ཡ། མེན་མར་དང་བལ་པོ། ཕི་ལི་པིནས་དང་སི་རི་ལང་ཀ། ཐའི་ལེནཌ་དང་ཝེཊ་ནམ། ཀོ་རི་ཡ་དང་ཨུཛ་བེ་ཀི་སི་ཐན་ཚུ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་སྒྲོན་གྱིས་སྙན་ཞུ་ཕུལཝ་ཨིན། ད་གནས་ཚུལ་རྒྱང་བསྒྲགས་ཞུ་ཚར་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་སྟེ་ར་ཚར་ཞུ་གེ། ད་རེས་གཞུང་གྲྭ་ཚང་གིས་རྡོ་རྗེ་སློབ་དཔོན་གྱིས་རྗེ་མཁན་ཁྲི་རབས་69པའི་གསུང་འབུམ་དགེ་འདུན་རིན་ཆེན་གྱི་བསྟན་བཅོས་ཟེར་མི་དེ་སྒོ་འབྱེད་མཛད་གནང་ཡི། ཐིམ་ཕུག་ཁྲོམ་སྡེ་ནང་ལུ་འཁོར་ལམ་ཉམས་བཅོས་ཀྱི་ལཱ་ཚུ་འབད་མི་དང་བསྟུན་ཏེ་ལམ་བདའ་སྟེ་དོང་ལེ་ཤ་ཅིག་ར་བརྐོ་ཞིནམ་ལས་མ་བསུབ་པར་བཞག་སྟེ་བདུན་ཕྲག་ཡང་ལང་དོ་ཡོདཔ་ལས་རྒྱུན་འགྲུལ་འཐབ་མི་ཚུ་ལུ་སྟབས་མ་བདེཝ་ཐོན་དོ་ཡོདཔ་ཨིན་མས། འབྲུག་རྒྱལ་ཁབ་ཀྱི་ཚོང་ལམ་གྱི་ཕྱིར་ཚོང་གི་ཐབས་ལམ་ནང་ལུ་རྒྱལ་ཁབ་གཞན་ཁ་ལས་དགོ་འདོད་མང་སུ་སྦེ་བསྐྱེད་མི་རིན་གོང་མཐོ་བའི་ཐོན་སྐྱེད་དེ་ཚུ་ཕྱིར་ཚོང་འཐབ་ནི་གི་གནས་སྐབས་ཚུ་བལྟ་དོ་ཡོདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་ལུ་རྒྱལ་ཁབ་ཀྱི་ལྷོ་ཕྱོགས་ས་གནས་ལ་ལུ་ཅིག་ནང་ལུ་ས་སྨུག་སྤུབས་ཏེ་ཆརཔ་རན་ཏོག་ཏོ་རེ་དང་ཡང་ཅིན་ཤུགས་སྦེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ཏེ་དེ་བཟུམ་སྦེ་གཞན་མི་ས་གནས་ཚུ་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་དཔག་འབད་ནུག། ད་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་ཚུ་ཞུ་བ་ཅིན་ནངས་པ་རང་ཟླ་བདུན་པའི་གི་ཚེས་5་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཉེན་རྐྱབ་ནི་དང་གཉེན་གྱི་རྟེན་འབྲེལ་བརྩི་ནི་རབ་གནས་འབད་ནི་ཁྱིམ་ཐོག་བཀབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་མཐུན་འབྲེལ་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དེ་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་དང་དེ་ལས་དྲོ་པ་ཆུ་ཚོད་10་དང་སྐར་མ་25་ལས་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་བདུན་པའི་ཚེས་6་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཉེན་རྐྱབ་ནི་དང་གཉེན་གྱི་རྟེན་འབྲེལ་བརྩི་ནི་རབ་གནས་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་གསར་པའི་ནང་འཛུལ་ནི་དང་ཁྱིམ་ཐོག་བཀབ་ནི་ལེགས་པའི་མཐུན་འབྲེལ་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དེ་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་དང་དྲོ་པ་ཆུ་ཚོད་8་དང་སྐར་མ་49་ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་དེ་ནང་ལས་གནས་ཚུལ་དང་གནམ་གཤིས་གནས་སྟངས་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དེ་ཚུ་དང་དེ་གི་ཤུལ་ལས་ལས་རིམ་ཚུ་གོ་རིམ་བཞིན་དུ་སྦེ་གཟིགས་ཚུགས་ཟེར་ཞུ་ནི། བཀའ་དྲིན་ཆེ། སྒྲོལ་མ་འོད་གསལ་མཁའ་ཁྱབ་གླིང་ཆོས་ཚོགས་ཀྱིས་རང་ཟླ་7པའི་29ལས་འགོ་བཙུགས་ཉིནམ་10གྱི་རིང་བུམ་ཐང་བྱམས་པ་ལྷ་ཁང་ནང་སྦེ་པད་ཚལ་གླིང་སྤྲུལ་སྐུ་དབུ་བཞུགས་ཐོག་སྒྲོལམ་ས་ཡ་ཆེན་མོ་གསར་གནང་ནི་ཨིནམ་ལས་དད་ཅན་ཡོངས་སྒྲོལམ་གསར་པ་བྱོན་གནང་ཟེར་ཞུ་བ་འབདཝ་ཨིན་མས། དགེ་ལེགས་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་འཕྲལ་འཕྲལ་ར་གླངམོ་ཆེ་གིས་མི་ལུ་གནོདཔ་བཀལ་མི་ལས་བརྟེན་ཁྲོམ་སྡེའི་འོག་ལུ་ཡོད་པའི་སའི་ཇོ་བདག་ཚུ་གིས་གླངམོ་ཆེ་ལས་ཉེན་སྲུང་འབད་ནིའི་དོན་ལུ་རང་སོའི་ཞིང་ནང་ཚལ་མ་རྫམ་དགོ་པའི་ཁར་ཁྱིམ་གྱི་སྦོ་ལོགས་ཁར་ངང་ལག་ཤིང་བཙུགས་ནི་ལས་འཛེམ་གནང་ཟེར་ཨིན་མས། འབྲུག་རྒྱལ་མཚན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་གསོག་ལེན་པ་གཅིག་དང་སྒེར་དྲུང་གཅིག་གི་ས་སྟོང་ཡོདཔ་ལས་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་9པའི་སྤྱི་ཚེས་6གི་ཕྱི་རུ་ཆུ་ཚོད་5གི་ནང་འཁོད་https://ims.rub.edu.bt གི་ཐོག་ལས་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.rub.edu.bt ནང་གཟིགས་ནི་དང་ཡང་ཡིག་ཚང་གི་དུས་ཚོད་ཁར་ཀླད་ཀོར་2336454 དང་336523གྱི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། ཕུན་ཚོགས་གླིང་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་8པའི་སྤྱི་ཚེས་22ལུ་ཚོགས་མི་ཞལ་འཛོམས་ཀྱི་གྲོས་ཆོད་ལྟར་དུ་སྤྱི་ལོ་1997གྱི་ཧེ་མ་རྐྱབ་མི་ཁྱིམ་ཚུ་འབྲེལ་ཡོད་ཡིག་ཆ་གསལ་སྟོན་འབད་ནི་མེད་པ་ཅིན་ཨོ་ཀུ་པེན་སི་སར་ཊི་ཕི་ཀེཊ་ཟེར་གནས་ཡུན་ཆོག་ཐམ་མི་བྱིན་ཟེར་ཨིན་མས། དེ་འབདཝ་ལས་སྤྱི་ལོ་1997གྱི་ཧེ་མ་རྐྱབ་མི་ཁྱིམ་གྱི་ཇོ་བདག་ཚུ་གིས་ངོ་སྦྱོར་ཡོད་པའི་བཟོ་རིགཔ་དང་གྲོས་སྟོན་པ་ཚུ་ལས་ཁྱིམ་འདི་གནས་ཚད་དང་ལྡནམ་སྦེ་ཡོད་པའི་ཆོག་ཐམ་ལེན་ཞིནམ་ལས་སྤྱི་ལོ་2022སྤྱི་ཟླ་12པའི་ཟླ་མཇུག་ལུ་ཁྲོམ་སྡེ་ཡིག་ཚང་ནང་བཙུགས་དགོ་ཟེར་ཨིན་མས། གལ་སྲིད་གནས་ཚད་དང་མ་ལྡན་པ་ཅིན་ཉམས་བཅོས་འབད་ཞིནམ་ལས་གནས་ཚད་དང་ལྡནམ་བཟོ་ཞིནམ་ལས་རྐྱངམ་ཅིག་ཆོག་ཐམ་འདི་བྱིན་ནི་དང་དེ་མེན་གནས་ཡུན་ཆོག་ཐམ་མི་བྱིན་ཟེར་ཨིན་མས། དེ་བཟུམ་སྦེ་ར་གཞན་མི་ཁྱིམ་གྱི་ཇོ་བདག་ཚུ་གིས་ཡང་གནས་ཡུན་ཆོག་ཐམ་ལེན་དགོཔ་དང་དེ་མེན་ཁྲོམ་སྡེའི་ཞབས་ཏོག་ཚུ་མ་ཐོབ་པའི་ཁར་ཆུ་དང་གློག་མེའི་རྒྱུན་ལམ་ཡང་གཏོགས་ནི་ཟེར་ཨིན་མས། འཁོར་ལམ་ལག་ལེན་འཐབ་མི་འདི་རང་རྐྱང་ཅིག་མེནམ་ལས་སྣུམ་འཁོར་བཏང་བའི་སྐབས་ལུ་ནམ་ར་འབད་རུང་འགྲུལ་འཕྲིན་ལག་ལེན་འཐབ་མ་གནང་། འབྲུག་སྦྱིན་སྲེག་ཚོགས་པ་གི་འགོ་འདྲེན་ཐོག་ཀུན་གསལ་ཕོ་བྲང་ལུ་སྦེ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དབུ་བཞུགས་ཐོག་རང་ཟླ་7པའི་གི་ཚེས་5ལས་7་སྤྱི་ཟླ་9པའི་གི་སྤྱི་ཚེས་1ལས་3ཚུན་སྤྱིར་འཛམ་གླིང་དང་བྱེ་བྲག་ང་བཅས་རའི་རྒྱལ་ཁབ་ནང་གི་གསོན་པོའི་གི་རིམ་གྲོ་དང་གཤིན་པོའི་གི་དགེ་རྩ་གི་དོན་ལུ་མི་འཁྲུགས་པའི་གི་ཞི་བའི་གི་སྦྱིན་སྲེག་གནང་ནི་ཨིནམ་ལས་ཕྱག་མཆོད་སྨོན་ལམ་བཏབ་ནི་གི་དོན་ལུ་བྱོན་གནང་ཟེར་ཨིན་མས། སྙིང་སྟོབས་ངེའི་མི་ཚེ་ནང་ལུ་ཁྱོད་ལུ་དགོ་པའི་དཔེ་ཅིག་བཞག་པ་ཅིན་འཛམ་གླིང་འདི་ནང་དཔེ་བཞག་བཏུབ་པའི་ཅ་ལ་ཅིག་ཡང་མིན་འདུག། ཐིམ་ཕུག་རྫོང་ཁག་ལྕང་རྒེད་འོག་ལྷ་རྫོང་ཕན་བདེ་ཁ་དགོན་པ་ལུ་དབྱངས་སློབ་སྐུ་བགྲེས་སངས་རྒྱས་རྡོ་རྗེ་དབུ་བཞུགས་ཐོག་དགེ་སློང་ཞལ་གྲངས་50དེ་ཅིག་གིས་རྒྱལ་བློན་འབངས་གསུམ་ག་ར་ཞི་བདེ་འབྱུང་ཐབས་ལུ་རང་ཟླ་7པའི་ཚེས་8ལས་13་སྤྱི་ཟླ་9པའི་སྤྱི་ཚེས་4ལས་8ཚུན་མ་ཎི་དུང་སྒྲུབ་གནང་ནི་དང་ཚེས་14དང་15་སྤྱི་ཚེས་9དང་10ལུ་ལོ་ལྟར་གྱི་ཕན་བདེ་མཆོདཔ་གནང་ནི་ཨིནམ་ལས་དད་ཅན་ཡོངས་བྱོན་གནང་ཟེར་དབུ་འཛིན་གྱིས་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་17717549གི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། མེའོ་རྒྱལ་སྤྱིའི་སྨན་ཁང་འདི་རྒྱ་གར་རྒྱལ་ཁབ་ཀྱི་ཁྱད་ཡོན་ཆ་ཚང་ཡོད་པའི་གི་སྨན་ཁང་སྦོམ་ཤོས་ཅིག་ཨིན། སྨན་ཁང་འདི་ནང་རྒྱལ་ཁབ་130ལས་ཉེཝ་ལུ་སྨན་བཅོས་མཐར་ཕྱིན་པའི་གི་མིང་གཏམ་ཡོདཔ་ལས་སྨན་ཁང་འདི་གིས་འབྲུག་རྒྱལ་ཁབ་ཀྱི་མི་སེར་ལུ་ཡང་སྨན་བཅོས་ཞབས་ཏོག་ཚུ་སྤྲོད་ནི་ལུ་སྤྲོ་བ་ཡོདཔ་ད་སྨན་ཁང་འདི་ནང་ལུ་དུས་རྒྱུན་གྱི་དྲུང་འཚོ་མཁས་མཆོག་250ཡོདཔ་ད་དྲུང་འཚོ་མཁས་མཆོག་མ་འདྲཝ་63ཡོདཔ་ཨིན། མེའོ་ཊེ་ལི་མེ་ཌི་སིན་གྱི་ཞབས་ཏོག་བརྒྱུད་དེ་འབྲུག་རྒྱལ་ཁབ་ཀྱི་ནདཔ་ཚུ་གིས་དྲུང་འཚོ་མཁས་མཆོག་ཚུ་ལས་གསོ་བའི་གི་བསླབ་སྟོན་ཚུ་ལེན་ཚུགས། གལ་སྲིད་ནདཔ་ཚུ་སྨན་བཅོས་ཐེབས་སྦེ་འབད་དགོ་པ་ཅིན་ཐིམ་ཕུག་མེའོ་རྒྱལ་སྤྱིའི་སྨན་ཁང་གི་བརྡ་དོན་ལྟེ་བ་གིས་སྦེ་མེའོ་རྒྱལ་སྤྱིའི་སྨན་ཁང་ནང་སྨན་བཅོས་འབད་བར་འགྱོ་ནི་གི་དོན་ལས་དང་ལོག་སྟེ་རང་གི་རྒྱལ་ཁབ་ནང་ལྷོད་ཚུགས་ཀྱི་བར་ན་ལུ་གྲོགས་རམ་དང་རྒྱབ་སྐྱོར་ཚུ་ཕུལཝ་ཨིན། ཆུ་གིས་འབད་རུང་ཏེ་རླུང་འབད་རུང་པུ་ར་མཐའ་འཁོར་ནང་ལུ་ཐོན་དགོ་ལགས། མཐའ་འཁོར་འདི་ང་བཅས་ཀྱིས་བདག་འཛིན་མ་འབད་བར་བཙོག་པ་ཡར་སོང་པ་ཅིན་ཏེ་ང་བཅས་ར་ལོག་སྟེ་དགོ་མི་གི་འདི་ཚུ་འདི་པུ་ར་འདི་ནང་ལས་ར་ཐོན་དགོ་ནི་གི་ཏེ་མཐའ་འཁོར་འདི་སྲུང་སྐྱོབ་འབད་དགོཔ་འདི་གནམ་མེད་ས་མེད་ཁག་ཆེ། ཡང་མིག་གིས་མ་མཐོང་མི་གི་ཏེ་ལྷ་དང་འབྱུང་པོ་ལེ་ཤ་ཅིག་ཡོད་ལགས། འདི་ཚུ་ཡང་མཐའ་འཁོར་ལུ་ཡར་ལུ་ཤིང་ལུ་བརྟེན་ཁོང་རའི་གི་སེམས་ལུ་ཁོང་ཡིད་ལུ་འབད་ནི་འདི་གིས་ཏེ་ད་སེམས་ལུ་ཁྱིམ་གྱི་སྣང་བ་ཤར། ཡར་ལུ་ཅིག་ཏེ་ཆུ་དགའ་ཏོག་ཏོ་སྦེ་ཡོད་ས་ལུ་བརྟེན་དེ་ལུ་ཁྱིམ་གྱི་སྣང་བ་ཤར། རང་གི་ཕྱག་འགན་རང་གིས་བདག་འཛིན་མ་འབད་བར་ག་ཐོབ་ས་ལུ་ཕར་བཀོ་ཆུ་ནང་ལུ་ཕར་བཀོ་བ་ཅིན་དེ་གིས་སྦེ་ལོག་ཤུལ་ལས་མར་འོག་ལས་མར་ཆུ་འཐུང་མི་དེ་བཟའ་སྤྱོད་འབད་མི་འདི་ཚུ་ལུ་ན་ཚ་ཕོག། ཏེ་སྟབས་མ་བདེཝ་ཐོན་འབད་ནི་འདི་གིས་ཏེ་རང་གི་ཕྱག་འགན་འདི་རང་གིས་བདག་འཛིན་འབད་དོ་བ་ཅིན་ཆོས་འབད་དོ་བཟུམ་ཅིག་ར་ཨིན་ཟེར་ཞུ། འབྲུག་རྒྱལ་ཁབ་འདི་ཞི་བདེ་དང་དགའ་སྐྱིད་ཀྱི་ལྟ་བ་ལུ་གཞི་བཟུང་ཞིནམ་ལས་རང་བཞིན་གནས་སྟངས་ཉམས་སྲུང་འབད་མི་གི་རྒྱལ་ཁབ་ཅིག་ཨིན། རང་བཞིན་གྱི་ཐོན་ཁུངས་དང་མཐའ་འཁོར་གྱི་ཉམས་ཆག་ཚུ་སྔོན་འགོག་འབད་དེ་ཡུན་བརྟན་གྱི་སྒོ་ལས་སྤྱོད་ནི་གི་དོན་ལུ་འབྲུག་གི་རྩ་ཁྲིམས་ཆེན་མོའི་ནང་ལུ་རྒྱལ་ཁབ་ཀྱི་ས་ཆའི་རྒྱ་ཚད་ལས་ཉུང་ཤོས་60%འདི་ནགས་ཚལ་གྱི་ཁྱབ་དབང་འོག་ལུ་འཛིན་སྐྱོང་འཐབ་དགོཔ་སྦེ་འཁོད་དེ་ཡོདཔ་ཨིན། འདི་དང་འབྲེལ་དུས་ད་རེས་དང་མ་འོངས་པའི་མི་རབས་ཚུ་གི་དོན་ལུ་ཉེན་སྲུང་དང་ལྡན་པའི་མཐའ་འཁོར་ཅིག་སྦེ་ཡུན་བརྟན་གནས་ཐབས་ལུ་འགན་ཁུར་འབག་མི་རང་དབང་ཅན་གྱི་གཙུག་སྡེ་ཅིག་འདི་རྒྱལ་ཡོངས་མཐའ་འཁོར་ལྷན་ཚོགས་འདི་ཨིན། ལྷན་ཚོགས་འདི་གིས་མཐའ་འཁོར་དང་འབྲེལ་བའི་གནད་དོན་ག་ཅི་ནང་ཨིན་རུང་ཡུན་བརྟན་ཅན་གྱི་མཐའ་འཁོར་ཅིག་སྦེ་རྒྱུན་སྐྱོང་འཐབ་ནི་གི་དོན་ལུ་ཕྱག་ལཱ་གནང་དོ་ཡོདཔ་ཨིན་པས། ད་ང་བཅས་མཐའ་འཁོར་འདི་ག་ར་གིས་འབད་རུང་ཁྱད་མཚར་ཨིན་ལགས། གནམ་མེད་ས་མེད་ཁག་ཆེ། ག་ཅི་སྦེ་ཟེར་བ་ཅིན་ང་བཅས་ད་བཟའ་ནི་གི་རྒྱུ་འབད་རུང་སྨོ་ལགས། པུ་ར་མཐའ་འཁོར་ནང་ལས་ཐོན་དགོ། ང་བཅས་ཀྱི་ཆུ་ཅིག་འབད་རུང་ཏེ་རླུང་འབད་རུང་པུ་ར་མཐའ་འཁོར་ནང་ལས་ཐོན་དགོ་ལགས། མཐའ་འཁོར་འདི་ང་བཅས་ཀྱིས་བདག་འཛིན་མ་འབད་བར་བཙོག་པ་ཡར་སོང་པ་ཅིན་ཏེ་ང་བཅས་ར་ལོག་སྟེ་དགོ་མི་གི་འདི་ཚུ་འདི་པུ་ར་འདི་ནང་ལས་ར་ཐོན་དགོ་ནི་གི་ཏེ་མཐའ་འཁོར་འདི་སྲུང་སྐྱོབ་འབད་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ། མིག་གིས་མ་མཐོང་མི་གི་ཏེ་ལྷ་དང་འབྱུང་པོ་ལེ་ཤ་ཅིག་ཡོད་ལགས། འདི་ཚུ་ཡང་མཐའ་འཁོར་ལུ་ཡར་ལུ་ཤིང་ལུ་བརྟེན་ཏེ་ད་སེམས་ཁོང་རའི་གི་སེམས་ལུ་ཁོང་ཡིད་ལུ་འབད་ནི་འདི་གིས་ཏེ་ད་སེམས་ལུ་ཁྱིམ་གྱི་སྣང་བ་ཤར། ཡར་ལུ་ཅིག་ཏེ་ཆུ་དགའ་ཏོག་ཏོ་སྦེ་ཡོད་ས་ལུ་བརྟེན་དེ་ལུ་ཁྱིམ་གྱི་སྣང་བ་ཤར། ཡར་ལུ་ཅིག་ཏེ་དེ་ལས་བྲག་དགའ་ཏོག་ཏོ་སྦེ་ཏེ་འདྲོག་སི་སི་སྦེ་ཡོད་ས་ལུ་བརྟེན་ཨ་ནི་ལུ་ཁྱིམ་གྱི་སྣང་བ་ཤར་སྡོད་མི་ལེ་ཤ་ཅིག་ཡོད། ཏེ་ཨ་ནི་སྦེ་འབད་ནི་འདི་གིས་མཐའ་འཁོར་ཟེར་མི་འདི་ཏེ་ད་གནམ་མེད་ས་མེད་ཁག་ཆེ་དྲགས་ཨིན་ཟེར་ང་བཅས་ར་ཆ་ཁྱབ་ཀྱིས་བརྟེན་སའི་གི་གཞི་ཏེ་ཚུར་མདོར་བསྡུ་སླབ་པ་ཅིན་ནང་བཅུད་ཀྱི་འཇིག་རྟེན་འགྲོ་བ་ཆ་ཁྱབ་གནས་སའི་གི་ས་གོ་ཅིག་ལུ་མཐའ་འཁོར་ཟེར་བཞག་ནི་མས་ཟེར་ལགས། ད་རེས་དུས་ཀྱི་འཕོ་འགྱུར་དང་མིའི་བསམ་སྤྱོད་ལས་བརྟེན་མཐའ་འཁོར་ཉམས་སྲུང་འབད་ནི་གི་ནང་ལུ་གདོང་ལེན་སྦོམ་ཤོས་ཅིག་འདི་ཕྱགས་སྙིགས་འཛིན་སྐྱོང་ལེགས་ཤོམ་སྦེ་འཐབ་མ་ཚུགས་པའི་དཀའ་ངལ་ལས་བརྟེན་ཏེ་ཐོན་དོ་ཡོདཔ་ཨིན་པས། རང་རང་སོ་གི་ཕྱགས་སྙིགས་འདི་རང་རང་སོ་བདག་འཛིན་འབད་དོ་བ་ཅིན་ཏེ་མཐའ་འཁོར་ནང་འགྱོ་དགོཔ་མིན་འདུག་པ་ལགས། ཏེ་ཕྱགས་སྙིགས་འདི་གིས་སྦེ་བརྟེན་ཏེ་ང་བཅས་ཀྱི་མཐའ་འཁོར་ནང་ལུ་ལགས་ཚལ་མ་ནང་འབད་དེ་འབད་རུང་ལམ་ཁ་ལས་འབད་དེ་འབད་རུང་པུ་ར་ཕྱགས་སྙིགས་ཀྱིས་གང་སྟེ་ཡོདཔ་ད་ལུ་ཏེ་དེ་ནང་ལུ་སྟབས་བདེཝ་མ་བདེཝ་སྦེ་སྦོམ་སྦེ་ར་ཡོད་ལགས། ཏེ་ནཱ་ཐེབས་ར་འགྱོ་བལྟ་བ་ཅིན་ང་བཅས་མང་ཤོས་ཅིག་གིས་སྤྱིར་བཏང་གི་མནོ་དོ་མས། ཕྱགས་སྙིགས་འདི་ཕྱགས་སྙིགས་མས་མིག་ཏོ་གིས་མཐོངམ་མས། ཏེ་དེམ་ཅིག་ར་ཨིན་མས་ཟེར་མནོ་དོ་མས། བཊ་ད་འདི་ནང་ནཱ་ཐེབས་ར་འགྱོ་བལྟ་བ་ཅིན་ང་བཅས་ར་གི་བཟའ་འཐུང་ལས་ར་འགོ་བཙུགས་ཏེ་ རླུང་ད་ཅི་ཞུ་དོ་བཟུམ་སྦེ་ར་ཨིན་ལགས། པུ་ར་ཨ་ནི་མཐའ་འཁོར་ནང་ལུ་ཐོན་འོང་ནི་གི་ཏེ་འདི་འབྱུང་རྩི་གི་འདི་བཙོག་པ་སྦེ་བཞག་ད་པ་ཅིན་ཏེ་སྟབས་མ་བདེཝ་འདི་སྦོམ་སྦེ་ར་ཡོད། ཏེ་ཆུ་གི་ཁ་ལུ་མཐའ་འཁོར་ཧིང་སངས་ས་སྦེ་སྡོདཔ་བཟུམ་ཅིག་འབད་བ་ཅིན་འདི་ཏེ་ང་བཅས་ར་ཏེ་ཞིང་ཁམས་ཟེར་མི་འདི་ད་ཨ་ནི་འདི་ནང་ཆགསཔ་ཨིན་ཟེར་ཞུ་ནི་ཨིན་ལགས། ཞིང་ཁམས་ཟེར་མི་འདི་སྟབས་མ་བདེཝ་ག་ནི་མ་ཐོནམ་སྦེ་ཏེ་གཙང་ཏོག་ཏོ་ས་གཙང་མ་ཆུ་གཙང་མ་ཤིང་གཙང་མ་སྤང་གཙང་མ་ཏེ་ཨ་ནི་བཟུམ་སྦེ་ཡོད་མི་ཅིག་ང་བཅས་ཀྱི་སེམས་ཁ་ལུ་ཏེ་ད་ལྟོ་མ་དག་པའི་གི་ཞིང་ནང་ལུ་ཡོད་མི་གི་མི་འདི་ཚུ་གི་སེམས་ཁ་ལུ་ལོག་ཤུལ་མ་དག་པའི་ཞིང་ནང་ལུ་སྐྱེ་ནི་གི་རྒྱུ་ཅིག་སྒྲུབ་དགོ་དེ་འབད་ས་ཅིག་རུང་ཞིང་ཁམས་ཡིད་ལ་དྲན་པའི་གནས་སྐབས་ནང་ལུ་ཆུ་འདི་ཚུ་ཏེ་ཆུ་ཡན་ལག་བརྒྱད་ལྡན་སྦེ་མནོ་བསམ་བཏང་དགོ། ཏེ་སྤང་འདི་ཚུ་ཏེ་ནེའུ་གསིང་སྔོ་ལྗང་དང་ལྡན་པའི་གི་སྤང་ཨིན་པའི་ཁ་ལས་ཏེ་མར་རྐངམ་མར་གཡས་པ་ཅིན་རྩྭ་གདན་བཟུམ་སྦེ་མར་རྡིབ་འགྱོ་ཡར་འཐུ་དང་ཡར་བཏེག་འོང་བཏུབ་པའི་གི་གནས་སྟངས་ཚུ་ཡོད་པས། ཤིང་དང་བྱ་དང་ཆུ་འདི་ཚུ་ག་ར་གཙང་ཞིང་ཡིད་དུ་འོང་བ་འབྲས་བུ་ཡིད་དུ་འོང་བ་སྦྱིན་པ་དྲི་བཟང་པོ་སྣ་ཚོགས་འཐུལ་བ་དྲི་འཐུལ་བ་ཙམ་གྱིས་ང་བཅས་ར་གི་དྲི་འཐུལ་ཏེ་གི་སྦེ་ང་བཅས་ཀྱི་ལྷ་པ་དང་དེ་ཚུ་ལུ་རེག་པ་ཙམ་གྱིས་ང་བཅས་ཀྱི་ནང་ལུ་ཡོད་པའི་གི་ནད་རིགས་ཀུན་ཕར་བསལ་ཏེ་གི་སྦེ་སྟབས་མ་བདེཝ་ག་ཡང་མེདཔ་སྦེ་སྟབས་བདེ་ཏོག་ཏོ་ཙང་ཙ་སྦེ་ཡོད་སའི་གི་ས་གོ་ཅིག། འབྲུག་རྒྱལ་ཁབ་ནང་ལུ་ཁཝ་དང་ཁྱེགས་གཙང་ཆུ་དང་མཚོ་རོང་ཆུ་དང་ཆར་ཆུ་ས་འོག་གི་ཆུ་ཚུ་ཚུད་པའི་སྤུས་ཚད་ལྡན་པའི་ཆུའི་ཐོན་སྐྱེད་མང་རབས་ཅིག་ཡོདཔ་ཨིན། ཆུ་འདི་གིས་མི་སྡེའི་འཚོ་བའི་གནས་སྟངས་དང་འགྲུལ་པའི་ལམ་སྲོལ་དང་སྲོལ་རྒྱུན་བདག་འཛིན་འབད་ནི་ལུ་ཕན་ཐོགས་ཡོདཔ་མ་ཚད་མིའི་ཚེ་སྲོག་དང་དཔལ་འབྱོར་གྱི་ལས་སྣ་སོ་ནམ་དང་ཆུ་ལས་བརྟེན་པའི་གློག་མེ་ལྟ་བཤལ་དང་བཟོ་གྲྭ་ཚུ་ལུ་ཕན་ཐོགས་སྦོམ་སྦེ་འབྱུང་དོ་ཡོདཔ་ལས་རྒྱལ་ཁམས་ལུ་ག་ནི་བ་ཁག་ཆེ་བའི་རྡོག་ཐེ་ཅིག་ཨིན། ཨིན་རུང་ཆུ་སྙིགས་ར་རོ་ཚུ་གིས་འབྱུང་བ་གཞན་ལུ་ཡང་གནོད་པ་སྦོམ་སྦེ་ཡོད་པའི་ཁར་ད་རེས་ནངས་པ་གཙང་ཆུ་དང་རོང་ཆུ་འཐུང་ཆུ་མཐའམ་བདའ་སྟེ་ཆུ་སྙིགས་ཚུ་གང་ཐོབ་བཀོ་མི་ལས་བརྟེན་འབྱུང་བ་ཆུ་ལུ་ཡང་ཉེན་ཁ་སྦོམ་སྦེ་འབྱུང་དོ་ཡོདཔ་ཨིན་པས། ད་ང་བཅས་ཀྱིས་ནཱ་ཁྲོམ་ཁ་ལུ་བལྟ་བ་ཅིན་ལགས་ཐིམ་ཕུག་འབད་རུང་ད་སྤུ་ན་ཁ་འགྱོ་སྤ་རོ་འགྱོ་རུང་འབད་ད་རུང་ར་དེ་ནང་ལུ་ཧེ་མ་ཧེ་མ་ལགས་ལོ་50 60 70གི་ཧེ་མ་ཆུ་ང་བཅས་ཀྱིས་ག་ནི་འབད་མ་དགོ་པར་ཆུ་དེ་ནང་ལས་དེ་འཕྲོ་ར་འཐུང་ཚུགས་པས་ལགས། ད་ད་ལྟོ་ཨིན་པ་ཅིན་མི་བཏུབ་ལགས། ད་ལྟོ་ཨིན་པ་ཅིན་མི་བཏུབ། དེ་ནང་ལུ་གནམ་མེད་ས་མེད་ཀྱི་བཙོག་པ་མི་ཚུ་གི་ཆབ་གསང་གི་པའིཔ་དེ་ཚུ་དེ་ནང་ལུ་ཕྲང་ཕྲང་ས་ར་དེ་ནང་ཆུ་ནང་བཏང་། ཏེ་ཕྱགས་སྙིགས་ཨིན་རུང་ཆུ་ནང་ལྷོད་པར་བཀོ་བཏང་། ཆུ་གིས་འབག་ནི་མེད་ཟེར་བཀོ་བཏང་། ཏེ་སྟབས་མ་བདེཝ་དེ་སྦོམ་སྦེ་ར་ཡོད། ད་ལྟོ་ཨིན་པ་ཅིན་འཐུང་མི་བཏུབ་ལགས། ད་ནཱ་ཐིམ་ཕུག་གི་ནང་ལུ་ང་བཅས་བལྟ་བ་ཅིན་ཐིམ་ཕུག་གི་ཐིམ་ཕུག་ཆུ་ནང་ལུ་རོང་ཆུ་ཆུང་ཀུ་ཆུང་ཀུ་དེ་ནང་ལུ་བཙག་མི་རྒྱག་ས་ར་ཡོད། དེ་ནང་ཇོའིན་འབད་མི་རྒྱག་ས་ར་ཡོད། ད་ཨ་ནི་དེ་ཚུ་ཅིག་ར་ལེགས་ཤོམ་མེད་ལགས། ཅིག་ར་ང་བཅས་ཀྱིས་དེ་ཕིལ་ཊེ་ཤཱན་ཟེར་ཡོད་པའི་ཨ་ནི་དེ་ཚུ་རྐྱབ་སྟེ་དེ་སྦེ་མ་འབད་བ་ཅིན་མ་པ་ལས་ར་འཐུང་མི་བཏུབ་ཟེར་ཞུ་ནི་ལགས། ཁྲོམ་གྱི་ས་གོ་དག་པ་ཅིག་ནང་མ་གཏོགས་ཅིག་པོ་ལས་ཏེ་ས་གོ་གཞན་ཁ་ལས་མར་ག་ཏེ་ལས་ཆུ་འཐུང་དེ་སྦེ་དེ་སྦེ་ས་ཅིག་རུང་ཉིནམ་ནི་ཡང་ཐོབ་པས་ལོ་ག་ཟེར་ན་ཅིག་ཐོབ་པས་ལོ་ཟེར་ས་གི་མེད་པ་ལགས། ཨ་ནི་འདི་ཏེ་དག་པའི་གི་ཞིང་ཅིག་ཨིན་པའི་གི་རྟགས་ཨིན། ཏེ་མཐའ་འཁོར་གནས་སྟངས་མེདཔ་བཏངམ་ཟེར་མི་འདི་གིས་ཏེ་ག་ཅི་འབད་འོང་ཟེར་འབད་བ་ཅིན་ཨ་ནི་མ་དག་པའི་ཞིང་ནང་འགྱོ་འོང་། ཏེ་དེ་ལས་ཉེས་པ་ཐོན་ར་ཐོན་འོང་། དེ་བ་རང་གི་ཁྱིམ་མེདཔ་བཏང་དཔ་དྲག་ཟེར་ང་རའི་ཁ་ཐུག་ལས་ཞུ་ནི་ལགས། ག་ཟེར་བ་ཅིན་རང་གི་ཁྱིམ་ཨིན་པ་ཅིན་རང་གི་དབང་ཡི་ཁྱིམ་མས། ཏེ་མེདཔ་བཏང་ཏེ་བཙོག་པ་སྦེ་བཞག་སྦེ་འབད་ཤུལ་ལས་ལོག་ཏོ་རུང་ར་ལྟ་མ་རང་གིས་བསལ་ད་པ་ལགས། ཏེ་སྤྱི་ལུ་དབང་ཡི་མཐའ་འཁོར་གནས་སྟངས་སེམས་ཅན་འགྲོ་བ་སྤྱི་མཐུན་གྱི་ལས་ཀྱིས་གྲུབ་པའི་གི་མཐའ་འཁོར་གནས་སྟངས་ཧིང་སངས་ས་ལེགས་ཤོམ་འདི་ང་བཅས་ཀྱིས་བདག་འཛིན་མ་འབད་བར་སྦེ་ཏེ་དེ་ལས་ཧིང་མ་སངས། ཆུ་ཨིན་རུང་འཐུང་མ་བཏུབ། རླུང་ཨིན་རུང་ཏེ་གཟུགས་ཁ་ལུ་རེག་མ་བཏུབ། དེ་ལས་ད་བཙོག་པའི་གི་གནས་སྟངས་འདི་ཚུ་ག་ཅི་ག་ཅི་རླུང་ལས་ཐོན་ཆུ་ལས་ཐོན་ས་ལས་ཐོན་འགྱོ་ཡི་ངང་ལས་ཏེ་ང་བཅས་ར་གི་འབྲུག་རྒྱལ་ཁབ་འདི་སྨན་ལྗོངས་ཆོས་ལྡན་གྱི་ཞིང་ཁམས་ཟེར་ཕྱིའི་ས་གནས་ཀྱི་ས་གི་དབང་དུ་བཏང་བ་ཅིན་སྨན་སྐྱེ་སའི་གི་ཞིང་། ནང་མིའི་སེམས་ཀྱི་དབང་དུ་བཏང་བ་ཅིན་ཆོས་དང་ལྡན་པའི་ཆོས་སེམས་ཅན་གྱི་མི་སྡོད་སའི་གི་ས་གོ་འདི་དག་པའི་ཞིང་མ་གཏོགས་གཞན་ག་ཅི་ཡང་མེད། གཙང་སྦྲ་དང་ལྡན་པའི་མཐའ་འཁོར་ཅིག་ཉམས་སྲུང་འབད་དེ་རྒྱུན་སྐྱོང་འཐབ་ནི་འདི་དང་པ་ཆོས་དང་འཇིག་རྟེན་གཉིས་དང་རྒྱལ་ཁམས་ཀྱི་སྲིད་བྱུས་ལས་འབད་རུང་གཞི་རྩ་ཁག་ཆེ་ཏོག་ཏོ་ཅིག་ཨིན་པའི་ཁར་གསོ་བའི་ཁ་ཐུག་ལས་འབད་རུང་མཐའ་འཁོར་ཧིང་སངས་ས་སྦེ་བཞག་ཚུགས་པ་ཅིན་འཕྲོད་བསྟེན་གྱི་དོན་ལུ་ཁེ་ཕན་སྦོམ་སྦེ་ཡོད་ཟེར་བཤདཔ་ཨིན་པས། ད་མི་རློབས་ཡར་སེང་འགྱོཝ་ད་ལུ་འདི་དང་བསྟུན་ཏེ་ཆང་གི་ཡར་སེང་འགྱོ་དགོ་པས་ལགས། ཆང་གི་ད་ང་བཅས་ཀྱི་ལོ་60་70་དེ་ཅིག་ཧེ་མ་བལྟ་བ་ཅིན་50་དེ་ཅིག་ཧེ་མ་བལྟ་བ་ཅིན་ཏེ་ཆང་གི་གནམ་མེད་ས་མེད་ཅིག་དཀའ་ངལ་སྦོམ་མེད་ལགས། མི་རློབས་ཡང་ཉུང་སུ་ཅིག་ཏེ་ཆང་གི་ཐོན་ཁུངས་སྦེ་ར་ཉུང་སུ་ཅིག་འབད་བ་གིས་མེད། ཏེ་གནམ་མེད་ས་མེད་ཅིག་སྟབས་མ་བདེཝ་མེད་ལགས། 2010་2021་ད་ལྟོ་ལས་བལྟ་བ་ཅིན་ཏེ་ཆང་གི་འདི་མི་རློབས་ཡང་ཡར་སེང་འགྱོ། ཆང་གི་གནམ་མེད་ས་མེད་ཀྱི་ར་ཐོན་ཏེ་ཡོད་ལགས། ཆང་གི་འབོར་ཅིག་ད་ལྟོ་སྦེ་ར་སྦོམ་སྦེ་ར་ཐོན་ཏེ་ཡོད། འབྲེལ་བ་ཡོད་མི་ཡོད་ས་འདི་ཚུ་གིས་འབད་དེ་ཡོད་རུང་ད་རྒྱ་ནག་མི་སེར་ང་བཅས་ཀྱི་མི་སེར་ཡོངས་ཀྱིས་འདི་ནང་ལུ་རྒྱབ་སྐྱོར་ཅིག་འབད་བ་ཅིན་ཏེ་ཆང་གི་བཀོག་མི་མི་ཆང་གི་འཐུང་མི་མི་100་དེ་ཅིག་ཡོད། བཀོག་མི་མི་གཉིས་གསུམ་འབད་དེ་འབད་རུང་ར་དེ་ནང་སྟབས་མ་བདེཝ་སྦོམ་སྦེ་ར་ཡོད་ལགས། བཀོག་མི་མི་གཉིས་གསུམ་ཅིག་གིས་བཀོག་སྟེ་ར་སྡོད། འཐུང་མི་གི་མི་ཁལ་སྦེ་ཡོད་དེ་འབད་དེ་འབད་རུང་ར་ཏེ་དེ་ནང་སྟབས་མ་བདེཝ་འདི་སྦོམ་སྦེ་ར་ཡོད། རང་རང་བཞིན་དུ་གིས་རང་རང་གི་ཆང་གི་འདི་བདག་འཛིན་འབད་ད་པ་ཅིན་ཏེ་དེ་ནང་ལུ་གཞན་གནམ་མེད་ས་མེད་ཅིག་ནང་ལུ་སྦོམ་སྦེ་འབད་དགོཔ་ག་ནི་མེད་ལགས། འདས་པའི་ལོ་ཚུ་ནང་འབྲེལ་ཡོད་ཡིག་ཚང་ཚུ་གིས་ཕྱགས་སྙིགས་འཛིན་སྐྱོང་དང་འབྲེལ་བའི་ལས་རིམ་ཚུ་ལོ་ལྟར་བཞིན་དུ་འགོ་འདྲེན་འཐབ་དོ་ཡོདཔ་མ་ཚད་སྒེར་སྡེ་དང་མི་སྡེ་གི་ཁ་ཐུག་ལས་འབད་རུང་ཁས་བླངས་ཀྱི་སྒོ་ལས་སྡེ་ཚན་བཟོ་ཡི་ར་གཙང་སྦྲ་དང་ལྡན་པའི་མཐའ་འཁོར་ཅིག་སྦེ་བཞག་ནི་ལུ་བརྩོན་དོ་ཡོདཔ་ཨིན། ཨིན་རུང་ཕྱགས་སྙིགས་འདི་འཐུ་མི་གིས་ག་དེ་ཅིག་འཐུ་སྟེ་ར་འབད་རུང་བཀོ་མི་ཚུ་གིས་བཀོ་ཡི་ར་སྡོདཔ་ལས་ཕྱགས་སྙིགས་མར་ཕབ་རྐྱབ་ནི་དང་རྩ་མེད་བཏང་ནི་གི་དམིགས་གཏད་འདི་འགྲུབ་མ་ཚུགས་པར་དྭངས་ཉེ་སར་བཞག་སྦེ་ར་ལུས་ཏེ་ཡོདཔ་ཨིན། ཕྱགས་བདར་རྐྱབ་ནི་གི་ལས་རིམ་འདི་གསརཔ་མེན་ལགས། ཧེ་མ་ལས་ར་འབད་དེ་ཡོད། ཏེ་འདི་གིས་གནམ་མེད་ས་མེད་ཅིག་བཅུད་ཅིག་ག་ནི་མ་ཐོན་ལགས། ད་ང་བཅས་ཀྱིས་འགྱོ་བལྟ་བ་ཅིན་ཕྱགས་སྙིགས་བཀོ་མི་གིས་བཀོ་སྟེ་ར་སྡོདཔ་མས། འཐུ་མི་གིས་འཐུ་སྟེ་ར་སྡོདཔ་མས། ཏེ་ད་ཅི་ཞུ་དོ་བཟུམ་སྦེ་ར་ཨིན། འཐུ་མི་གི་མི་ཁལ་སྦེ་ཡོད་དེ་འབད་དེ་འབད་རུང་བཀོ་མི་གཅིག་གཉིས་ཅིག་གིས་འབདཝ་ད་ལུ་དེ་ནང་སྟབས་མ་བདེཝ་ཐོན་ཏེ་ར་ཡོད་པས། ཏེ་ད་ལྟོ་ང་བཅས་ཚར་གཅིག་འབད་མི་འདི་ད་ང་བཅས་ཀྱིས་གོ་ལེ་གོ་ལེ་སྦེ་དེ་ནང་ལུ་ཉེས་བྱ་འདི་ཚུ་ཡང་བཀལ་ནི་སྦེ་ཡོད་པས་ལགས། ཏེ་གཅིག་འདི་ང་བཅས་ཀྱིས་ད་ག་དེམ་ཅིག་ཕྱགས་སྙིགས་མི་ཚུ་གིས་བཀོཝ་ཨིན་ན། ཏེ་ཁྱིམ་ནང་ལས་ཐོན་མི་གི་ཕྱགས་སྙིགས་འདི་སོ་སོ་ར་ཨིན་ལགས། ཏེ་རང་རང་བཞིན་དུ་གི་ཁྱིམ་ནང་ལས་ཐོན་མི་ཕྱགས་སྙིགས་སོ་སོ་ར་ཨིན། མི་ཡར་དང་མར་འགྱོ་མི་ལམ་འགྲོ་འབད་མི་ག་རི་ནང་འགྱོ་མི་འདི་ཚུ་གིས་བཀོ་མི་འདི་ད་ལྟོ་ང་བཅས་ཀྱིས་འཐུ་མི་འདི་ད་ཨ་ནི་ཚུ་ཨིན་ལགས། ཏེ་ང་བཅས་ཁྲོམ་སྡེ་དང་གཅིག་ཁར་འབད་དེ་འབད་རུང་རྫོང་ཁག་དང་གཅིག་ཁར་འབད་དེ་འབད་རུང་ཏེ་གཞན་ལྷན་ཁག་དང་གཅིག་ཁར་འབད་དེ་འབད་རུང་ང་བཅས་ཀྱིས་གསུང་གྲོས་གནང་སྟེ་ཡོད་པས་ལགས། ད་ནཱ་ལས་ཟླཝ་གཉིས་གསུམ་ཅིག་གི་རིང་ཁར་ལུ་ཏེ་ང་བཅས་ཀྱིས་ད་ཕྱགས་སྙིགས་ཀྱི་འདི་ནང་ལུ་ཁོང་གིས་ཞིབ་དཔྱད་འབད་དེ་སྦེ་ཏེ་འདི་ནང་ལུ་དེ་མ་འབད་བ་ཅིན་ཏེ་ང་བཅས་ཨ་ནི་ཉེས་བྱ་འདི་ཚུ་ཤུགས་སྦེ་ར་འོང་དོ། ཏེ་འདི་ཉེས་ཏིག་སྦེ་ར་འོང་དོ། ཨ་ནི་འདི་ཚུ་གི་དོན་དག་ལས་ཏེ་ཚར་གཅིག་ཕྱགས་བདར་རྐྱབ་སྟེ་གི་སྦེ་ཏེ་ལེགས་ཤོམ་སྦེ་བཟོ་སྟེ་སྦེ་མི་སེར་ཚུ་ག་ར་འབོ་སྟེ་སྦེ་ཏེ་འདི་ནང་ལུ་གཙོ་བོ་གཅིག་འདི་ཏེ་ད་ཕྱགས་སྙིགས་འཐུ་ནི་རྐྱངམ་ཅིག་མེན་ལགས། གཙོ་བོ་ད་དོན་དག་གཅིག་འདི་ཏེ་འགྱོ་སྟེ་མི་སེར་ཚུ་གོ་བརྡ་ཅིག་འབད་ནི་གི་ཨིན་ལགས། ད་ཁྱེད་ར་གིས་ཐོན་ཏེ་འབད་ན་རང་གི་ཁྱིམ་གྱི་སོ་པ་ཡོད་མི་འདི་ཚུ་རང་གིས་འཐུ་ད། ཏེ་འདི་ནང་ལུ་ལྟ་བུ་ན་འབད་རུང་འདི་ནང་གཏན་འཇགས་གཞན་མི་འོང་སྟེ་འདི་ནང་ལུ་ཕྱགས་སྙིགས་འཐུ་ཚུགས་མི་གི་འདི་འཐུ་ནི་གི་དེམ་འདི་མིན་ནུག་པ་ལགས། ཁོང་གིས་འབད་མི་འདི་མ་བཏུབ་བཏུབ་སྦེ་ཏེ་ག་ར་གིས་དཔེ་བཟང་པོ་ཅིག་མས། ཨིན་དེ་འབད་ཅི་རུང་ཏེ་མི་རེ་རེ་བཞིན་དུ་གིས་ཕྱགས་སྙིགས་འཐུ་སྟེ་སྡོདཔ་བཟུམ་ཅིག་འབད་བ་ཅིན་ཏེ་ནམ་ལཱ་ར་མི་ཚུགས་ལགས། དེ་དུ་མ་བཏུབ་བཏུབ་སྦེ་ཏེ་གོ་བརྡ་མ་བཏུབ་བཏུབ་སྦེ་ཡོན་ཏན་གྱི་ཐོག་ལས་གོ་བརྡ་མ་བཏུབ་བཏུབ་སྦེ་སློབ་གྲྭ་ནང་ལུ་དེ་ལས་ང་བཅས་དཔེ་འབད་བ་ཅིན་ང་བཅས་འབྲུག་རྒྱང་བསྒྲགས་ལས་ཁུངས་ནང་རེ་ཌི་ཡོ་ནང་ཏེ་ཕེསི་བུཀ་ནང་ཨ་ནི་བཟུམ་ནང་མ་བཏུབ་བཏུབ་སྦེ་ཁོ་ཨ་ཝེར་ནེསི་གནང་དོ་བཟུམ་ཅིག་འབད་བ་ཅིན་ཏེ་ག་ར་གིས་ཧ་གོ་ཚུགསཔ་ཟེར་མནོཝ་མས་ལགས། ད་མ་གཞི་ང་བཅས་ཚོང་རྐྱབ་ད་འདི་ཏེ་ཕྱགས་སྙིགས་མང་ཤོས་ར་གནམ་མེད་ས་མེད་ཕྱགས་སྙིགས་ཐོན་མས་ལགས། ཕྱགས་སྙིགས་འདི་མ་གནམ་མེད་ས་མེད་ཐོན་མས། ཨིན་དེ་འབད་ཅི་རུང་ང་བཅས་ཀྱིས་བཞག་སའི་ས་གོ་ཅིག་ནང་ལེགས་ཤོམ་སྦེ་བསྡམས་སྦེ་བཞག་པས་ཟེར་ཞུ་ནི་སྦེ་ཨིན་ལགས། འབྲུག་གི་མི་སེར་འདི་ཚུ་གིས་རང་རང་སོའི་འགན་ཁུར་རང་གི་ཕྱགས་སྙིགས་འདི་རང་བདག་འཛིན་མ་འབད་བའི་གི་དཀའ་ངལ་ར་ཨིན་པས་ཟེར་ཞུ་ནི་ལགས། ད་ང་བཅས་ར་བདེ་སྲུངཔ་འབད་རུང་འདྲ་དེ་བཟུམ་སྦེ་ང་བཅས་ར་ཁས་བླངས་པ་དེ་བཟུམ་སྦེ་ད་སློབ་གྲྭ་ཁག་གི་ཨ་ནི་བཟུམ་སྦེ་ད་གནམ་མེད་ས་མེད་ཐོནམ་མས་ལགས། རོགས་ཨ་ནི་སྦེ་ག་ཅི་ཞུ་ནི་སྨོ་ལགས། ད་ཁས་བླངས་འབད་འབད་འབད་མི་ད་ཁས་བླངས་འབད་འབད་འདི་ཚུ་གིས་ག་དེམ་ཅིག་འབད་དེ་འབད་རུང་ཕྱགས་སྙིགས་འདི་ཐོན་ཐོན་ས་ར་སྡོདཔ་མས་ལགས། ཏེ་ཨ་ནི་འབདཝ་ད་དཀའ་ངལ་ངོ་མ་ངོ་མ་འདི་ར་ང་གི་བསམ་འཆར་ལགས། མི་འདི་ཚུ་གིས་སེམས་བཅོ་ཁ་རྐྱབ་དགོཔ་གལ་ཆེ་ཟེར་ཞུཝ་མས་ལགས། ཞུ་ཡི་ལགས། ག་ཅི་སྨོ་ཟེར་མི་འདི་ཚུ་གིས་ད་ནཱ་ལས་ཚོང་ཁང་ནང་ལས་ཐོནམ་ཅིག་ད་ལ་ལུ་གིས་འདི་འདྲིཝ་མས་ལགས། དྲང་བདེན་ཞུ་དགོ། ཌསཊ་བིན་ཡོད་ག་ནཱ་ཨའུ་ནཱ་གི་ཨཔ་ཚོང་པའི་ཌསཊ་བིན་ཡོད་ག་ཕྱི་ཁར་སླབ་ད་ཨ་ནཱ་ཡོད་ལགས་ཟེར་སླབ་ད་ཨ་ནཱ་བཀོཝ་མས་ལགས། ལ་ལུ་གིས་འདི་ཟཝ་ཅིག་ར་ཨ་ནཱ་ལས་ཕར་བཀོ་བཏངམ་མས་ལགས། ཏེ་ཨ་ནི་སྦེ་སྦེ་ཕྱགས་སྙིགས་མ་པ་ལས་བདག་འཛིན་འབད་མི་བཏུབ་པས་ལགས། འབྲུག་པའི་མི་སེར་འདི་ཚུ་ད་ཨ་ནི་འབྲུག་མི་ཆ་མཉམ་གྱིས་རང་གི་ཕྱགས་སྙིགས་འདི་རང་གིས་བདག་འཛིན་འབད་བ་ཅིན་ཏེ་ཨ་ནི་འབད་བ་ཅིན་རྐྱངམ་ཅིག་ཕྱགས་སྙིགས་དཀའ་ངལ་འདི་སེལ་ཚུགས་ནི་བཟུམ་ཅིག་མཐོངམ་མས། སྤྱི་ལོ་2022སྤྱི་ཟླ་བརྒྱད་པའི་སྤྱི་ཚེས་10ལས་འགོ་བཙུགས་ཞིནམ་ལས་རྒྱལ་ཡོངས་མཐའ་འཁོར་ལྷན་ཚོགས་ཀྱིས་འགོ་འདྲེན་འཐབ་སྟེ་བདེ་སྲུང་དང་ཁས་བླངས་པ་ཚུ་གིས་མཉམ་འབྲེལ་འབད་དེ་ ཐིམ་ཕུག་ལུ་སྦེ་མི་མང་གི་ས་གོ་ཚུ་ནང་ཕྱགས་སྙིགས་འཐུ་ནི་གི་ལས་རིམ་ཅིག་འགོ་བཙུགས་ཏེ་ཡོདཔ་ཨིན། ལས་རིམ་འདི་དང་འབྲེལ་ཏེ་རང་གི་ཕྱགས་སྙིགས་རང་གིས་བདག་འཛིན་འབད་དགོ་པའི་གོ་བ་བརྡ་སྤྲོད་ཡང་འབད་དོ་ཡོདཔ་ད་ལས་རིམ་འདི་རྫོང་ཁག་གཞན་མི་ཚུ་ནང་ཡང་འགོ་འདྲེན་འཐབ་ནི་གི་འཆར་གཞི་འདུག། འདི་ཀི་ལིན་ཀེམ་པེན་གྱི་འདི་ད་རང་ལུ་ཡང་ཕན་པའི་ཁར་ཨ་ནི་ང་བཅས་ར་མཐའ་འཁོར་གནས་སྟངས་ཀྱི་ཨ་ནི་ཤོག་ཀོ་འདི་ཚུ་མ་ཕན་པའི་ང་བཅས་གཟུགས་ལུ་མ་ཕན་པའི་གི་རིགས་ཨིནམ་ང་བཅས་ཀྱིས་ཤེས་སྦེ་ཨ་ནི་འཐུ་ནི་གི་དོན་ལུ་ཕྱགས་སྙིགས་དང་འདི་ཚུ་ཏེ་རང་ཡང་ད་ལྟོ་ལཱ་མེད་འབད་ནི་འདི་གིས་སར་བིསི་ཅིག་འབདཝ་ད་ལུ་ཨ་ཙི་རང་ལུ་ཡང་འོས་འབབ་ཅིག་འདུག་ལགས། ད་རང་གི་ཕྱགས་སྙིགས་འདི་རང་གིས་ར་ག་ཏེ་བཟའ་དེ་ལས་ཨ་ནི་ག་ཏེ་གུ་ཏེ་བཀོ་ནི་མེན་པར་རང་གིས་བསྣམས་སྦེ་བྱོན་གནང་ཟེར་ཞུ་ནི་སྦེ་ཨིན་ལགས། ཕྱགས་སྙིགས་ཀྱི་ས་གོ་ཆུང་ཀུ་ཅིག་ནང་ལས་ར་ཕྱགས་སྙིགས་ཀྱི་འཕེལ་ཚད་འདི་ཧ་ལམ་ཅིག་ཐོནམ་མས་ཟེར་ཞུ་ནི་སྦེ་ཨིན་ལགས། ཚོང་ཁང་ནང་ལས་ག་ཅི་ཉོ་བཟའ་རུང་ཅིག་ཨ་ནི་ག་ཐོབ་བཀོ་ནི་འདུག་པ་ལགས། ཨ་ནི་འདི་མ་བཀོ་བར་སྦེ་ཏེ་ང་བཅས་ར་གི་ཡུསི་འབད་མི་ཕྱགས་སྙིགས་འདི་ང་བཅས་ར་གི་ཡང་ཅིན་བེག་ཅིག་ཡོད་རུང་ཡང་ང་བཅས་ར་གིས་འཐུ་འབག་སྦེ་སྨོ་ལགས། ཏེ་ང་བཅས་ར་ཁྱིམ་ནང་འབག་སྟེ་རང་གི་ཌསཊ་བིན་ནང་བཀོ་སྟེ་ཨ་ནི་སྦེ་བདག་འཛིན་འཐབ་པ་ཅིན་ཏེ་ཨ་ནི་ཕྱགས་སྙིགས་འདི་མེདཔ་སྦེ་འགྱོ་ནི་གི་ཨ་ནི་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་མི་ཚུ་གིས་ག་ཅི་འབད་དགོཔ་འདུག་ཟེར་བ་ཅིན་ཏེ་ཕྱགས་སྙིགས་མ་པ་ལས་ར་མེདཔ་སྦེ་བཟོ་དགོ་པ་ཅིན་ཏེ་གཅིག་འདི་ང་བཅས་མི་སྡེ་ཁ་ཐུག་ལས་རྒྱབ་སྐྱོར་དགོ་པས་ལགས། ག་ཅི་སྦེ་ཟེར་བ་ཅིན་རང་གི་ཁྱིམ་ནང་གི་ཕྱགས་སྙིགས་མི་ཚུ་གིས་ཆུ་ཤུན་དང་བསྡམས་སྦེ་ཚལ་མ་ནང་ལས་ཕར་བཀོ་བཞགཔ་མས་ལགས། དེ་ལས་གཅིག་འདི་ང་བཅས་ར་གི་ཨ་ལུ་བུ་ཟེར་རུང་བུམོ་ཟེར་རུང་ག་འབད་རུང་ཏེ་ང་བཅས་ཚོང་ཁང་ནང་འགྱོ་ཉོ་བཟའཝ་ད་ལུ་ཏེ་ཁོང་གིས་ཕྱགས་སྙིགས་བཀོ་ས་ནང་ལུ་མ་པ་ལས་མི་བཀོ་ལགས། ཁོང་གིས་ག་ཐོབ་ས་བཀོ་བཞག་ག་རི་ལམ་ནང་ལས་ཕར་བཀོ་བཞག་ཨ་ནི་སྦེ་འདུག་ལགས། མ་གཞི་འབྲེལ་ཡོད་ཡིག་ཚང་ཚུ་གིས་ལས་རིམ་འགོ་འདྲེན་འཐབ་ནི་དང་ཁས་བླངས་ཀྱི་སྒོ་ལས་སྡེ་ཚན་བཟོ་སྟེ་ཕྱགས་སྙིགས་འཐུ་མི་འདི་གིས་མི་སྡེ་ནང་ལུ་དཔེ་སྟོན་དང་མིག་དཔེ་ལེགས་ཤོམ་སྦེ་སྟོན་དོ་ཡོདཔ་ཨིན། ཨིན་རུང་ཕྱགས་སྙིགས་འདི་ཚུ་མི་ལས་བརྟེན་ཏེ་ཐོན་དོ་ཡོདཔ་ལས་ཕྱགས་སྙིགས་མར་ཕབ་རྐྱབ་ནི་དང་རྩ་མེད་བཏང་ནི་གི་དམིགས་གཏད་འདི་སྒྲུབ་དགོ་པ་ཅིན་ཡུན་བརྟན་གྱི་ཐབས་ལམ་དྲག་ཤོས་འདི་རང་གི་ཕྱགས་སྙིགས་འདི་རང་གིས་བདག་འཛིན་འཐབ་ནི་འདི་ར་ཨིན་པས། ཁོང་ར་གི་ཁྱིམ་ནང་ན་རྐྱངམ་ཅིག་མེན་པར་ཁྱིམ་སྐོར་ར་རྐྱབ་སྟེ་ཕྱི་ཁར་ཕྱགས་བདའ་རྐྱབ་དགོཔ་འདི་ཁག་ཆེ་ལགས། ཏེ་དེ་ལས་གཉིས་པ་སོངམ་ད་ལུ་ཕྱགས་སྙིགས་འདི་ཁྱིམ་ནང་ན་ལས་བཏོན་ཏེ་ཕྱི་ཁར་ཕྱགས་སྙིགས་ཀྱི་རླུང་འཁོར་འདི་ནང་བླུགས་པའི་སྐབས་སུ་ལུ་ལགས། ཏེ་དྭངས་མ་སྦེ་བླུགས་མ་ད་པ་ལུ་ཨ་ཙི་ཙི་ཏེ་ཕར་ལེགས་ཤོམ་སྦེ་བླུགས་དགོཔ་འདུག་ཟེར་ལགས། ཏེ་ཕྱགས་སྙིགས་ག་རི་འདི་རྒྱབ་ཐལ་བའི་བསྟུན་མ་ལུ་ཏེ་རྟིང་བདའ་སྟེ་ཕྱགས་སྙིགས་བོ་ར་བཞི་ལྔ་དེམ་ཅིག་དེ་སྦེ་ར་ལུས་ས་མཐོངམ་མས་ལགས། ཨ་ནི་ཚུ་ཡང་བདག་འཛིན་འཐབ་དགོཔ་འདུག་ཟེར་ལགས། དེ་ལས་གསུམ་པ་སོངམ་ད་ལུ་ང་བཅས་ར་བདེ་སྲུངཔ་རྐྱངམ་ཅིག་མེན་པར་ཏེ་ཁས་བླངས་པ་ག་དེམ་ཅིག་ཐོན་ཏེ་གི་འབད་རུང་ཏེ་ཕྱགས་སྙིགས་འདི་ཏེ་ག་དེམ་ཅིག་འཐུ་སྟེ་གི་བདག་འཛིན་འབད་དེ་གི་འབད་རུང་ཏེ་འགན་ཁུར་འདི་མི་སེར་ག་ར་གིས་འབག་དགོཔ་འདི་ཁག་ཆེ་བས་ལགས། ཏེ་ག་ར་གིས་མཉམ་རུབ་ཀྱི་ཐོག་ལས་སྦེ་ཕྱགས་སྙིགས་བདག་འཛིན་འབད་དགོཔ་འདུག་ཟེར་ཞུ་ནི་ལགས། ད་མི་རེ་རེ་བཞིན་དུ་གིས་ཕྱགས་སྙིགས་ཅིག་རང་གིས་ད་ཐ་ན་གུ་རམ་ཅིག་ཟ་སྟེ་འབད་རུང་གུ་རམ་གྱི་པགས་ཀོ་ཅིག་བདག་འཛིན་འཐབ་འབད་ཚུགས་པ་ཅིན་ཏེ་ཕྱགས་སྙིགས་བཀང་དགོཔ་མིན་འདུག་པ་ལགས། དེ་མེད་པ་ལས་བརྟེན་ཏེ་གི་སྦེ་ཏེ་ཨ་ནེམ་ཅིག་ཁག་ཆེཝ་འདུག་ཟེར་ཞུ་ནི་ལགས། ཏེ་ཕྱགས་སྙིགས་མི་རེ་རེ་གི་ཕྱགས་སྙིགས་འདི་རེ་རེ་བདག་འཛིན་འབད་ཡར་སོང་པ་ཅིན་ཏེ་གཞན་མི་ད་སྡེ་ཚན་བཟོ་སྟེ་གི་སྦེ་ཕྱགས་སྙིགས་འཐུ་དགོཔ་མི་ཐོན་ནི་མས་ཟེར་མཇལཝ་མས་ལགས་ང་གིས་འདི། བཟའ་ཚར་མི་ཚུ་འདི་ཁོང་ར་གི་ས་གོ་ནང་བཀོ་ཌསཊ་བིན་ཕྱགས་སྙིགས་སྒྲོམ་ནང་བཀོ་ནི་མེན་པར་མར་ལམ་ཁར་བཀོ་བཞགཔ་མས། ཏེ་མངམ་འདི་ར་མར་ཚོང་ཁང་ཁྱིམ་དེ་ལས་ཨ་ནི་ཌསཊ་བིན་ག་རི་འོངམ་ད་ལུ་ཁོང་གིས་སྒུག་བཞག། དེ་ལས་ཌསཊ་བིན་ག་རི་ནམ་ཡང་མ་ཕེབས་ཁོང་གིས་བཀོ་བཞག་འགྱོཝ་མས་པ། ཏེ་ཁོང་གིས་དེ་ལས་ཏེ་ལས་རོགསཔ་ཅིག་དགོཔ་སྦེ་མས་པ་ཌསཊ་བིན་འདི། ད་ཨ་ནི་འདི་ཨ་ཙི་ཙི་མི་སེར་ཚུ་གིས་ཁོང་ར་ཌསཊ་བིན་ག་རི་མ་ཡར་ཚུན་ཚོད་སྒུག་སྡོད་པ་ཅིན་ལགས། རང་གི་ཕྱགས་སྙིགས་འདི་རང་གིས་བདག་འཛིན་འཐབ་སྦེ་བཀོ་ནི་ཅིག་ཨིན་པ་ཅིན་ཏེ་མང་ཤོས་ར་ང་བཅས་འདི་ཐོན་ནི་འདི་ཚོང་ཁང་ལས་མར་ཐོནམ་མས་པ་ཟེར། ག་ཅི་བ་ཅིན་ད་བར་ཟེར་མངམ་མས་སྨོ་ལགས། ང་བཅས་འབྲུག་རྒྱལ་ཁབ་བར་མངམ། ཏེ་ཨ་ནཱ་ལུ་ཏེ་ཁོང་གིས་ད་བེར་ཀེན་ལོ་བོ་ཊོལ་ཚུ་ཨ་ནེ་སྦེ་ར་བཀོ་བཞག། ཏེ་ལགས་སོ་བོ་ཊོལ་འདི་བཙོང་བཏུབ། ཏེ་པེ་པར་ཕྱགས་སྙིགས་འདི་ཚུ་ཝའི་ཝའི་གི་པགས་ཀོ་ཤོག་འདི་ཚུ་ག་ར་མར་ཌསཊ་བིན་ནང་བཙུགས་བཞག། ཌསཊ་བིན་ལས་དེ་ལས་རླུང་མ་འོངམ་ད་ཁོང་གིས་བལྟ་ནི་མེད། རླུང་མ་ཆག་པ་འབདཝ་ད་ལུ་ཚོང་ཁང་གི་ནང་དུ་ར་ལུས་མས་པ། ད་ད་རེས་ང་བཅས་ཀྱིས་ཨ་ནེ་སྦེ་ཕྱགས་སྙིགས་ཀྱི་ལས་རིམ་བཟོ་ཨ་ནི་འབད་མི་འདི་གཙོ་བོ་ར་ང་བཅས་ར་གི་མི་སེར་ལུ་གོ་བ་སྤེལ་ནི་སྦེ་ཨིན་ལགས། ང་བཅས་ར་མི་སེར་འདི་ཚུ་གིས་ཕྱགས་སྙིགས་འདི་ཚུ་ག་ལྷོདཔ་དགོཔ་མས་པ་ལགས། ཨ་ནི་མི་སེར་གྱི་དོན་གོ་བ་སྤེལ་ནི་གི་དོན་ལས་ང་བཅས་ར་གིས་ད་ལྟོ་ཕྱགས་སྙིགས་ཀྱི་ལས་རིམ་བཟོ་ཨ་ནི་འབད་མི་འདི་གཙོ་བོ་ར་ང་བཅས་ཀྱིས་བོ་ལན་ཊིར་སྦེ་ལྟ་བུ་ན་བུ་མེན་ལགས། ང་བཅས་ཀྱིས་གནས་སྐབས་ཅིག་གི་དོན་ལས་མི་སེར་ལུ་གོ་བ་སྤེལ་ནི་གི་དོན་ལས་ཨིན་ཟེར་ཞུ་དོ་ལགས། ད་ལ་ལུ་གི་ཁ་ཐུག་ལས་འདི་རྒྱབ་སྐྱོར་འདུག་ལགས། ཁོང་གིས་བཏུབ་བཏུབ་ཟེར་སླབ་སྦེ་ཆ་རོགས་འབད་བྱིན་མས་ལགས། ཁོང་གིས་ང་བཅས་ཀྱི་ཕྱགས་སྙིགས་འཐུ་ཨ་ནི་འབདཝ་ད་རི་ཕེ་རེཤ་མེནཊ་རེ་ཅིག་སི་མོལ་རེ་ཐོནམ་སྦེ་ཨ་ནི་འབད་མས་ལགས། ཏེ་ལ་ལུ་གིས་འདི་ད་ང་བཅས་ཀྱིས་ཁོང་ལུ་ལེགས་ཤོམ་སྦེ་ཕར་ཞུ་སྟེ་ར་འབད་རུང་ཡང་ཁོང་ལ་ལུ་དགོངསམ་ཁྲེལ་འདུག་ལགས། དེ་འདི་ང་བཅས་ཀྱིས་ཤེས་པ་དེ་ཁྱེད་ཀྱིས་ང་བཅས་ཀྱི་ཕྱགས་སྙིགས་ཀྱི་ཡ་སི་ཊི་ལུ་སླབ་སླབ་ས་ཨིན། ད་སི་ཊི་གི་ག་རི་གི་ཊའིམ་ནང་མི་ལྷོད་པས་ཟེར་སླབ་སྦེ་ཨ་ནི་སྦེ་ཀམ་པི་ལེན་རྐྱབ་མི་འདུག་ལགས། ཏེ་འདི་ཚུ་ལུ་ཡང་ང་བཅས་ཀྱིས་གོ་བ་ལེགས་ཤོམ་སྦེ་སྤེལ་བཞག་པས་ལགས། ད་རང་གིས་ར་ཕྱགས་སྙིགས་འདི་ཚུ་ལེགས་ཤོམ་སྦེ་འཐུ་སྦེ་ཕར་སྒྱེ་ཁུག་ཅིག་ནང་བཞག་པ་ཅིན་ ཏེ་སི་ཊི་ལུ་ཡང་ནཱ་བུ་གིས་ར་དྲན་གསོ་འབད་ཨ་ནི་འབད་བ་ཅིན་ཟེར་མནོ་སྦེ་ང་བཅས་ཀྱིས་ལོག་ལོག་ཨ་ནི་སྦེ་ར་ཞུ་དོ་ལགས། ང་བཅས་ཨ་ནི་སྡེ་ཚན་ཅིག་ཡོདཔ་ལགས། ང་བཅས་ལྟོ་བཟའ་ཉི་མ་གི་ལྟོ་བཟའ་ཚརཝ་ཅིག་ཨིན། ཏེ་ད་ལྟོ་ནཱ་སྐར་མ་5་དེ་ཅིག་ལམ་འགྱོ་མ་འགྱོ་ཅིག་ནང་ལུ་ང་བཅས་ཕྱགས་སྙིགས་ཨམ་ཅིག་ཐོན་ཡི་ལགས། ང་བཅས་ཀྱིས་ཨ་ནི་སྒ་ཁ་སྒེའུ་ཁུང་ནང་ལས་ཕར་འཛུལ་བ་ཅིན་འདི་དེ་བ་ཡང་ལྷག་སྦེ་ཐོན་ནི་མས་ལགས། དེ་འབདཝ་ད་ང་བཅས་ཀྱིས་ཨ་ནི་མཐོང་ས་ཡོད་མི་འདི་ཚུ་མང་ཤོས་ཅིག་མཐོང་ས་ཡོད་མི། དེ་ལས་ཨ་ནི་ཕྱགས་སྙིགས་སྡོད་ས་གི་ཨ་ནི་ཡང་ང་བཅས་ལང་མ་ལངམ་ཅིག་སྦེ་འོང་མས་པ་ལགས། ཨ་རྟག་ར་ལོག་ཅི་ལོག་ཅི་ཐེབས་ལྷང་ཨ་ནི་སྦེ་འབད་དགོ་པས་ལགས། དེ་ལས་སྒ་ཁ་སྒེའུ་ཁུང་ནང་ལས་ཕར་འཛུལ་སྦེ་བཏོན་དགོ་པ་ཅིན་འདི་ཨ་ནི་ཕྱགས་སྙིགས་བཀང་ས་གིས་ཡང་མི་ལང་ནི་མས་ལགས། ཨ་ནི་ཆུ་བ་ཆུ་གི་རོང་ཆུ་འདི་སྔོན་ཕ་མེས་ངོ་སྒང་ལུ་འཐུང་ཆུ་སྦེ་སྤྱོད་དོ་ཡོད་རུང་ད་རེས་ནངས་པ་རོང་ཆུ་མཐའམ་བདའ་སྟེ་ཕྱགས་སྙིགས་ག་ཐོབ་བཀོ་མི་ལས་བརྟེན་རོང་ཆུ་འདི་ཐ་ན་རྐངམ་དང་ལགཔ་ཆུ་འཁྱུ་ནི་གི་དོན་ལུ་ཡང་ལག་ལེན་འཐབ་མ་བཏུབ་པའི་རོང་ཆུ་ཁམས་ལོག་སི་སི་ཅིག་སྦེ་མཐོང་ཚུགསཔ་ཨིན། དེ་གུ་ཨ་ནི་ས་གོ་འདི་ཉིནམ་དག་པ་ཅིག་གི་ཧེ་མ་བདེ་སྲུངཔ་དང་ཁས་བླངས་པ་ཚུ་གིས་ཕྱགས་སྙིགས་ར་རོ་ག་ར་འཐུ་ཞིནམ་ན་ཧིང་སངས་ས་སྦེ་བཟོ་སྟེ་ཡོདཔ་ཨིན། ཨིན་རུང་ད་རེས་ས་གོ་འདི་ལོག་སྟེ་ར་ཕྱགས་སྙིགས་ཀྱིས་གང་སྟེ་ཡོདཔ་སྦེ་མཐོང་ཚུགསཔ་ལས་གནས་སྟངས་འདི་ཚུ་ལུ་བལྟ་བ་ཅིན་ད་ལས་ཕར་ར་འབད་རུང་ཕྱགས་སྙིགས་ཀྱི་དཀའ་ངལ་འདི་དེ་སྦེ་ར་ཐོན་ནི་བཟུམ་མཐོངམ་མས་ཟེར་ཞུ་ནི། ད་ང་བཅས་མཐའ་འཁོར་མཐའ་འཁོར་ཟེར་སླབ་པའི་འདི་ད་ང་བཅས་ཆོས་ནང་ལས་འབད་དེ་འབད་རུང་དེ་སྦེ་ཨིན་ལགས། རང་གི་བྱ་བ་སྤྱོད་ལམ་གྱིས་སྦེ་སོ་སོ་ལུ་གནོད་པ་བཀལ་ད་པ་ཅིན་ཆོས་ནང་ལས་མི་བཏུབ་པས་ལགས། དེ་བཟུམ་སྦེ་ཕྱགས་སྙིགས་བཀོ་ནི་འདི་དེ་སྦེ་ཨིན་ལགས། རང་གི་ཕྱགས་སྙིགས་རང་གིས་བདག་འཛིན་མ་འབད་བར་ག་ཐོབ་ས་ལུ་ཕར་བཀོ་ཆུ་ནང་ལུ་ཕར་བཀོ་བ་ཅིན་དེ་གིས་སྦེ་ལོག་ཤུལ་ལས་མར་འོག་ལས་མར་ཆུ་འཐུང་མི་དེ་བཟའ་སྤྱོད་འབད་མི་དེ་ཚུ་ལུ་ན་ཚ་ཕོག་སྟེ་སྟབས་མ་བདེཝ་ཐོན་འབད་ནི་དེ་གིས་ཏེ་རང་གི་ཕྱགས་སྙིགས་དེ་རང་གིས་བདག་འཛིན་འབད་ད་པ་ཅིན་ཆོས་འབད་དོ་བཟུམ་ཅིག་ར་ཨིན་ཟེར་ཞུ་ནི་ཨིན་ལགས། མི་སེར་འབད་རུང་གཞུང་འབད་རུང་ཏེ་སྒེར་སྡེ་གི་ཕྱག་ལཱ་གནང་མི་དེ་ཚུ་ཨིན་རུང་ག་ར་གཅིག་ཁར་འོང་སྟེ་སྦེ་རང་རང་སོའི་ཕྱགས་སྙིགས་དེ་རང་རང་སོས་བདག་འཛིན་འབད་ད་པ་ཅིན་ཏེ་དེ་ནང་ལུ་འཇམ་ཏོང་ཏོ་སྦེ་འབད་ཚུགས་ལགས། ཏེ་རང་རང་སོའི་ཕྱགས་སྙིགས་དེ་རང་རང་སོ་གིས་བདག་འཛིན་འབད་རང་རང་སོའི་འགན་ཁུར་སྦེ་འབད་ད་པ་ཅིན་ཏེ་ང་བཅས་ཕྱགས་སྙིགས་ཀྱི་བློ་སླབ་དགོཔ་ར་མེད་ལགས། ཏེ་ཨ་ནི་དེ་ཏེ་གོ་བ་བརྡ་སྤྲོད་འབད་དགོཔ་དེ་ཚུ་འབད་ས་ཨིན། ཧ་ལམ་ཅིག་ད་ང་བཅས་ཀྱིས་ལོ་གཅིག་གཉིས་མེན་ལགས། ལོ་10་15་ཡར་སོ་ཡི་ཧ་སོ་ཡི། ཏེ་གོ་བ་བརྡ་སྤྲོད་འབད་འབད་ས་ར་ཨིན། ག་ར་ལུ་གསོལ་འདེབས་ཕུལ་ཕུལ་ས་ཨིན། ད་ཕྱགས་སྙིགས་རང་རང་སོས་བདག་འཛིན་འབད་གནང་ཟེར། ད་མ་པ་ལས་ར་འགྱོ་མ་བཏུབ་ནི་གིས་ཏེ་ད་ཉེས་བྱ་བཀལ་ནི་གི་ཉེས་ཁྲིམས་བཀལ་ཏེ་དེ་ནང་ལུ་ཏེ་ད་གནས་ཏེ་ཕྱགས་སྙིགས་ཁྲིམས་ལུགས་དང་གནས་ཏེ་མ་འབད་མི་ཡོད་པ་ཅིན་ཏེ་བཟུང་སྟེ་དེ་ནང་ལུ་ང་བཅས་ཀྱིས་ཁྲིམས་བཀལ་ཏེ་ཏེ་པེ་ནལ་ཊི་བཀལ་ཏེ་འབད་ནི་འདི་ད་མགྱོགས་སུ་ཅིག་སྦེ་ར་འགོ་བཙུགས་དགོ་པས། ཉིནམ་འོང་པ་ཅིན་ཏེ་དེ་སྦེ་ར་འབད་དོ་མས་ཟེར་ཞུ་ནི་ལགས། ཕྱགས་སྙིགས་འཛིན་སྐྱོང་ལེགས་ཤོམ་སྦེ་འཐབ་པའི་སྒོ་ལས་མཐའ་འཁོར་དང་འགྲོ་བ་མིའི་འཕྲོད་བསྟེན་ཉེན་སྲུང་འབད་དེ་རྒྱལ་ཡོངས་ཀྱི་དམིགས་དོན་སྒྲུབ་ནིའི་དོན་ལུ་བཅའ་ཁྲིམས་དང་ལམ་སྟོན་སྒྲིག་གཞི་དང་བཅའ་ཡིག་ཚུ་ཡོདཔ་ཨིན། དེ་སྦེ་འབད་ཆོགཔ་དང་མ་ཆོག་པའི་ལམ་ལུགས་ཚུ་གོ་བརྡ་ལེགས་ཤོམ་སྦེ་སྤྲོད་མ་ཚུགས་པའི་དཀའ་ངལ་ལས་བརྟེན་ལ་ལུ་ཅིག་གིས་མ་ཤེས་པར་ལུས་དོ་ཡོདཔ་ད་ལ་ལུ་ཅིག་གིས་ཤེས་ཏེ་ར་འབད་རུང་རྣམ་རྟོག་ག་ནི་ཡང་མེད་པར་སྡོད་དོ་ཡོདཔ་ཨིན་པས། ཨིན་རུང་དཀའ་ངལ་དེ་ཚུ་སེལ་ཐབས་ལུ་ད་ལས་ཕར་གོ་བ་བརྡ་སྤྲོད་འབད་ནི་དང་ཁྲིམས་དང་ཉེས་ཆད་ཚུ་ཡངས་ཆག་ག་ནི་ཡང་མེད་པར་བཀལ་ནི་སྦེ་འདུག། བཅའ་ཁྲིམས་དང་བཅའ་ཡིག་ནང་བལྟ་དགོ་པས་ལགས། ཨ་ནཱ་བལྟ་བ་ཅིན་ཏེ་དེ་ནང་ལུ་ཡིག་ཚང་གི་ཨ་ནི་དེ་ཚུ་ང་བཅས་ཀྱིས་དེ་སྦེ་འབད་དེ་ཡོད་པས་ལགས། དབྱེ་བ་ཕྱེ་སྟེ་ཡོད་པས་ལགས། ཁྲོམ་ཁར་ཨིན་པ་ཅིན་ག་གི་ཁྲོམ་སྡེ་ནང་ལས་ཕར་ཨིན་པ་ཅིན་ག་གི་དབང་ཚད་ཡོདཔ་ཨིན་ན། རྫོང་ཁག་ནང་ལས་ཕར་ཨིན་པ་ཅིན་རྒེད་འོག་ནང་ལས་ཕར་ཨིན་པ་ཅིན་ལམ་ཁ་ལས་ཕར་ད་རླུང་འཁོར་ལམ་བདའ་སྟེ་ཨིན་པ་ཅིན་ག་གི་དེ་སྦེ་ཡོདཔ་ཨིན་ན། དེ་ཚུ་ག་ར་ཧིང་སངས་ས་སྦེ་ར་ཚུད་དེ་ཡོད་ལགས། ཏེ་ད་ཨ་ནཱ་ལུ་འཐུས་ཤོར་མི་འདི་ར་ཏེ་ང་བཅས་འབད་དགོ་མི་ང་བཅས་ར་གི་འབྲེལ་བ་ཡོད་མི་ཡིག་ཚང་འདི་ཚུ་གིས་དེ་ནང་འགྱོ་སྟེ་བརྟག་དཔྱད་འབད་དེ་དེ་ནང་ལུ་མོ་ནི་ཊར་འབད་དེ་འབད་མ་ཚུགས་མི་འདི་གིས་ད་ལྟོ་ཚུན་ཚོད་སྟབས་མ་བདེཝ་ཨ་ནི་སྦེ་ར་ཐོན་ཏེ་ཡོད་ལགས། ད་ད་ལས་ཕར་ལྟོ་ཨིན་པ་ཅིན་ཏེ་ང་བཅས་ཀྱི་མོ་བཱའིལ་ཨེཔ་ལི་ཀེ་ཤཱན་ཟེར་ལགས། ང་བཅས་ཀྱིས་རི་སིཊ་འདི་ཚུ་འབག་སྟེ་འགྱོ་མ་དགོ་པར་མོ་བཱའིལ་གྱི་བརྒྱུད་འཕྲིན་གྱི་ཐོག་ལས་སྦེ་ཨེཔ་ལི་ཀེ་ཤཱན་ཅིག་བཟོ་སྟེ་ཡོད་པས། ཏེ་དེ་ནང་ལུ་སྦེ་འབདཝ་ད་ལུ་ཏེ་སྟབས་བདེ་ཏོག་ཏོ་འོང་ནི་མས་ཟེར་མནོ་སྟེ་ཏེ་དེ་བཟུམ་སྦེ་ར་ཏེ་ཡིག་ཚང་དང་དེ་ནང་ལུ་འབྲེལ་བ་ཡོད་མི་ཡིག་ཚང་འདི་ཚུ་ལྷན་ཁག་འདི་ཚུ་ང་བཅས་ག་ར་དེ་ནང་འབག་འོང་སྟེ་སྦེ་ཏེ་གཅིག་ཁར་སྦེ་ར་འབད་ནི་གི་འཆར་གཞི་ཡོད་པས་ལགས། ད་མོ་བཱའིལ་ཨེཔ་ལི་ཀེ་ཤཱན་འདི་ཨིན་པ་ཅིན་ང་བཅས་འདི་ནང་ལུ་ཁག་མ་འདྲཝ་གཉིས་གསུམ་ཅིག་སྦེ་ཡོད་པས་ལགས། ཏེ་གཅིག་འདི་མི་སེར་དམངས་ཀྱི་དོན་དག་ལས་ལགས། ཨེཔ་ལི་ཀེ་ཤཱན་འདི་རང་གི་བརྒྱུད་འཕྲིན་ནང་ཡོད་པ་ཅིན་ཌའུན་ལོཌ་རྐྱབ་ད་པ་ཅིན་ཏེ་དེ་ནང་ལས་རེ་ཇིས་ཊར་འབད་མི་དགོ་ལགས། ཨ་ནི་ཨེཔ་ལི་ཀེ་ཤཱན་ནང་ལས་རུང་མི་སེར་ག་ར་ཨིན་རུང་ཏེ་དེ་ནང་ལུ་མི་གཅིག་གིས་དེ་ནང་ལུ་ཕྱགས་སྙིགས་ཀྱི་ཉིནམ་ཅིག་འབད་དེ་ཕྱགས་སྙིགས་ཅིག་བཀོ་སྟེ་ཡར་སོང་པ་ཅིན་ཏེ་མོ་བཱའིལ་ཨེཔ་ལི་ཀེ་ཤཱན་ནང་ལས་པར་འདི་ཚུ་བཏབ། ཨ་ནི་ག་རི་ཨིན་རུང་ག་རི་གི་ནམ་བར་འདི་ཚུ་འདི་ནང་སྟབས་བདེ་སྦེ་ང་བཅས་ལུ་བཏང་བཏུབ། ཏེ་ནཱ་ལས་སྦེ་སྒོ་ར་འཐབ་མི་འདི་ཚུ་གིས་ཏེ་འདི་བཟུང་སྟེ་ཏེ་ཉེས་ཁྲིམས་བཀལ་ནི་གི་དེམ་ཡོད་ལགས། གཅིག་འདི་ཨ་ནི་ལགས། ཏེ་གཅིག་འདི་ང་བཅས་ད་ཅི་ནཱ་གིས་ཞུ་དོ་བཟུམ་སྦེ་གསུང་དོ་བཟུམ་སྦེ་ཨིན། འདི་ནང་ལུ་འབྲེལ་བ་ཡོད་མི་ཡིག་ཚང་འདི་ཚུ་ལགས། ག་གིས་འབད་དགོཔ་ཨིན་ན། ཁྲོམ་ཁར་ཨིན་པ་ཅིན་ག་གིས་འབད་དགོཔ་ཨིན་ན། ཁྲོམ་སྡེ་ནང་ལས་ཕར་ད་དེ་ལས་ད་མཐའ་ཟུར་ནང་ལས་ཕར་འགྱོ་རྒེད་འོག་སྤྱི་འོག་ནང་ལུ་འགྱོ་བ་ཅིན་ག་གིས་འབད་ད་ཆོགཔ་ཨིན་ན། ཏེ་ལམ་བདའ་སྟེ་ཨིན་པ་ཅིན་ག་གིས་ཆོགཔ་ཨིན་ན། ལྷན་ཁག་ནང་ལས་ཕར་ཨིན་པ་ཅིན་ག་གིས་ཆོགཔ་ཨིན་ན། ཨ་ནི་འདི་ཚུ་ང་བཅས་ཀྱི་ཨིན་ཕོར་སར་ཟེར་སོ་སོ་སྦེ་ར་ཡོད་པས་ལགས། སོ་ཨ་ནི་ནང་ལུ་འབད་བ་ཅིན་ཏེ་རེ་ཇིས་ཊར་འབད་དེ་སྦེ་ར་དེ་སྦེ་གནང་དགོ། དེ་ནང་ལུ་ང་བཅས་ཀྱི་ཕྱགས་སྙིགས་དང་འབྲེལ་བའི་གི་འདི་ཚུ་ང་བཅས་ཀྱིས་དེ་ནང་རི་པོརཊ་འབད་བཏུབ་ཟེར་ཞུ་ནི་ལགས། དེ་ནང་ཉེས་ཆད་འདི་ཕོག་སྟེ་ཡོད་པ་ཅིན་ཨ་ནི་ཨེབ་ལི་ཀེ་ཤཱན་ནང་ལས་ར་ཏེ་ཨ་ནི་ནང་ལས་ཉེས་ཆད་འདི་ཚུ་ཡང་ཨ་ནི་ཨེབ་ལི་ཀེ་ཤཱན་ནང་ལས་ར་སྤྲོད་བཏུབ་ཟེར་ཞུ་ནི་ལགས། ཏེ་ང་བཅས་ཀྱི་མི་འདི་ཚུ་ཨ་ཙི་བསམ་བློ་གུ་དོག་པའི་གི་སྐྱོན་ཨིན་ཟེར་ཞུ་ནི་ལགས། ཏི་རུ་འདི་གིས་ད་ལྟོ་ར་ཁེ་ཕན་ཅིག་ཨ་ནཱ་ལས་འགྱོ་བ་ཅིན་ཨ་ཕར་ལས་ཁ་སྐོམ་ཆུ་ཅིག་ལྟོ་སྐྱིན་ལྟོ་ཅིག་ཐོབ་ནི་འདི་གིས་ཏེ་སྨན་གོ་ཅིག་དགོ་པ་ཅིན་ཨ་ནེམ་ཅིག་ཐོབ་ནི་ཏི་རུ་འདི་བདག་འཛིན་འབད་ཤེས་པ་ལགས། ཏེ་ཕྱགས་སྙིགས་འདི་བདག་འཛིན་མ་འབད་བར་བཞག་པ་ཅིན་ལྟ་མ་ཧེམ་ཅུ་ནང་ཏི་རུ་འབག་ནི་ཡོད་དེ་འབད་ས་ཅིག་རུང་ཆུ་ག་ཏེ་ལས་ཉོ་འཐུང་ནི། ཆུ་བཙོག་ཆུ་འཐུང་མ་བཏུབ་བཟོ་བ་ཅིན་ཆུ་ག་ཏེ་ལས་ཉོ་འཐུང་ནི་ལགས། ས་གཞི་ལོ་ཐོག་ས་གཞི་ཁ་ལས་སྐྱེ་མི་གི་ལོ་ཐོག་སྐྱེ་མ་བཏུབ་བཟོ་བ་ཅིན་ཏི་རུ་ཧེམ་ཅུ་ནང་བཙུགས་སྡོད་སྦེ་སྦེ་ག་ཅི་ཉོ་ཟ་ནི་ལགས། མེད་ཟེར་ཞུ་ནི་ལགས། ད་ཨ་ནི་ཏི་རུ་བདག་འཛིན་འབད་དོ་བཟུམ་སྦེ་རང་གི་ཕྱགས་སྙིགས་འདི་རང་གིས་བདག་འཛིན་འབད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 ་ཞུ་ལས་བཀོ་སའི་གི་ས་གོ་ནང་ལེགས་ཤོམ་སྦེ་བཀོ། དེ་ལས་ད་ད་རེས་ནངས་པ་འབད་བ་ཅིན་ཚ་ངེ་ལུ་བསྐྱར་བཟོ་འབད་ནི་འདུག་སྨོ་ལགས། ཏེ་དེ་ལུ་གཡོག་བཀོལ་བཏུབ་བཟོ་ནི་འདུག་ལགས། ང་བཅས་ཀྱི་མི་འདི་སྡོདཔ་ཡོད་ར་ཡོད་ལགས། གཅིག་གིས་དགོ་པས་ཟེར་བདག་འཛིན་འབད་མི་ཅིག་མ་ཐོན་སྨ་རེ་ཨིན་ལགས། བདག་འཛིན་འབད་མི་ཅིག་ཐོན་པ་ཅིན་ག་ར་གིས་བདག་འཛིན་འབད་འགྱོཝ་ཨིན་ཟེར་ཞུ་ནི་ལགས། ང་བཅས་ག་ར་འབད་རུང་རྒྱལ་ཁབ་ཀྱི་རང་བཞིན་ཐོན་ཁུངས་དང་མཐའ་འཁོར་ཉམས་ཆག་གི་ཉེན་ཁ་ཚུ་སྔོན་འགོག་འབད་ནི་གི་དོན་ལུ་རང་སོའི་ཕྱགས་སྙིགས་འདི་ཚུལ་དང་མཐུན་སྦེ་བདག་འཛིན་འཐབ་པ་ཅིན་ཕྱགས་སྙིགས་མར་ཕབ་དང་རྩ་མེད་བཏང་ནི་གི་དམིགས་གཏད་ཡང་འགྲུབ་ཚུགསཔ་མ་ཚད་འབྲུག་རྒྱལ་ཁབ་འདི་ཕ་ལས་བུ་དང་བུ་ལས་ཚ་བརྒྱུད་དེ་གཙང་སྦྲ་དང་ཉེན་སྲུང་ལྡན་པའི་མཐའ་འཁོར་ཅིག་ཡུན་བརྟན་ཅན་སྦེ་བཅོ་ཚུགས་ནི་ཨིནམ་ལས་རང་གི་ཕྱགས་སྙིགས་འདི་རང་གིས་ར་བདག་འཛིན་འབད་ནི་གི་ཐབས་ལམ་ལུ་བརྩོན་གེ་ཟེར་ཞུ་ནི་ཨིན། སྒྲོལ་མ་འོད་གསལ་མཁའ་ཁྱབ་གླིང་ཆོས་ཚོགས་ཀྱིས་རང་ཟླ་7པའི་29ལས་འགོ་བཙུགས་ཉིནམ་10གྱི་རིང་བུམ་ཐང་བྱམས་པ་ལྷ་ཁང་ནང་སྦེ་པད་ཚལ་གླིང་སྤྲུལ་སྐུ་དབུ་བཞུགས་ཐོག་སྒྲོལམ་ས་ཡ་ཆེན་མོ་གསར་གནང་ནི་ཨིནམ་ལས་དད་ཅན་ཡོངས་སྒྲོལམ་གསར་པ་བྱོན་གནང་ཟེར་ཞུ་བ་འབདཝ་ཨིན་མས། དགེ་ལེགས་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་འཕྲལ་འཕྲལ་ར་གླངམོ་ཆེ་གིས་མི་ལུ་གནོདཔ་བཀལ་མི་ལས་བརྟེན་ཁྲོམ་སྡེའི་འོག་ལུ་ཡོད་པའི་སའི་ཇོ་བདག་ཚུ་གིས་གླངམོ་ཆེ་ལས་ཉེན་སྲུང་འབད་ནིའི་དོན་ལུ་རང་སོའི་ཞིང་ནང་ཚེར་མ་རྫམ་དགོ་པའི་ཁར་ཁྱིམ་གྱི་སྦོ་ལོགས་ཁར་ངང་ལག་ཤིང་བཙུགས་ནི་ལས་འཛེམ་གནང་ཟེར་ཨིན་མས། འབྲུག་རྒྱལ་མཚན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་སུ་ལེན་པ་གཅིག་དང་སྒེར་དྲུང་གཅིག་གི་ས་སྟོང་ཡོདཔ་ལས་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་9པའི་སྤྱི་ཚེས་6གི་ཕྱི་རུ་ཆུ་ཚོད་5གི་ནང་འཁོད་https://ims.rub.edu.bt གི་ཐོག་ལས་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.rub.edu.bt ནང་གཟིགས་ནི་དང་ཡང་ཡིག་ཚང་གི་དུས་ཚོད་ཁར་ཀླད་ཀོར་2336454 དང་336523གྱི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། ཕུན་ཚོགས་གླིང་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་8པའི་སྤྱི་ཚེས་22ལུ་ཚོགས་མི་ཞལ་འཛོམས་ཀྱི་གྲོས་ཆོད་ལྟར་དུ་སྤྱི་ལོ་1997གྱི་ཧེ་མ་རྐྱབ་མི་ཁྱིམ་ཚུ་འབྲེལ་ཡོད་ཡིག་ཆ་གསལ་སྟོན་འབད་ནི་མེད་པ་ཅིན་ཨོ་ཀུ་པེན་སི་སར་ཊི་ཕི་ཀེཊ་ཟེར་གནས་ཡུན་ཆོག་ཐམ་མི་བྱིན་ཟེར་ཨིན་མས། དེ་འབདཝ་ལས་སྤྱི་ལོ་1997གྱི་ཧེ་མ་རྐྱབ་མི་ཁྱིམ་གྱི་ཇོ་བདག་ཚུ་གིས་ངོ་སྦྱོར་ཡོད་པའི་བཟོ་རིགཔ་དང་གྲོས་སྟོན་པ་ཚུ་ལས་ཁྱིམ་འདི་གནས་ཚད་དང་ལྡནམ་སྦེ་ཡོད་པའི་ཆོག་ཐམ་ལེན་ཞིནམ་ལས་སྤྱི་ལོ་2022སྤྱི་ཟླ་12པའི་ཟླ་མཇུག་ལུ་ཁྲོམ་སྡེ་ཡིག་ཚང་ནང་བཙུགས་དགོ་ཟེར་ཨིན་མས། གལ་སྲིད་གནས་ཚད་དང་མ་ལྡན་པ་ཅིན་ཉམས་བཅོས་འབད་ཞིནམ་ལས་གནས་ཚད་དང་ལྡནམ་བཟོ་ཞིནམ་ལས་རྐྱངམ་ཅིག་ཆོག་ཐམ་འདི་བྱིན་ནི་དང་དེ་མེན་གནས་ཡུན་ཆོག་ཐམ་མི་བྱིན་ཟེར་ཨིན་མས། དེ་བཟུམ་སྦེ་ར་གཞན་མི་ཁྱིམ་གྱི་ཇོ་བདག་ཚུ་གིས་ཡང་གནས་ཡུན་ཆོག་ཐམ་ལེན་དགོཔ་དང་དེ་མེན་ཁྲོམ་སྡེའི་ཞབས་ཏོག་ཚུ་མ་ཐོབ་པའི་ཁར་ཆུ་དང་གློག་མེའི་རྒྱུན་ལམ་ཡང་གཏོགས་ནི་ཟེར་ཨིན་མས། འཁོར་ལམ་ལག་ལེན་འཐབ་མི་འདི་རང་རྐྱང་ཅིག་མེནམ་ལས་སྣུམ་འཁོར་བཏང་བའི་སྐབས་ལུ་ནམ་ར་འབད་རུང་འགྲུལ་འཕྲིན་ལག་ལེན་འཐབ་མ་གནང་། འབྲུག་སྦྱིན་སྲེག་ཚོགས་པ་གི་འགོ་འདྲེན་ཐོག་ཀུན་གསལ་ཕོ་བྲང་ལུ་སྦེ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དབུ་བཞུགས་ཐོག་རང་ཟླ་7པའི་གི་ཚེས་5ལས་7སྤྱི་ཟླ་9པའི་གི་ཕྱི་ཚེས་1ལས་3ཚུན་སྤྱིར་འཛམ་གླིང་དང་བྱེ་བྲག་ང་བཅས་རའི་རྒྱལ་ཁབ་ནང་གི་གསོན་པོའི་གི་རིམ་གྲོ་དང་གཤིན་པོའི་གི་དགེ་རྩ་གི་དོན་ལུ་མི་འཁྲུགས་པའི་གི་ཞི་བའི་གི་སྦྱིན་སྲེག་གནང་ནི་ཨིནམ་ལས་ཕྱག་མཆོད་སྨོན་ལམ་བཏབ་ནི་གི་དོན་ལུ་བྱོན་གནང་ཟེར་ཨིན་མས། སྙིང་སྟོབས་ངེའི་མི་ཚེ་ནང་ལུ་ཁྱོད་ལུ་དགོ་པའི་དཔེ་ཅིག་བཞག་པ་ཅིན་འཛམ་གླིང་འདི་ནང་དཔེ་བཞག་བཏུབ་པའི་ཅ་ལ་ཅིག་ཡང་མིན་འདུག། ཐིམ་ཕུག་རྫོང་ཁག་ལྕང་རྒེད་འོག་ལྷ་རྫོང་ཕན་བདེ་ཁ་དགོན་པ་ལུ་དབྱངས་སློབ་སྐུ་བགྲེས་སངས་རྒྱས་རྡོ་རྗེ་དབུ་བཞུགས་ཐོག་དགེ་སློང་ཞལ་གྲངས་50དེ་ཅིག་གིས་རྒྱལ་བློན་འབངས་གསུམ་ག་ར་ཞི་བདེ་འབྱུང་ཐབས་ལུ་རང་ཟླ་7པའི་ཚེས་8ལས་13སྤྱི་ཟླ་9པའི་ཕྱི་ཚེས་4ལས་8ཚུན་མ་ཎི་དུང་སྒྲུབ་གནང་ནི་དང་ཚེས་14དང་15ཕྱི་ཚེས་9དང་10ལུ་ལོ་ལྟར་གྱི་ཕན་བདེ་མཆོདཔ་གནང་ནི་ཨིནམ་ལས་དད་ཅན་ཡོངས་བྱོན་གནང་ཟེར་དབུ་འཛིན་གྱིས་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་17717549གི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། མེ་ཨོཊ་རྒྱལ་སྤྱིའི་སྨན་ཁང་འདི་རྒྱ་གར་རྒྱལ་ཁབ་ཀྱི་ཁྱད་ཡོན་ཆ་ཚང་ཡོད་པའི་གི་སྨན་ཁང་སྦོམ་ཤོས་ཅིག་ཨིན། སྨན་ཁང་འདི་ནང་རྒྱལ་ཁབ་130ལས་ཉེཝ་ལུ་སྨན་བཅོས་མཐར་ཕྱིན་པའི་གི་མིང་གཏམ་ཡོདཔ་ལས་སྨན་ཁང་འདི་གིས་འབྲུག་རྒྱལ་ཁབ་ཀྱི་མི་སེར་ལུ་ཡང་སྨན་བཅོས་ཞབས་ཏོག་ཚུ་སྤྲོད་ནི་ལུ་སྤྲོ་བ་ཡོདཔ་ད་སྨན་ཁང་འདི་ནང་ལུ་དུས་རྒྱུན་གྱི་དྲུང་འཚོ་མཁས་མཆོག་250ཡོདཔ་ད་དྲུང་འཚོ་མཁས་མཆོག་མ་འདྲཝ་63ཡོདཔ་ཨིན། མེ་ཨོཊ་ཊེ་ལི་མེ་ཌི་སིན་གྱི་ཞབས་ཏོག་བརྒྱུད་དེ་འབྲུག་རྒྱལ་ཁབ་ཀྱི་ནདཔ་ཚུ་གིས་དྲུང་འཚོ་མཁས་མཆོག་ཚུ་ལས་གསོ་བའི་གི་བསླབ་སྟོན་ཚུ་ལེན་ཚུགས། གལ་སྲིད་ནདཔ་ཚུ་སྨན་བཅོས་ཐེབས་སྦེ་འབད་དགོ་པ་ཅིན་ཐིམ་ཕུག་མེ་ཨོཊ་རྒྱལ་སྤྱིའི་སྨན་ཁང་གི་བརྡ་དོན་ལྟེ་བ་གིས་སྦེ་མེ་ཨོཊ་རྒྱལ་སྤྱིའི་སྨན་ཁང་ནང་སྨན་བཅོས་འབད་བར་འགྱོ་ནི་གི་དོན་ལས་དང་ལོག་སྟེ་རང་གི་རྒྱལ་ཁབ་ནང་ལྷོད་ཚུགས་ཀྱི་བར་ན་ལུ་གྲོགས་རམ་དང་རྒྱབ་སྐྱོར་ཚུ་ཕུལཝ་ཨིན། ལྷོ་ཁ་བཞི་ལྗོངས་ཀྱི་ནུབ་ཕྱོགས་སུ། མགོན་མ་ཧཱ་གུ་རུའི་ཞབས་ཀྱིས་བཅགས། སྐུ་གསུང་དང་ཐུགས་ཀྱི་བྱིན་གྱིས་བརླབས། གནས་འདི་ནས་ཚེ་ལུང་གནས་ཞེས་གྲགས། གནས་འདི་ནས་ཚེ་ལུང་གནས་ཞེས་གྲགས། གནས་འདི་བའི་བཀོད་པ་ཞུ་དགོ་ན། གཡའ་རི་གསུམ་འཛོམས་པའི་དབུས་སུ་ཆགས། བྱ་སྤ་རི་མཛེས་པའི་དབུས་སུ་ལུ། སྔོ་སྨན་དང་བསང་ རི་ཡོན་ལྗོན་པ་ལོ་འདབ་རྒྱས། ཆུ་ཨེ་ནི་ཆུ་རྒྱུན་དལ་གྱིས་འབབ། མཐའ་འཁོར་ནས་མེ་ཏོག་སྣ་ཚོགས་བཀྲ། ནང་དབུས་སུ་ལྷ་ཁང་བྱིན་རླབས་ཆེ། ནང་དབུས་སུ་ལྷ་ཁང་བྱིན་རླབས་ཆེ། རྗེ་ཚུལ་ཁྲིམས་རྒྱལ་མཚན་གནས་འདི་ཕེབས། དགོན་ལྷ་ཁང་རྟེན་དང་བཅས་པ་བཞེངས། ནང་རྟེན་གྱི་གཙོ་བོ་བྱིན་རླབས་ཆེ། རྟེན་མ་འོངས་གསུང་བྱོན་གུ་རུ་བཞུགས། རྟེན་མ་འོངས་གསུང་བྱོན་གུ་རུ་བཞུགས། སྒྲུབ་ཕུག་ནས་བཞེངས་པའི་སྐུ་འདྲ་དང་། བྱིན་ཅན་གྱི་ནང་རྟེན་བསམ་ལས་འདས། དགོན་བཀའ་སྲུང་རྒྱལ་པོའི་བཙན་རྒྱན་གཉིས། སྐྱབས་དཔུང་གཉེན་མཛད་པའི་ཚུལ་དུ་བཞུགས། སྐྱབས་དཔུང་གཉེན་མཛད་པའི་ཚུལ་དུ་བཞུགས། གནས་མཁའ་འགྲོ་འདུ་བའི་གླིང་མཆོག་ན། དགོན་འོད་གསལ་ཆོས་གླིང་སྒྲུབ་སྡེ་ཆགས། ནང་བསྐྱེད་རྫོགས་ཉམས་ལེན་གོང་དུ་འཕེལ། ཕྱི་བྱིན་རླབས་འགྲོ་བ་ཀུན་ལ་ཁྱབ། ཕྱི་བྱིན་རླབས་འགྲོ་བ་ཀུན་ལ་ཁྱབ། ས་ཁོངས་ནང་ལུ་འབད་བ་ཅིན་གཏེར་ཁ་27ཡོད་ལགས། ཏེ་བདུན་ཡོད་པའི་ནང་ལས་ཏེ་ད་ལྟོ་ང་བཅས་ར་གཏེར་སྟོན་གྲུབ་རྡོ་རྗེ་གི་ལུང་བསྟན་ལུ་བདུན་ལགས། ཨ་ནི་ནང་ལས་ད་རུང་གཏེར་ཁ་གཉིས་བཞེས་ཚརཝ་ད་ལུ་ཏེ་ད་རེས་ཁོ་ར་ལུ་འབད་བ་ཅིན་ཏེ་སྐྱེ་བ་ལུ་ད་རུང་ར་བསྟུན་ཤུལ་ལས་གཏེར་ཁ་ལྔ་ཏེ་ད་རེས་གཏེར་ལུ་སྦ་ཡོད་ཟེར་ཞུ་དགོ་ལགས། ཕྱི་ནས་ཀྱི་ངོ་སྤྲོད་ཞུ་དགོ་ན། སྤྱིར་སྦས་པའི་གཏེར་ཁ་27། གཞན་དང་གཞན་ཡང་གུ་རུའི་སྒྲུབ་ཁང་དང་། དབུ་ཞྭ་དང་ཕྱག་པར་ཕྱག་ཕྲེང་མཇལ། དབུ་ཞྭ་དང་ཕྱག་པར་ཕྱག་ཕྲེང་མཇལ། ཡེ་ཤེས་ཀྱི་སྤྱན་དང་ཨ་རང་བྱོན། ལྷ་ཚོགས་དང་ཆིབས་དང་གསོལ་བམ་བཅས། འཁྲུལ་འཛིན་དང་ཚེ་རིལ་བུ་དབུ་ཐོད་དང་། ནམ་མཁའ་སྒྲོན་མེའི་སྒྲུབ་ཁང་མཇལ། ནམ་མཁའ་སྒྲོན་མེའི་སྒྲུབ་ཁང་མཇལ། ཚེ་ལོ་བརྒྱ་ཐུབ་པའི་སྒྲུབ་ཆུ་གསུམ། གུ་རུ་ཡི་ཆོས་སྐོར་བྲག་ཕུག་ཡོད། ཁྱད་ལྡན་དང་ལྡན་སྐྱེས་ཕོ་མོ་རྣམས། གནས་དེ་རུ་མྱུར་དུ་མཇལ་བར་བྱོན། གནས་དེ་རུ་མྱུར་དུ་མཇལ་བར་བྱོན། བུམ་ཐང་རྫོང་ཁག་འདི་མཛེས་ཆ་དང་ལྡན་པའི་ཁར་གནས་རྩ་ཅན་དང་རྒྱལ་རབས་དང་ལྡན་པའི་རྫོང་གཞིས་དང་ལྷ་ཁང་ལེ་ཤ་ཅིག་ར་ཡོདཔ་ཨིན། འདི་དང་གཅིག་ཁར་མི་སེར་ཚུ་གི་འཚོ་བའི་གནས་སྟངས་ཡང་ཡར་དྲག་འགྱོ་དོ་ཡོད་པའི་ཁར་ནང་འཁོད་ཀྱི་མཁའ་འགྲུལ་གྱི་ཞབས་ཏོག་ཡང་ཡོདཔ་ལས་འདི་གིས་མི་སེར་གྱི་འཚོ་བའི་གནས་སྟངས་ལུ་ལྷན་ཐབས་བྱུང་སྟེ་ཡོདཔ་ཨིན། ཏེ་རྫོང་ཁག་འདི་གི་རྒེད་འོག་བཞི་ཆ་ར་ཨིན་ན་གོང་འཕེལ་གྱི་ལས་སྣ་ལེ་ཤ་ཅིག་ར་འབད་དོ་ཡོདཔ་ཨིན། བུམ་ཐང་གི་གནས་ཚུལ་དང་དུས་མཐུན་གྱི་སྙན་ཞུ་འདི་ཚུ་སྐྱིབས་ཆུ་ང་གིས་སྦེ་སྙན་ཞུ་ཕུལཝ་ཨིན། དེ་འབདཝ་ལས་རྒྱང་བསྒྲགས་གཟིགས་ཏེ་ར་བཞུགས་གནང་། སྐུ་གཟུགས་བཟང་པོ་ལུ་ཏེ་ར་སྐུ་གཟུགས་བཟང་པོ་ཟེར་ཞུ་ནི་ཅིག་ཁར་ལུ་ད་ནཱ་ལས་མར་ཆུ་ཚོད་8་ཀྱི་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། ད་རེས་གཞུང་གྲྭ་ཚང་གིས་རྡོ་རྗེ་སློབ་དཔོན་གྱིས་རྗེ་མཁན་ཁྲི་རབས་69པའི་གསུང་འབུམ་དགེ་འདུན་རིན་ཆེན་གྱི་བསྟན་བཅོས་ཟེར་མི་འདི་གསར་བཏོན་མཛད་གནང་ཡི། ཐིམ་ཕུག་ཁྲོམ་སྡེ་ནང་ལུ་འཁོར་ལམ་ཉམས་བཅོས་ཀྱི་ལཱ་ཚུ་འབད་མི་དང་བསྟུན་ལམ་བདའ་སྟེ་དོང་ལེ་ཤ་ཅིག་ར་བརྐོ་ཞིནམ་ལས་མ་བསུབ་པར་བཞག་སྟེ་བདུན་ཕྲག་ཡང་ལང་དོ་ཡོདཔ་ལས་རྒྱུན་འགྲུལ་འཐབ་མི་ཚུ་ལུ་སྟབས་མ་བདེཝ་ཐོན་དོ་ཡོདཔ་ཨིན་མས། འབྲུག་རྒྱལ་ཁབ་ཀྱི་ཕྱིར་ཚོང་གི་ཐབས་ལམ་ནང་ལུ་རྒྱལ་ཁབ་གཞན་ཁ་ལས་དགོས་འདོད་མང་སུ་སྦེ་བཀོད་མི་རིན་གོང་མཐོ་བའི་གི་ཐོན་སྐྱེད་འདི་ཚུ་ཕྱིར་ཚོང་འཐབ་ནི་གི་གནས་སྐབས་སུ་བལྟ་དོ་ཡོདཔ་ཨིན་མས། ད་གནས་ཚུལ་ཚུ་ཁ་གསལ་ཏེ་སྦེ་རྒྱང་བསྒྲགས་ཞུ་གེ། ད་རེས་གཞུང་གྲྭ་ཚང་གིས་རྡོ་རྗེ་སློབ་དཔོན་གྱིས་ཐིམ་ཕུག་བཀྲ་ཤིས་ཆོས་རྫོང་གི་མ་ཆེན་སྐུ་མདུན་ལུ་སྦེ་རྗེ་མཁན་ཁྲི་རབས་69པ་ཞིང་གཤེགས་དགེ་འདུན་རིན་ཆེན་གྱི་གསུང་འབུམ་དགེ་འདུན་རིན་ཆེན་གྱི་བསྟན་བཅོས་ཟེར་མི་འདི་གསར་བཏོན་མཛད་གནང་ཡི། ཏེ་གསུང་འབུམ་འདི་ཡང་སྐྱབས་རྗེ་དགེ་བཤེས་དགེ་འདུན་རིན་ཆེན་མཆོག་དགོངས་པ་རྫོགས་ཏེ་སྦེ་དུས་ཅི་ལོ་25འཁོར་བའི་གི་རྗེས་དྲན་གྱི་གུས་འདུད་ཞུ་ནིའི་དོན་ལུ་རྒྱལ་ཁབ་ཀྱི་བཤད་གྲྭ་དང་སྒྲུབ་སྡེ་ཚུ་ནང་ལུ་བཀྲམ་ནི་སྦེ་འདུག། ཏེ་གསུང་འབུམ་ཆ་ཚང་འདི་ནང་ལུ་ཀི་དེབ་12ཡོདཔ་ཨིན་མས། རྗེ་ཞིང་གཤེགས་མཆོག་གི་སློབམ་ཅིག་ཨིན་མི་མཁན་པོ་ཚེ་རིང་གིས་བཀོད་མི་ནང་ལུ་གསུང་འབུམ་འདི་ལུ་གཙོ་བོ་སྟོན་དགོ་མི་འདི་ཡང་ཞིང་གཤེགས་མཆོག་གི་སྐུ་གསུང་ཐུགས་ཀྱི་མཛད་པ་ལེ་ཤ་ཡོད་པའི་གྲས་ལས་སྟོན་པ་དང་སེམས་ཅན་ལུ་ཕན་ཐོགས་མི་འདི་གསུང་འབུམ་འདི་ལས་ལྷག་མེད་ཟེར་བཤད་ཅི། ད་རུང་ཁོ་གིས་འབད་བ་ཅིན་གསུང་འབུམ་འདི་ཧེ་མ་ལས་ར་ཡོདཔ་ཨིན་རུང་དུམ་གྲ་ཅིག་མ་ཚངམ་ཡོདཔ་ལས་འདི་ཚུ་བསྡུ་སྒྲིག་འབད་ཞིནམ་ལས་ད་རེས་ནངས་པའི་འགྲོས་དང་མཐུནམ་སྦེ་བཟོ་སྟེ་པར་སྐྲུན་འབད་ཡོདཔ་སྦེ་བཤད་ཅི། གསུང་འབུམ་འདི་མ་པ་ཧེ་མ་ལས་ཡོད་ཟེར་ཞུ་ནི་ལགས། ཧེ་མ་ལས་ཡོད་མི་འདི་ཆ་མཉམ་ང་བཅས་ར་ད་རེས་ནངས་པ་གི་ལུགས་སྲོལ་ནང་མེན་པར་དང་ཕུ་གི་ལུགས་སྲོལ་ནང་སྦེ་ཨ་ནི་སྦེ་དཔེ་གཟུགས་ནང་སྦེ་ད་ཨ་ནི་སྦེ་འབད་དེ་ནང་ལུ་ཨ་ཙི་ཙི་ཚང་ཡང་མ་ཚུགས་སྦེ་སྦེ་ཏེ་ལོག་ཤུལ་ཤུལ་ལས་ང་བཅས་ར་སློབ་མ་འདི་ཚུ་གིས་འདི་ཚུ་ཆ་མཉམ་ར་བསྡུ་སྒྲིག་འབད་དེ་གིས་ཏེ་ད་རེས་ནངས་པ་གི་འགྲོ་སྟངས་དང་མཐུན་པ་སྦེ་ད་རེས་ནངས་པ་གི་རུང་སྤྱིར་བཏང་གི་ཏེ་འཛམ་གླིང་རྒྱལ་སྤྱི་གི་འགྲོ་སྟངས་དང་མཐུན་པ་སྦེ་ཏེ་ཀི་དེབ་ཀྱི་གཟུགས་སུ་ནང་སྦེ་ད་ཨ་ནི་སྦེ་བཟོ་སྟེ་གིས་སྦེ་ཏེ་དེ་སྦེ་ཏེ་བཀྲམ་སྤེལ་ཞུ་ནི་གི་དོན་དག་ལུ་ཨིན་ཟེར་ཞུ་ནི་ལགས། ད་རུང་ཁོ་གིས་བཤད་མི་ནང་གསུང་འབུམ་འདི་ནང་ལུ་ཆོས་དང་འཇིག་རྟེན་གཉིས་ཆ་ར་ལུ་དགོ་པའི་ལོ་རྒྱུས་ཚུ་ལས་འགོ་བཙུགས་ཏེ་རིག་གནས་ཆ་ཚང་སྦེ་ཚུད་དེ་ཡོད་ཟེར་ཨིན་པས། གསུང་འབུམ་འདི་རྒྱལ་ཁབ་ནང་འཁོད་ཀྱིས་མ་དོ་བར་རྒྱ་གར་ལུ་ཡང་དར་ཁྱབ་སོང་སྟེ་ཡོདཔ་མ་ཚད་རྒྱ་གར་ལུ་ཡོད་མི་བཤད་གྲྭ་ཚུ་ནང་ལུ་ཡང་སློབ་སྦྱོང་འབད་དོ་ཡོདཔ་ཨིན་པས། གསུང་འབུམ་འདི་ཚུ་པར་སྐྲུན་འབད་ནི་གི་དོན་ལས་དངུལ་ཀྲམ་ས་ཡ་5་དང་འབུམ་4་འགྲོ་སོང་བཏང་ཡོདཔ་ཨིན་པས། ཀརྨ་དབང་འདུས་ཀྱིས་བསྡུ་ལེན་འབད་མི་གི་སྙན་ཞུ་འདི་ལྷ་དབང་ཚེ་རིང་གིས་ཞུཝ་ཨིན། པདྨ་དགའ་ཚལ་ལུ་ཕྱི་མོང་སྤྱི་འོག་གི་མི་ཚུ་ལུ་འཐུང་ཆུ་མ་ལང་པའི་དཀའ་ངལ་ཐོན་ཏེ་སྦེ་ལོ་ཧ་ལམ་ཅིག་སོང་ཡོདཔ་ཨིན་མས། ཏེ་ད་རེས་དཀའ་ངལ་འདི་སེལ་ནི་གི་དོན་ལུ་ཆུའི་པམཔ་བཙུགས་ནི་གི་ལས་འགུལ་ཅིག་ལུ་རེ་ཆེ་བསྐྱེད་དོ་ཡོདཔ་ད་ལས་འགུལ་འདི་ཡང་དུས་ཅི་དགུན་མཇུག་བསྡུ་ཚུགས་པའི་རེ་བ་འདུག། ཆུའི་རྐ་འདི་གཡུས་ཀྱི་འོག་ལུ་ཀི་ལོ་མི་ཊར་1་ལྷགཔ་ཅིག་གི་ས་ཁར་ཨིནམ་ད་རྒེད་འོག་བདག་སྐྱོང་གིས་ཆུའི་པམཔ་བཙུགས་ནི་གི་ལས་འགུལ་འདི་སོ་ནམ་ལྷན་ཁག་གི་འོག་གི་ལས་འགུལ་ཅིག་བརྒྱུད་དེ་ལོ་གཅིག་དེ་ཅིག་གི་ཧེ་མ་འགོ་བཙུགས་ནུག། ཨིན་རུང་ཅ་ཆས་ཚུ་ཉོ་ནིའི་དོན་ལས་མ་དངུལ་ལངམ་སྦེ་མེད་མི་དང་ནད་ཡམས་འདི་གིས་སྦེ་ལཱ་ཚུ་ཟླཝ་དག་པ་ཅིག་བཀག་བཞག་པའི་ཤུལ་ན་ཧིང་ལོ་མཇུག་བསྡུ་ཁམས་ཅིག་ལས་ལོག་སྟེ་འཕྲོ་མཐུད་དེ་འབད་ནུག། ཏེ་ད་ལྟོ་ཚུན་ཚོད་ལཱ་ཆོད་ལེགས་ཤོམ་ཐོན་ཏེ་ཡོདཔ་ད་ཆུའི་ཀ་ཁ་ལས་ཆུ་མཛོད་ཁང་ཚུན་ཚོད་ཆུ་དུང་བཙུགས་ནི་གི་ལཱ་ཚུ་ཉིནམ་དག་པ་ཅིག་གི་ཧེ་མ་མཇུག་བསྡུ་ཡོདཔ་ཨིན་མས། རྒེད་འོག་བདག་སྐྱོང་གིས་ཆུའི་པམཔ་ཅིག་ཉོ་སྟེ་ཡོདཔ་ད་ཅ་ཆས་གཞན་ཚུ་ཉོ་ནིའི་དོན་ལུ་མ་དངུལ་ཁ་སྐོང་དགོཔ་སྦེ་རྫོང་ཁག་བདག་སྐྱོང་ལུ་ཞུ་བ་འབད་དེ་འདུག། ད་རེས་མི་ཚུ་འབྲུག་གློག་མེ་ལས་འཛིན་གྱིས་ཆུའི་ཀ་གི་སྦོ་ལོགས་ཁར་གློག་ཐག་བཙུགས་ནི་ལུ་སྒུག་སྟེ་ཡོདཔ་ཨིན་མས། གློག་ཐག་ཚུ་མགྱོགས་པ་ར་བཙུགས་བྱིན་པའི་རེ་བ་ཡོད། ང་བཅས་ར་ཞིང་ལཱ་འབད་མི་ཅིག་ཨིནམ་ལས་ཆུ་འདི་མེད་ཐབས་མེདཔ་ཅིག་ཨིན། ཏེ་མགྱོགས་པ་ར་ཆུ་མ་ཆད་པར་ཐོབ་ཚུགས་པའི་རེ་བ་བསྐྱེད་དོ། དགུན་གྱི་དུས་ཚོད་རན་དོ་ཡོདཔ་ལས་དེ་སྒང་ཆུ་མ་ལང་པའི་དཀའ་ངལ་སྦོམ་སྦེ་ར་ཐོནམ་ཨིན། ཏེ་ཆུ་དུང་བཙུགས་ནིའི་ལཱ་ཚུ་འབད་ཚར་དོ་ཡོདཔ་ལས་གློག་ཐག་བཙུགས་ནིའི་ལཱ་ཚུ་མགྱོགས་པ་ར་འགོ་བཙུགས་ཚུགས་པའི་རེ་བ་ཡོད། རྒེད་འོག་ཡིག་ཚང་དང་འཁྲིལཝ་ད་འབྲུག་གློག་མེ་ལས་འཛིན་ཡིག་ཚང་གིས་ལཱ་ཚུ་མགྱོགས་པ་ར་ཁག་འབག་ལུ་སྤྲོད་འོང་ཟེར་ཨིན་མས། ང་བཅས་ཀྱིས་ཚ་གྱང་འབག་སྟེ་སྦེ་ཏེ་ཡར་ལུ་ཞུ་འབདཝ་ད་ལུ་ད་ང་བཅས་ཀྱིས་ཁྱིམ་ནང་འདི་ལཱ་འབད་ནི་གི་ཐད་ཁར་སྦེ་གནམ་མེད་ས་མེད་སྐྱེས་པ་དང་ནི་ཚུ་མེད་ནི་འདི་གིས་ད་ལཱ་འདི་ང་བཅས་ཀྱིས་ཁག་གསུམ་དེ་ཅིག་སྦེ་སྤྲོད་ནི་ཟེར་ཏེ་དེ་སྦེ་གསུངས། པདྨ་དགའ་ཚལ་ལུ་ཡོད་པའི་འབྲུག་གློག་མེ་ལས་འཛིན་གྱི་གློག་མེའི་ཞབས་ཏོག་ལས་ཚན་དང་འཁྲིལཝ་ད་ཁོང་གི་ཁ་ཐུག་ལས་ཅ་ཆས་ཚུ་ག་ར་ཉོ་ཚར་ཏེ་ཡོདཔ་ད་ཆུའི་ཀ་ཁ་ལུ་འཕྲུལ་ཆས་ཊེན་སི་ཕོར་མར་འདི་དུས་ཅི་སྤྱི་ཟླ་11པའི་ནང་བཙུགས་ནིའི་ལཱ་འགོ་བརྩམ་དོ་ཟེར་ཨིན་མས། ཏེ་གཡུས་ཁ་ལས་ཕར་ཆུ་དུང་བཀྲམ་ནིའི་ལཱ་ཚུ་ཟླཝ་དག་པ་ཅིག་གི་ཤུལ་ལས་འབད་ནི་ཨིན་མས། དུས་ཅི་དགུན་ལས་སྤྱི་འོག་འདི་ནང་གི་ཁྱིམ་གུང་པ་70ལྷགཔ་ཅིག་ལུ་བཟའ་ཆུ་མ་ཆད་པར་ཐོབ་ཚུགས་པའི་རེ་བ་འདུག། ཆུའི་པམཔ་བཙུགས་ནིའི་ལས་འགུལ་འདི་ལུ་དངུལ་ཀྲམ་ས་ཡ་4ལྷགཔ་ཅིག་གནས་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་ཚེ་རིང་དོན་གྲུབ་ཀྱིས་ཕུལཝ་ཨིན། ཐིམ་ཕུག་ཁྲོམ་སྡེ་གིས་ད་རེས་ནངས་པ་ཁྲོམ་གྱི་ས་གོ་ཚུ་ནང་ལས་ཕར་འཁོར་ལམ་ཉམས་བཅོས་ཀྱི་ལཱ་ཚུ་འབད་དོ་ཡོདཔ་ལས་ཧོ་ཀ་ཚུ་བསུབ་ནི་གི་དོན་ལུ་འཁོར་ལམ་ཚུ་བདའ་སྟེ་དོང་ལེ་ཤ་ཅིག་ར་བརྐོ་དགོཔ་ཐོན་ཏེ་འདུག། ཨིན་རུང་དོང་འདི་ཚུ་མ་བསུབ་པར་བཞག་སྟེ་བདུན་ཕྲག་ཡང་ལང་དོ་ཡོདཔ་ལས་རྒྱུན་འགྲུལ་འཐབ་མི་ཚུ་ལུ་སྟབས་མ་བདེཝ་ཐོན་དོ་ཡོདཔ་ཨིན་མས། དོང་ཚུ་མི་ཊར་དག་པ་ཅིག་གི་བར་ན་བརྐོ་སྟེ་ཡོདཔ་ལས་མི་ཚུ་གིས་སྣུམ་འཁོར་ཚུ་ཧོ་ཀ་ཚུ་ལས་འཛུལ་ཏེ་བཏང་ནི་དང་ཁྲལ་ཁྲལ་ཐབས་ར་མེད་པར་ཧོ་ཀ་ཚུ་བརྒྱུད་དེ་སྦེ་རྒྱུན་འགྲུལ་འཐབ་དགོ་དོ་ཡོདཔ་ཨིན་མས། ད་རུང་དོང་བརྐོ་བཞག་སའི་ཉེ་འདབས་ལས་ཕར་ལྟ་རྟོག་འབད་མི་མེད་པའི་ཁར་ཉེན་སྲུང་གི་བརྡ་བྱང་ཚུ་ཡང་ག་ནི་ཡང་མེདཔ་ཨིན་མས། ཨིན་རུང་ཐིམ་ཕུག་ཁྲོམ་སྡེ་གིས་ཁ་ཙ་ཁོང་རའི་མི་སྡེ་བརྡ་བརྒྱུད་ཕེསི་བུཀ་ནང་བཀོད་མི་དང་འཁྲིལཝ་ད་ཧོ་ཀ་ཚུ་བསུབ་ནི་གི་དོན་ལས་རྩི་ནག་ལུ་སྒུག་སྡོད་པའི་བར་ན་མི་ཚུ་རྒྱུན་འགྲུལ་འཐབ་པའི་སྐབས་དྲནམ་བཏོན་དགོཔ་སྦེ་ཨིན་མས། ཏེ་ཁྲོམ་སྡེ་གིས་ཧོ་ཀ་ཚུ་བསུབ་ནི་ལུ་སྒུག་སྡོད་པའི་སྐབས་མི་ཚུ་ལུ་སྟབས་མ་བདེཝ་ཐོན་ཏེ་འདུག། ལམ་ལེགས་ཤོམ་ཡོད་ཟེར་ཧེ་མ་གི་མནོ་བསམ་བཏང་སྦེ་འགྱོཝ་ད་དེ་ལས་ཧོ་ཀ་སྤོ་བཞག་པས་སྨོ་ལགས། ཏེ་ཧོ་ཀ་སྤོ་བཞག་དེ་ལས་ཆུ་འཁྱིལ། དེ་ལས་ཆུ་འཁྱིལ་བའི་སྒང་ལས་དེ་ལས་ཨ་ནཱ་ཧོ་ཀ་ནང་ལས་འཛུལ་འགྱོ་སྦེ་ཏེ་སྟབས་མ་བདེཝ་འདི་ལེ་ཤ་ར་ཐོན་མས་ཟེར་ཞུ་དོ་ལགས། དེ་ལས་ཨ་ནི་ཏེ་ཧོ་ཀ་འདི་ཏེ་ནམ་མགྱོགས་པ་མགྱོགས་པ་བཟོ་ཚར་ཡི་ན་མ་ཤེས་ལགས། ཏེ་ཨ་ཙི་མགྱོགས་པ་ར་ཁྲལ་ཁྲལ་ར་སྦེ་ཨ་ནི་འབད་ནི་གི་འབད་བ་ཅིན་ད་འཛིན་ནི་འབད་བ་ཅིན་ཏེ་ཨ་ནི་ག་ཅི་ལོ་ཨ་ནི་ཧོ་ཀ་འདི་ཏེ་མགྱོགས་པ་ར་བསུབ་དགོཔ་བཟུམ་འདུག་ལགས། ང་བཅས་འདི་ད་ག་བཟུམ་སྦེ་འགྱོ་ཁྲལ་ཁྲལ་འདི་གནམ་ནུབ་མོ་འགྱོ་དགོཔ་ཐོན་མས་སྨོ་ལགས། ཏེ་ས་ཅིག་ཨ་ནཱ་ཨ་ནཱ་ཡོད་ཟེར་ང་བཅས་ཀྱིས་མི་ཤེས་པས་པ་ལགས། ཏེ་གནམ་ནུབ་མོ་འབད་འབདཝ་ད་ཏེ་ས་ཅིག་ཧོ་ཀ་ནང་འཛུལ་སྦེ་ད་སྟབས་བདེ་མ་བདེཝ་འདི་གནམ་མེད་ས་མེད་ཐོན་མས་ཟེར་ཞུ་ནི་ལགས། ཏེ་ཨ་ནི་ད་ཁྲལ་ཁྲལ་འདི་ང་བཅས་ཕར་ལས་འོང་ཏེ་ག་རི་གཅིག་གཅིག་གུ་བརྡུང་ནི་བཟུམ་སྦེ་ཀོན་ཊོལ་མི་ཐོབ་པས་པ་ལགས། ཏེ་ཨ་ནི་འདི་མགྱོགས་པ་སེལ་བྱིན་ཚུགས་པ་ཅིན། ཏེ་མི་ཚུ་གིས་ཁྲོམ་སྡེ་ཡིག་ཚང་གི་མི་སྡེ་བརྡ་བརྒྱུད་ཕེསི་བུཀ་ནང་ཁྲོམ་སྡེ་ཁ་ཐུག་ལས་དེ་བཟུམ་གྱི་ལཱ་ཚུ་འབད་བའི་སྐབས་འཆར་གཞི་ལེགས་ཤོམ་སྦེ་བརྩམ་དགོཔ་འདུག་ཟེར་བཀོད་དེ་འདུག། དེ་དང་གཅིག་ཁར་ཐིམ་ཕུག་ཁྲོམ་སྡེ་གིས་བཀོད་མི་ནང་ཁོང་རའི་འཆར་གཞི་དང་འཁྲིལཝ་ད་དོང་བརྐོ་མི་ཚུ་བརྐོ་བའི་ཉིནམ་དེ་ཁར་ར་བསུབ་ནི་སྦེ་ཨིན་མི་དང་བསྟུན་སྤྱི་ཟླ་8པའི་སྤྱི་ཚེས་26ཚུན་ཚོད་དེ་སྦེ་ར་འབད་ཡི་ཟེར་བཤད་ཅི། ཨིན་རུང་བཟོ་སྐྲུན་གོང་འཕེལ་ལས་འཛིན་གྱི་རྩི་ནག་བཟོ་སྦྱོར་ཁང་དེ་མེདཔ་ཐལ་བའི་ཤུལ་མ་འབད་མ་ཚུགས་ཟེར་ཨིནམ་ད་ཁྲོམ་སྡེ་གི་རྩི་ནག་ཚུ་ཡང་བཟོ་སྐྲུན་གོང་འཕེལ་ལས་འཛིན་ལས་ལེན་དོ་ཡོདཔ་ཨིན་མས། ཏེ་ཡིག་ཚང་དང་འཁྲིལཝ་ད་ད་རེས་རྩི་ནག་ལེན་ནི་གི་གདམ་ཁ་སོ་སོ་ཅིག་ཐོབ་སྟེ་ཡོདཔ་ལས་རྩི་ནག་ཚུ་ནངས་པ་ལྷོད་ནི་སྦེ་ཡོད་མི་དང་བསྟུན་ཧོ་ཀ་བསུབ་ནི་གི་ལཱ་ཚུ་འཕྲོ་མཐུད་དེ་ར་འབད་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། ཆེ་མཐོ་ཁྲིམས་ཀྱི་འདུན་ས་ལས་ད་རེས་དཔལ་འབྱོར་ཟེར་མི་སྒེར་གྱི་མི་ངོམ་ཅིག་གིས་ཁོ་ར་ཉིནམ་16གི་རིང་དོ་དམ་འོག་ལུ་བཞག་ཡོད་མི་ལུ་རྒུད་འཐུས་ཐོབ་དགོ་པའི་ཞུ་བ་ཕུལ་མི་དེ་ཕྱིར་འབུད་གནང་ནུག། ཏེ་ཆེ་མཐོ་ཁྲིམས་འདུན་ལས་རྩོད་གཞི་དེ་གུ་ལུ་ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་ལས་གནང་མི་འཁྲུན་ཆོད་དེ་ར་ཆ་གནས་མཛད་དེ་དཔལ་འབྱོར་ལུ་སྐུར་འདེབས་ཀྱི་ཉེས་པ་མེད་པའི་འཁྲུན་ཆོད་གནང་ཡོདཔ་ཨིན། ཏེ་དཔལ་འབྱོར་ལུ་ཁོ་རའི་མི་སྡེ་བརྡ་བརྒྱུད་ཕེསི་བུཀ་ནང་རྩོད་དཔོན་ཡོངས་ཁྱབ་ཡིག་ཚང་ལུ་སྐུར་འདེབས་འབད་ཡོད་པའི་གི་ཉེས་འཛུགས་ཕོག་ནུག། སྤྱི་ཟླ་6པའི་ནང་དཔལ་འབྱོར་གྱིས་ལས་བྱེདཔ་གསར་བཟོ་ནང་འབྲེལ་བ་ཡོད་མི་འབྲུག་རྒྱལ་ཡོངས་དངུལ་ཁང་གི་ལས་བྱེདཔ་བདུན་ལུ་ཡང་ཉེས་འཛུགས་ཕོག་དགོ་ཟེར་ཞིནམ་ལས་ཆེ་མཐོ་ཁྲིམས་ཀྱི་འདུན་ས་ལུ་མཐོ་གཏུགས་ཞུ་ཡོདཔ་ཨིན། དེ་ཡང་ཁོ་གིས་འབད་བ་ཅིན་འབྲུག་རྒྱལ་ཡོངས་དངུལ་ཁང་གི་ལས་བྱེདཔ་བགྲེསཔ་12ལུ་ཡིག་ཆ་རྫུན་མ་བཟོ་བའི་ཉེས་འཛུགས་ཕོག་མི་དང་བསྟུན་ཁོང་ཆ་ཁྱབ་གཡོག་ནང་བཙུགས་མི་འགོ་དཔོན་ཚུ་ལུ་ཡང་འགན་འཁྲི་བཀལ་དགོཔ་འདུག་ཟེར་ཨིན་མས། ཨིན་རུང་འཁྲུན་ཆོད་དང་འཁྲིལཝ་ད་ལས་བྱེདཔ་ཚུ་གིས་ལག་ཁྱེར་རྫུན་མ་བཟོ་ཡོད་པའི་སྐོར་ལས་འབྲུག་རྒྱལ་ཡོངས་དངུལ་ཁང་གི་འགོ་དཔོན་ཚུ་གིས་ཧ་མ་གོ་བར་ཡོདཔ་ལས་བྱ་ངན་ཚུ་སྙན་ཞུ་འབད་བའི་ལམ་མིན་འདུག་ཟེར་ཨིན་མས། ད་རུང་འཁྲུན་ཆོད་དང་འཁྲིལཝ་ད་འགོ་དཔོན་ཚུ་ལུ་ཡིག་ཚང་གི་བྱ་སྤྱོད་ངན་པ་དང་འགོ་དཔོན་ཚུ་དང་ལག་ཁྱེར་རྫུན་མ་བཟོ་ཡོད་པའི་ལས་བྱེདཔ་ཚུ་གི་བར་ན་ཁེ་ཕན་ལྟག་སྤྲོད་ཡོད་པའི་ཉེས་འཛུགས་བཀལ་དགོ་པའི་སྒྲུབ་བྱེད་ཚུ་ཡང་མིན་འདུག་ཟེར་ཨིན་མས། དཔོན་ཕྱོགས་ཀྱིས་འབད་བ་ཅིན་འབྲུག་རྒྱལ་ཡོངས་དངུལ་ཁང་གི་འགོ་དཔོན་ཚུ་ལུ་ཉེས་འཛུགས་བཀལ་མི་ཚུ་ཕྱིར་བཏོན་འབད་བའི་ཐད་རྩོད་དཔོན་ཡོངས་ཁྱབ་ཡིག་ཚང་གི་འགོ་དཔོན་ཚུ་ལུ་ཡང་འགན་འཁྲི་བཀལ་དགོཔ་འདུག་ཟེར་ཨིན་མས། ཨིན་རུང་འཁྲུན་ཆོད་དང་འཁྲིལཝ་ད་འགག་སྡེ་གིས་ཕུལ་མི་ཉེས་འཛུགས་ཚུ་བསྐྱར་ཞིབ་འབད་ཞིནམ་ལས་དེ་དང་བསྟུན་ཐག་བཅད་ནི་གི་དབང་ཚད་དེ་རྩོད་དཔོན་ཡོངས་ཁྱབ་ཡིག་ཚང་ལུ་ཡོད་ཟེར་བཀོད་ནུག། ད་རུང་དཔོན་ཕྱོགས་ཀྱིས་ཁོ་ར་ན་ཧིང་སྤྱི་ཟླ་ལྔ་པའི་ནང་ལུ་འཛིན་བཟུང་འབད་དེ་ཉིནམ་16གི་རིང་དོ་དམ་འོག་ལུ་བཞག་ཡོད་མི་ལུ་གུས་འདུད་ཐོབ་དགོཔ་སྦེ་ཞུ་ཡོདཔ་ད་དེ་ལུ་ཆེ་མཐོ་ཁྲིམས་དོན་ལས་ཞི་རྩོད་དང་ཉེས་རྩོད་བྱ་བའི་གནད་གཅོད་དང་འཁྲིལ་ཏེ་མི་ངོམ་དེ་ཞིབ་དཔྱད་ཀྱི་དོན་ལས་དོ་དམ་འོག་ལུ་བཞག་ཆོག་ཟེར་ཨིན་མས། ཏེ་འཁྲུན་ཆོད་དང་འཁྲིལཝ་ད་དཔོན་ཕྱོགས་ཀྱིས་ཁོ་རའི་ལུས་སེམས་ལུ་གནོད་པ་བྱུང་ཡོད་མི་དང་གུས་འདུད་ཀྱི་ཚད་གཞི་ཚུ་ཡང་བཀོད་དེ་མིན་འདུག་ཟེར་ཨིན་མས། ད་རུང་འཁྲུན་ཆོད་ནང་ལུ་དཔོན་ཕྱོགས་ཀྱིས་འབྲེལ་མི་གནད་དོན་ཚུ་མི་མང་གི་མཐོང་དོན་ལུ་ཨིནམ་མ་ཚད་ཁོ་ལུ་ཁ་སླབ་ནི་དང་བསམ་འཆར་གསལ་སྟོན་འབད་ནི་གི་ཐོབ་དབང་ཡོད་མི་དེ་ལག་ལེན་འཐབ་སྟེ་འདུག་ཟེར་ཨིན་མས། དེ་ཡང་འཁྲུན་ཆོད་དང་འཁྲིལཝ་ད་འགག་སྡེའི་ཁ་ཐུག་ལས་དཔོན་ཕྱོགས་ཀྱིས་འབྲེལ་མི་གནད་དོན་ཚུ་ལས་བརྟེན་གཙུག་སྡེ་དེ་ལུ་ཐོ་རྐྱབ་སྟེ་ཡོདཔ་ཨིནམ་ཁུངས་སྐྱེལ་མ་ཚུགས་ཟེར་ཨིན་མས། དེ་གུ་དཔོན་ཕྱོགས་ཀྱིས་འབྲེལ་མི་གནད་དོན་དེ་དུས་ཚོད་ར་འབྲུག་རྒྱལ་ཡོངས་དངུལ་ཁང་དང་རྩོད་དཔོན་ཡོངས་ཁྱབ་ཡིག་ཚང་ལུ་སྐུར་འདེབས་འབད་ནི་གི་དོན་ལུ་དྲིལ་སྒྲོག་ཨིན་པའི་རྒྱུ་མཚན་ཡང་བཀོད་མ་ཚུགས་ཟེར་ཨིན་མས། འབྲུག་རྒྱང་བསྒྲགས་ཀྱིས་རྒྱལ་ཡོངས་དངུལ་ཁང་གི་ལས་བྱེདཔ་12དེ་ཡིག་ཆ་རྫུན་མ་བཟོ་ཡོད་པའི་ཉེས་པ་ལུ་བཏོན་བཏང་མི་གི་སྐོར་ལས་གནས་ཚུལ་ཅིག་པར་སྐྲུན་འབད་མི་དེ་དཔོན་ཕྱོགས་ཀྱིས་ཁོ་རའི་མི་སྡེ་བརྡ་བརྒྱུད་ནང་ལུ་བཙུགས་ཞིནམ་ལས་རྩོད་དཔོན་ཡོངས་ཁྱབ་ཡིག་ཚང་གི་སྐོར་ལས་བྲིས་ནུག། དེ་ཁར་ཁོ་གིས་ལས་བྱེདཔ་ཚུ་བཙུགས་པའི་སྐབས་ལུ་འབྲེལ་བ་ཡོད་མི་དངུལ་ཁང་དེ་གི་བཀོད་ཁྱབ་འཐུས་མི་ཚུ་ལུ་ཡིག་ཚང་གི་བྱ་སྤྱོད་ལས་འགལ་བའི་ཉེས་འཛུགས་ཕོག་ནི་གི་འོས་འབབ་ཡོད་པའི་རྩོད་གཞི་དེ་རྩོད་དཔོན་ཡོངས་ཁྱབ་ཡིག་ཚང་གིས་ཕྱིར་བཏོན་འབད་ནུག་ཟེར་བྲིས་ནུག། རྩོད་གཞི་དེ་ན་ཧིང་སྤྱི་ཟླ་11པའི་ནང་ལུ་ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་སར་ཐོ་བཀོད་འབད་ཡོདཔ་ཨིན། ཏེ་ཆེ་མཐོ་ཁྲིམས་དོན་གྱི་འཁྲུན་ཆོད་ལུ་ཁྱོད་ཀྱིས་མ་བཏུབ་ལས་དཔོན་ཕྱོགས་ཀྱིས་རྩོད་གཞི་དེ་མངོན་མཐོ་ཁྲིམས་ཀྱི་འདུན་སར་མཐོ་གཏུགས་ཞུ་ནི་གི་མནོ་བསམ་བཏང་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་སྒྲོལམ་གིས་སྙན་ཞུ་ཕུལཝ་ཨིན། སྤུ་ན་ཁ་ཆུ་སྦུག་རྒེད་འོག་བ་ལི་སྤྱི་འོག་ནང་ལུ་སོ་ནམ་གྱི་ལཱ་འབད་མི་ཚུ་རི་དྭགས་སེམས་ཅན་ཚུ་གི་ལོ་ཐོག་ལུ་གནོདཔ་བཀལ་མི་དེ་གིས་བཟའ་འཐུང་ལང་ཚུགས་པར་ལཱ་ཁག་བཏང་ནི་མས་ཟེར་ཨིན་མས། དེ་ཡང་ཧེ་མ་དང་ཕྱདཔ་ད་ད་རེས་ནངས་པ་བྱཱར་ཚོགས་རན་པའི་གི་དུས་ཚོད་ཁར་རི་ཕག་ལེ་ཤ་ཐོན་ཏེ་གནོདཔ་བཀལ་མི་དེ་དཀའ་ངལ་ཆེ་ཤོས་ཅིག་སྦེ་ཐོན་ཏེ་ཡོད་ཟེར་བཤད་ཅི། ཏེ་དེ་གིས་སྦེ་གཡུས་ཁའི་མི་ཚུ་ཕྱི་རུ་ཞག་ཡང་མ་ཉལ་བར་བྱཱར་སྲུང་སྡོད་དགོ་པས་ཟེར་ཨིན་མས། སྐྱེས་ལོ་40ལང་མི་རྣམ་རྒྱལ་སྒྲོལམ་འདི་ཉིམ་ཤུགས་སྦེ་ཤར་ཏེ་འབད་རུང་ཉིནམ་གཉིས་ཀྱི་ཧེ་མ་རི་ཕག་གིས་གནོདཔ་བཀལ་ཡོད་མི་བྱཱར་ཚུ་བསྡུ་བའི་བསྒང་ར་འདུག། མོ་གིས་སླབ་མི་ནང་མོ་གི་རྨགཔ་གིས་ལོ་ཐོག་ཚུ་སྲུང་དོ་ཡོད་རུང་རི་ཕག་གིས་གནོདཔ་བཀལ་ཏེ་ཡོད་ཟེར་ཨིན་མས། ཏེ་སྤྱི་འོག་འདི་ནང་གི་བྱ་བྱིའུ་མང་ཤོས་ཅིག་ར་ར་བ་ལེགས་ཤོམ་སྦེ་མེད་པའི་ཁར་ལུ་ཁོང་སྡོད་སའི་ཁྱིམ་ལས་ཐག་རིང་ནི་དེ་གིས་སེམས་ཅན་ཚུ་གིས་གནོདཔ་བཀལཝ་མས་ཟེར་བཤད་ཅི། དང་ཕྱི་རུ་ང་བཅས་ཨ་ནི་སྐད་རྐྱབ་མི་ཕུ་བོ་འོངམ་ད་འདི་ཕབ་མིན་ནུག། ཏེ་ང་བཅས་ལོག་ཡར་འགྱོ་ཁྱིམ་ནང་འགྱོ་དེ་ར་ཡར་ལས་མི་ཐལ་སོ་ནུག་ལགས། ཏེ་དྲོ་པ་འོང་ད་རྩྭ་རྔ་དགོ་པས་མནོ་ན་ཨ་ནཱ་འོང་ཨ་ནི་ཨ་རི་བཤལ་ཏེ་ག་ལས་ཏེ་ཨ་རི་གསུམ་དེ་ཅིག་ཧ་ལམ་ཅིག་ར་གནོད་པ་བཀལ་ནུག་ལགས། ད་ལོ་ཅོག་ལོ་ཅིག་ཨ་ནི་བཟུམ་སྦེ་ཟ་མི་ད་སེམས་ཅན་ཨ་ནི་བཟུམ་སྦེ་གནོད་པ་བཀལ་བ་ཅིན་ཟ་ནི་ལས་ལང་ཚུགས་པར་ལཱ་ཁག་བཏང་ནི་མས་ལགས། དེ་བཟུམ་སྦེ་གཞན་མི་གཡུས་ཁའི་མི་ཚུ་གིས་ཡང་ད་རེས་ནངས་པ་སེམས་ཅན་ཚུ་གིས་ལོ་ཐོག་ལུ་གནོདཔ་བཀལ་མི་དེ་ཁྱབ་ཆེ་སུ་ཅིག་སྦེ་ར་སོང་སྟེ་ཡོད་ཟེར་ཨིན་མས། ཏེ་ཐོ་རེ་དང་ཤུལ་རེ་ཨ་ནེམ་ཅིག་ཟ་འདུག་ལགས། ཏེ་དེ་ལས་ཐོ་རེ་ཕར་བ་ལས་བྱཱར་བ་སི་ཏེ་ཐོ་རེ་བྱཱར་ཨ་ནི་ས་ཁྲ་འདི་ཨིན་ལགས། ཆུམ་ས་ནང་མ་ཆུ་ཁྱིམ་འདི་ལགས། ཐོ་རེ་འོ་ནི་འདི་འོ་དོ་ཅིག་ག་ཡོད་ལགས། དུས་ཅི་ར་རྔམ་མནོ་སྟེ་མེད་ད་ཨིན་ལགས། ཧེ་མ་ཡང་ཡོད་ཐོན་ཡི་ལགས། ཐོན་ནི་ཧེ་མ་འདི་ཏེ་རང་ཨིན་སོང་ཟེར་ཨིན། ད་རང་ད་ལོ་རྒས་ཉམས་ཅིག་ཡར་སོང་ཧེ་སོང་སྦེ་ཏེ་ཕོ་བ་གིས་མི་ཅིག་མི་ད་ལགས། ཧེ་མ་འབད་བ་ཅིན་འདི་ཏེ་བྱཱར་ཚོགསཔ་ད་ཏེ་མ་ཚོགསཔ་ཅིག་ཁར་ངམ་ཅིག་འོངམ་འབད་དོ་བ་ལགས། དུས་ཅི་འདི་གནམ་མེད་ས་མེད་ཤུགས་སྦེ་ར་ཧང་སངས་སྦེ་ར་མཐོང་ཡི་ཟེར་དེ་སྦེ་ཞུ་ནི་སྦེ་ཨིན་ལགས། སྐད་རྐྱབ་ང་བཅས་ཕྱི་རུ་ཁྲེ་ཁྲེ་འོང་ད་ལྟོ་བ་འདི་ཁོ་ལཱ་ཁག་མི་ཚུགས་པས་ལགས། ད་ཨ་ནི་འབདཝ་ད་ད་ད་རེས་ལས་ང་ཡང་ཨ་ནཱ་ནི་བྱཱར་བཏུབ་མི་འདི་ཁར་ལུ་ཏེ་ཁྱིམ་ཅིག་བཟོ་སྦེ་སྦེ་དེ་ནང་སྡོད་དགོ་འདྲས་ཟེར་མནོ། ཏེ་ད་ཁྱིམ་བཟོ་ནི་གི་ཤིང་ཅིག་ཨ་མ་རོག་རོག་ཅིག་འཚོལ་ཞིན་ན་སྦེ་བཅད་པའི་བསྒང་ར་ཨིན་ལགས། ད་རུང་གཞན་མི་སྤྱི་འོག་ཚུ་བཟུམ་སྦེ་བ་ལི་སྤྱི་འོག་འདི་ནང་ལུ་གློག་མེའི་ར་བ་གི་མཐུན་རྐྱེན་མེདཔ་འདུག། དེ་གིས་སྦེ་གཡུས་ཁ་ལུ་ས་གཞི་གི་ལཱ་འབད་མི་ཚུ་གིས་ད་རེས་རི་དྭགས་སེམས་ཅན་ཚུ་གིས་ལོ་ཐོག་ལུ་གནོདཔ་བཀལ་མི་དེ་ར་བ་སྒྲིང་སྒྲིང་མེད་ནི་དེ་གིས་ཨིནམ་འོང་ཟེར་བཤད་ཅི། གློག་མེ་ར་བ་འབད་རུང་ག་ཅི་ཨ་ནི་ལྕགས་ཀྱི་ར་བ་འདྲཝ་ཅིག་ཡོད་རུང་ཞུ་ཨ་ནི་སྦེ་གནང་ཚུགས་པ་ཅིན་བཀའ་དྲིན་ཆེ་ཟེར་ཞུ་དོ་ལགས། ཏེ་ཨ་ནི་བཟུམ་ཅིག་ཡོད་པ་ཅིན་ཏེ་ཕགཔ་འབད་རུང་ཨ་ཙི་ཚུད་པས་ལགས། མི་གིས་འདི་ལཱ་ཁག་མི་ཚུགས་པས་ལགས། ཕགཔ་གནམ་མེད་ས་མེད་འོང་མི་ག་ལས་འདི་ལཱ་ཁག་མི་ཚུགས་པས་ལགས། ཏེ་གནང་ཐབས་ཅིག་ཡོད་པ་ཅིན་གློག་མེ་ར་བ་ཅིག་ ཏེ་རབ་ར་འབད་བ་ཅིན་འདི་ད་གློག་མེ་རོགས་འདི་ལས་ང་བཅས་ཀྱི་རྫ་ལི་རོགས་འདི་ར་ཁག་ཆེ་ཟེར་ཞུ་ནི་ཨིན་ལགས། ཏེ་ནཱ་ཚུ་འབད་བ་ཅིན་ཏེ་རྫ་ལི་རོགས་འདི་དགོ་དཔ་འདྲཝ་ཅིག་འབད་བ་ཅིན་ཏེ་ད་སེམས་ཅན་མ་པ་ལས་ར་ནང་ན་ལུ་མ་པ་ལས་ར་མི་ཐལ། ཕྱི་ཁར་ཡོད་མི་སེམས་ཅན་འདི། ཏེ་རྒེད་འོག་གིས་སླབ་མི་ནང་སྤྱི་འོག་དེ་ནང་གི་མི་མང་ཤོས་ཅིག་གིས་ར་ལྕགས་ཀྱི་ར་བ་རྐྱབ་ནི་ནང་ལུ་གདམ་ཁ་རྐྱབ་དོ་ཡོད་རུང་ད་ལྟོ་ར་བ་འདི་རྐྱབ་ཆོག་འབད་མི་ཚུགས་ནི་མས་ཟེར་ཨིན་མས། དེ་ཡང་ད་རེས་སོ་ནམ་ལྷན་ཁག་གིས་ར་བ་གི་ཕན་ཐོགས་ཀྱི་སྐོར་ལས་བལྟ་བའི་སྒང་ར་འདུག་ཟེར་བཤད་ཅི། ཏེ་ད་རེས་སྤྱི་འོག་དེ་ནང་ལུ་སོ་ནམ་གྱི་ལཱ་འབད་མི་མང་ཤོས་ཅིག་ར་ལྕགས་ལཱ་འདི་འབད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤུ་ན་ཁ་ལས་ལྕང་ང་རྡོ་རྗེ་གིས་གནས་ཚུལ་འདི་ཕུརཔ་རྒྱལམོ་གིས་སྙན་ཞུ་ཕུལཝ་ཨིན། འབྲུག་རྒྱལ་ཁབ་ཀྱི་ཕྱིར་ཚོང་གི་ཐབས་ལམ་ནང་ལུ་རྒྱལ་ཁབ་གཞན་ཁ་ལས་དགོས་འདོད་མང་སུ་སྦེ་སྐྱེ་མི་རིན་གོང་མཐོ་བའི་གི་ཐོན་སྐྱེད་དེ་ཚུ་ཕྱིར་ཚོང་འཐབ་ནི་གི་གནས་སྐབས་སུ་བལྟ་དོ་ཡོདཔ་ཨིན་མས། ཏེ་གཞུང་གིས་ཐོག་ལ་ལུ་ཅིག་མོ་བཏབ་ཀྱི་དོན་ལས་མ་ལེ་ཤི་ཡ་ལུ་བཏང་སྟེ་ཡོདཔ་མ་ཚད་ཇ་པཱན་ལུ་ཡང་ཕྱིར་ཚོང་འཐབ་ཚུགས་ནི་བཟུམ་ཅིག་ཡོདཔ་ཨིན་མས། ད་རུང་སོ་ནམ་ལྷན་ཁག་གིས་ཐོན་སྐྱེད་དེ་ཚུ་ཨེ་ཤི་ཡན་བཟའ་འཐུང་དང་སོ་ནམ་མཉམ་འབྲེལ་ལས་རིམ་གྱི་འཐུས་མི་རྒྱལ་ཁབ་14ནང་ལུ་ཡང་ཕྱིར་ཚོང་འཐབ་ནི་གི་དཔའ་བཅམ་དོ་ཡོདཔ་ཨིན་མས། སོ་ནམ་ལྷན་ཁག་གིས་ལོ་ཐོག་གི་ཟས་བཅུད་དང་མཁོ་འདོད་དེ་ལས་ཕྱིར་ཚོང་འཐབ་ནི་གི་འོས་འབབ་ཡོད་མི་གུ་གཞི་བཞག་སྟེ་ཐོག་ལྔ་ངོས་འཛིན་འབད་ཡོདཔ་ད་དེ་ཚུ་ཡང་ཨ་ཞེ་ཧེ་ཆུམ་དང་ས་ག་ཨ་ཛུ་ཀི་བིན་ཟེར་མི་སྲནམ་ཀྲུམ་དང་ཇོཝ་དང་ཡུངས་ཀར་ཚུ་ཨིན་མས། བར་སྐབས་ཅིག་ལས་འབྲུག་རྒྱལ་ཁབ་ཀྱིས་མ་ལེ་ཤི་ཡ་ལུ་ས་ག་དང་མེམ་ཇ་དེ་ལས་ཡུངས་ཀར་ཊཱན་2མ་ལངམ་ཅིག་མོ་བཏབ་ཀྱི་དོན་ལུ་ཕྱིར་ཚོང་འཐབ་ནུག། དེ་གུ་ཚོང་ལམ་འཚོལ་ནི་གི་དོན་ལས་ཨ་ཛུ་ཀི་བིན་ཟེར་མི་སྲནམ་ཀྲུམ་དང་ཨ་ཞེ་ཧེ་ཆུམ་དེ་ལས་ཇོཝ་གི་དཔེ་མཚོན་ཚུ་ཡང་ཇ་པཱན་ལུ་བཏང་ཡོདཔ་ཨིན་མས། ད་ལས་ཕར་སོ་ནམ་ལྷན་ཁག་གིས་ཐོག་དེ་ཚུ་ཨེ་ཤི་ཡན་བཟའ་འཐུང་དང་སོ་ནམ་མཉམ་འབྲེལ་ལས་རིམ་གྱི་འཐུས་མི་རྒྱལ་ཁབ་ཚུ་ནང་བཙོང་ནི་གི་འོས་འབབ་བལྟ་དོ་ཡོདཔ་ཨིན་མས། སོ་ནམ་ལྷན་ཁག་གིས་འཐུས་མི་རྒྱལ་ཁབ་ཚུ་ལུ་ཐོན་ཤུགས་ཡར་སེང་དང་ཐོན་སྐྱེད་ཚུ་ལེགས་བཅོས་འབད་ནི་དེ་ལས་ཚོང་ལམ་ཡར་དྲག་བཏང་ནི་ཚུ་ནང་ཆ་རོགས་འབད་དགོ་པའི་ཞུ་བ་ཕུལ་ནུག། Some are very much advanced in the agriculture sector, some are advanced in livestock sector. འཐུས་མི་རྒྱལ་ཁབ་ལ་ལུ་ཅིག་སོ་ནམ་ནང་ལེགས་ཤོམ་ཡོད། རྒྱལ་ཁབ་ལ་ལུ་ཅིག་སྒོ་ནོར་གྱི་ལཱ་ཚུ་ནང་ལེགས་ཤོམ་ཡོད། དེ་འབདཝ་ལས་འབྲུག་གི་དོན་ལུ་ད་རེས་རྒྱལ་ཁབ་འདི་ཚུ་དང་གཅིག་ཁར་མཉམ་འབྲེལ་འབད་ནི་གོ་སྐབས་བཟངམ་ཅིག་སྦེ་བརྩིས་ཏེ་གནས་སྐབས་བརྗེ་སོར་དང་ཐོན་སྐྱེད་ལེགས་བཅོས་འབད་ནི་དེ་ལས་ཚོང་ལམ་ཚུ་ཡར་དྲག་བཏང་ནི་གི་རྩིས་ཨིན། What we are aiming for in terms of the transformation can be achieved. སོ་ནམ་ལྷན་ཁག་དང་འཁྲིལཝ་ད་ལོ་ལྟར་བཞིན་དུ་འབྲུག་རྒྱལ་ཁབ་ཀྱིས་རང་བཞིན་གྱིས་སྨིན་པའི་ཐོག་དེ་ཚུ་ནང་འཁོད་ལུ་དགོ་མི་བ་ལྷགཔ་སྦེ་བཏོན་དོ་ཡོདཔ་ཨིན་མས། དེ་གུ་ཐོག་ལ་ལུ་ཅིག་གོང་མཐོ་ར་མཐོཝ་ལས་འབྲུག་མི་ཚུ་གིས་ཉོ་ཡང་མི་ཚུགས་པས་ཟེར་ཨིན་མས། ཏེ་ལྷན་ཁག་གི་ཐོ་དང་འཁྲིལ་བ་ཅིན་འབྲུག་རྒྱལ་ཁབ་ཀྱིས་ལོ་ཨ་རྟག་ར་ཨ་ཞེ་ཧེ་ཆུམ་ཊཱན་2དང་ཇོཝ་ཊཱན་200་དེ་ལས་ས་ག་ཊཱན་300དང་ཡུངས་ཀར་ཊཱན་100ལྷགཔ་རེ་བཏོན་དོ་ཡོདཔ་ཨིན་མས། For the external export, ཕྱིར་ཚོང་གི་དོན་ལུ་ང་བཅས་ཀྱིས་ཐོག་ཡོད་ཚད་ཅིག་བཙོང་མི་ཚུགས་ནི་ཨིནམ་ལས་བཙོང་རིན་བྲི་ནི་གི་པར་ཨིན། དེ་འབདཝ་ལས་ང་བཅས་ཀྱིས་རྒྱལ་ཁབ་གཞན་ཁ་ལས་མཁོ་འདོད་མང་སུ་སྦེ་སྐྱེ་མི་རིན་གོང་མཐོ་སུ་འབད་མི་ཐོག་ཚུ་ལུ་གཙོ་བོ་བཏོན་དོ། Products like beans, which has high value. ཨེ་ཤི་ཡན་བཟའ་འཐུང་དང་སོ་ནམ་མཉམ་འབྲེལ་ལས་རིམ་གྱི་འཐུས་མི་རྒྱལ་ཁབ་ཚུ་ཡང་འབྲུག་རྒྱལ་ཁབ་བརྩིས་ཏེ་བང་ལ་དེཤ་དང་ཀམ་བོ་ཌི་ཡ། ལའོ་དང་ཨིན་ཌོ་ནེ་ཤི་ཡ། དེ་ལས་ཀ་ཛ་ཀི་སི་ཐན་དང་མོང་གོ་ལི་ཡ། མེན་མར་དང་བལ་པོ། ཕི་ལི་པིནས་དང་སི་རི་ལང་ཀ། ཐའི་ལེནཌ་དང་ཝེཊ་ནམ། ཀོ་རི་ཡ་དང་ཨུཛ་བེ་ཀི་སི་ཐན་ཚུ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་སྒྲོན་གྱིས་སྙན་ཞུ་ཕུལཝ་ཨིན། ད་རྒྱལ་སྤྱིའི་གནས་ཚུལ་ཅིག་ཞུ་བ་ཅིན་སའུཐ་ཀོ་རི་ཡ་གིས་ས་མཚམས་དང་འབྲེལ་བའི་ནད་ཡམས་ཚད་འཛིན་གྱི་ལམ་ལུགས་དེ་ཚུ་ཡངས་ཆག་བཏང་མི་དང་འབྲེལ་ཏེ་རྒྱལ་ཁབ་དེ་ནང་འོང་མི་ཚུ་ཧེ་མ་ལས་ནད་གཞི་ཀོ་བིཌ་19གི་བརྟག་དཔྱད་འབད་དགོ་པའི་ལམ་ལུགས་དེ་ཆ་མེད་བཏང་ནི་ཨིན་མས། ཏེ་ཨལ་ཇ་ཟི་ར་གི་སྙན་ཞུ་དང་འཁྲིལ་བ་ཅིན་གཟའ་ཉིམ་གྱི་ཚེ་ལས་རྒྱལ་ཁབ་དེ་ནང་འོང་མི་ཚུ་ནད་གཞི་ཀོ་བིཌ་མེད་པའི་གི་བརྟག་དཔྱད་ཀྱི་གྲུབ་འབྲས་ཚུ་སྟོན་མི་དགོ་ནི་མས་ཟེར་བཀོད་ནུག། དེ་སྦེ་ལམ་ལུགས་བསྒྱུར་བཅོས་འབད་མི་དེ་ཡང་གཞུང་གི་བསླབ་སྟོན་ཚོགས་ཆུང་གིས་རྒྱལ་ཁབ་དེ་ནང་འོང་མི་ཆ་ཁྱབ་མ་འོང་པའི་ཧེ་མ་ལས་ཨིན་ཅི་མིན་ཅི་RT-PCRགྱི་བརྟག་དཔྱད་འབད་དགོ་པའི་ལམ་ལུགས་དེ་ཆ་མེད་བཏང་དགོ་པའི་རྒྱབ་སྣོན་འབད་བའི་ཤུལ་ལུ་ཨིན་མས། ཨིན་རུང་སའུཐ་ཀོ་རི་ཡ་ལུ་ལྷོད་ཞིནམ་ལས་དུས་ཡུན་ཆུ་ཚོད་24གི་ནང་འཁོད་བརྟག་དཔྱད་འབད་དགོ་ནི་ཨིན་མས། ཨེ་ཤི་ཡ་ལུང་ཕྱོགས་ནང་ས་མཚམས་ཀྱི་ཚད་འཛིན་ལམ་ལུགས་ལག་ལེན་འཐབ་སྟེ་ར་སྡོད་མི་རྒྱལ་ཁབ་ཚུ་གི་གྲས་ལས་གཅིག་སའུཐ་ཀོ་རི་ཡ་ཨིན་མས། ཏེ་ཧེ་མའི་ཟླཝ་ཚུ་ནང་ཐའི་ལེནཌ་དང་ཕི་ལི་པིནས་དེ་ལས་མ་ལེ་ཤི་ཡ་དང་ཨིན་ཌོ་ནེ་ཤི་ཡ་ཚུ་གིས་བརྟག་དཔྱད་ཀྱི་ལམ་ལུགས་ཚུ་ཆ་མེད་བཏང་ཡོདཔ་ཨིན། སའུཐ་ཀོ་རི་ཡ་གིས་སྤྱི་ཟླ་བཞི་པའི་ནང་སྨན་ཁབ་རྐྱབ་སྟེ་ཡོད་མི་ལྟ་བཤལཔ་ཚུ་གི་དོན་ལུ་ཟུར་བཞག་གི་ལམ་ལུགས་དེ་ཆ་མེད་བཏང་ཡོདཔ་ད་སྤྱི་ཟླ་བདུན་པའི་ནང་ལས་རྒྱལ་ཁབ་དེ་ནང་འོང་མི་ག་ར་ཟུར་བཞག་ནང་སྡོད་མ་དགོཔ་སྦེ་བཟོ་ནུག། ཏེ་རྒྱལ་ཁབ་དེ་ནང་སྨན་ཁབ་ཀྱི་ཁྱབ་ཚད་མཐོ་སུ་ཅིག་དང་ཁ་རས་སྤུ་ནི་གི་སྲོལ་སྒྲིང་སྒྲི་སྦེ་ཡོད་རུང་འཕྲལ་ཁམས་ཅིག་ལས་ནད་གཞི་ཐོབ་མི་མང་སུ་སྦེ་ཐོན་ཡོདཔ་ཨིན། ཨིན་རུང་ནད་གཞི་ཐོབ་མི་མང་ཤོས་ར་འཚུབ་དྲགས་མེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་སྒྲོན་གྱིས་སྙན་ཞུ་ཕུལཝ་ཨིན། ད་གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་སྟེ་ར་ཚར་ཅིག་ཞུ་གེ། ད་རེས་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་རྗེ་མཁན་ཁྲི་རབས་69པའི་གསུང་འབུམ་དགེ་འདུན་རིན་ཆེན་གྱི་བསྟན་བཅོས་ཟེར་མི་དེ་གསར་བཏོན་མཛད་གནང་ཡི། ཐིམ་ཕུག་ཁྲོམ་སྡེ་ནང་ལུ་འཁོར་ལམ་ཉམས་བཅོས་ཀྱི་ལཱ་ཚུ་འབད་མི་དང་བསྟུན་ལམ་བདའ་སྟེ་དོང་ལེ་ཤ་ཅིག་ར་བརྐོ་ཞིནམ་ལས་མ་བསུབ་པར་བཞག་སྟེ་བདུན་ཕྲག་ཡང་ལང་དོ་ཡོདཔ་ལས་རྒྱུན་འགྲུལ་འཐབ་མི་ཚུ་ལུ་སྟབས་མ་བདེཝ་ཐོན་དོ་ཡོདཔ་ཨིན་མས། འབྲུག་རྒྱལ་ཁབ་ཀྱི་ཕྱིར་ཚོང་གི་ཐབས་ལམ་ནང་ལུ་རྒྱལ་ཁབ་གཞན་ཁ་ལས་དགོ་འདོད་མང་སུ་སྦེ་བསྐྱེད་མི་རིན་གོང་མཐོ་བའི་གི་ཐོན་སྐྱེད་དེ་ཚུ་ཕྱིར་ཚོང་འཐབ་ནི་གི་གནས་སྐབས་སུ་བལྟ་དོ་ཡོདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་ལུ་རྒྱལ་ཁབ་ཀྱི་ལྷོ་ཕྱོགས་ས་གནས་ལ་ལུ་ཅིག་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་རན་ཏོག་ཏོ་དང་ཡང་ཅིན་ཤུགས་སྦེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་བཟུམ་སྦེ་གཞན་མི་ས་གནས་ཚུ་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། ད་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་དེ་ཞུ་བ་ཅིན་ནངས་པ་རང་ཟླ་7པའི་ཚེས་5གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཉེན་རྐྱབ་ནི་དང་གཉེན་གྱི་རྟེན་འབྲེལ་བརྩི་ནི་རབ་གནས་འབད་ནི་ཁྱིམ་ཐོག་བཀབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་བསྟུན་གྲོས་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དེ་དུས་འཁོར་ལས་བྱང་དང་དབྱངས་འཆར་ལས་ཤར་དེ་ལས་དྲོ་པ་ཆུ་ཚོད་10དང་སྐར་མ་25ལས་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་7པའི་གི་ཚེས་6གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཉེན་རྐྱབ་ནི་དང་གཉེན་གྱི་རྟེན་འབྲེལ་བརྩི་ནི་རབ་གནས་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་གསར་པའི་ནང་འཛུལ་ནི་དང་ཁྱིམ་ཐོག་བཀབ་ནི་ལེགས་པའི་བསྟུན་གྲོས་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དེ་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་དེ་ལས་དྲོ་པ་ཆུ་ཚོད་8དང་སྐར་མ་49ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་དེ་ནང་ལས་གནས་ཚུལ་དང་གནམ་གཤིས་གནས་སྟངས་དེ་ལས་གཟའ་སྐར་འཕྲོད་སྦྱོར་དེ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དེ་ཚུ་དང་དེ་གི་ཤུལ་ལས་འཕྲལ་གྱི་གྲོས་བསྡུར་ལས་རིམ་ཅིག་གཟིགས་ཚུགས་ཟེར་ཞུ་ནི། བཀའ་དྲིན་ཆེ། ལས་གཡོག་ལྷན་ཁག་གིས་ལཱ་གཡོག་འཚོལ་མི་གཡོག་བྱང་མི་དང་ཕྱི་རྒྱལ་ལས་ལོག་མི་ཚུ་ལུ་འཕྲུལ་རིག་དང་ལག་ཤེས་སྦྱོང་བརྡར་གྱི་ལས་རིམ་ཚུ་དང་གཡོག་སྤྲོད་དང་འབྲེལ་གཏོགས་ཀྱི་གོ་སྐབས་ན་གཞོན་འབྲེལ་གཏོགས་དང་འཚོ་ཐབས་ལས་རིམ་གལ་ཆེ་བའི་རིག་རྩལ་སྦྱོང་བརྡར་ཚོང་ལཱའི་སྦྱོང་བརྡར་ཡོངས་འབྲེལ་ཐོག་ལས་ལྷབ་སྦྱང་འབད་ནི་དང་རིག་རྩལ་གོང་འཕེལ་གྱི་འཆར་གཞི་ཚུ་བྱིནམ་ཨིན། ཨ་ནི་འདི་ལས་གཡོག་ལྷན་ཁག་གིས་གོ་སྐབས་བྱིན་ཡོད་པའི་ལས་རིམ་ཚུ་ནང་བཅའ་མར་གཏོགས་མི་དག་པ་ཅིག་གིས་བརྩོན་ཤུགས་བསྐྱེད་དེ་དཀའཝ་སྤྱད་དེ་ཡོད་མི་ཚུའི་ལོ་རྒྱུས་ཨིན། ཁོང་ཚུ་གི་མི་ཚེ་ནང་ལུ་གཞན་ལེ་ཤ་ཅིག་གིས་ར་མ་འབད་བའི་ལཱ་ཚུ་ཁོང་རའི་མི་ཚེ་ནང་ཁོང་ར་གིས་གྲོས་ཐག་བཅད་དེ་འབད་ཡོདཔ་མ་ཚད་འདི་དང་བསྟུན་པའི་དཀའཝ་སྤྱད་དེ་གྲུབ་འབྲས་དེམ་ཅིག་ཐོན་ཚུགས་མི་ལུ་ཡིད་ཚིམ་སྟེ་འདུག། ང་བཅས་ཀྱི་ཧོངས་ལས་འབད་རུང་དེ་བཟུམ་མའི་ལོ་རྒྱུས་ཚུ་གིས་གཞན་མི་ཚུ་ཡང་བརྒྱུད་སྐུལ་འབད་ཚུགས་པའི་རེ་བ་བསྐྱེདཔ་ཨིན། ཨོན་ཇི་ཕུ་རུཊ་འདི་ལྕང་ཟམ་ཏོག་འགོ་བཙུགས་ལྟེ་བ་ལུ་ཡོདཔ་ད་ཨ་ནི་ཤིང་འབྲས་གཞི་རྟེན་ཚོང་འབྲེལ་འདི་གིས་གཞན་ཐོན་སྐྱེད་སེན་ཝིཆ་དང་པར་ཕེ་ཚུ་ཤིང་འབྲས་ཚུ་དང་སླ་བསྲེ་རྐྱབ་སྟེ་བཙོངམ་ཨིན། ཚོང་སྡེ་འདིའི་ཇོ་བདག་རྟ་མགྲིན་གྱིས་ཚོང་འབྲེལ་འདི་ག་དེ་སྦེ་འགོ་བཙུགས་ཅི་ག་བཤདཔ་ཨིན་པས། 2020གི་སེབ་ཊེམ་བར་ལུ་ང་ཇ་པཱན་ལས་ལོག་ལྷོད་སྦེ་དེ་ལས་ལཱ་ག་ནི་འབད་མ་ཚུགས་པར་དེ་ལས་2000 ཨ་ནི་སེམ་ཡར་ནང་ལུ་ཌི་སེམ་བར་ནང་ལུ་ང་བཅས་མི་ནིས་ཊྲི་ཨོཕ་ལེ་བར་གྱི་ ཁ་ཐུག་ལས་ང་བཅས་ཨོ་ཝར་སིས་ཀྱི་ཨོན་ཊར་པི་རི་ནར་ཊེ་ནིང་ཕརསཊ་བེཆ་འདི་ང་གིས་འབད་ཡི་ལགས། ཨ་ནི་འབད་ཚར་སྦེ་དེ་ལས་ཙམ་ཅིག་ང་བཅས་2021གི་ནང་ལུ་ང་ར་གི་ཨོན་བིཛ་ནེསི་ཨོན་ཇུ་ཕྲུཊསི་འདི་སི་ཊཱཊ་འབད་ཚུགས་ཅི་ལགས། 2021གི་ནང་ལུ་མཱརཆ་གི་ནང་ལུ་ཨ་ནི་བིཛ་ནེསི་འདི་སི་ཊཱཊ་འབད་སྦེ་མར་ཀེཊ་ནང་བཏང་ཚར་སྦེ་དེ་ལས་ཨ་ཙི་ལེགས་ཤོམ་སྦེ་འགྱོ་སྡོད་པ་ནང་ར་དེ་ལས་ལོ་གཅིག་གི་རྒྱབ་ལས་ལོ་གཅིག་ཟེར་2021གི་ཌི་སེམ་བར་ནང་ལུ་དོ་རུང་མི་ནིསི་ཊི་ཨོཕ་ལེ་བར་གྱི་ཁ་ཐུག་ལས་སྦེ་ཁོང་གིས་3ཌེསི་གི་པེ་ཀེ་ཇིང་ཊེ་ནིང་ཅིག་གནང་ཡི་ལགས། ཨ་ནི་གནང་སྦེ་དེ་ལས་ཨ་ནཱ་ལས་ངེ་གི་བིཛ་ནེསི་འདི་ཨ་ཙི་ལེགས་ཤོམ་འགྱོ་ནི་འགོ་བཙུགས་ཡི་ལགས། ཨོན་ཇུ་ཕྲུཊ་འདི་ང་བཅས་བེ་སི་ཀ་ལི་མངམ་འདི་ང་བཅས་ར་ཕྲུཊསི་འབྲུག་ནང་འཁོད་ལུ་ཐོན་མི་གི་ཕྲུཊསི་དང་གཅིག་ཁར་མངམ་ཌིལ་འབདཝ་ལགས། ཏེ་ཨ་ནི་གིས་སྦེ་ང་བཅས་པྲོ་ཌག་ཅིག་བཟོ་སྦེ་ང་བཅས་མི་འདི་ཚུ་ལུ་སཔ་ལའི་འབད་རོགས་མི་འདི་ཚུ་ང་གིས་རེ་ཌི་མེཌ་ཕྲུཊསི་སྦེ་པྲོ་ཌག་སྦེ་བཟོ་བྱིན་མས་ལགས། ད་ཅེ་ལེན་ཇེསི་ནང་འབད་བ་ཅིན་ང་བཅས་འབྲུག་ནང་འཁོད་ནང་ལུ་ཐོན་མི་ཕྲུཊསི་འདི་ཚུ་ཨ་ཙི་ཁོང་འདི་ཚུ་ག་ར་སི་ཛན་ནང་འབད་ནི་དེ་གིས་ཨ་ཙི་ལཱ་ཁག་བཏངམ་མས་ལགས། དེ་ལས་ད་ཤེལཕ་ལའིཕ་འབད་བ་ཅིན་ཁོ་3ཌེསི་ང་བཅས་ཕྲུཊ་འདི་ཝནསི་ཅོབ་འབད་ཞིནམ་ལས་ཉིནམ་གསུམ་ཙམ་ཅིག་ལུ་སྡོད་ནི་དེ་གིས་ཨ་ཙི་ཅེ་ལེན་ཇེསི་དང་ཀེ་མི་ཀཱལ་ག་ནི་ཡང་མེད་པྲི་ཛར་ཝེ་ཤཱན་ག་ནི་ཡང་མེད་ནི་དེ་གིས་ང་བཅས་ཕྲེཤ་སྦེ་ར་བྱིན་ནི་དེ་གིས་ཁོང་འདི་ཚུ་ལུ་ཨ་ཙི་མི་འདི་ཚུ་མངམ་ཨ་ཙི་ཕྲེཤ་ར་ཚོར་མི་ནུག། དེ་ང་པྲི་ཛར་ཝེ་ཊིབ་དང་འདི་ཚུ་ག་ནི་ལུ་ནི་མེད་ལགས། འགོ་བཙུགསཔ་ད་འདི་ལཱ་ཁག་བཏང་ཡི་ལགས། ག་ཅི་ཟེར་བ་ཅིན་ད་ནུབ་མོ་ལཱ་འབད་སྡོད་དེ་དྲོ་པ་པ་སངས་བཞི་ལྔ་དེ་ཅིག་ལས་ཉལ་མ་ཚུགས། དོ་རུང་ཉིན་མ་ང་བཅས་མར་ཀེ་ཊིང་འབད་དགོ་པས། ཤོ་པིང་འབད་དགོ་པས། ཌི་ལི་ཝ་རི་འབད་དགོ་པས། དོ་རུང་ལོག་ཁྱིམ་ནང་ལྷོད་ཕྱི་རུ་ལཱ་འབད་དགོ་པས། འབད་ནི་ཨ་ཙི་ལཱ་ཁག་བཏང་ཡི་ལགས། དེ་ལས་ཨ་ནཱ་ལས་སྦེ་ཙམ་ཅིག་ཏེ་ང་ཨིན་ན་ཌི་སི་ཨེསི་ཨའི་གི་ནང་ལས་ང་གིས་སི་ཊཱཊ་ཨཔ་གི་ཨ་ནི་སི་པེསི་གི་ཨེཔ་ལི་ཀེ་ཤཱན་བཙུགས་སྦེ་དེ་ལས་ཙམ་ཅིག་སི་པེསི་ཐོབ་ཅི་ལགས། དེ་ལས་ནཱ་ལྷོད་སྦེ་ཙམ་ཅིག་དེ་ལས་ར་ང་ར་ལོ་གཅིག་དེ་ཅིག་ང་ར་ཙམ་ཅིག་ར་འབད་དོ་ཡི་ལགས། ཨ་ནི་ཨོར་ཌར་མངམ་ཡོད། ནུབ་མོ་ཡང་ལཱ་འབད་ཉིནམ་ཡང་ལཱ་འབད་འབད་དེ་དེ་ལས་ལོ་གཅིག་རྒྱབ་ལས་ཏེ་ང་རའི་སི་ཊཱཕ་ཟེར་རུང་ང་རའི་མི་ཅུ་ར་ཨིན་ལགས། ཏེ་ཁོ་ལྷོད་སྦེ་ཏེ་ཁོ་ང་ར་གཅིག་ཁར་ལཱ་འབད་འབད་ལཱ་ཨ་ཙི་ཙམ་ཅིག་ལགས། ཏེ་ད་ལྟོ་མར་ཀེཊ་ནང་ཏེ་ངེའི་པྲོ་ཌག་གསུམ་ཡོད་ལགས། པྲོ་ཌག་གསུམ་ནང་ལས་གཅིག་ང་བཅས་ཇེ་ལི་ཡོད་མི་གི་ཕྲུཊསི་ཅིག་དང་ཏེ་གཅིག་ཇེ་ལི་མེད་མི་གི་ཕྲུཊསི་ཅིག་ཨིན་ལགས། ཏེ་གཅིག་སེན་ཝིཆ་ཅིག་དང་སེན་ཝིཆ་ཅིག་ཡོད་ལགས། ཏེ་ད་ལྟོ་ཨ་ནི་གསུམ་ང་བཅས་མར་ཀེཊ་ནང་ཡོད་ལགས། ཏེ་ཇེ་ལི་མེད་མི་ནང་འདི་ང་བཅས་པྲོ་ཌག་ནང་ལུ་ཏེ་གཅིག་ང་བཅས་ཕྲུཊ་ག་ར་སླ་བསྲེ་སྟེ་ཨིན་ལགས། ཏེ་ནང་འོག་ལུ་ཏེ་ང་བཅས་ཀུ་ཀིསི་འདི་ཚུ་ང་བཅས་སོ་སོ་ཡོད་མི་འདི་ཚུ་ག་ར་ང་བཅས་ཀ་རཤ་འབད་སྦེ་ཨ་ནཱ་བླུགས་ལགས། དེ་ལས་ཕྲུཊསི་འདི་ཚུ་ཨ་ནི་སི་ཛ་ནཱལ་སྦེ་བླུགས་ལགས། དེ་ཚུ་ཨེབ་རི་སི་ཛན་ང་བཅས་ཕྲུཊ་འདི་ཚུ་ཅེནཇ་འགྱོ་འདི་ང་བཅས་ཀྱིས་ཨེབ་རི་སི་ཛན་ནང་ལུ་པྲོ་ཌག་འདི་མི་སོར། དེ་འབདཝ་ད་ནང་འཁོད་ནང་གི་ང་བཅས་ཕྲུཊསི་འདི་ཅེནཇ་འགྱོ་ལགས། ཏེ་ཨ་ནཱ་ལུ་ཨེ་པཱལ་ད་རེས་ཀྱི་ནང་འབད་བ་ཅིན་ད་རེས་ཨེ་པཱལ་འདི་པ་པ་ཡ་དེ་ལས་ང་བཅས་ཝ་ཊར་མེ་ལོན་དེ་ལས་མེང་གོ་ཅིག་བླུགས་ལགས། དེ་ལས་ཡར་ལྟག་ལས་ང་བཅས་ཀྲིམ་དེ་ལས་ཡོ་གརཊ་འདི་ཚུ་བླུགས་པས། དེ་ལས་ནཊསི་འདི་ཚུ་དེ་ལས་ཅོག་ལེཊ་འདི་ཚུ་ང་བཅས་བླུགས་སྦེ་ད་ལྟོ་ཨ་ནི་ཅིག་སཔ་ལའི་འབད་དོ་ལགས། འགོ་བཙུགསཔ་ད་ལཱ་ཁག་བཏངམ་ལགས། ལཱ་ཁག་བཏངམ་ག་ཅི་ཅིག་རང་གི་ཕམ་འབད་རུང་སྤུན་ཆ་འབད་རུང་ག་འབད་རུང་ར་ད་རང་གི་བིཛ་ནེསི་ཅིག་སི་ཊཱཊ་འབད་ནི་ཟེར་སླབ་ད་ལུ་ཏེ་ཁོང་ཡང་ཚ་གྱང་ལངམ་ལགས། ག་ཅི་ཅིག་ད་ལུ་ལོན་ལེན་ཏི་རུ་ཡར་མར་འཚོལ་སྦེ་ཨིན་ཝེསཊ་འབད་དགོ་ནི་འདི་ལུ་ག་ར་ཚ་གྱང་ལངས་ཏེ་ད་ཆ་རོགས་ཡོད་པའི་འབད་ནི་འབད་ནི་ཕར་ང་བཅས་ཨ་ནི་བཟུམ་ཅིག་འབད་ནི་ཟེར་སླབ་རུང་ཕམ་གྱིས་སྤུན་ཆ་གིས་ཆ་རོགས་འབད་རུང་ར་ཨ་ཁྱོད་འདི་འགྱོ་མི་བཏུབ། ཁྱོད་འདི་བ་འདི་གཞན་མི་གཡོག་ཅིག་འཚོལ་ད་ལྟོ་ལགཔ་ཅིག་འཚོལ་སྦེ་བཟའ་མི་ད་ག་ཟེར་ཨ་ནི་བཟུམ་སྦེ་སླབ་མས་ལགས། ཨ་ནི་བཟུམ་སླབ་མི་ཐོན་ཐོན་ཨིན་ལགས། ཨིན་རུང་ད་རང་གི་ད་སྤྲོ་བ་ཅིག་ཡོད་པའི་ཞིནམ་ལས་ཐག་བཅད་འགོ་བཙུགས་ཞིནམ་ལས་དེ་ལས་ལོག་ཤུལ་ཤུལ་སྦེ་ག་ནི་ལེགས་ཤོམ་འགྱོ། ཏེ་རང་ལཱ་འབད་ས་ད་ཕམ་སྤུན་ཆ་ག་ར་མིག་མཐོང་ས་སྦེ་རང་གི་ལཱ་འབད་ཐངས་བལྟ་སྟེ་སྦེ་རང་གི་དེ་ལས་ད་ལེགས་ཤོམ་འགྱོཝ་ད་ཏེ་རང་གི་ཕམ་འབད་རུང་སྤུན་ཆ་འབད་རུང་ག་འབད་རུང་ད་རྒྱབ་སྐྱོར་མེདཔ་འདི་མེན་མས་ལགས། ཁོང་གིས་རྒྱབ་སྐྱོར་འབད་མི་དེ་ལས་ཏེ་རང་ཨ་ཙི་ཙི་རུང་མངམ་སྦེ་འབད་མ་ཚུགས་རུང་ཨ་ཙི་ཙི་རུང་ལེགས་ཤོམ་འགྱོ་ས་མཐོང་མི་ང་དེ་ལས་ཧིང་གིས་མངམ་ལེགས་ཤོམ་འགྱོ་བཅུག་ནི་དེ་རང་ཕམ་སྤུན་ཆ་ཚུ་གིས་ག་ར་གིས་ཆ་རོགས་འབད་ཨ་ནི་བཟུམ་འབད་ལགས། ཏེ་ང་བཅས་ཨོན་ཇུ་ཕྲུཊསི་འདི་འགོ་བཙུགས་དེ་ལས་ཨ་ནེམ་ཅིག་ལེགས་ཤོམ་འགྱོཝ་ད་ལོ་གཅིག་འདི་ལོ་གཅིག་ཧབ་ཅིག་ཡར་སོ་ཡི་ལགས། ཨ་ནི་ཚུ་ག་ར་མི་ནིསི་ཊི་ཨོཕ་ལེ་བར་གྱི་ཁ་ཐུག་ལས་འབད་རུང་སྦྱོང་བརྡར་འདི་ཚུ་མ་བཏུབ་བཏུབ་སྦེ་བྱིན། ཏེ་དེ་ལས་ཁོང་གི་ཆ་རོགས་དང་སཔ་པོརཊ་འདི་ཚུ་ག་ར་ང་བཅས་ར་ག་ཅི་དགོཔ་ཅིག་ཁོང་གིས་གནང་ནི་དེ་གིས་ད་ལྟོ་ལེགས་ཤོམ་འགྱོ་ནི་དེ་ག་ར་ཁོང་གི་བཀའ་དྲིན་ཨིན་ལགས། མི་ནིསི་ཊི་ཨོཕ་ལེ་བར་གྱི་ཁ་ཐུག་ལས། ཏེ་དེ་ལས་དེ་དང་འདྲཝ་སྦེ་ང་བཅས་ར་ན་གཞོན་འདི་ཚུ་ཨིན་ལགས། ཏེ་མི་ནིསི་ཊི་ཨོཕ་ལེ་བར་གྱི་ཁ་ཐུག་ལས་འབད་སྦྱོང་བརྡར་ག་ཅི་གནངམ་ཅིག་རང་གིས་གོ་སྐབས་ལེན་སྦེ་རང་གིས་ལཱ་འབད་ཚུགས། ཊེ་ནིང་འདི་ཚུ་ལེགས་ཤོམ་སྦེ་འབད་བ་ཅིན་རྒྱལ་ཁབ་ནང་གོ་སྐབས་མེདཔ་འདི་མེན་མས་ལགས། ཏེ་ཨ་ནི་དང་འཁྲིལ་འཁྲིལ་བའི་གི་རང་གི་སྤྲོ་བ་དང་འཁྲིལ་འཁྲིལ་བའི་གི་ཊེན་འབད་སྤྲོ་བ་དང་འཁྲིལ་འཁྲིལ་བའི་གི་ལཱ་འབད་ཚུགས་པ་ཅིན་ཏེ་ང་བཅས་ར་འབྲུག་རྒྱལ་ཁབ་ནང་ལུ་རང་གིས་རང་ལཱ་ཚུ་འབད་དེ་རང་གིས་ར་འབད་ཚུགས་པས་ལགས། ལཱ་གཡོག་ལྷན་ཁག་གིས་རིག་རྩལ་དང་ལས་རིམ་ཚུ་མཇུག་བསྡུ་ཞིནམ་ལས་རིག་རྩལ་ཚུ་བྱིན་ཐོག་ལས་མི་ལེ་ཤ་ཅིག་ར་ལྕོགས་གྲུབ་ཅན་ཅིག་སྦེ་བཟོ་སྟེ་ཡོདཔ་ཨིན། དེ་འབདཝ་ལས་རྟ་མགྲིན་བཟུམ་མའི་ལཱ་གཡོག་འཚོལ་མི་ལེ་ཤ་ར་ཁོང་ར་གི་ཚོང་ལཱ་ཚུ་འགོ་བཙུགས་ཚུགས་ཏེ་ཡོདཔ་ཨིན། སྐུ་གཟུགས་བཟང་པོ། ད་ནཱ་མར་ལུ་ང་བཅས་ཀྱིས་རྒྱང་བསྒྲགས་དོགས་སེལ་གྱི་ལས་རིམ་ཅིག་ཕུལ་དོ་ཞུ་གེ་ལགས། ད་ད་རེས་ཀྱི་རྒྱང་བསྒྲགས་དོགས་སེལ་གྱི་ལས་རིམ་འདི་ད་རེས་ང་བཅས་ར་ལྟ་བཤལ་གྱི་སྲིད་བྱུས་དང་འབྲེལ་བའི་གི་གནད་དོན་གུ་ལུ་གཞི་བཞག་སྟེ་སྦེ་ཞུ་དོ། ཏེ་ད་རེས་ཀྱི་ནང་འབདཝ་འདྲཝ་ཅིག་འབད་བ་ཅིན་ང་བཅས་ཀྱི་ལྟ་བཤལ་གྱི་སྲིད་བྱུས་ཀྱི་ནང་ལས་གཅིག་ཏེ་ད་སྲིད་བྱུས་འདི་གིས་ཏེ་ཕན་ཐོགས་རུང་འདྲ་གནོད་པ་བྱུང་རུང་འདྲ་གཅིག་འདི་ཏེ་ཐད་ཀར་དུ་གི་ཏེ་ད་འབྲེལ་བ་དང་དེ་ལས་དེ་ནང་ལུ་འབྲེལ་བ་ཡོད་མི་ཅིག་ག་སྨོ་ཟེར་ཞུཝ་འདྲཝ་ཅིག་འབད་བ་ཅིན་ང་བཅས་ར་ཟ་ཁང་བཙུགས་ཏེ་སྦེ་སྡོད་མི་ཚུ་གི་ཟ་ཁང་བཙུགས་ཏེ་སྦེ་སྡོད་མི་ཚུ་ཨིན་པས། ཟ་ཁང་བཙུགས་ཏེ་སྡོད་མི་ཚུ་གི་ནང་ལས་ཏེ་ད་རེས་ཀྱི་གནད་དོན་འདི་ཏེ་ང་བཅས་ཀྱི་ཟ་ཁང་གི་ནང་ལས་ད་དབྱེ་རིམ་ཕྱེ་སྦེ་འབདཝ་ད་ལུ་ང་བཅས་ར་ཐི་རི་སི་ཊར་ཟེར་སྐར་མ་གསུམ་ཡར་ཆེ་འབད་མི་ཚུ་མེན་པར་ཞིནམ་ལས་ང་བཅས་ར་ད་ཧེ་མ་འབད་བ་ཅིན་ཏེ་བ་ཇེཊ་ཧོ་ཊེལ་ཟེར་སྡོད་ནུག། ཨིན་ཏེ་ར་འབད་ཞུ་རུང་ཏེ་ད་ན་ཧིང་གི་ལོ་ནང་ལུ་ཏེ་མིང་བསྒྱུར་བཅོས་འབད་ཞིནམ་ལས་སྦེ་བུ་ལུ་པ་པི་ཝན་དང་བུ་ལུ་པ་པི་ཊུ་ཟེར་དེ་སྦེ་བཟོ་ཞིནམ་ལས་ད་ཨ་ནི་ཏེ་ཟ་ཁང་ཨ་ནི་གི་ཏེ་གནས་རིམ་ནང་ཡོད་མི་ཚུ་ལུ་ཏེ་སྲིད་བྱུས་འདི་ལུ་བརྟེན་ཏེ་སྦེ་ཏེ་སྟབས་མ་བདེཝ་ཨ་ཙི་རེ་ཡོད་པའི་གི་ཏེ་ད་ལོ་རྒྱུས་འདི་ཚུ་ཁོང་རའི་ཁ་ཐུག་ལས་བཤད་དེ་ཡོདཔ་ལས་བརྟེན་ཏེ་སྦེ་ལོ་རྒྱུས་འདི་གསན་ནིའི་དོན་ལུ་ང་བཅས་ནཱ་མར་ཏེ་ལཱ་འགོ་བརྩམས་ཞིནམ་ལས་ཕུལ་ནི་འབད་དོ། ཏེ་མ་གཞི་ད་རེས་ཀྱི་ལས་རིམ་འདི་ནང་ལུ་ང་ར་གི་མགྲོན་བདག་འདི་ཏེ་ད་གསལ་བསྒྲགས་གནང་མི་འདི་འབྲུག་ལྟ་བཤལ་ཚོགས་སྡེ་འབདཝ་ལས་བརྟེན་ཏེ་སྦེ་འབྲུག་ལྟ་བཤལ་ཚོགས་སྡེ་ཊི་སི་བི་ལུ་ང་ར་གིས་མགྲོན་བདག་ཕུལ་ཡི་ལགས། ཨིན་ཏེ་ར་འབད་ཞུ་རུང་ཁོང་རའི་ཁ་ཐུག་ལས་དེ་ནང་ལུ་ཏེ་ད་བྱོན་ནི་གི་ཞལ་གྱིས་བཞེས་མ་བཏུབ། ད་ལྟོ་གྲ་སྒྲིག་འབད་ག་ཨིན་ཟེར་གསུངས་ཏེ་ཏེ་མ་པ་ཏེ་ད་གསལ་བསྒྲགས་བཏང་ཐངས་ལུ་བལྟཝ་འདྲཝ་ཅིག་འབད་བ་ཅིན་གྲ་སྒྲིག་ཚུད་ཚུདཔ་བཟུམ་སྦེ་མཇལ་ཡི། ཨིན་ཏེ་ར་འབད་ཞུ་རུང་ཏེ་ང་བཅས་ལུ་ཏེ་ད་གྲ་སྒྲིག་འབད་ག་ཡོད་ཟེར་བའི་གི་ཏེ་བརྡ་ལན་གནང་སྟེ་ཐོནམ་ལས་བརྟེན་ཏེ་སྦེ་ང་བཅས་ཀྱིས་དེ་ནང་ལུ་ཨུ་ཚུགས་བསྐྱེད་དེ་སྦེ་ནཱ་ཞུ་ནི་གི་གོ་སྐབས་ཅིག་ཏེ་ཕུལ་མ་ཚུགས། ཨིན་ཏེ་ར་འབད་ཞུ་རུང་ཏེ་རོགས་ཁྱེད་ཀྱིས་མ་བཏུབ་མི་འདི་ཏེ་ཁོང་ར་ཟ་ཁང་གི་ཏེ་མཐུན་ཚོགས་ནང་ལུ་ཡོད་པའི་གི་འཐུས་མི་ཚུ་མས། ཁོང་དང་གཅིག་ཁར་ལུ་ང་བཅས་ཀྱིས་ཏེ་དྲི་བ་དྲིས་ལན་འབད་དེ་སྦེ་ཕུལ་ནི་འབད་དོ། ཏེ་ད་རེས་ག་བྱོན་ཏེ་གོ་ཞུཝ་འདྲཝ་ཅིག་འབད་བ་ཅིན་ང་བཅས་ར་འབྲུག་ཟ་ཁང་མཐུན་ཚོགས་ཀྱི་འཐུས་མི་ཏེ་སེང་གེ་རྡོ་རྗེ་ཁོ་ར་ཟ་ཁང་བཙུགས་ཏེ་སྦེ་སྡོད་མི་གི་ཇོ་བདག་ཅིག་ཨིན། ཟ་ཁང་གི་ནང་ལས་ཏེ་བུ་ལུ་པ་པི་གི་ཏེ་གནས་ཚད་ནང་ལུ་ཏེ་ཟ་ཁང་བཙུགས་ཏེ་སྡོད་མི་ཇོ་བདག་ཅིག་འབདཝ་ལས་བརྟེན་ཏེ་སྦེ་ད་ད་རེས་ཁོ་ར་ནཱ་ལུ་ཞུ་ཞིནམ་ལས་ང་གིས་དྲི་བ་དྲིས་ལན་ཅིག་ཕུལ་ནི་འབད་མི་འདི་ཨིན་ཞུ་ནི་ལགས། ད་དང་པ་ར་ནཱ་ཟ་ཁང་གི་སྦྱིན་བདག་སེང་གེ་རྡོ་རྗེ་ལུ་ཨ་ནི་ཞུ་དགོ་ནི་མས། ད་རེས་ཀྱི་གནད་དོན་འདི་ལས་བརྟེན་ཏེ་སྦེ་ཏེ་ད་ནཱ་བུ་ལུ་སྟབས་མ་བདེཝ་ཅིག་ཡོད་པའི་གི་ལོ་རྒྱུས་ཅིག་གོ་ཡི་པ་སྨོ་ཤིག་ལགས། ཏེ་ལོ་རྒྱུས་ངོ་མ་འདི་ག་ཅི་ལས་བརྟེན་ཏེ་སྦེ་ཐོན་ཐོནམ་ཨིན་ན་གསུང་གནང་ཟེར་བ་ཅིན། ལགས་སོ་ལགས། བཀའ་དྲིན་ཆེ་ལགས། ད་དང་པ་ར་ང་བཅས་ར་གི་འབྲུག་རྒྱང་བསྒྲགས་ནང་ལུ་ང་བཅས་ཟ་ཁང་གི་སྡེ་ཚན་ནང་འབདཝ་ད་སྐར་ཆ་གསུམ་མང་ཆེ་གི་འོག་ལས་ཀྱི་འབདཝ་ད་ང་བཅས་བུ་ལུ་པ་པི་དང་པ་དང་གཉིས་པ་one and two ཟེར་བའི་གི་སྡེ་ཚན་འདི་ང་བཅས་དང་གཅིག་ཁར་སྦེ་ང་བཅས་ར་གི་ཟ་ཁང་འདི་ཚུ་ཡང་བུ་ལུ་པ་པི་ཝན་དང་ཊུ་ནང་ཚུད་མི་ཅིག་འབདཝ་ལས་བརྟེན་ཏེ་ཨ་ནི་དང་ཆ་སྟེ་འབྲེལ་བ་འཐབ་ནི་གི་སྐོར་ལས་འཐུས་མི་ཅིག་ནང་ད་ལྟོ་ཕྱག་ཞུཝ་ལས་བརྟེན་ཏེ་གིས་སྦེ་ད་རེས་ནཱ་ང་བཅས་ར་གི་དཀའ་ངལ་སེལ་ནི་གི་དོན་དག་ལས་ཏེ་ད་ལུ་ཤོག་ཟེར་གསུངས་གནང་སྟེ་སྦེ་ང་བཅས་ལུ་ཨ་ནི་བཟུམ་སྦེ་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ཏེ་ད་གཉིས་པ་ནཱ་གི་དྲི་བ་འདི་ཞུ་བཟུམ་ཅིག་འབད་བ་ཅིན་ང་བཅས་ཀྱི་ཏེ་ད་ད་ལྟོ་ལྟ་བཤལ་གྱི་ཚོགས་སྡེ་ནང་ལས་ང་བཅས་ལུ་ཏེ་གསར་ཤོག་ཅིག་ལྷོད་པའི་གི་ནང་གསེས་ལུ་ང་བཅས་ར་གིས་མཇལ་བལྟཝ་ད་ད་ལྟོ་ཚུན་ཚོད་ཏེ་ང་བཅས་ཀྱི་བུ་ལུ་པ་པི་ཝན་དང་ཊུ་ཟེར་བའི་གི་ལས་རིམ་འདི་བཟོ་སྟེ་གིས་སྦེ་ལོ་ངོ་མང་རབས་ཅིག་ཡར་སོ་ཡི་ཟེར་ཞུ་ནི་ལགས། དང་པ་ར་གནམ་ལོ་2017ལས་ང་བཅས་ཏེ་བུ་ལུ་པ་པི་ཟེར་མི་འདི་ནང་བི་པ་ལཱས་དང་བི་ཟེར་བའི་གི་ཟ་ཁང་གི་ཚད་གཞི་ཅིག་བཟོ་ཞིནམ་ལས་ང་བཅས་ར་གི་ཟ་ཁང་གི་ཚད་གཞི་སྐར་ཆ་གསུམ་མང་ཆེ་གི་འོག་ལས་འདི་ཏེ་བི་པ་ལཱས་དང་བི་ཟེར་བཟོ་ཞིནམ་ལས་གནམ་ལོ་2017ལུ་ཚར་གཅིག་ང་བཅས་ར་གི་ཕར་བསྟན་རྒྱས་ལྷན་ཁག་གི་འཐུས་མི་དང་ཏེ་འབྲུག་ལྟ་བཤལ་ཚོགས་སྡེ་གི་ནང་ལས་འཐུས་མི་བྱོན་ཞིནམ་ལས་ང་བཅས་ཀྱི་ཟ་ཁང་འདི་ཚུ་པུ་ར་ཚར་གཅིག་ཨ་ནི་ནང་ཚད་གཞི་བཟོ་ཞིནམ་ལས་ཏེ་ཚད་གཞི་འདི་བཟོ་ང་བཅས་ར་གི་རྒྱལ་ཁབ་ནང་པུ་ར་བཀྲམ་སྤེལ་འབད། རྫོང་ཁག་20གི་རྫོང་བདག་ལུ་ཡང་བཀྲམ་སྤེལ་འབད། ཏེ་དེ་ལས་ང་བཅས་ར་གི་ཁྲོམ་སྡེ་ཁྲོམ་དཔོན་བཞི་ལུ་ཡང་བཀྲམ་སྟེ་འབད་ཞིནམ་ལས་ཏེ་ནི་གནམ་ལོ་2017ལུ་ང་བཅས་ཚར་གཅིག་གི་ལག་ལེན་འཐབ་ཅི་ཟེར་ཞུ་ནི་ལགས། ཏེ་དེ་ལས་ལོག་མཇུག་ལུ་འདི་གི་མཇུག་ལས་དོ་རུང་གནམ་ལོ་2017གི་རྒྱབ་ལས་ད་ལྟ་བཤལ་ཚོགས་སྡེ་ནང་ལས་ཏེ་བསྟན་རྒྱས་ལྷན་ཁག་གིས་བཟོ་མི་གི་ཚད་གཞི་འདི་ནང་ལུ་ཨ་ཙི་ཙི་མི་བཏུབ་པས་ཟེར་ལོག་ཁོང་ར་གིས་ཚར་གཅིག་ཏེ་ད་ཚད་གཞི་འདི་དུམ་གྲ་ཅིག་ལོག་ལེགས་བཅོས་བཟོ་དགོ་པས་ཟེར་བཀའ་གནངམ་དང་བསྟུན་ཏེ་གིས་སྦེ་ཏེ་གནམ་ལོ་2019ལུ་ཚར་གཅིག་དོ་རུང་ར་ཏེ་ང་བཅས་ཟ་ཁང་ཏེ་སྐར་ཆ་གསུམ་མང་ཆེ་ཡོད་མི་འདི་ཚུ་གི་ཚད་གཞི་འདི་ཏེ་དེ་ལས་དོ་རུང་ར་ཚར་གཅིག་ཚད་གཞི་སོར་ཏེ་གིས་སྦེ་ཏེ་བསྒྱུར་བཅོས་དུམ་གྲ་ཅིག་འབད་ཞིནམ་ལས་དོ་རུང་ར་ཏེ་དེ་ལས་ཨ་ནི་ནང་ལས་འགོ་བཙུགས་ཏེ་གིས་སྦེ་ང་བཅས་བུ་ལུ་པ་པི་ཝན་དང་ཊུ་ཟེར་བའི་གི་ཚད་གཞི་འདི་ཨ་ནཱ་ལུ་འབག་འོང་ཞིནམ་ལས་ཏེ་གནམ་ལོ་2019ལུ་ཚར་གཅིག་ཏེ་བཟོ་ཚར་ཡི་ཟེར་ཞུ་ནི་ལགས། གནམ་ལོ་2019དང་20གི་བར་ན་ལུ་ཨ་ནི་ནང་ལུ་ཡང་ཏེ་ང་བཅས་ར་གི་སྐར་ཆ་གསུམ་གྱི་མང་ཆེ་གི་ཟ་ཁང་འདི་ཚུ་ནང་པུ་ར་ཏེ་ཁོང་ར་ཆ་ཁྱབ་ཀྱི་ཁ་ཐུག་ལས་འཐུས་མི་ཚུ་བྱོན་ཞིབ་དཔྱད་འདི་ཚུ་གནང་ཚད་གཞི་འདི་ཚུ་ནང་ལྷོད་ནུག་ག་མི་ལྷོད་ནུག་ག་ག་ར་ནེམ་འབད་འབད་འབད་ཚརཝ་ད་ཏེ་དེ་ལས་ལོག་བར་ན་ཁོ་ལས་ཏེ་བཀའ་ལན་ག་ནི་ཡང་མ་བཏུབ་པར་ཏེ་ང་བཅས་ཆ་ཁྱབ་ནེ་སྦེ་ར་ལུས་སོ་ཡི་ཟེར་ཞུ་ནི་ལགས། ཏེ་དེ་ལས་ད་གནམ་ལོ་2021ལུ་འབད་བ་ཅིན་ ཏེ་ཨ་ནི་ལས་ད་བུ་ལུ་པ་པི་ཝང་དང་དཀྲུགས་ཏེ་ཐད་རི་བ་རི་སྦེ་ར་ཏེ་ད་ང་བཅས་མགྱོནམ་ལག་ལེན་འཐབ་དང་ཆོགཔ་སྦེ་བཟོ་དགོ་པས་ཟེར་ང་བཅས་རའི་འབྲུག་ཀྲག་ཤེལ་ཚོགས་སྡེ་གི་ནང་ལས་འཐུས་མི་འདི་ཚུ་བྱོན། ཏེ་ཨ་ནི་ལས་ཁོང་ར་ཆ་ཁྱབ་ཀྱིས་ཀ་མི་ཊི་མེམ་བར་ཅིག་ཕོརམ་འབད་ནི་ནང་ལས་ཀྱི་ཚད་གཞི་འདི་ཚུ་བཟོ་འབད་འབད་ཏེ་ཨ་ནི་ལས་ང་བཅས་སབ་ཀ་མི་ཊི་ཅིག་བཟོ་དགོ་པས་ཟེར་ཞིནམ་ལས་ཏེ་སབ་ཀ་མི་ཊི་ཅིག་བཟོ་ཞིནམ་ལས་ཏེ་སྤ་རོ་ལུ་སྦེ་སབ་ཀ་མི་ཊི་གིས་སྦེ་ཉིན་གྲངས་བཞི་གི་རིང་ལུ་ཏེ་ཨ་ནི་བུ་ལུ་པ་པི་ཝང་དང་དཀྲུགས་ཀྱི་ཚད་གཞི་འདི་བཟོ་འབད་འབད་ཏེ་ང་བཅས་ར་གི་བུ་ལུ་པ་པི་ནང་ཚུད་མི་གི་ཏེ་ཟ་ཁང་དཀར་ཆ་གསུམ་མང་ཆེ་གི་འདི་ཏེ་ཧེ་མ་འབད་བ་ཅིན་ཏེ་མིང་འདི་བ་ཇེཊ་ཟེརཝ་མས་ལགས། ཏེ་ལོག་སྟེ་མར་བ་ཇེཊ་ཟེརཝ་ད་ཨ་ཙི་ཙི་ཏེ་མིང་གཏམ་འདི་གནམ་མེད་ས་མེད་རྣམ་ཅོ་ཁར་ལེགས་ཏོག་ཏོ་ཅིག་མིན་ནུག། རོགས་ཕྱི་ཁ་ལས་མགྱོནམ་འདི་ཚུ་གིས་ཏེ་སྙན་ནང་ལུ་ཏེ་ལེགས་ཤོམ་ཅིག་མི་མཐོང་ནི་མས། ང་བཅས་ར་གནམ་མེད་ས་མེད་ཅོག་འཐདཔ་བཟུམ་ཅིག་བ་ཇེཊ་ཟེར་བ་ལས་ཅོག་འཐདཔ་ཅིག་གི་ཚད་གཞི་ནང་མར་ལྷོདཔ་མས་ཟེར་མནོ་བསམ་ཐུགས་རྗེ་ནེ་སྦེ་གནང་ཞིནམ་ལས་ཏེ་བུ་ལུ་པ་པི་ཝང་དང་དཀྲུགས་ཟེར་བའི་གི་ཏེ་མིང་འདི་སོ་སོ་ཨ་ནི་སྦེ་བསྒྱུར་བཅོས་འབད་ཞིནམ་ལས་ཏེ་གནམ་ལོ་2021ལུ་ཚར་གཅིག་བཟོ་ཡི་ཟེར་ཞུ་ནི་ཨིན་ལགས། ད་ཨ་ནི་མ་པ་རོགས་ཀྲག་ཤེལ་ཚོགས་སྡེ་གི་ཁ་ཐུག་ལས་ཏེ་ཧེ་མ་བ་ཇེཊ་ཧོ་ཊེལ་ཟེར་ཡོད་མི་འདི་མིང་གིས་མི་བཏུབ་པས་ཟེར་ཞིནམ་ལས་བསྒྱུར་བཅོས་འབད་ཞིནམ་ལས་བུ་ལུ་པ་པི་ཝང་དང་དཀྲུགས་འབདཝ་ད་ལུ་དེ་ནང་ལུ་ང་བཅས་ར་སྤུས་ཚད་ཅིག་ཡར་སེང་འབད་ནི་གི་ལོ་རྒྱུས་ཅིག་ཐོན་ཡོད་སྨོ་ཤིག་ལགས། ཏེ་དེ་ནང་ལུ་ང་བཅས་ར་མགྱོནམ་ཚུ་བཞགཔ་ད་ལུ་ཏེ་དེ་ནང་ལུ་ཏེ་ད་མགྱོནམ་ཚུ་གི་ཏེ་གདོང་ལེན་དང་བསུ་ལེན་འདི་ཚུ་ཏེ་ལེགས་ཤོམ་སྦེ་ར་འབད་ཚུགས་པའི་གི་ཐབས་ལམ་སྒྲིག་དགོ་པས། ད་དེ་ཚུ་གི་ལོ་རྒྱུས་ཅིག་ཐོན་ཡི། ཏེ་ད་རེས་ནཱ་བུ་གིས་ད་བུ་ལུ་པ་པི་ཝང་དང་དཀྲུགས་སྦེ་ཡོད་མི་འདི་མགྱོནམ་བཞག་ཐབས་མ་ཆོགཔ་སྦེ་བཟོ་མི་འདི་ཧེ་མ་ཐབས་ལམ་སྟོན་མི་གི་གནས་སྐབས་ནང་ལུ་ཏེ་ནཱ་བུ་ལུ་བརྡ་ལན་འབད་དེ་ཡོད་མི་གི་གནས་ཚུལ་ནང་ལུ་འབག་འོང་མ་ཚུགས་པའི་གནད་དོན་ལུ་བརྟེན་ཏེ་མེན་ན་ལགས། ལགས་སོ་ལགས། བཀའ་དྲིན་ཆེ་ལགས། ད་བུ་ལུ་པ་པི་ཝང་དང་དཀྲུགས་ཀྱི་ཚད་གཞི་འདི་ཏེ་ཨ་ནི་ལས་ང་བཅས་ནི་ནང་ལུ་ཚད་གཞི་ནང་ལུ་ཏེ་ཚད་གཞི་འདི་བཟོཝ་ད་བཅའ་མར་གཏོགས་མི་གི་ནང་ལུ་སབ་ཀ་མི་ཊི་ནང་ལུ་ཅིག་ང་ར་བཅའ་མར་གཏོགས་ཅི་ཟེར་ཞུ་ནི་ལགས། ད་ཨ་ནི་ཞུཝ་ད་ང་བཅས་ར་གི་ཟ་ཁང་གི་སྡེ་ཚན་གྱི་ཁ་ཐུག་ལས་ང་དང་ཏེ་ངེའི་མཉམ་རོགས་ཅིག་ཡོད་ཟེར་ཞུ་ནི་ལགས། ང་བཅས་གཉིས་ནི་ནང་ལུ་བཅའ་མར་གཏོགས་སྦེ་ང་བཅས་ར་ག་ར་སྤྱི་ཏོག་སྦུག་འཛོམས་ཞིནམ་ལས་ཚད་གཞི་འདི་ཏེ་ང་བཅས་ཐིམ་ཕུག་དང་སྤ་རོ་སྤུ་ན་ཁ་ཡོད་མི་རྐྱངམ་ཅིག་གི་ཟ་ཁང་གི་ཚད་གཞི་བལྟ་ཞིནམ་ལས་མགྱོནམ་ལག་ལེན་འཐབ་ནི་གི་དོན་དག་ལས་བཟོ་བཟོཝ་མས་ཟེར་ཞུ་ནི་ལགས། ང་བཅས་ཀྱིས་ང་བཅས་ར་གི་འབྲུག་རྒྱལ་ཁབ་ནང་ཟ་ཁང་ཡོད་ཚད་ཅིག་ག་ཏེ་གུ་ཏེ་ག་ཁ་གི་གུ་ནང་ཡོད་མི་ཟ་ཁང་འདི་ཚུ་ཡང་ང་བཅས་ཀྱིས་མགྱོནམ་ལག་ལེན་འཐབ་ཆོག་པའི་གི་ཚད་གཞི་ཅིག་ཏེ་བཟོ་བ་ཅིན་ག་ར་ལུ་ཕན་ནི་མས་ཟེར་མནོ་སྦེ་སྦེ་ཏེ་ཚད་གཞི་ཅིག་ཨ་ནི་སྦེ་བཟོ་ཞིནམ་ལས་ནི་ཚད་གཞི་འདི་དང་འཁྲིལ་ཞིནམ་ལས་ཏེ་ཨ་ནི་ལས་ང་བཅས་ར་གི་འབྲུག་རྒྱལ་ཁབ་ནང་གི་ཏེ་བྷུ་ཊཱན་སི་ཊེན་ཌརཌ་བིའུ་རོ་ཟེརཝ་ཨིན་མས། ཚད་གཞི་གི་ནེམ་ཅིག་གི་ཡིག་ཚང་ཅིག་ཨིན་མས། བདག་སྐྱོང་གི་ཡིག་ཚང་ཅིག་ནང་ནི་གིས་པུ་ར་ཏེ་སར་ཊི་ཕའི་འབད་ཞིནམ་ལས་ནི་ཚུ་གིས་ཏེ་ང་བཅས་ཀྱི་སི་ཊེན་ཌརཌ་འདི་ཏེ་རྫོང་ཁག་20གི་རྫོང་བདག་དང་ཁྲོམ་དཔོན་བཞི་ལུ་ཁྱབ་སྦེ་ར་ག་ར་ལུ་ནི་ལས་ཕར་ཕུ་ལས་ཕར་ཟ་ཁང་འདི་ཚུ་རྐྱབ་པ་ཅིན་སི་ཊར་ནང་མ་ཚུད་པའི་གི་ཟ་ཁང་འདི་ཚུ་ལག་ལེན་འཐབ་ནི་གི་དོན་དག་ལས་ཏེ་ཚད་གཞི་དང་ཨ་ནི་ཨིན། ནི་ལས་ཕར་ཕུ་ལས་ཕར་ཚད་གཞི་དང་ཨ་ནི་བཟོ་བ་ཅིན་ཏེ་བུ་ལུ་པ་པི་ཝན་ནང་ལུ་ཚད་གཞི་ཨ་ནི་ཡོད། བུ་ལུ་པ་པི་ཊུ་དང་ཨ་ནི་ཡོད་ཟེར་ཞིནམ་ལས་ཏེ་ཚད་གཞི་འདི་ཚུ་ཨ་ནི་སྦེ་བཟོ་ཞིནམ་གནང་ཡི། ཏེ་ད་ལྟོ་ཚུན་ཚོད་རྐྱབ་ཚར་མི་གི་ཁྱིམ་འདི་ཚུ་འབད་བ་ཅིན་ཏེ་ད་ཕྱི་མི་གི་ཕར་ངོ་མ་འདི་ར་འདི་ཏེ་ཚད་གཞི་ནང་ཚུད་མ་ཚུགས་རུང་ནང་ཁོངས་ནང་གི་ཉལ་ཁང་ནང་ཁོངས་ནང་གི་ཆབ་གསང་གི་ནེམ་ཏེ་ནི་ལས་བཞེས་སྒོ་ཟ་ས་གི་ཟ་ཁང་འདི་ཚུ་ག་ར་ཚད་གཞི་ནང་ཚུད་སྦེ་ཡོད་ཟེར་ཞུ་ནི་ལགས། ཏེ་ནི་ཁོང་ར་འབྲུག་ལྟ་བཤལ་གྱི་ཚར་གཅིག་ང་ཆ་ཁྱབ་ཀྱི་ཟ་ཁང་འདི་ཚུ་ནང་མར་པུ་ར་ཞིབ་དཔྱད་བྱོན་ཡི་ལགས། ཞིབ་དཔྱད་བྱོན་ཞིནམ་ལས་ཚད་གཞི་ནང་ཚུད་མི་ཨ་ནི་ཨིན་མས། མ་ཚུད་མི་འདི་ཨ་ནི་ཨིན་མས་ཟེར་སར་ཊི་ཕི་ཀེཊ་འདི་ཚུ་ཡང་གནང་སྟེ་ཡོད་ཟེར་ཞུ་ནི་ལགས། ལག་ཁྱེར་འདི་ཚུ་ཡང་ཨ་ནི་ཁྱོད་ཀྱི་འདི་བུ་ལུ་པ་པི་ཝན་ནང་ཚུད་མས། ཁྱོད་ཀྱི་འདི་བུ་ལུ་པ་པི་ཊུ་ནང་ཚུད་མས་ཟེར། ཏེ་ཨ་ནི་དང་འཁྲིལ་ཞིནམ་ལས་ཏེ་ནི་ལས་མ་ཚུད་པ་ཅིན་ནི་གི་ལག་ཁྱེར་འདི་མ་གནངམ་ཡོད་ཟེར་ཞུ་ནི་ལགས། ཏེ་ཨ་ནི་ཚུད་མི་ལེ་ཤ་ཅིག་ར་ཡོད་ཟེར་ཞུ་ནི་ལགས། ད་ལྟོ་ཚུད་མི་ལེ་ཤ་ཡོད་པའི་གྲས་ཁ་ལས་ད་ལྟོ་ལ་ལུ་ཅིག་ཞིབ་དཔྱད་གནང་མ་ཚར་བར་ཡོད། ལ་ལུ་ཅིག་ཞིབ་དཔྱད་གནང་ཚར་མི་འདི་ཚུ་ལག་ཁྱེར་མ་ཐོབ་པར་ཡོད། ཨ་ནི་འདི་ཚུ་ད་ལྟོ་གནམ་མེད་ས་མེད་ཏེ་ནང་ཐོག་འདི་གིས་སྦེ་མགྱོནམ་ལག་ལེན་འཐབ་མ་ཆོག་ཟེར་ད་ལས་མར་ཁོང་གིས་ཏེ་བཀའ་ཤོག་གནང་ད། དེ་འབདཝ་ད་ང་བཅས་ར་གི་ཟ་ཁང་གི་འདི་ཕར་ཚད་གཞི་འདི་ལྡན་པ་ཡོད་འབདཝ་ད་ནི་ལག་ལེན་འཐབ་མ་ཆོག་ཟེརཝ་ད་མི་སེར་རྣམ་རྟོག་ལང་། ཟ་ཁང་གི་སྦྱིན་བདག་ག་ར་རྣམ་རྟོག་ལང་། ནི་ནང་ལཱ་འབད་མི་ག་ར་རྣམ་རྟོག་ལང་སྦེ་ད་ལྟོ་དུས་ཚོད་འདི་ཨ་ནེམ་ཅིག་ཁར་ལྷོད་དེ་ཡོད་ཟེར་ཞུ་ནི་ལགས། ལགས། ད་ཅི་ང་བཅས་རའི་རྒྱལ་ཁབ་ནང་གི་ལྟ་བཤལ་གྱི་སྲིད་བྱུས་དང་མཐུན་ག་མ་མཐུན་ག་གི་གནས་ཚུལ་ཅིག་ནཱ་བུ་གིས་ཏེ་གཟིགས་དགོཔ་མིན་འདུག་ག་མཁྱེན་དགོཔ་མིན་འདུག་ག་ཟེར་བའི་གི་དོགས་པ་ཞུ་དགོ་མི་འདི་ག་ཅི་སྨོ་ཟེར་བ་ཅིན་ང་བཅས་རའི་རྒྱལ་ཁབ་ནང་ལུ་ལྟ་བཤལ་གྱི་སྲིད་བྱུས་བསྒྱུར་བཅོས་འདི་སྦོམ་ར་འགྱོ་སྟེ་ཡོད་སྨོ་ཤིག་ལགས། རིན་ཐང་ཆེ་བའི་གི་ཏེ་ད་ཞབས་ཏོག་ཕུལ་ནི་ཨིན་ཟེར། དེ་བཟུམ་སྦེ་རིན་ཐང་ཆེ་བའི་གི་འཐུས་ལེན་དོ་བ་ལགས། ཏེ་ཨ་ནི་འཐུས་ལེན་པའི་སྒང་ལས་ཨ་ནི་འཐུས་དང་འཁྲིལ་འཁྲིལ་བའི་ཞབས་ཏོག་གི་གནས་ཚད་ནང་ལུ་ཚུད་མ་ཚུགས་འགྱོ་བ་ཅིན་ད་མར་འཐུས་འདི་སྦོམ་སྦེ་ལེན། ཏེ་ཞབས་ཏོག་འདི་མར་དམའ་སུ་ཅིག་སྦེ་ཡར་སོངམ་འགྱོ་བ་ཅིན་ཏེ་ལྟ་བཤལ་གྱི་སྲིད་བྱུས་ཀྱི་དམིགས་དོན་འདི་གྲུབ་ནི་ནང་ལཱ་ཁག་རྐྱབ་ནི་བཟུམ་ཅིག་མཇལཝ་མས་པ། ཨ་ནི་འབདཝ་ལས་བརྟེན་ཏེ་སྦེ་ཏེ་ད་རེས་ནཱ་བུ་གིས་ད་མགྱོནམ་བཞག་ཐབས་མི་ཆོག་པས་ཟེར་བ་ཅིན་ཐུགས་ཕམ་སྟེ་སྦེ་བཞུགས་ནི་མེན་པར་ཞིནམ་ལས་ད་རུང་སྲིད་བྱུས་འདི་དང་མཐུན་པའི་གི་ཞབས་ཏོག་ཕུལ་ནི་གི་རིན་ཐང་ཆེ་བའི་གི་ཞབས་ཏོག་ཕུལ་ནི་གི་གྲ་སྒྲིག་ཅིག་དང་དཔའ་ཅིག་ནཱ་བུ་གིས་བཅམ་དགོ་ནི་མས་པ་ལགས། ཏེ་དེ་ག་དེ་སྦེ་ཐུགས་བཞེད་གནང་དོ་ག་ལགས། བཀའ་དྲིན་ཆེ་ལགས། ནཱ་གིས་གསུངས་མི་འདི་ཐུགས་བདེན་ཟེར་ཞུ་ནི་ལགས། ཏེ་ད་ནཱ་ལས་གསུང་མི་འདི་ཐད་རི་བ་རི་ནེ་བ་རི་ཨིན། ཏེ་མགྱོནམ་འདི་ལུ་འཐུས་མར་ལས་མགྱོནམ་ཏེ་ང་བཅས་ར་གི་ཨིན་ཊར་ནེ་ཤ་ནཱལ་མགྱོནམ་ཏེ་རུང་ཕྱི་ལས་བྱོན་མི་འབད་བ་ཅིན་ཌོ་ལར་200་ཕུལ་དགོ་པས། གཞུང་གིས་ཨ་ནེ་སྦེ་ཏེ་ད་ཆ་འཇོག་གྲུབ་གནང་སྟེ་ཡོད། ཏེ་ང་བཅས་ར་གི་ལུང་ཕྱོགས་ལྟ་བཤལ་འདི་ཚུ་འབད་བ་ཅིན་ཏེ་ད་ཏི་རུ་དངུལ་ཀྲམ་ཉིནམ་རེ་1200་རེ་ཕུལ་དགོ་པས། གཞུང་གི་ཁྲལ་སྦེ། ཏེ་ཨ་ནི་ཚུ་པུ་ར་ང་བཅས་ར་གི་ཚོགས་འདུ་ཆེན་པོ་ནང་ལས་ཏེ་ཆ་འཇོག་གནང་སྦེ་སྦེ་ཏེ་ཨ་ནི་ཚུ་གྲུབ་པའི་གི་གྲུབ་སྟེ་ག་ར་ཨ་ནི་ཚུ་བཀའ་རྒྱ་གྲུབ་སོང་ཡི་ཟེར་ཞུ་ནི་ལགས། ཏེ་ད་མགྱོནམ་འདི་ཚུ་ཨ་ནི་དང་འཁྲིལ་ད་ར་ང་བཅས་ར་རྒྱལ་ཁབ་ནང་ལུ་ཏེ་འོང་དགོ་པའི་གི་ལམ་ལུགས་ཁར་ལྷོད་པས་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ད་མགྱོནམ་འདི་རུང་ད་ཁྲལ་འདི་གཞུང་ལུ་ཁྲལ་འདི་ཏེ་གནམ་མེད་ས་མེད་འབོར་ཆེ་ཏོག་ཏོ་སྦེ་ཕུལ་དགོ་པས། ང་བཅས་ར་རྒྱལ་ཁབ་ནང་ལུ་ལྷོདཔ་ད་ལུ་ཏེ་ད་ཚད་གཞི་འདི་ཟ་ཁང་འདི་ཚུ་གི་ཚད་གཞི་འདི་མར་སྦེ་འབད་བ་ཅིན་ཏེ་ཨ་ནི་ག་ར་འབད་རུང་ཐུགས་ཕམ་ནི་ཨིན་ནི་ང་ར་གིས་ཏེ་གནམ་མེད་ས་མེད་ལེགས་ཤོམ་སྦེ་ར་ཏེ་ཧ་གོ་ཟེར་ཞུ་ནི་ལགས། ཏེ་ཨ་ནི་ཚད་གཞི་ནང་ཚད་གཞི་འདི་ད་ལྟོ་ང་བཅས་ཀྱི་བུ་ལུ་པ་པི་ཊུ་འདི་ང་བཅས་ཀྱི་ལུང་ཕྱོགས་ལྟ་བཤལ་འདི་ཚུ་ལག་ལེན་འཐབ་ཆོག་པའི་གི་ཚད་གཞི་ནང་ལུ་བཟོ་བཟོཝ་ཨིན་ལགས། ལུང་ཕྱོགས་ལྟ་བཤལ་འདི་ད་ལྟོ་ཚུན་ཚོད་ང་བཅས་བུ་ལུ་པ་པི་ཊུ་ནང་ལུ་ད་ལྟོ་ཚུན་ཚོད་ལག་ལེན་འཐབ་དང་འཐབ་བཞིན་དུ་ར་ཡོད། གནམ་ལོ་ཏེ་ད་ཁྱིམ་འདི་ཚུ་ཏེ་གནམ་ལོ་1970་ལས་འབད་དེ་ཏེ་ཟ་ཁང་འདི་ཚུ་གནམ་མེད་ས་མེད་ཅིག་མིན་ནུག། ཏེ་རོགས་གཞུང་གིས་སྦེ་ལག་ལེན་འཐབ་སྟེ་ནུག། གནམ་ལོ་1980 90 20་ཚུན་ཚོད་ཀྱི་འདི་ནང་འཁོད་ནང་ཟ་ཁང་ལེ་ཤ་ཅིག་ར་རྐྱབ་སྟེ་གི་འོང་ནུག་ལགས། ང་བཅས་ར་འབྲུག་རྒྱལ་ཁབ་ནང་ལུ་ཏེ་ཟ་ཁང་གི་སྦྱིན་བདག་ཚུ་གིས་ཟ་ཁང་གི་ལེ་ཤ་ར་རྐྱབ་སྟེ་འོང་མི་ཁར་ལུ་དེ་སྒང་ང་བཅས་ར་འབྲུག་གཞུང་གི་དང་འབྲུག་ལྟ་བཤལ་ཚོགས་པ་གིས་སྦེ་དེ་སྒང་ལས་ཏེ་མགྱོནམ་འདི་འོངམ་ད་ལུ་ཚད་གཞི་འདི་ཨ་ནི་ནང་ལུ་ཨིན། སྐར་ཆ་གསུམ་ཡར་ད་ལས་ཙམ་ཅིག་མགྱོནམ་འདི་ལག་ལེན་འཐབ་ཆོག། ནི་མར་ད་འདི་མགྱོནམ་འདི་ལག་ལེན་འཐབ་མི་ཆོག། ཁྱོད་ཀྱི་ཟ་ཁང་འདི་གསརཔ་རྐྱབ་པའི་སྒང་ལས་ར་ཚད་གཞི་ཨ་ནི་སྦེ་བཟོ་དགོ་ཟེར་དེ་སྒང་གཞུང་གིས་བཀའ་མ་གནང་མས་ཟེར་ཞུ་ནི་ལགས། ད་ད་ལྟོ་ང་བཅས་བུ་ལུ་པ་པི་ཊུ་འདི་ནང་ལུ་ལུང་ཕྱོགས་ཀྱི་ལྟ་བཤལ་ལག་ལེན་འཐབ་མི་ཆོག་ཟེར་མི་ནི་ཁ་གསལ་མི་གི་ཨིན་ཟླ་བརྒྱད་པ་ལུ་ཙམ་ཅིག་ང་བཅས་ལུ་ཏེ་གནས་ཚུལ་ཐོབ་ཅི་ཟེར་ཞུ་ནི་ལགས། ང་བཅས་ལུ་ཕར་ལས་ཚུར་བཀའ་རྒྱ་ཨ་ནི་སྦེ་ཡི་གུ་ཅིག་ཐོབ་ཅི་ཟེར་ཞུ་ནི་ལགས། འབྲུག་ལྟ་བཤལ་ཚོགས་པ་ནང་ལས། ཨ་ནི་བསྟུན་ཏེ་གི་ད་ལྟོ་ཚུན་ཚོད་མགྱོནམ་ལག་ལེན་འཐབ་དང་འཐབ་བཞིན་དུ་ཡོད། ང་བཅས་ཀྱི་ཟ་ཁང་འདི་ནང་ཏེ་ད་ལུང་ཕྱོགས་ལྟ་བཤལ་འདི་ལུ་སྐབས་སྐབས་ང་བཅས་ཕྱི་གླིངཔ་འདི་ཚུ་ལག་ལེན་འཐབ་དོ་ཟེར་ཞུ་ནི་ལགས། ཏེ་ཨ་ནི་སྒང་ཚུན་ཚོད་འདི་མགྱོནམ་ལག་ལེན་འཐབ་སྟེ་གི་སྦེ་ཚད་གཞི་འདི་ལུ་དཀའ་ངལ་ག་ནི་ཡང་མ་ཐོན་ནུག་ཟེར་ཞུ་ནི་ལགས། ཏེ་ནི་ལས་ཕར་ཕར་ལས་འབད་དེ་ད་རུང་ར་ང་བཅས་ར་གི་བུ་ལུ་པ་པི་ཝན་དང་ཊུ་ཟེར་བའི་གི་ཚད་གཞི་འདི་མ་བཏུབ་བཏུབ་སྦེ་བཟོ་བཞག་ནི་ནང་ལུ་ཁམས་དང་ལྡན་ཏོག་ཏོ་སྦེ་ཏེ་ནི་ལྷིང་སངས་ས་སྦེ་མགྱོནམ་འདི་ཚུ་བྱོནམ་ད་ཏེ་ནི་ལས་མར་སྒོ་ནང་ལས་ར་འཛུལ་སྒང་ལས་ར་ག་ར་ཏེ་གནམ་མེད་ས་མེད་ང་བཅས་ར་གི་བྱ་རུབ་འབྱོར་ད་ནི་ར་རོགས་ཚུ་ག་ནི་མེད་པར་ཏེ་གཙང་སྦྲ་དང་ལྡན་ཏོག་ཏོ་སྦེ་ཟ་ཁང་ནང་ལས་ཕར་ཟ་ཁང་གི་ཐབ་ཚང་ནང་ལས་ཕར་འབད་རུང་ཧིང་སངས་ས་སྦེ་ལག་ལེན་འཐབ་ནི་གི་ནི་ཚུ་པུ་ར་ཚད་གཞི་བཟོ་སྟེ་ཡོདཔ་ལས་བསྟུན་ཏེ་གི་སྦེ་ནི་ད་བསྟུན་ཏེ་བཟོ་དཔ་ད་ལུ་མགྱོནམ་ལུ་སྟབས་མ་བདེཝ་ཅིག་འདི་གནམ་མེད་ས་མེད་སྦོམ་ཅིག་འདི་མི་ཐོན་ཟེར་ང་ར་ཁ་ཐུག་ལས་ཀྱི་ཏེ་ང་བཅས་ཏེ་བུ་ལུ་པ་པི་སྡེ་ཚན་ནང་གི་ཁ་ཐུག་ལས་ཀྱི་བསམ་འཆར་འདི་ཚུ་པུ་ར་ཏེ་ཨ་ནི་སྦེ་ར་བཀོད་དེ་ཡོད་ཟེར་ཞུ་དོ་ལགས། ལགས། ད་ནཱ་བུ་གིས་གསུང་མི་ལུ་ཉན་སྦེ་འབདཝ་ད་ལུ་ཡོདཔ་ཅིག་ཁྱབ་བསྒྲགས་དང་གསལ་བསྒྲགས་འདི་ཧང་ཏུ་མུ་ནཱ་བུ་གིས་གསན་ཅི་བཟུམ་གྱི་ཏེ་ཚོར་སྣང་ཅིག་བྱུང་སྲིད་ཅི། གཞན་དེ་བཞིན་དུ་ང་བཅས་ར་དེ་བཟུམ་གྱི་ཞབས་ཏོག་འདི་ཚུ་གི་སྐོར་ལས་བསྟུན་གྲོས་རྐྱབ་སྦེ་གསལ་བསྒྲགས་འདི་ཚུ་གནང་སྦེ་འབདཝ་ད་མང་ཤོས་ཅིག་ར་ང་བཅས་ད་རེས་བཟུམ་ཅིག་འབད་བ་ཅིན་ཟ་ཁང་མཐུན་ཚོགས་འདུག་ལགས། འབྲུག་ཟ་ཁང་མཐུན་ཚོགས་འདུག། དེ་གི་འཐུས་མི་ཚུ་འབད་རུང་འདྲ་དེ་གི་བཀོད་ཚོགས་ཀྱི་འཐུས་མི་ཚུ་གཅིག་ཁར་ལུ་འབྲེལ་བ་འཐབ་ཅིག་སྦེ་གསུང་གྲོས་ཅིག་གནང་གནངམ་འོང་མནོ་བའི་གི་ཏེ་ད་རེ་བ་ཅིག་སྐྱེས་ཅི་པ་ལགས། དོགས་པ་ཅིག་དེ་སྦེ་ཟེར། དེ་འབདཝ་ད་ད་རེས་ནཱ་གིས་གསུངམ་ད་ལུ་ཡོདཔ་ཅིག་ཁྱབ་བསྒྲགས་འདི་ཧང་ཏུ་མུ་ནཱ་བུའི་ཕྱག་ལུ་ལྷོད་སོངམ་བཟུམ་སྦེ་ནཱ་བུ་ལུ་བརྡ་ལན་ག་ནི་ཡང་མེད་པར་ཞིནམ་ལས་བརྡ་ལན་ཚུ་རེ་ཁྱབ་བསྒྲགས་འདི་རྐྱངམ་ཅིག་ལྷོད་ཡོདཔ་བཟུམ་མའི་གི་ཚོར་སྣང་ཅིག་བྱུང་སྲིད་དེ་སྦེ་ཏེ་དེ་སྦེ་ཨིན་ན་ལགས། ཏེ་ད་ཨ་ནི་སྦེ་ནཱ་གིས་གསུངམ་བཞིན་དུ་ར་ཨིན་ལགས། ནི་ཐད་རི་བ་རི་ཏེ་ད་ཧེ་མ་ལས་བཀའ་རྒྱ་ག་ནི་མེད། ད་ཧེ་མ་ལས་བཀའ་རྒྱ་འདི་ག་ཅི་ཡོད་ཟེར་བ་ཅིན་ང་བཅས་ལུ་བུ་ལུ་པ་པི་ཝན་དང་ཊུ་གི་ཚད་གཞི་འདི་ཁྱེད་ཀྱིས་ཨ་ནི་དང་འཁྲིལ་ཏེ་ལག་ལེན་འཐབ་སྟེ་གི་སྦེ་ང་བཅས་ར་གིས་ཚད་གཞི་བཟོ་ཚར་ཡི། ཚད་གཞི་བཟོ་ཚར་བའི་གི་ཤུལ་མ་ལུ་ཏེ་ཨ་ནི་དང་འཁྲིལ་ཞིནམ་ལས་སྦེ་བཟོ་བ་ཅིན་ང་བཅས་ར་གི་ཏེ་ལུང་ཕྱོགས་ལྟ་བཤལ་འདི་ཏེ་བུ་ལུ་པ་པི་ཊུ་གི་ལག་ལེན་འཐབ་ཐག་ཆོད། བུ་ལུ་པ་པི་ཝན་ནང་ལུ་ཡང་མ་ཚུད་པ་ཅིན་ཏེ་ང་བཅས་ར་གི་རྒྱལ་ཁབ་ནང་གི་མགྱོནམ་འདི་ཚུ་ཡང་ཏེ་ལག་ལེན་འཐབ་ནི་མ་གཏོགས་ཅིག་འབད་ནི་ཟ་ཁང་གནམ་མེད་ས་མེད་ཅོག་འཐདཔ་འདི་ནང་ལས་ཕར་ཏེ་ང་བཅས་ར་གི་རྒྱལ་ཁབ་ནང་གི་མགྱོནམ་གིས་གནམ་མེད་ས་མེད་ཅིག་འོང་མི་མེད་ཟེར་ཞུ་ནི་ལགས། ཏེ་ད་ཟ་ཁང་འདི་ཚུ་ག་ར་ཏེ་ནངས་པ་གསརཔ་རྐྱབ་མི་ཚུ་འདི་ཏེ་ད་རུང་ག་ར་ཚད་གཞི་དང་ལྡན་ཏོག་ཏོ་སྦེ་ར་རྐྱབ་ནུག། ག་ཅི་ར་འབད་རུང་སྟབས་བདེ་ཏོག་ཏོ་འདུག། ཨ་ནི་ཚུ་ཏེ་སྐར་ཆ་གསུམ་ནང་ལུ་དུམ་གྲ་རེ་རེ་གཉིས་གཉིས་ཀྱི་དོན་ཚན་གྱི་དོན་དག་ལས་མ་ཚུདཔ་མ་གཏོགས་ཅིག་འབད་རུང་ལེ་ཤ་ཅིག་ར་ཨ་ནི་ཚུ་ནང་ལུ་ཏེ་སྟབས་བདེ་ཏོག་ཏོ་སྦེ་ལེགས་ཤོམ་སྦེ་ར་གསརཔ་འདི་གི་འོང་མི་འདི་ཚུ་ཨ་ནེ་སྦེ་ར་རྐྱབ་སྟེ་འདུག་ཟེར་ཞུ་ནི་ལགས། ད་ད་ལྟོ་ཚར་གཅིག་ང་བཅས་ལུ་ནཱ་ལས་གསུངས་མི་འདི་ཏེ་ཐད་རི་བ་རི་ར་ཨིན་ལགས། ཏེ་ཨ་ནི་སྦེ་ར་འོང་ཞིནམ་ལས་ཏེ་ང་བཅས་ཆ་ཁྱབ་ད་ལྟོ་ང་བཅས་ར་ཆ་ཁྱབ་ནང་འཁོད་ནང་གནམ་མེད་ས་མེད་ཕར་དང་ཚུར་གཅིག་གཅིག་བསྟུན་ཤུགས་རྐྱབ་ཨ་ནེ་སྦེ་འབད་ནི་དུས་ཚོད་མ་ཐོབ་ནི་ག་ར་ཧང་སྟོང་སྦེ་འབད་སོང་མི་ག་ར་རྣམ་རྟོག་ལངས་ཞིནམ་ལས་ཏེ་ད་ལྟོ་ཚར་གཅིག་ང་བཅས་ཨ་ནེ་སྦེ་ཡར་སོང་ཡི་ཟེར་ཞུ་ནི་ལགས། ཏེ་མགྱོནམ་འདི་གནམ་ལོ་ད་ཅི་ལོ་ད་ལྟོ་ང་བཅས་ཀྱི་ལོ་ཨ་ནི་ད་རིས་ཀྱི་ཟླཝ་ནང་ལུ་སེབ་ཊེམ་བར་གྱི་ཏ་རིག་23་ལས་ང་བཅས་ར་གི་འཛུལ་སྒོ་འདི་སྒོ་ཕྱེ་ནི་ཨིན་མས། ཨ་ནཱ་ལུ་མགྱོནམ་འདི་འོང་ནི་ཨིན་མས། ང་བཅས་ལུ་གསར་ཤོག་འདི་ཁ་ཙ་ཁ་ཉིནམ་ཨོ་གསཊ་གི་ཏ་རིག་ནང་ལུ་ ང་བཅས་ལུ་ཕེབས་སྦེ་འབདཝ་ད་ཏེ་ད་ལྟོ་ཚར་ཅིག་མ་པ་ཡར་སེང་འབད་དགོ་མི་གི་ལག་ལེན་འཐབ་དགོ་མི་བུ་ལུ་པ་པི་ཝང་དང་ཀྲུའུ་ནང་ཚུད་མི་གི་ཟ་ཁང་འདི་ཚུ་ད་ལྟོ་ཚུན་ཚོད་དངུལ་ཁང་འདི་ནང་ལས་ཕར་ལུ་ཡང་ཏེ་ང་བཅས་ར་གི་སྐུ་མགྲོན་འདི་ཚུ་ལེ་ཤ་ར་ལེན་ལ་ལུ་ཅིག་ཡར་སེང་འབད་དབང་ཡོད། ལ་ལུ་ཅིག་ལག་ལེན་ཡར་སེང་འབད་ཚར་ནུག། ཏེ་ཨ་ནི་འབདཝ་ལས་བརྟེན་ཏེ་གིས་ཡར་སེང་འབད་ཚར་བའི་གི་སྦྱིན་བདག་ཚུ་གནམ་མེད་ས་མེད་རྣམ་རྟོག་ལངས་ཏེ་ང་བཅས་ཏེ་ང་བཅས་ར་གི་ནཱ་བུ་ལུ་པ་པི་ཝང་དང་ཀྲུའུ་གི་ཚད་གཞི་དང་འཁྲིལ་ཏེ་ང་བཅས་ཀྱི་ཟ་ཁང་འདི་ཡར་སེང་འབད་ཟེར། ད་ད་ལྟོ་ལྷོདཔ་ད་ཏེ་མ་དངུལ་མ་ལྷོད་ཟེར་ཅིག་བེངཀ་དངུལ་ཁང་ནང་ལས་ཏེ་སྐུ་མགྲོན་ལེན་སྦེ་ལག་ལེན་འཐབ་ཚརཝ་ད་ཏེ་མགྱོནམ་ལག་ལེན་འཐབ་མི་ཆོག་ཟེརཝ་ད་ང་བཅས་ཏེ་ད་ག་དེ་སྦེ་འབད་ནི་ཨིན་ན། ཏེ་མགྱོནམ་འདི་ལག་ལུ་འཐབ་འཐབ་མི་ཆོག་པས། ཏེ་དངུལ་ཁང་ནང་གི་ཏི་རུ་འདི་ཚུ་ལོག་བཏབ་ནི་གི་གནས་སྐབས་སུ་ག་དེ་སྦེ་འོང་ནི་ཨིན་ན། ཏེ་ད་གནམ་མེད་ས་མེད་ག་དེ་སྦེ་འབདཝ་དྲག་ག་མ་ཤེས་པར་ག་ར་རྣམ་རྟོག་ལངས་ཏེ་གིས་སྦེ་འདུག་ཟེར་ཞུ་ནི་ལགས། ལགས། ད་ཧེ་མ་ཧེ་མ་ཟེར་རུང་ན་ཧིང་ལས་རིམ་འདི་ང་ར་གིས་ར་བཟོ་ཡི་ལགས། ད་བུ་ལུ་པ་པི་ལུ་བསྒྱུར་བཅོས་འབད་བའི་སྐབས་སུ་ལུ་ལགས། མིང་བསྒྱུར་བཅོས་འབད་བའི་སྐབས་སུ་ལུ་གནས་ཚུལ་བསྒྱུར་བཅོས་འབད་བའི་སྐབས་མ་པ་ང་ཞུ་ནི་མེད། དེ་འབདཝ་ད་མིང་བསྒྱུར་བཅོས་འབད་བའི་སྐབས་སུ་ལུ་ལས་རིམ་འདི་ང་ར་གིས་ནཱ་བུ་དང་གཅིག་ཁར་ལུ་འབྲེལ་བ་འཐབ་ཅི། ཏེ་ང་ལུ་འབྲུག་ལྟ་བཤལ་ཚོགས་སྡེ་ནང་ལས་འཐུས་མི་བྱོན་ཡི་སྨོ་ཤིག་ལགས། ཨ་ནི་བཟུམ་སྦེ་འབདཝ་ད་ལུ་ད་ད་རེས་བུ་ལུ་པ་པི་ཝང་དང་ཀྲུའུ་འདི་མགྱོནམ་གྱི་གནས་ཚད་ནང་ལུ་མགྱོནམ་འདི་ཚུ་བཞག་ནི་གི་གནས་ཚད་ནང་ལུ་ཏེ་ད་ཁྱད་ཚད་ག་ར་ཚང་སྦེ་ཡོདཔ་འདྲཝ་ཅིག་འབད་བ་ཅིན་ད་རེས་བུ་ལུ་པ་པི་ཀྲུའུ་དང་ཝང་དང་ཀྲུའུ་ནང་ལས་འདི་ཐི་རི་སི་ཊར་ནང་ལུ་ཏེ་བསྒྱུར་བཅོས་འབད་ནི་ནང་ལུ་འདི་མིང་ཅིག་ལས་བརྒལ་སོང་མ་དགོཔ་བཟུམ་མའི་གི་ཚོར་སྣང་ཅིག་ང་ར་བྱུང་སྟེ་སྦེ་ཡར་སོ་ཡི། དེ་ཅིག་ག་དེ་སྨོ་ལགས། ཏེ་གསུངས་ཏེ་ལགས། ཏེ་ད་བུ་ལུ་པ་པི་ཝང་དང་ཀྲུའུ་ཟེར་མི་འདི་ཏེ་མ་པ་ང་བཅས་ར་གིས་བལྟ་བ་ཅིན་ཏེ་ད་སྐར་ཆ་གཅིག་གཉིས་ཟེར་སླབ་དོ་བཟུམ་ཅིག་སྐར་མ་གཅིག་ཏེ་ད་མགྱོནམ་འདི་ལག་ལེན་འཐབ་ས་འདི་སྐར་ཆ་གསུམ་ལས་ཡར་བརྒལ་ད་མ་ཆོག་པས་འབདཝ་ད་ཏེ་ད་སྐར་ཆ་གསུམ་གྱི་ཚད་གཞི་འདི་ཏེ་གནམ་མེད་ས་མེད་ཨ་ནི་ང་བཅས་ཀྱིས་འབད་མ་ཚུགས་པའི་གི་ལེམ་ཅིག་འདུག་ལགས། ཨ་ནི་ནང་ལུ་ག་དེ་སྦེ་ཨིན་ན་ཏེ་སྐར་ཆ་གསུམ་འདི་ང་བཅས་ཀྱི་ཚད་གཞི་འདི་ད་ལྟོ་ཚུན་ཚོད་ང་བཅས་ཀྱིས་འཇལ་མ་འཇལ་ཨ་ནི་ནང་ཏེ་ང་བཅས་རྩ་དང་ཕུ་ལས་ར་ཚུད་མི་ཚུགས་ནི་མས་ལགས། ག་ཅི་སྨོ་ཟེར་བ་ཅིན་མར་ལས་ཏེ་ང་བཅས་ར་གི་ཟ་ཁང་འདི་ད་ལྟོ་འཛུལ་སྒོ་འདི་མར་ལས་ར་ཏེ་འཛུལ་སྒོ་འདི་མར་ལས་ར་སོ་སོ་སྦེ་དགོཔ་ཨིན་མས་པ་ལགས། ཏེ་ང་བཅས་ད་ལྟོ་ཅིག་བུ་ལུ་པ་པི་ཝང་དང་ཀྲུའུ་ནང་ཡོད་མི་གི་ཚད་གཞི་འདི་འབད་བ་ཅིན་ཏེ་ད་ཁྱིམ་འདི་ཧེ་མ་ལས་རྐྱབ་ས་ས་འོག་སྦེ་ཏེ་མར་འོག་ཐོག་གི་འདི་ཚུ་ག་ར་ཏེ་རུང་ཧེ་མ་ལས་སྦྱིན་བདག་གིས་ཁྱིམ་རྐྱབ་ད་ལུ་ཏེ་པུ་ར་ཟ་ཁང་ཚོང་ཁང་སོ་སོ་དང་ཨ་ནི་ཚུ་གི་དོན་དག་ལས་སྦེ་རྐྱབ་ས་ས་འོག་སྦེ་འབད་དེ་ནང་ལས་ད་ཐོག་གཅིག་ཐོག་དང་པ་ལས་ཡར་ད་ལས་ང་བཅས་ཟ་ཁང་འདི་ཚུ་ཐོག་དང་པ་ནང་ལུ་ཏེ་ལྟོ་ཟ་ས་གི་ཟ་ཁང་གི་ལེམ་ཅིག་སྦེ་ཐོག་གཉིས་པ་ནང་ལས་ཕར་ཏེ་ཞག་ཉལ་ས་གི་གཟིམ་ཁང་དང་ཨ་ནི་ཚུ་བཟོ་སྦེ་སྦེ་ཡོདཔ་ལས་བརྟེན་ཏེ་གིས་སྦེ་ཨ་ནི་ནང་ལས་མ་ཚུདཔ་ཨིན་མས་ཟེར་མནོ་ང་བཅས་ཁ་ཐུག་ལས་དོགས་པ་ཨིན་ལགས། ཏེ་ད་ང་བཅས་ཀྱིས་བསྒྱུར་བཅོས་འབད་དགོ་པ་ཅིན་ཏེ་ད་ཁྱིམ་འདི་ཚུ་ང་བཅས་ར་ཟ་ཁང་གི་ཁྱིམ་འདི་ཚུ་ག་ར་ཁྲོམ་མའི་གི་སྦུག་ལུ་སྦེ་ཏེ་ཁྲོམ་མའི་གི་སྦུག་ལུ་འབདཝ་ད་ཏེ་ད་ནི་རྐྱབ་ས་ས་འོག་ཅིག་འབད་བའི་སྒང་ལས་ཏེ་ཁོ་ཁྱིམ་འདི་མ་དང་ཕུ་ལས་ར་བཤིག་ཡར་དང་མར་བཅོ་ཁ་རྐྱབ་ནི་གི་འདི་ཏེ་གནམ་མེད་ས་མེད་གནས་སྟངས་སྟབས་མ་བདེཝ་སྦོམ་སྦེ་ར་འདུག་ཟེར་ཞུ་ནི་ལགས། ཁྲོམ་སྡེ་ནང་ལས་ཏེ་བཀའ་དང་བཀའ་ནི་ཚུ་ལག་ལེན་འཐབ་ནི་གི་དོན་དག་ལས་ཏེ་རྩ་དང་ཕུ་ལས་ར་གནང་བ་ར་མི་སྟེར་ཟེར་ཞུ་ནི་ལགས། ད་ནང་འཁོད་ནང་ལྷོད་ཞིནམ་ལས་ཏེ་ཟ་ཁང་ནང་བཞེས་སྒོ་ཟ་ས་གི་ཟ་ཁང་གི་ནང་ལས་ཕར་སྟབས་བདེ་ཏོག་ཏོ། ཐབ་ཚང་ནང་ལས་ཕར་གྱི་སྟབས་བདེ་ཏོག་ཏོ། ཆབ་གསང་འདི་ཚུ་སྟབས་བདེ་ཏོག་ཏོ། མགྱོནམ་འདི་ཚུ་གཟིམ་ས་གི་འདི་ཚུ་ག་ར་སྟབས་བདེ་ཏོག་ཏོ། ཨ་ནི་ལུ་གནམ་མེད་ས་མེད་ཅིག་འོ་སྦོམ་ཅིག་ར་ག་ནི་ཡང་མིན་ནུག་ཟེར་ཞུ་ནི་ལགས། ང་ར་གིས་བལྟ་བ་ཅིན་ཏེ་ད་ཨ་ནི་སྦེ་འབདཝ་ད་ལུ་ཏེ་ད་བུ་ལུ་སྐར་ཆ་གསུམ་ནང་མ་ཚུད་རུང་ར་ཏེ་ང་བཅས་ར་གི་འབྲུག་ལྟ་བཤལ་ཚོགས་སྡེ་གིས་སྦེ་ཏེ་ད་ང་བཅས་ལུ་སྐྱིད་སྡུག་གཟིགས་ཞིནམ་ལས་སྦེ་ཏེ་བུ་ལུ་པ་པི་ཝང་དང་ཀྲུའུ་ཐོན་ཟེར་མི་འདི་ད་ལྟོ་ཚུན་ཚོད་ཏེ་ལུང་ཕྱོགས་ཀྱི་ལྟ་བཤལ་ཚུ་ཁྱེད་ཀྱིས་ལག་ལེན་འཐབ་སྟེ་ནུག། ལག་ལེན་འཐབ་ལས་བརྟེན་ཏེ་གིས་སྦེ་ནཱ་ལས་ཕར་ཕར་ལུ་ཕར་ཏེ་ཁྱེད་ཀྱི་ལུང་ཕྱོགས་ཀྱི་ལྟ་བཤལ་འདི་ལག་ལེན་འཐབ་པ་ལུ་ཏེ་ཁྱེད་ཀྱི་ཟ་ཁང་ནང་འདི་གནམ་མེད་ས་མེད་སྟབས་མ་བདེཝ་ཅིག་མི་ཐོན་ནི་མས་ཟེར་མནོ་ཞིནམ་ལས་སྦེ་ཏེ་ཐུགས་རྗེ་གནང་ཞིནམ་ལས་སྦེ་ཏེ་ད་བུ་ལུ་པ་པི་ཝང་དང་ཀྲུའུ་གི་ཚད་གཞི་འདི་ཏེ་ད་ད་རེས་ནངས་པ་ང་བཅས་ར་གི་ཟ་ཁང་ནང་ལུ་ཡོད་མི་གི་ཚད་གཞི་དང་འཁྲིལ་ཞིནམ་ལས་སྦེ་བཟོ་བཟོཝ་འབད་ནི་གི་ནི་ནང་ལུ་ཏེ་ད་མགྱོནམ་ལུ་ཏེ་གནམ་མེད་ས་མེད་ཅིག་སྟབས་མ་བདེཝ་ཅིག་ག་ནི་སྦོམ་ཅིག་ར་མི་མཇལ་ཟེར་ཞུ་ནི་ལགས། ལགས། ད་ལྟ་བཤལ་འབྲུག་ལྟ་བཤལ་ཚོགས་སྡེ་ཁ་ཐུག་ལས་གསལ་བསྒྲགས་གནང་བཏང་ས་ནུག། ཁྱབ་བསྒྲགས་གཏང་དགོ་པས་བཏང་ས་ནུག་སྨོ་ཤིག་ལགས། ནཱ་བུ་ཕྱག་ལུ་ལྷོད་སོང་ནུག། ད་ཨ་ནི་བཟུམ་སྦེ་འབདཝ་ད་ལུ་ད་ད་རེས་ཀྱི་གསལ་བསྒྲགས་དང་ཁྱབ་བསྒྲགས་ནང་ལུ་མཇལཝ་འདྲཝ་ཅིག་འབད་བ་ཅིན་ཏེ་མགྱོནམ་འདི་ཏེ་རུང་ཐི་རི་སི་ཊར་ཟེར་སྐར་མ་གསུམ་གྱི་གནས་ཚད་ལས་མར་ཉུངམ་སྦེ་བཞག་ཐབས་མ་ཆོག་པས། མ་ཆོག་དེ་ར་ལུང་ཕྱོགས་ཀྱི་ལྟ་བཤལ་པ་ཨིན་རུང་འདྲ་རྒྱལ་སྤྱི་གི་ལྟ་བཤལ་པ་འདི་ཚུ་ཨིན་རུང་འདྲ་ཏེ་སྐར་མ་གསུམ་ཏེ་ཐི་རི་སི་ཊར་ཟེར་ཞུ་དགོ་པས། ད་ཨ་ནི་གི་གནས་ཚད་ལས་ཡར་ལྷག་སྟེ་གིས་སྦེ་ཏེ་བཞག་དགོ་པའི་གི་ཁྱབ་བསྒྲགས་དང་འདི་ཚུ་གསལ་རི་རི་སྦེ་ཐོན་སོང་འདུག་ལགས། ནཱ་བུ་ཕྱག་ལཱ་ཡོད་སོང་ནུག། ད་ག་ཅི་མཛད་ནི་གི་ཐུགས་བཞེད་གནང་དོ་གོ་ལགས། ག་ཅི་ར་ད་ནཱ་ལས་ཕར་ཞུ་བ་ག་ཅི་ར་ཕུལ་ནི་གི་ཐུགས་བཞེད་གནང་དོ་གོ་ལགས། ཏེ་ད་ཨ་ནི་ཏེ་ང་བཅས་ལུ་དོན་དག་ངོ་མ་ར་ཨ་ནི་ཨིན་ཟེར་ཞུ་ནི་ལགས། ནཱ་གིས་ཏེ་དྲི་བ་ཨ་ནི་སྦེ་གསུངས་གནང་མི་འདི་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ད་ལྟོ་ང་བཅས་རའི་ཟ་ཁང་གི་ང་བཅས་བུ་ལུ་པ་པི་གི་སྡེ་ཚན་ནང་ལུ་ཟ་ཁང་བསྡོམས་ཀྱིས་630ཧབ་ཅིག་ཡོད་ལགས། ཏེ་ཨ་ནི་འབདཝ་ད་དཀར་ཆག་ནང་ཚུད་མི་གི་ཟ་ཁང་དང་འཁྲིལཝ་ད་ལུ་ང་བཅས་ཏེ་དཀར་ཆག་ནང་མ་ཚུད་མི་གི་ སྐར་ཆ་གསུམ་མང་ཆེ་གི་ཟ་ཁ་འདི་བརྒྱ་ཆ་70་དེ་ཅིག་ང་བཅས་ཀྱིས་འདི་མང་ཆེ་བཟོ་ནི་ལགས། ཏེ་ཨ་ནི་འབདཝ་ད་ད་ལྟོ་ཚུན་ཚོད་ཏེ་མི་སེར་མང་ཧུད་ཟེརཝ་ཅིག་ང་བཅས་ཀྱི་ཟ་ཁང་གི་སྦྱིན་བདག་འདི་ཚུ་གིས་ཏེ་ག་ར་ནི་ནཱ་ཕྱག་ལཱ་གནང་མི་ལཱ་འབད་མི་འདི་ཚུ་ཡང་ལེ་ཤ་ར་བཙུགས་ཏེ་གིས་སྦེ་ཟ་ཁང་རེ་རེ་ནང་ཉུང་ཤོས་ར་ཏེ་མི་ལྔ་དང་དྲུག་ལས་མ་ད་ཏེ་ཡར་ལུ་ནཱ་མི་10་12་རེ་ཏེ་ང་བཅས་ར་གི་མི་སེར་འདི་ཚུ་ཏེ་ལཱ་གི་གོ་སྐབས་ཨ་ནི་སྦེ་ཨ་ནི་ནང་ལུ་ཕུལ་ཏེ་ཡོད། ཏེ་ད་ད་ལྟོ་ནཱ་འདུག་མི་ར་ད་ཟ་ཁང་འདི་ག་དེ་སྦེ་འབད་ནི་ཨིན་ན། ད་ལྟོ་ཚུན་ཚོད་མགྱོནམ་འདི་ལུང་ཕྱོགས་ཀྱི་ལྟ་བཤལ་འདི་ཏེ་ལག་ལེན་འཐབ་སྟེ་ར་ཡོད། ད་དུས་ཅི་ལས་ཏེ་ད་ལོ་ངོ་ཕྱེད་དང་གསུམ་དེ་ཅིག་ཏེ་ནད་གཞི་འདི་ཐོན་ཏེ་ཟ་ཁང་གི་ཏེ་སྦྱིན་བདག་ལུ་ཏེ་ཁང་གླ་འདི་བཏབ། རང་གི་ནཱ་ཡོད་ཕར་དང་ཚུར་ཡོད་མི་བུ་ལོན་འཚོལ་ཏེ་གིས་སྦེ་བེངཀ་ནང་ལས་སྐྱིན་འགྲུལ་ཞུ་སྟེ་གིས་སྦེ་ཁྱིམ་མི་ཁང་གླ་བཏབ་མི་ལེ་ཤ་ཅིག་ར་ཡོད་ཟེར་ཞུ་ནི་ལགས། ང་བཅས་ཀྱི་སྡེ་ཚན་ནང་ལུ་ད་ད་ལྟོ་མགྱོནམ་འདི་ར་ལག་ལེན་འཐབ་རནམ་ད་ཟླཝ་གཅིག་གི་རྒྱབ་ལས་མགྱོནམ་འོང་རནམ་ད་ཏེ་ལུང་ཕྱོགས་ལྟ་བཤལ་གྱི་ཁ་ཐུག་ལས་ང་བཅས་ལུ་ཨ་ནི་བཟུམ་སྦེ་གསར་ཤོག་ཅིག་གནང་འབདཝ་ད་ཏེ་ག་ར་རྣམ་རྟོག་ལང་མི་འདི་ད་ཨ་ནི་ལས་ཕར་ཕུ་ལས་ཕར་ང་བཅས་ཀྱི་ཟ་ཁང་འདི་ག་དེ་སྦེ་ག་དེ་སྦེ་འབད་ནི་ཨིན་ན། ག་དེ་སྦེ་ལག་ལེན་འཐབ་ནི་ཨིན་ན། དངུལ་ཁང་ནང་ལས་ཕར་གྱི་སྐྱིན་འགྲུལ་འདི་ཚུ་ག་དེ་སྦེ་ལོག་ཕུལ་ནི་ཨིན་ན། ད་ང་བཅས་ར་ནཱ་ལཱ་འབད་མི་ཡོད་མི་འདི་ཚུ་ར་འདི་བུ་ཚུ་དང་བུམོ་འདི་ཚུ་ར་འདི་ཏེ་ད་ཆ་ར་ཚུ་ཁྱིམ་ནང་འགྱོ་དགོ་རུང་འགྱོ་ག་ཏེ་འགྱོ་དགོ་རུང་འགྱོ་ཟེར་ལོག་བཏང་ད་རུང་ཏེ་ཨ་ནི་ལུ་ང་བཅས་ཀྱིས་གནམ་མེད་ས་མེད་ཅིག་ནི་འབད་དགོཔ་མིན་ནུག། ད་རུང་གཞུང་ལས་ཕྱི་ལུ་ཏེ་ལཱ་འབད་ནི་གོ་སྐབས་མིན་ནུག་ཟེར་ཨ་ནི་ལུ་ཏེ་གནམ་མེད་ས་མེད་ང་བཅས་ཀྱིས་འབད་དགོ་ནཱ་འདུག་དགོཔ་མིན་ནུག། ནཱ་འདུག་མི་ངོ་མ་འདི་ར་ཏེ་དངུལ་ཁང་ནང་ལས་སྐྱིན་འགྲུལ་མང་ཧུད་ཟེརཝ་ཅིག་ཞུ་ཅི། ཏེ་ཨ་ནི་ག་དེ་སྦེ་ལོག་བཏབ་ནི་ཨིན་ན། ད་ང་བཅས་ཟ་ཁང་འདི་གཞུང་གི་ནང་ལས་ཏེ་འཆར་གཞི་ཅིག་ག་དེ་སྦེ་ཡོད་ག། ད་མགྱོནམ་འདི་ལག་ལེན་འཐབ་འཐབ་མི་ཆོག་པས། ད་ག་ཅི་ཅིག་འབད་ནི་གི་འཆར་གཞི་ཡོད་ག། ཏེ་ད་ང་བཅས་ར་གི་རྒྱལ་ཁབ་ཀྱི་མགྱོནམ་ཅིག་ལག་ལེན་འཐབ་ཟེར་བ་ཅིན་རྒྱལ་ཁབ་ནང་གི་གཞུང་གཡོག་གནང་མི་འདི་ཚུ་ཕར་དང་ཚུར་བྱོནམ་ད་ཟ་ཁང་ནང་བཞུགས་མི་འདི་བརྒྱ་ཆ་ག་དེ་སྦེ་ཡོད་ག་ཨ་ནི་ང་བཅས་ར་མི་སེར་དམངས་ཀྱིས་མཁྱེན། ག་ར་གིས་མཁྱེན། ང་བཅས་ཧེ་མ་གཞུང་གི་གཡོག་ནང་ཕྱག་ཞུ་སྡོདཔ་ལས་བརྟེན་ཏེ་གིས་སྦེ་ཕར་དང་ཚུར་ཏེ་དུམ་གྲ་རེ་ཏེ་ལྟ་སྐོར་ནང་འགྱོ་ཕར་ཚུར་འབདཝ་ད་ཟ་ཁང་ནང་ལས་ཕར་འདི་རྩ་དང་སྤུ་ལས་ར་སྡོད་པའི་འགྱོ་ཡི་ཆོག་མི་རང་གི་ཆ་རོགས་གཉེན་ཉེ་བོ་སྤུན་ཆ་འདི་ཚུ་ལུ་སྣང་བ་སྐྱེ་བའི་ངང་ནེམ་ཅིག་སྦེ་ད་རིས་ནཱ་འོང་དོ་བ་ཆུ་སྦེ་ས་ག་དེ་སྦེ་ཤོང་མས་ག་ཟེར་དྲིས་སྦེ་ཏེ་མི་སེར་ནང་ལུ་བཅར་ཏེ་གིས་སྦེ་གནསམོ་ཡར་ཏེ་གིས་སྦེ་ཞག་བཞི་བཞི་ལྔ་ལྔ་དྲུག་དྲུག་འདི་ཨ་ནི་སྦེ་ར་སྡོད་དོ་ཟེར་ཞུ་ནི་ལགས། ཨ་ནི་ཤོ་ར་དེ་སྦེ་ཏེ་ནངས་པ་གི་ང་བཅས་ར་གི་གཞུང་གཡོག་ནང་ཕྱག་ལཱ་གནང་མི་འདི་ཚུ་ཡང་ཏེ་ཨ་ནི་སྦེ་མེད་མི་ཚུ་འདི་ད་རིང་རིང་ཏེ་ཟ་ཁང་ནང་ལས་ཕར་བཞུགས་ཏེ་མང་ཤོས་ཅིག་ར་ཏེ་རུང་ཁོང་ར་གི་གཉེན་ཉེ་བོ་སྤུན་ཆ་ལྟ་རྟོག་ས་གི་ཏེ་གཟིམ་ཅུང་ནང་ལས་ཕར་བཞུགས་ད་མས་ཟེར་ཞུ་ནི་ལགས། ད་ང་བཅས་ཀྱི་ཟ་ཁང་ཨ་ནི་ལས་ཕར་ཕུ་ལས་ག་དེ་སྦེ་འབད་ནི་ཨིན་ན། ང་བཅས་ར་ཁ་ཐུག་ལས་འདི་འཆར་གཞི་ག་ནི་ཡང་བརྩམ་མ་ཚུགས་ལགས། ཏེ་གཞུང་མར་དངུལ་ཁང་ནང་ལས་ཏེ་ཏི་རུ་ཏེ་མ་དངུལ་གནམ་མེད་ས་མེད་འབོར་ཆེ་ཏོག་ཏོ་སྦེ་ཟ་ཁང་འདི་ཏེ་ལེ་ཤ་ཅིག་ར་ཡར་ལུ་ཅིག་རྐྱབ་སྟེ་ཡོད་ཟེར་ཞུ་ནི་ལགས། ཡར་ལུ་ཅིག་ཏེ་བཅོ་ཁ་རྐྱབ་ཞིནམ་ལས་ཏེ་བཅོ་ཁ་རྐྱབ་ནི་གི་དོན་དག་ལས་ཏེ་མ་དངུལ་འདི་ཚུ་འབོར་ཆེ་ཏོག་ཏོ་སྦེ་སྐྱིན་འགྲུལ་ཞུ་བཞག་ནུག། ཨ་ནི་ཚུ་ལུ་ག་དེ་སྦེ་བཏབ་ནི་ཨིན་ན་མནོ་ཡི་གི་ཚ་གྱང་འདི་གནམ་མེད་ས་མེད་ལང་ཡོད། མ་གཏོགས་ཅིག་པོ་ད་ཟ་ཁང་འདི་འགྱུར་བཅོས་ག་དེ་སྦེ་འབད་བ་ཅིན་དྲག་ག། ག་དེ་སྦེ་འབད་ནི་ཨིན་ན་ཟེར་ང་བཅས་ཁ་ཐུག་ལས་ད་ལྟོ་ནི་ར་ནི་ཟེར་ཅིག་ག་གིས་ང་བཅས་ར་གི་ཏེ་བུ་ལུ་པ་པི་དང་པ་དང་གཉིས་པ་བུ་ལུ་པ་པི་ཝན་དང་ཊུ་ནང་གི་སྦྱིན་བདག་འདི་ཚུ་གིས་ཏེ་ང་བཅས་ཆ་ཁྱབ་ད་ལྟོ་འཛོམས་ཏེ་གིས་སྦེ་ཞལ་འཛོམས་ཅིག་ཏེ་གནང་མ་ཚུགས། ང་བཅས་ག་ར་གནམ་མེད་ས་མེད་ཧང་སྟོང་ལང་སྟེ་གིས་སྦེ་ཨ་ནི་སྦེ་ལུས་སོ་ཡི། ཏེ་ཨ་ནི་ལས་ཟ་ཁང་འདི་ག་ཨ་ནི་དང་ཨ་ནི་འབད་ནི་ཟེར་ཅིག་ཏེ་གཞུང་གིས་བཀའ་ཅིག་གནང་འོང་ཟེར་མནོ་སྒུག་སྡོད་མ་གཏོགས་ཅིག་ང་བཅས་ར་ཁ་ཐུག་ལས་འདི་ནི་དང་ནི་འབད་ནི་ཟེར་གི་འདི་ག་ནི་བསྟུན་ཤུགས་རྐྱབ་རྐྱབ་དང་ཆ་རྐྱབ་རྐྱབ་འདི་ཐག་བཅད་བཅདཔ་འདི་ག་ནི་མེད་ཟེར་ཞུ་ནི་ལགས། ལགས། ད་མཇུག་ར་ང་གིས་ནཱ་ལུ་དྲི་བ་ཅིག་ག་ཞུ་ནི་སྨོ་ཟེར་བ་ཅིན་ད་ང་ར་གི་ཟ་ཁང་བཙུགས་ཏེ་ཡོད་མི་ཚུ་དང་གཅིག་ཁར་ལུ་རེ་གཉིས་ཁ་སྐོང་སྦེ་འབདཝ་ད་ལུ་ད་ཁོང་གི་ཟ་ཁང་འདི་མི་སྡོད་ས་སྦེ་བཟོ་གེ་ཟེརཝ་ད་ལུ་ད་ང་བཅས་ར་གི་ཁྱིམ་ཁང་གླ་ཁར་སྡོད་མི་ཚུ་གི་དོན་ལུ་བཟོ་གེ་ཟེརཝ་ད་ལུ་ཟ་ཁང་གི་བཟོ་བཀོད་ར་ཁྱིམ་གྱི་བཟོ་བཀོད་ར་ཧེ་མ་ལས་ཟ་ཁང་གི་དོན་ལུ་རུམ་ཟེར་སླབ་མས་སྨོ་ཤིག་ལགས། ནང་ན་ཁང་མིག་འདི་ཚུ་ཆུང་ཀུ་ཆུང་ཀུ་སྦེ་བཟོ་བཟོ་གི་གནད་དོན་ལུ་བརྟེན་ཏེ་འབདཝ་ལུ་བརྟེན་ཏེ་གིས་སྦེ་ཁང་གླ་ཁར་ལུ་མི་སྡོད་ས་གི་དོན་ལུ་བཟོ་ནི་ནང་ལུ་འོས་འབབ་མི་འཇལ་བས་ཟེར་བའི་གི་ལོ་རྒྱུས་རེ་ཤེས་ནི་འདུག། ཏེ་ད་རེས་ད་ནཱ་ལ་ལུ་ཅིག་རུང་ཟ་ཁང་གླ་ཁར་ལེན་ཏེ་སྦེ་ཏེ་ད་བཙུགས་ཏེ་སྡོད་མི་འོང་། ལ་ལུ་ཟ་ཁང་གི་ཏེ་སྦྱིན་བདག་ཁྱིམ་གྱི་སྦྱིན་བདག་ཁོང་ར་གིས་ར་ཟ་ཁང་བཙུགས་ཏེ་སྦེ་སྡོད་མི་ཚུ་འོང་། དེ་ཚུ་གི་དཀའ་ངལ་འདི་དེ་སྦེ་ར་ཨིན་ན་ལགས། ཁོང་གིས་གསུང་དོ་བཟུམ་སྦེ་ར་ཨིན་ན་ལགས། ད་ནི་ད་ལྟོ་ནཱ་གིས་ཏེ་མ་པ་ཕར་དང་ཚུར་དུམ་གྲ་རེ་ཏེ་ལོ་རྒྱུས་ཕར་དང་ཚུར་དུམ་གྲ་རེ་ཏེ་དྲི་བ་ཡང་བཀོད་གནང་དུམ་གྲ་ཅིག་ཏེ་ཉན་ནི་ཟེར་མནོ་ཏེ་ང་བཅས་ར་གི་ཁ་ཐུག་ལས་ཨ་ནེ་སྦེ་ར་ཨིན་ཟེར་ཞུ་ནི་ལགས། ཏེ་ད་མ་ལས་ཁྱིམ་འདི་མ་ལས་ཧེ་མ་གནམ་ལོ་1980 དང་90 20 ལུ་རྐྱབ་པའི་གི་སྐབས་ལུ་ཁྱིམ་འདི་རྐྱབ་པའི་སྐབས་ལུ་ཟ་ཁང་སྦེ་རྐྱབ་ནུག། རྐྱབ་ད་ལུ་དཀར་ཆག་ཨ་ནཱ་ལུ་ཚུད་པ་ཅིན་ཚད་གཞི་ཨ་ནི་བཟོ་དགོ། ཏེ་ཁྱེད་ལོག་ནི་ལས་ཕར་ཕུ་ལས་ཕར་ཏེ་ཁྱེད་ཀྱི་ཁྱིམ་འདི་ཚད་གཞི་ཨ་ནེམ་ཅིག་ནང་མ་ཚུད་པ་ཅིན་མགྱོནམ་ལག་ལེན་འཐབ་ཐོབ་མི་ཆོག་ཟེར་བའི་གི་གཞུང་ལས་གནང་བ་ཅིག་ག་ནི་མེདཔ་ལས་བརྟེན་ཏེ་གིས་སྦེ་ཏེ་རུང་ཟ་ཁང་ཅིག་ཨིན་མས་ཟེར་མནོ་ནི་ནང་མགྱོནམ་འདི་ཚུ་བཞུགས་སའི་གི་ཏེ་གཟིམ་ཁང་ཅིག་དང་ཨ་ནི་དང་སྦྲགས་ཏེ་གིས་སྦེ་ཏེ་ཆབ་གསང་གི་འབད་སའི་གི་ས་གོ་ཅིག་ཏེ་བཞེས་སྒོ་ཟ་སའི་གི་མི་ནང་ལུ་ཏེ་ཐབ་ས་དང་སྦྲགས་ཏེ་གིས་སྦེ་ཏེ་བཞེས་སྒོ་ཟ་སའི་གི་ཁང་མིག་ཅིག་བདེ་ཏོག་ཏོ་སྦེ་ཏེ་ག་ར་ཨ་ནེམ་ཅིག་ནི་གི་ཚད་གཞི་ནང་བཟོ་སྟེ་འདུག། ཏེ་ད་ལྟོ་ཚུན་ཚོད་འདི་ཏེ་ད་གནམ་ལོ་ཏེ་ད་ང་ར་གིས་ཏེ་ད་གནམ་ལོ་ལོ་ངོ་ ཇོ་གླང་སྟག་ཡོས་འབྲུག་སྦྲུལ་སྟག་ལུག་སྤྲེལ་བྱ་ཁྱི་ ཨ་ཅོ། ད་རིས་ནངས་པ་འདི་འཐེན་ཤེས་བལྟ་ནི་འགོ་བཙུགས་ད་ནུག་ཏེ། ད་རེས་སྐབས་ཅིག་ལཱ་དང་བྱ་བ་ག་ཅི་ར་བརྩམ་རུང་རྩ་ལས་འགྱོ་མ་བཏུབ། ཡིག་ཚང་ག་ཏེ་འགྱོ་ད་རུང་ལ་ལུ་ཅིག་གིས་ཤོར་ར་ཟེར་སླབ་ཞིནམ་ད་ཡར་ལྷོདཔ་ད་འབད་བ་ཅིན་འགོ་དཔོན་མིན་ནུག། ལ་ལུ་ཅིག་ཁ་འདོན་གྱི་ཨེབ་བཞག་བཞགཔ་བཟུམ་སྦེ་བློ་ལན་ཅིག་སླབ་ཚུགས་པ་ལུ་གནམ་མེད་ས་མེད་ཟུག་འདུག། ལ་ལུ་ཅིག་གིས་ཏི་རུ་སྐྱི་འབག་སྦེ་སྦེ་སྐྱི་མ་མ་སྤྲོདཔ་བཟུམ་སྦེ་ཚོད་ལྟ་གིས་འབད་ར་མི་ཚུགས་པས་ཏེ། རླུང་རྟ་དང་བར་ཆད་སེལ་ནི་གི་དོན་ལུ་རླུང་རྟ་དང་རྡོ་རྩིག་རུབ་ཅིག་བསགས་པའི་བསྒང་ར་ཨིན་ཏེ། མ་པ་ཏེ་ད་རིས་ནངས་པ་ར་གཞུང་གི་ཁ་ཐུག་ལས་ཨ་ནི་བཟུམ་མའི་སྟབས་མ་བདེཝ་ཚུ་གི་སྐོར་ལས་བསམ་ཤེས་ཚུ་བསྡུ་ལེན་འབད་དེ་མེན་ན་ཏེ། ཝའེ་ཨིན་ན། ཏན་ཏན་ཨིན་པས། གཞུང་གིས་ཞབས་ཏོག་ལེན་སའི་ས་གོ་དང་ཞབས་ཏོག་བྱིན་མི་ཚུ་གི་སྐོར་ལས་སྟབས་བདེ་སྡུག་གི་བསམ་འཆར་ཚུ་ལེན་དོ་ཡོདཔ་ཨིན། དེ་ཡང་བརྒྱུད་འཕྲིན་ཨང་ཚུ་ནང་བརྒྱུད་འཕྲིན་བཏང་ཞིནམ་ལས་དྲི་བ་དྲིས་ལན་འབད་དོ། ཨེསི་ཨེམ་ཨེསི་གི་ཐོག་ལུ་ཡི་གུ་ཚུ་བཏང་ཞིནམ་ལས་ལན་ཡང་ཨེསི་ཨེམ་ཨེསི་གི་ཐོག་ལུ་ལེན་དོ་ཡོདཔ་ཨིན། ཞི་གཡོག་ལྷན་ཚོགས་ཀྱི་ཝེབ་སའིཊ་ནང་ལུ་འགྱོ་ཞིནམ་ལས་ཞབས་ཏོག་ཚུ་གདམ་ཁ་རྐྱབ་སྟེ་རང་གི་ངོ་སྤྲོད་ལག་ཁྱེར་ཨང་དང་རང་གི་སྐྱེས་ཚེས་ཚུ་བཙུགས་ཞིནམ་ལས་བསམ་འཆར་ཚུ་བཀོད་ནི་གི་གོ་སྐབས་ཡོད། རང་སོའི་ཞབས་ཏོག་ཚུ་སྟབས་བདེ་ཏོག་ཏོ་སྦེ་ལེན་ནི་གི་དོན་ལུ་གཡང་ཟ་དང་ཐེ་ཚོམ་མེད་པར་མཉམ་འབྲེལ་མཛད་གནང་། ནངས་པ་གི་གནས་སྟངས་འདི་ད་རིས་ལས་དྲགཔ་བཟོ་གེ། ད་རེས་ས་འབྲས་བཏགས་མི་དང་ཆར་ཆུ་འབེལ་བའི་དུས་ཚོད་དང་བསྟུན་ཚད་པའི་ནད་གཞི་དང་གྲང་རྒྱུད་དེ་ལས་ཅི་ཀུན་གུན་ཡ་ཚུ་ཐོབ་ནི་གི་ཉེན་ཁ་ཆེཝ་སྦེ་ར་ཡོདཔ་ཨིན། དེ་འབདཝ་ལས་ཚད་པའི་ནད་གཞི་ཉེན་ཁ་ཆེ་བའི་ས་ཁོངས་ཚུ་ནང་ལུ་སྡོད་མི་ཚུ་ལུ་གསོ་བའི་བསླབ་བྱ་ཚུ་ཡང་མཐའ་འཁོར་གཙང་སྦྲ་དང་ལྡནམ་སྦེ་བཞག་ནི་དང་ཆུ་བསགས་སྲིད་པའི་གི་ཧེ་དཔེར་ན་སྣུམ་འཁོར་གྱི་འཁོར་ལོ་དང་ཤེལ་དམ་བྱ་རྫི་མེ་ཏོག་རྫམ་ལ་སོགས་པ་ཚུ་ཚུལ་དང་མཐུནམ་སྦེ་འཛིན་སྐྱོང་འཐབ་དགོ། ཆབ་གསང་དང་ཁྲུས་ཁང་ཚུ་ནང་ལུ་ཡོད་པའི་ཆུ་བཀང་ས་གི་ཧེ་ཚུ་ག་ར་ཁ་ཏོ་སྤུབ་བཞག་དགོ། དུས་རྒྱུན་དུ་མེ་ཏོག་གི་རྫམ་དང་དེའི་འོག་ལུ་ཡོད་པའི་གི་དཔེ་སྡེར་ནང་གི་ཆུ་གསོ་དགོ། དུས་རྒྱུན་དུ་ཁྱེག་སྒྲོམ་གྱི་ཐིགས་པ་བསགས་སའི་གི་ཧེ་གི་ནང་ལས་ཆུ་བཀོ་ནི་དང་ཕྱག་དགོ། མཐའ་འཁོར་ལུ་ཆུ་རྫིང་ཆགས་མི་ཚུ་གི་ནང་ལུ་ས་བླུགས་ཏེ་བསུབ་དགོ། ལྷག་པར་དུ་ཉེན་ཁ་ཆེ་བའི་གི་ས་ཁོངས་ནང་ལུ་སྡོད་མི་ཚུ་དང་ས་ཁོངས་དེ་ནང་ལས་ཕར་འགྲོ་འགྲུལ་འབད་མི་ཚུ་གིས་གཤམ་གསལ་སྔོན་འགོག་གི་ཐབས་ལམ་ཚུ་ལག་ལེན་འཐབ་གནང་། དེ་ཚུ་ཡང་དུས་རྒྱུན་དུ་གཟན་དོམ་སི་རེ་ལག་ལེན་འཐབ་སྟེ་ཉལ་དགོ། ཁེན་ཇ་ཕུ་ཐུང་རིངམ་དང་དོམ་རིངམ་ཚུ་གྱོན་དགོ། ཉེན་སྐྱོབ་མེད་པའི་གཟུགས་ཀྱི་ཡན་ལག་ཚུ་ལུ་གཟན་དོམ་བཀག་ཚུགས་པའི་གི་སྨན་རྫས་ལག་ལེན་འཐབ་དགོ། ཏེ་ཁྱོད་ར་དང་ཡང་ཅིན་ཁྱོད་རའི་བཟའ་ཚང་ནང་མི་ཅིག་ལུ་དྲེག་པ་རྐྱབ་ནི་དང་མགུ་ཏོ་ན་ནི། མིག་ཏོ་རྒྱབ་ཁ་ལུ་ན་ཟུག་རྐྱབ་ནི། རྐང་ཚིགས་དང་ལག་ཚིགས་ཚུ་ན་ཟུག་རྐྱབ་པ་ཅིན་གསོ་བའི་བརྟག་ཞིབ་དང་སྨན་བཅོས་ཀྱི་དོན་ལུ་ཉེ་འདབས་ཀྱི་གསོ་བའི་སྨན་ཁང་ནང་ལུ་བྱོན་གནང་། A very warm welcome to BBS News. I'm Tandin Phuntsho. In the headlines, collection of literary works of His Holiness the 69th Je Khenpo, late Geshe Gedon Rinchen, launched. Roads across Thimphu city dug up for maintenance works remain unrepaired for days. And Agriculture Ministry trying to export high-value farm produce to international markets. A collection of literary works of His Holiness the 69th Je Khenpo, the late Geshe Gedon Rinchen, was launched today, coinciding with his 25th death anniversary. The collection, titled Sangha Ratna Sastaram, was launched by the Dorji Lopen of the Zhung Dratsa at the Tashichho Dzong. The collection is a set of 12 books. The Zhung Dratsa printed around 1,000 sets at a cost of more than 5 million ngultrum, which will be distributed in religious institutes across the country. ད་གཞན་སྤྱིར་བཏང་གི་སྐུ་ཡི་མཛད་པ་གསུང་གི་མཛད་པ་ཏེ་ལེ་ཤ་ཅིག་ར་འདུག། ཐུགས་ཀྱི་མཛད་པ་དེ་ཚུ་ང་བཅས་ཀྱིས་ད་ཁོ་ར་རྣམ་ཐར་སོ་སོ་སྦེ་ཡོད་ལགས། ཏེ་དེ་ཚུ་ད་རེས་དུས་ཡུན་ཆུང་ཀུ་ཅིག་ནང་ལུ་ཞུ་ཡང་མི་ཚར། ད་ཁག་ཆེ་ཤོས་འདི་ཏེ་གསུང་གི་མཛད་པ་འདི་འབད་དེ་འབད་ལགས། ད་རེས་ཀྱི་གསུང་འབུམ་འདི་མ་པ་ཧེ་མ་ལས་ཡོད་ཟེར་ཞུ་ནི་ལགས། ཧེ་མ་ལས་ཡོད་མི་འདི་ཆ་མཉམ་ང་བཅས་ར་ད་རེས་ནངས་པ་གི་ལུགས་སྲོལ་ནང་མེན་པར་དང་ཕུ་གི་ལུགས་སྲོལ་ནང་སྦེ་ཨ་ནི་སྦེ་དཔེ་གཟུགས་ནང་སྦེ་ད་ཨ་ནི་སྦེ་འབད་དེ་ནང་ལུ་ཨ་ཙི་ཙི་ཚང་ཡང་མ་ཚུགས་སྦེ་སྦེ་ཏེ་ལོག་ཤུལ་ཤུལ་ལས་ང་བཅས་ར་སློབ་མ་འདི་ཚུ་གིས་དེ་ཚུ་ཆ་མཉམ་ར་བསྡུ་སྒྲུབ་འབད་དེ་གིས་ཏེ་ད་རེས་ནངས་པ་གི་འགྲོ་སྟངས་དང་མཐུན་པ་སྦེ་ད་རེས་ནངས་པ་གི་རུང་སྤྱིར་བཏང་གི་ཏེ་འཛམ་གླིང་རྒྱལ་སྤྱི་གི་འགྲོ་སྟངས་དང་མཐུན་པ་སྦེ་ཏེ་ཀི་དེབ་ཀྱི་གཟུགས་སུ་ནང་སྦེ་ད་ཨ་ནི་སྦེ་བཟོ་སྟེ་གིས་སྦེ་ཏེ་དེ་སྦེ་ཏེ་བཀྲམ་སྤེལ་ཞུ་ནི་གི་དོན་དག་ལུ་ཨིན་ཟེར་ཞུ་ནི་ལགས། And just across in Pemagatshel, residents of Chimung Chiwog are still grappling with acute drinking water shortage that has existed for ages. However, they have pinned their hopes on a water pump project to put a definite end to the water issue. The project is expected to be complete by this winter. The water source is located more than a kilometer below the settlements. The Gewog administration started the water pump project a year ago through the Climate Resilience and Transformation Change project of the Agriculture Ministry. But due to inadequate funds to procure the materials and the pandemic, works were stalled for a few months. Works resumed by the end of last year. So far, the progress has been good. The fitting of the pipes from the water source till the reservoir was completed a couple of days back. The Gewog has already procured a water pump machine and requested for additional budget from the district administration to purchase other required materials. Now, all that residents are waiting is for the Bhutan Power Corporation to install electric lines near the source. We are hoping the electricity lines will be connected very soon. As we depend on farming, water is very important for us. So we are hoping we will have continuous water supply soon. Winter is just round the corner and we'll face a shortage of drinking water during that time. Our pipe fitting works are almost complete now. We are hoping the construction of electric lines will start soon. According to the Gewog office, the BPC office will be awarding the works soon. Gewog administration has approached the BPC office. So, we have been told that BPC will be awarding the works in three phases. They say works won't take time as the site is suitable to carry out the works. The Electricity Service Division office of the BPC in Pema Gatshel said they have procured all the materials and are hoping to install a transformer near the water source this November. The pipe distribution works within the villages will be done after a few months. More than 70 households in the Chiwog are expected to receive uninterrupted and adequate drinking water supply this winter. The estimated cost of the water pump project is more than 4 million ngultrum. For Thinley Dorji in Pema Gatshel, this is Pema Lhaden, BBS News. Meanwhile, in the capital, the Thimphu Thromde is carrying out major maintenance works across the city. As part of the initiative, several roads have been dug for major pothole maintenance. But with the holes still exposed for nearly a week, it is turning the Thromde's initiative into a nightmare for motorists. With newly dug potholes every few meters away, a driver either has to dodge the potholes or end up driving through them. Moreover, there are no safety signboards cautioning motorists about the holes. However, through its official Facebook page yesterday, Thimphu Thromde shared that the office is waiting for the bitumen to arrive and requested the public to be careful while driving on the roads. And while the Thromde waits to fill these holes, the motorists are bearing the brunt. ཏེ་ཨ་ནི་ལམ་ལེགས་ཤོམ་ཡོད་ཟེར་ཧེ་མ་གི་ཨ་ནི་མནོ་བསམ་བཏང་སྦེ་འགྱོཝ་ད་དེ་ལས་ཧོ་ཁ། We drive every day. It is inconvenient, especially when it rains and when we have to carry passengers. And now that the road has been dug every few meters away, we end up driving through the potholes. I don't know when they will fill the holes. I think they should do it instantly. འབད་ནི་གི་འབད་བ་ཅིན་ད་འཛིན་ནི་འབད་བ་ཅིན་ཏེ་ཨ་ནི་ག་ཅི་ལོ་ཨ་ནི་ཧོ་ཁ་འདི་ཡང་ཏེ་མགྱོགས་པ་ར་བསུབ་དགོཔ་བཟུམ་འདུག་ལགས། I drive a taxi and we have to travel every day. Sometimes we also need to drive during night hours, and that's when we miss the potholes. It is very inconvenient. Sometimes we even lose control over our car on such roads, which increases the chances of getting into an accident. Drawing a lot of criticism on Thromde's Facebook post, a lot of people poured frustrations over the Thromde's lack of organized planning. Meanwhile, the Thimphu Thromde said that their initial plan was to restore the potholes the same day the road was dug, and the office did that until Friday last week. But the Construction Development Corporation Limited's bitumen plant broke down. The Thromde procures bitumen from the CDCL. However, the office added they have found an alternative source and the bitumen will arrive tomorrow and the Thromde will continue restoring the roads. Samten Dolkar, BBS News. And in the latest update on the Penjo versus police case, the compensation claim made by Penjo for his arrest and 16 days in detention was dismissed by the High Court. The court also upheld the lower court's judgment acquitting him of defamation charges. He was accused of defaming the office of the Attorney General through his Facebook post last year. The judgment was passed today. Penjor appealed to the High Court in June, stating that the seven BNBL officials who were involved in a recruitment process should be charged. This, he claimed, is evident from the conviction of 12 former BNBL employees of forgery. However, the judgment stated that the BNBL officials were not aware of forgery and so there was no way for them to report the crime. According to the judgment, there was also no evidence to charge the officials with official misconduct or conflict of interest between the officials and the employees who forged the documents. He also said that OAG officials involved should be held accountable for dropping the charges against BNBL officials. But the judgment states that the OAG has the authority to review the charges submitted by police and decide accordingly. Penjor also appealed that he should be compensated for the arrest and detention for 16 days in May last year. Like the district court, the High Court also dismissed the appeal for compensation, claiming that an individual can be detained for investigation. The judgment also stated that Penjor could neither specify the nature of the injury suffered nor amount of damages claimed. Meanwhile, the judgment also states that the post Penjor shared was of public interest and he had exercised his freedom of speech. According to the judgment, the police could not prove that the post by Penjor has affected the institutions. Moreover, it was also not proved beyond reasonable doubt that Penjor shared the post intentionally to defame Bhutan National Bank Limited and OAG. Thus, giving the benefit of doubt to Penjor, the court acquitted him of the defamation charges. Penjor wrote about the OAG while sharing a BBS News article on the conviction and termination of 12 BNBL employees of forgery. He wrote against the office for dropping the probable charges against the BNBL officials who were involved in the recruitment. The case was registered with the Thimphu District Court in November last year. Meanwhile, dissatisfied with the High Court's judgment, Penjor is planning to take the case to the Supreme Court. Kinley Dem for BBS News. Now over to the country's former capital, Punakha, where farmers of Bali Chiwog are worried the human-wildlife conflict is worsening, threatening their food security. Unlike past years, this time an increasing number of wild boars are destroying paddy crops during the maturing season. Earlier, the animals would ravage the crops only around the harvesting season. Farmers are spending sleepless nights guarding the rice fields, but to no avail. Enduring the scorching heat, 40-year-old Namgay Dem is collecting rice plants which have been destroyed by the wild boars a day or two ago. She says her husband visits their farms several times before hitting the sack at the end of each day. Still, the wild boars manage to destroy the crops. Most of the paddy fields in the Chiwog lack proper fencing system to protect crops from the wild animals. Namgay feels the human-wildlife conflict is worsening since they live quite far from their farms. When I returned to the field in the morning to fetch some grass for my cattle, I found that wild boars had badly damaged my paddy plants. So I think it will be difficult for us to have enough food if the situation worsens every year. The predicament is similar for her neighbors, who say the issue has become severe this time. Wild boars had again eaten my paddy plants last night. I had some of the best quality paddy plants. I think the situation is severe this year. It was somehow manageable until last year. But now the animals are not even scared of us. In the earlier days, wild boars used to damage our crops only during the harvest time. But this time, they came early to destroy our crops. Shouting and visiting the fields at nights are not effective in warding off the animals. So I'm making a temporary shelter in the fields where I'll spend the nights to protect our crops. The Chiwog also doesn't have electric fences, unlike other villages. Farmers believe this could also be encouraging wild boars to come in droves to their rice crops. It would be better if our fields are enclosed with electric fences to protect the crops from the animals. Otherwise, there is no way we can prevent them from entering our fields, especially when they come in groups. ཏེ་གནང་ཐབས་ཅིག་ཡོད་པ་ཅིན་གློག་མེ་རོགས་ཅིག། We'd be happy if we could get electric fencing. Likewise, I think chain link fencing will be effective too. རོགས་འདི་དགོ་ཐབས་འདྲཝ་ཅིག་འབད་བ་ཅིན་ཏེ་ད་སེམས་ཅན་མ་པ་ལས་ར་ནང་ན་ལུ་མ་པ་ལས་ར་མི་ཐལ། ཕྱི་ཁར་ཡོད་མི་སེམས་ཅན་འདི། The Gewog says most farmers in the Gewog prefer chain link fences, which is not possible at the moment. The Agriculture Ministry is still studying the usefulness of this fencing system, so only some villages in other districts received it on a trial basis. Rice is a staple crop for more than 30 households in the Gewog. For Chenga Dorji in Punakha, this is Pema Lhaden, BBS News. And now in agro trade news, Bhutan is looking at diversifying the country's export market by selling high-value farm products in the international arena. The government has sent out a few of these crops to Malaysia on trial and could export some to Japan as well. The Agriculture Ministry is now looking at exporting these products to member countries of the Asian Food and Agriculture Cooperation Initiative as well. The Agriculture Ministry has identified five crops as priority crops based on nutritional value and demand and potential for export. The five priority crops for export are quinoa, ginger, azuki beans, buckwheat and turmeric. Bhutan recently exported close to 2 tons of ginger, millet and turmeric to Malaysia on trial. In addition, the country also sent samples of azuki beans, quinoa and buckwheat to Japan in an attempt to explore markets. Now the Agriculture Ministry is looking at whether these priority crops can be exported to member countries of the Asian Food and Agriculture Cooperation Initiative. During the sixth General Assembly of the initiative, the Agriculture Ministry sought the support of the member countries to help increase production and improve productivity, value addition, and market access for these crops. Some are very much advanced in the agriculture sector, some are advanced in livestock sector. So for Bhutan, I think we wanted to take the opportunity of getting collaboration with those countries, exchange our ideas, do the certain production, value chain, marketing within these countries also, so that I think what we are aiming for in terms of the transformation can be achieved. According to the Agriculture Ministry, Bhutan produces significant amount of these organic crops every year, which the domestic market cannot absorb. Moreover, not many Bhutanese can afford the crops, as some of them are priced high. As per data with the ministry, the country produces about 2 tons of quinoa, 200 tons of buckwheat, 300 tons of ginger, and over 100 tons of turmeric every year. For the external export, we are trying to prioritize because we will not be able to sell everything. So we wanted to focus on those products which has, again, high value and high demand in other countries. We are looking at products like quinoa, products like turmeric, products like beans, which has high value. Besides Bhutan, the 14 other member countries of the initiative are Bangladesh, Cambodia, Lao People's Democratic Republic, Indonesia, Kazakhstan, Mongolia, Myanmar, Nepal, Philippines, Sri Lanka, Thailand, Vietnam, Korea, and Uzbekistan. Gyalzang Choden, BBS News. And in international news, South Korea will scrap a pre-departure COVID-19 test for arrivals, lifting some of the last pandemic-related border controls to revive the country's travel industry. According to the Al Jazeera, travelers to the country will no longer be required to present a negative coronavirus test result from this Saturday. The change comes after a government advisory committee recommended ending mandatory pre-departure RT-PCR tests for inbound travelers. However, they will still need to take the test within 24 hours of arriving in South Korea. The country is among the last nations in the Asian region to hold on to strict border controls. Asian countries including Thailand, the Philippines, Malaysia and Indonesia have lifted testing requirements in recent months as the region welcomes back travel after relying heavily on border restrictions earlier in the pandemic. South Korea lifted quarantine requirements for vaccinated tourists in April and dropped quarantine for all arrivals regardless of vaccination status in July. Tourists have been slow to return, however, with passenger traffic at main gateway Incheon Airport in July reaching less than one quarter of pre-pandemic levels. The country has reported some of the highest numbers of COVID-19 cases in the world in recent weeks, despite high vaccination rates and widespread mask wearing. However, most cases were said to be mild. Pema Lhaden, BBS News. A reminder of our main stories. Collection of literary works of His Holiness the 69th Je Khenpo, late Geshe Gyalden Rinchen, launched. Roads across Thimphu city dug up for maintenance works remain unrepaired for days. And Agriculture Ministry trying to export high-value farm produce to international markets. And now in the weather update from the National Centre for Hydrology and Meteorology, the next 3 days are expected to be mostly cloudy with moderate to heavy rain over isolated places in the south. The rest of the country can expect light to moderate rain. That is the news from BBS. All our stories on our website, bbs.bt. You can also follow us on Facebook, Twitter, Instagram and YouTube. Thank you for your time. Goodbye. The Royal University Bhutan announces vacancies for the post of one telephone operator or receptionist and one personal assistant. Details on eligibility criteria, position, position level and placement are provided on their website. Therefore, candidates fulfilling the set eligibility criteria may submit their application via online portal https://ims.rub.edu.bt within 6th of September 2022 before 5 p.m. For details, please log on to www.rub.edu.bt or call 02 336 454 or 336 523 during office hours. The Gelephu Thromde notifies all the landowners under Gelephu Thromde to clear jungle and bushes within your respective plots and refrain from keeping banana trees near the house to prevent elephants from visiting the area. The notification is served following repeated incident of elephant attacks on humans in recent times. The Phuentsholing Thromde notifies all the building owners of Phuentsholing Thromde that in absence of the document related to the building constructed prior to 1997, Thromde will not issue the occupancy certificates. Therefore, all the building owners whose buildings were constructed prior to 1997 are requested to submit the certificate by the end of December 2022 from the certified engineer or consultant, stating whether the building is fit for occupancy. If not fit for occupancy, there should be recommended measures for strengthening the structural safety of the buildings. The occupancy certificate shall be issued only to those buildings certified as structurally fit for occupancy or once the structural safety is strengthened as recommended by the certified engineer or consultant. Further, Thromde requests all the building or flat owners to avail the occupancy certificate, and failing to comply with this notification shall lead to non-availability of Thromde services and may lead to disconnection of water and electricity services if necessary. All my life, I have been searching for something I could not describe. And my quest brought me to this hidden kingdom. Through unfolding mountains and dark forests, I found wide valleys where the sky touches the earth. From simple joys and the purest laughter, I found that meetings can become a connection between souls. In all the big and small moments, I found lifetimes enclosed in a heartbeat. Following the roads my heart led me through, I found my way into another place and another time. And for my return to the grand adventure that we call life, I found talismans to light my path. How much? Yeah. Here, I found what I was looking for. In Bhutan, I found happiness. MIOT International is one of the leading multi-specialty hospitals in India. With a legacy of treating patients from 130 countries, MIOT is now happy to serve the patients of Bhutan with 250 full-time doctors across 63 specialties. Also, through MIOT Telemedicine, patients residing in Bhutan can get the expert opinion of MIOT's super specialists via video call. Should the doctor advise further treatment, MIOT Hospital's Information Center in Thimphu will assist you all the way from traveling to MIOT to returning home healthier. Yeah! It is known by everyone that mathematicians calculate numbers and solve equations. But however, we have a different story today. We have a mathematician who calculates numbers as well as play football. We have Professor Marcus du Sautoy, Professor of Mathematics at the University of Oxford. And he would be delivering the power of primes. You may think that we know everything there is to know about numbers. But actually, there are still lots of mysteries left about numbers that mathematicians, even a professor at the University of Oxford, cannot solve. And one of the most enigmatic set of numbers is the numbers I'm going to talk about in today's programs. And they're the prime numbers, a number like 17. So a prime number, what is a prime number? Well, a prime number is a number which is indivisible. You can't divide it by anything except itself and one. So, for example, 17 is prime because, well, I can't divide it by anything. But 15, for example, is not prime because I can divide it into three times five. And these numbers are some of my favourite numbers. I play for a football team in London, Recreativo Hackney, and I play in a prime number shirt, number 17 shirt. But in our first season, many people were not playing in primes. We had four, six, eight, nine, and we did terribly. We became bottom of the league that year. So I thought maybe I can think of some mathematical way to help our football team. So I persuaded our football team to change our kit. We now play in, well, quite Bhutanese colours, I think. And we all play in prime number shirts. 2, 3, 5, 7, all the way up to 43. Me in my 17 shirt. And it transformed our season. We came top of the league and got promoted to the league above. So prime numbers for me are very special numbers. In fact, they're all over my life. I live at a prime number house. The registration on my car is a prime number. I only take prime number buses in London. 73 is my favourite bus. And the one thing I don't have is a telephone number which is prime. So I'm still looking out for a prime number telephone number. But why are these numbers so important, not just for my football team, but for the whole of mathematics? Well, these prime numbers are literally the building blocks of all numbers. Every number can be built by multiplying these prime numbers together. So let me take a number like 105. Now, that's clearly not a prime number. It's divisible by five. It's got five at the end. So I divide 105 by five, I get 21 times five. 21? No, that's not prime. I can divide that into three times seven times five. But now I've got these indivisible numbers, the numbers three, five, and seven, which built the number 105. And you can do this with any number. Take, for example, the very significant Buddhist number 108. You can divide that into two times two times three times three times three. These are the building blocks which build 108. Now, I'm going to offer you a little challenge at the beginning of this program, and at the end I'll solve it for you. But I'm going to give you a number which is not a prime number. It's built out of two smaller primes, and I want you to find the primes which build that number. So, here's your challenge. I want you to find two numbers which, when you multiply them together, give 126,619. You see, for me, the primes are a little bit like the atoms of my subject. In chemistry, the atoms are the most important things in chemistry. For example, salt is made out of sodium and chlorine. Water is made out of an oxygen and two hydrogens. Well, all numbers are made out of prime numbers. So this number is a little bit like salt. It's built out of a sodium and a chlorine, but what are the two primes which build this number? And at the end of the program, I'll explain why if you can crack this number into its primes, you might become a code cracker. So the prime numbers, as we look through the numbers, they start with two, which is an interesting prime 'cause it's the only even prime. Every other number is divisible by two if it's even. So it's kind of the odd prime out because it's even. And then we have 3, 5, 7, 11, 13, 17, 19, 23, 29. And as we go up through the universe of numbers, we find these very special numbers, sort of like jewels in the rough, as I say. Now, there are some interesting numbers. For example, sometimes you get two very close primes next to each other. For example, 41 is prime, followed by 43. We call these very special primes. They have a name. They're called twin primes because they're the closest two numbers can be together because the number in the middle is an even number. So twin primes are primes which are just two apart. Now, I have two twin daughters, and so when they were born, I was trying to persuade my wife to call them 41 and 43, 'cause I thought those were good names for twins. But my wife said it was not a very good idea, that they would be teased at school for being called 41 and 43. So they're my secret names for my girls, 41 and 43. So, here's a question for you. Who were the first to discover the importance of prime numbers? Which culture understood that these prime numbers were the most important numbers in mathematics. Maybe it was the ancient Greeks. They did some fantastic mathematics. Or the ancient Egyptians, who first calculated the volume of a pyramid. Or maybe it was the Babylonians, who gave us base 60, which gives us the 60 minutes in the hour. Or perhaps in India they discovered the primes. They discovered the number zero. Did they discover the primes first? Or maybe the Arabs, who discovered algebra. Well, no, all of these mathematicians were beaten to the discovery of prime numbers by an insect. An insect, a cicada that lives in the forests in North America, was the first to discover the importance of prime numbers. So this cicada has a very curious life cycle. It hides underground doing absolutely nothing for 17 years. Prime number, my 17. And after 17 years, these cicadas emerge from the ground and they go up into the trees, they sing so loudly that residents move out. It's unbearable. And they party away, they eat all the leaves, they mate, lay eggs, and then after 6 weeks, they all die. And the forest goes quiet again for another 17 years before the next generation of cicadas emerges. Now, it's an extraordinary life cycle. How does a little insect, a cicada, count to 17? We're not sure. We think maybe it gathers sap from each year, and gradually its body fills with sap, and after 17 years it's full and it emerges. But the most curious thing is, why has it chosen 17, a prime number? Is it just a coincidence? Well, no, there's another species of cicada which has a 13-year life cycle, another prime number. So we find no cicadas with a 12, 14, 15, 16 or 18-year life cycle, all these divisible numbers. So what is it about the primes that seems to be helping these cicadas? Well, we're not really too sure, but we have a theory. We think that there might have been a predator that also used to appear periodically in the forest, and it would try to time its arrival to coincide with the cicada and gobble all the cicadas up. Now, the cicada that had a non-prime life cycle found that it kept meeting the predator. Let's give you a little example. Suppose the predator appears every 6 years in the forest. And let's take a cicada that appears every 9 years. Now, nine is not a prime number. So when do they first meet? Well, in year 18, that's a number divisible by both six and nine. So in year 18, you see both the cicada and the predator. So the cicadas get wiped out. So nine is not a good choice. So let's change the cicada to a 7-year life cycle, a prime number. Now, when is the first year that a predator appearing every 6 years and a cicada every 7 years will meet? Well, I need a number which is divisible by both six and seven, and that's 42. So it takes much longer for the cicadas to meet the predator because they have a prime number life cycle. So the prime is actually helping the cicada to survive. And it seems like in these forests in North America, there was a real competition between the predators and the cicadas. The cicadas kept changing when the predator found their prime. They moved to 13, 17, and it seems like the predator couldn't find that prime and has died out. So we just have left with these cicadas with a prime number life cycle. And here's a message. If you know your maths, you survive in this world. The predator, who didn't know his maths, got wiped out. So the cicadas use the primes for their evolutionary survival, and the primes keep them out of sync of the predator. And it's interesting, you see the same idea, in fact, used not in nature, but in music. So if a tabla player is trying to create interesting rhythms, then using rhythms with threes and sevens and prime numbers creates a rhythm with interest. So we often find in the music of this region primes being used to create interesting effects. So who were the first mathematicians to really get to grips with the prime numbers? Well, it was really the ancient Greeks, and they proved what I think is the first great theorem of mathematics. So we're trying to understand these prime numbers. The chemists have their periodic table with their atoms, And I compared the primes to atoms. So, could a mathematician just write all the primes in a big table, and then when we have a problem about primes, we go to the table and look for the primes? Well, an ancient Greek called Euclid proved that if you tried to write down the primes in a great big table, they would be going on forever, because there are infinitely many of these numbers. So the challenge for the mathematician is to find some pattern that might help us to find these primes, or to find a formula which will give us primes. If we feed numbers into the formula, it will tell us a prime. But for 2,000 years, we've been finding it very difficult to find any formula or pattern in these numbers. But there is a story and a formula which does help us to find some of the biggest primes we've found in history. And this little story relates to the game of chess. So let me get a chessboard to help tell this story. So there is a story about the wonderful game of chess, played on an 8 by 8 board with 64 squares. And you have black and white players, and it's kind of a game of warfare. And apparently, the king of India loved this game when the mathematician brought it to him. And he offered the mathematician who created chess any prize he would want to name. So the mathematician thought, and he said, "You know what? I would like one grain of rice to be put on the first square of the chessboard. And then I want simply two grains of rice to be put on the second square." And then he said, "Each time I want you to double the number of grains of rice." And the king of India thought, "Well, that doesn't seem much of a payment for such a glorious game. And certainly when you look at the number of grains of rice on the first row, we have 1, 2, 4, 8, 16, 32, 64, 128. Not many grains of rice." But the power of doubling is that the number gets big very, very quickly. So already by the 16th square of the chessboard, I need a kilogram of rice. Still enough for the King of India to afford. But by the time I got to the 20th square, then I need a great big sackful of rice. So how many grains of rice are there up to the 64th square? Well, I calculated this, and this is more grains of rice than you will have grown on the surface of the earth since we started growing rice. So the King of India could not pay the price for this wonderful game of chess, and the mathematician was able to claim whatever prize he wanted. So where are the primes hiding in this story of the grains of rice on the chessboard? Well, a French mathematician, a monk of the 17th century called Marin Mersenne, discovered that quite often when you take the prime number square on the chessboard, the number of grains of rice up to that point, if you add it up, seems to be a prime. So let's take two as a prime. So if I see how many grains of rice there are, there are one plus two, that's three grains of rice, a prime. So what about on the third square of the chessboard? Well, one plus two plus three, sorry, one plus two plus four, that's seven, another prime number. And what about if we go to the fifth square of the chessboard? Again, if you add up all the number of grains of rice, you have 31. So another prime number. So Marin Mersenne thought that maybe every time you get to a prime number square, if you add up the number of grains of rice up to that point, perhaps it's another new, bigger prime number. And certainly this formula was used to find some of the biggest primes we know in history. So, for example, I'm going to get out my little crib sheet here because I don't remember all of these ones. But in 1588, the record biggest prime that we knew is if you move to the 19th square of the chessboard and add up all of the grains of rice up to there, it in fact is equal to the number 2 to the power 19 minus 1. And I did a calculation earlier, that's 524,287. And that was the biggest prime number that we knew in the 17th century. It was in the 16th century. And what about beating that record? Well, in the 18th century, we discovered that the 31st square of the chessboard gave you another record prime. So, if you count the number of grains of rice up to the 31st square, that's 2 to the power 31 minus 1. And this, it's a very big number. It's 2,147,483, sorry, 2,147,483,647. The record prime in the 18th century. So maybe this formula gives us a way to find as many primes as we want. But unfortunately, Marin Mersenne wasn't correct that it would do that. And if you take the 11th square of the chessboard, so we've got 8, 9, 10, 11. 11 is a prime number, so you might hope the number of grains of rice up to this point, 2 to the power 11 minus 1, would be prime. But unfortunately, 2 to the power 11 minus 1, you can write as 23 times 89. So this doesn't always guarantee you a prime number. But it has given us the biggest prime number we have so far discovered in history. And this was discovered last year. It has over 22 million digits. It's enormous. If I said it out aloud, digit by digit, it would take us 3 months. So you don't want to listen to me doing that. But I can give you the formula. It's 2 to the power 74,207,281 minus 1. And this is the largest prime that have been found so far. But we know, because of the ancient Greeks, that these primes go on forever. So there are even bigger and bigger primes. So here's a challenge for you. Maybe you can beat that record prime number. And if you do, there's a little bit of money for the person who finds the next biggest prime number. And I tell you, it always makes the newspapers. So these primes are very important to me as a mathematician. But they're also very important in our modern technological world, because these primes are now literally the keys to unlocking all the secrets on the internet. So I set you a challenge right at the beginning of the program. I gave you a number, 126,619, and I challenged you to break that apart into two smaller numbers. If you did that, in fact, you will have cracked a code, because the codes on the internet are now using prime numbers. So these are very special new sorts of codes, because in the past, a code was a little bit like a safe or maybe your front door. If you go out of your house, you lock your door with a key, but it's the same key that unlocks the door when you come home at night. If you want to put your passport in a safe in the hotel, you will plug in one number to lock it and the same number to unlock it. But on the internet, that's not good enough. If I visit a website, I need to have a different key for everyone to send me my credit cards and a separate key to unlock it. So, this is a little bit like a lock. We want to create a lock where there is one key to lock the door, but then a second key with a different shape to unlock the door. And so how do we create a lock which has one key to lock and another key to unlock? Well, this is the amazing thing mathematicians did with these numbers, these prime numbers. So when you visit a website, you actually get given a number which is used to encode a credit card. So, for example, 126,619. Your computer might get that number, and then with the credit card, you'll do a calculation with this number and scramble your credit card. And then that will be sent to the website. But now, how does the website undo that calculation? Well, instead of using this number, they use the two primes, and I got them secretly hidden away because these two primes inside these envelope are the special things which will undo that calculation. So we'll crack the code. So this is in fact equal to 127 times 997. So these two numbers here, the prime numbers, are a little bit like the unlocking key. These are kept secret, and the locking key is the number that you get on the website. So if you can find a way to break numbers into their prime building blocks, then you'll become one of the most powerful code breakers. code crackers on the surface of the planet. But I must say that websites are using larger numbers than 126,619. If you visit a website, they'll be sending you a number probably with about 300 or 400 digits. And if you used your calculator, it would probably take you till the end of time to be able to find those prime numbers. So at the moment, these codes are pretty safe. But I think it's extraordinary that there are still so many things unknown about such simple numbers like prime numbers. And one of our greatest unsolved problems is to understand the mystery of how these numbers are put together. The Bhutan Power Corporation Limited Electricity Service Division, Thimphu, informs general public that they will be taking power supply shutdown for shifting of 11 kV line at Yeshibang on 3rd of September 2022 from 9 a.m. to 5:30 p.m. In this regard, areas such as Yeshibang, Hongtsu, Dochula, Trashigang Goemba, Lungchutse, Changkhavu and Lamperi area will have no power supply. For further information, please call the toll-free number 1250 and they regret for the inconvenience caused. The DHI, in partnership with the Forward School Malaysia, will provide a fully funded freelancing program to include training of 13 sessions, 9 hours a week, spread over 6 weeks, and an aftercare support to intern with foreign and local firms and collaborate locally in a working space for up to 2 months. Almost 50% of previous participants received paid internship opportunities with local and international companies, and four are now employed full-time with foreign companies and are working remotely. Only 25 promising candidates will be competitively selected based on DHI selection process. The application for the fourth batch opens from 16th August 2022 and closes on 5th September 2022 at 5 p.m. Applicants are requested to apply through DHI BizApp portal, bizapp.dhi.bt. For further information, please log on to www.dhi.bt or DHI BizApp Facebook page or email at dhibizapp@dhi.bt. The Department of Livestock, National Piggery Research and Development Center in Gelephu invites sealed bids from interested and eligible national suppliers for the supply of semen processing and pig AI equipment and equipment for animal feed formulation for the fiscal year 2022 to 2023. The bidding documents must be submitted within 12th of September 2022 before 11 a.m., and it will be opened on the same day at 3 p.m. in National Piggery Research and Development Center Conference Hall. For details, please call 06251785 or 17694767 during office hours. The Bhutan Broadcasting Service is pleased to re-announce the auction of obsolete office equipment, computers, printers and furniture on 13th of September 2022 at 10 a.m. through an open auction at BBS office, Chubachu in Thimphu. For inspection and further details, interested bidders may call 02322600. The Bhutan Broadcasting Service is looking for two reporters. Interested candidates having a minimum qualification of bachelor's degree with an average of 60% and above in class 10, 12 and college may apply along with all relevant documents within 2nd of September 2022 before 5 p.m. Further, candidates must be able to write exceptionally well in English and should also speak English fluently. The spoken language proficiency test will be held on 10th of September 2022. For any inquiry, please contact our HR section at 02322600 during office hours. Nice to serve. About 500 people live on this island, which is 5 kilometers around. Secretly shaped the stories we thought we knew. When I'm looking at this business as a whole, what we are, Twitter Creek Gardens, 9 acres of land. Exclusively on BBS Channel 3. Learn something. The Bhutan Broadcasting Service is looking for two Dzongkha anchors. Interested candidates having a minimum qualification of bachelor's degree with an average of 60% and above in class 10, 12 and college may apply along with all relevant documents within 2nd of September 2022 before 5 p.m. Further, candidates must have flawless command of written Dzongkha and English and should also be able to speak Dzongkha and English fluently. The spoken English proficiency test will be held on 14th of September 2022. For any inquiry, please contact our HR section at 02322600 during office hours. The Royal Monetary Authority of Bhutan informs the exporters that as per Section 24 of the Foreign Exchange Rules and Regulations 2020, all the receipts for trade in goods with the resident of India must be received in Indian rupee through banking channel. In this regard, for streamlining the receipts of export proceeds through banking channels, an exporter exporting to India must obtain a bank export registration form from the banks prior to processing the export declaration at the Customs Office of Exit with effect from 5th of September 2022. The detailed procedure of BER is available in their website www.rma.org.bt. For further clarification, please contact Mr. Choje Wangdi and Mr. Yeshe Dorji, Foreign Exchange Officers, at 05253889 or 02323111 or extension number 225 during office hours. Most people have locked themselves up in their homes. It protects them from the current pandemic of COVID-19. On the flip side, it is expected to give rise to another major problem, domestic and gender-based violence against vulnerable groups such as women and children. It came and took over the world, little by little, place by place. It took our lives and what we lived for, fading our will and fading our grace. It took our jobs, it took our lifestyle, filled us in debts and fear of unknown, and left nothing that was worthwhile, with just despair that had grown. When hope reached its limit, hands raised of generous, compassionate people. Without meeting each other, they embraced, igniting hope in a small Himalayan country, inspiring others to raise their hands too, swelling volunteers and amplifying charity, increasing helping hands in our community. In these times when we can raise hands to help, to save, to love and to care, why raise our hand to harm and hurt? Why raise our hands to bring despair? Why raise our hands on our vulnerable ones? Why raise our hands to bring despair? People are putting the best of their efforts, all the while bringing the best in them. When we can bring the best out of each other, why tangle ourselves in hate and condemn? Why point fingers for what isn't? Why bolster the need to condemn? We have the opportunity to connect. We have the help and support we need. We have the benevolent leadership and the determination to exceed. Let's embrace each other in such times. Families, friends, children, and all. Let's tackle this shift in paradigm and raise ourselves from this fall. Humanity shall win this fight. Empathy shall best this endeavor. Let's raise our hands for our children's sake. Let's all raise our hands together. Semtokha Dzong is located on a small hill towards the south of Thimphu. It was built by Zhabdrung Ngawang Namgyal in 1629. Officially known as Sanga Zhabdrung Phodrang, Semtokha Dzong is said to be the oldest and the first dzong built in Bhutan by Zhabdrung Ngawang Namgyal. Legend has it that the site where Zhabdrung built the dzong was occupied by a demon that would harm travelers. Zhabdrung visited the place and subdued the demon, banishing her into the rock where the dzong is located. Hence, the dzong derived its name as Semtokha, which translates to Sinmo, demoness, and Dowa, stone. The dzong houses various statues of deities and religious figures, including the statue of Yeshe Gonpo, the chief protective deity of Bhutan, among others. Around 250 years old statue of Zhabdrung is also housed in the dzong. The statue has been loaned to Bhutan by the Government of India as a goodwill gesture. A very warm welcome to BBS News. I'm Tandin Phuntsho. In the headlines. Collection of literary works of His Holiness the 69th Je Khenpo, late Geshe Gedon Rinchen, launched. Roads across Thimphu city dug up for maintenance works remain unrepaired for days. And Agriculture Ministry trying to export high-value farm produce to international markets. A collection of literary works of His Holiness the 69th Je Khenpo, the late Geshe Gedon Rinchen, was launched today, coinciding with his 25th death anniversary. The collection, titled Sangha Ratna Shastaram, was launched by the Dorji Lopen of the Zhung Dratsa at the Tashichho Dzong. The collection is a set of 12 books. The Zhung Dratsa printed around 1,000 sets at a cost of more than 5 million ngultrum, which will be distributed in religious institutes across the country. ད་གཞན་སྤྱིར་བཏང་གི་སྐུ་ཡི་མཛད་པ་གསུང་གི་མཛད་པ་ཏེ་ལེ་ཤ་ཅིག་ར་འདུག། ཐུགས་ཀྱི་མཛད་པ་དེ་ཚུ་ང་བཅས་ཀྱིས་ད་ཁོ་ར་རྣམ་ཐར་སོ་སོ་སྦེ་ཡོད་ལགས། ཏེ་དེ་ཚུ་ད་རེས་དུས་ཡུན་ཆུང་ཀུ་ཅིག་ནང་ལུ་ཞུ་ཡང་མི་ཚར། ད་ཁག་ཆེ་ཤོས་འདི་ཏེ་གསུང་གི་མཛད་པ་འདི་འབད་དེ་འབད་ལགས། ད་རེས་ཀྱི་གསུང་འབུམ་འདི་མ་པ་ཧེ་མ་ལས་ཡོད་ཟེར་ཞུ་ནི་ལགས། ཧེ་མ་ལས་ཡོད་མི་འདི་ཆ་མཉམ་ང་བཅས་ར་ད་རེས་ནངས་པ་གི་ལུགས་སྲོལ་ནང་མེན་པར་དང་ཕུ་གི་ལུགས་སྲོལ་ནང་སྦེ་ཨ་ནི་སྦེ་དཔེ་གཟུགས་ནང་སྦེ་ད་ཨ་ནི་སྦེ་འབད་དེ་ནང་ལུ་ཨ་ཙི་ཙི་ཚང་ཡང་མ་ཚུགས་སྦེ་འབད་ཏེ་ལོག་ཤུལ་ཤུལ་ལས་ང་བཅས་ར་སློབ་མ་འདི་ཚུ་གིས་དེ་ཚུ་ཆ་མཉམ་ར་བསྡུ་སྒྲུབ་འབད་དེ་གིས་ཏེ་ད་རེས་ནངས་པ་གི་འགྲོ་སྟངས་དང་མཐུན་པ་སྦེ་ད་རེས་ནངས་པ་གི་རུང་སྤྱིར་བཏང་གི་ཏེ་འཛམ་གླིང་རྒྱལ་སྤྱི་གི་འགྲོ་སྟངས་དང་མཐུན་པ་སྦེ་ཏེ་ཀི་ཏབ་ཀྱི་གཟུགས་སུ་ནང་སྦེ་ད་ཨ་ནི་སྦེ་བཟོ་སྟེ་གིས་སྦེ་ཏེ་དེ་སྦེ་ཏེ་བཀྲམ་སྤེལ་ཞུ་ནི་གི་དོན་དག་ལུ་ཨིན་ཟེར་ཞུ་ནི་ལགས། And just across in Pemagatshel, residents of Chimung Chiwog are still grappling with acute drinking water shortage that has existed for ages. However, they have pinned their hopes on a water pump project to put a definite end to the water issue. The project is expected to be complete by this winter. The water source is located more than a kilometer below the settlements. The Gewog administration started the water pump project a year ago through the Climate Resilience and Transformation Change project of the Agriculture Ministry. But due to inadequate funds to procure the materials and the pandemic, works were stalled for a few months. Works resumed by the end of last year. So far, the progress has been good. The fitting of the pipes from the water source till the reservoir was completed a couple of days back. The Gewog has already procured a water pump machine and requested for additional budget from the district administration to purchase other required materials. Now, all that residents are waiting is for the Bhutan Power Corporation to install electric lines near the source. We are hoping the electricity lines will be connected very soon. As we depend on farming, water is very important for us. So, we are hoping we will have continuous water supply soon. Winter is just round the corner and we'll face a shortage of drinking water during that time. Our pipe fitting works are almost complete now. We are hoping the construction of electric lines will start soon. According to the Gewog office, the BPC office will be awarding the works soon. Gewog administration has approached the BPC office. So, we have been told that BPC will be awarding the works in three phases. They say works won't take time as the site is suitable to carry out the works. The Electricity Service Division office of the BPC in Pema Gatshel said they have procured all the materials and are hoping to install a transformer near the water source this November. The pipe distribution works within the villages will be done after a few months. More than 70 households in the Chiwog are expected to receive uninterrupted and adequate drinking water supply this winter. The estimated cost of the water pump project is more than 4 million ngultrum. For Thinley Dorji in Pema Gatshel, this is Pema Lhaden, BBS News. Meanwhile, in the capital, the Thimphu Thromde is carrying out major maintenance works across the city. As part of the initiative, several roads have been dug for major pothole maintenance. But with the holes still exposed for nearly a week, it is turning the Thromde's initiative into a nightmare for motorists. With newly dug potholes every few meters away, a driver either has to dodge the potholes or end up driving through them. Moreover, there are no safety signboards cautioning motorists about the holes. However, through its official Facebook page yesterday, Thimphu Thromde shared that the office is waiting for the bitumen to arrive and requested the public to be careful while driving on the roads. And while the Thromde waits to fill these holes, the motorists are bearing the brunt. ཏེ་ཨ་ནི་ལམ་ལེགས་ཤོམ་སྦེ་ཡོད་ཟེར་ཧེ་མ་གི་ཨ་ནི་མནོ་བསམ་བཏང་སྦེ་འགྱོཝ་ད་དེ་ལས་ཧོ་ཁ། We drive every day. It is inconvenient, especially when it rains and when we have to carry passengers. And now that the road has been dug every few meters away, we end up driving through the potholes. I don't know when they will fill the holes. I think they should do it instantly. འབད་ནི་གི་འབད་བ་ཅིན་ད་མཛད་ནི་འབད་བ་ཅིན་ཏེ་ཨ་ནི་ག་ཅི་ལོ་ཨ་ནི་ཧོ་ཁ་འདི་ཏེ་མགྱོགས་པ་ར་བསུབ་དགོཔ་བཟུམ་འདུག་ལགས། I drive a taxi and we have to travel every day. Sometimes we also need to drive during night hours, and that's when we miss the potholes. It is very inconvenient. Sometimes we even lose control over our car on such roads, which increases the chances of getting into an accident. Drawing a lot of criticism on Thromde's Facebook post, a lot of people poured frustrations over the Thromde's lack of organized planning. Meanwhile, the Thimphu Thromde said that their initial plan was to restore the potholes the same day the road was dug, and the office did that until Friday last week. But the Construction Development Corporation Limited's bitumen plant broke down. The Thromde procures bitumen from the CDCL. However, the office added they have found an alternative source and the bitumen will arrive tomorrow and the Thromde will continue restoring the roads. Samten Dolkar, BBS News. And in the latest update on the Penjo versus police case, the compensation claim made by Penjo for his arrest and 16 days in detention was dismissed by the High Court. The court also upheld the lower court's judgment acquitting him of defamation charges. He was accused of defaming the office of the Attorney General through his Facebook post last year. The judgment was passed today. Penjo appealed to the High Court in June, stating that the seven BNBL officials who were involved in a recruitment process should be charged. This, he claimed, is evident from the conviction of 12 former BNBL employees of forgery. However, the judgment stated that the BNBL officials were not aware of forgery and so there was no way for them to report the crime. According to the judgment, there was also no evidence to charge the officials with official misconduct or conflict of interest between the officials and the employees who forged the documents. He also said that OAG officials involved should be held accountable for dropping the charges against BNBL officials. But the judgment states that the OAG has the authority to review the charges submitted by police and decide accordingly. Penjo also appealed that he should be compensated for the arrest and detention for 16 days in May last year. Like the district court, the High Court also dismissed the appeal for compensation, claiming that an individual can be detained for investigation. The judgment also stated that Penjo could neither specify the nature of the injury suffered nor amount of damages claimed. Meanwhile, the judgment also states that the post Penjo shared was of public interest and he had exercised his freedom of speech. According to the judgment, the police could not prove that the post by Penjo has affected the institutions. Moreover, it was also not proved beyond reasonable doubt that Penjo shared the post intentionally to defame Bhutan National Bank Limited and OAG. Thus, giving the benefit of doubt to Penjo, the court acquitted him of the defamation charges. Penjo wrote about the OAG while sharing a BBS News article on the conviction and termination of 12 BNBL employees of forgery. He wrote against the office for dropping the probable charges against the BNBL officials who were involved in the recruitment. The case was registered with the Thimphu District Court in November last year. Meanwhile, dissatisfied with the High Court's judgment, Penjo is planning to take the case to the Supreme Court. Kinley Dem for BBS News. Now over to the country's former capital, Punakha, where farmers of Bali Chiwog are worried the human-wildlife conflict is worsening, threatening their food security. Unlike past years, this time an increasing number of wild boars are destroying paddy crops during the maturing season. Earlier, the animals would ravage the crops only around the harvesting season. Farmers are spending sleepless nights guarding the rice fields, but to no avail. Enduring the scorching heat, 40-year-old Namgay Dem is collecting rice plants which have been destroyed by the wild boars a day or two ago. She says her husband visits their farms several times before hitting the sack at the end of each day. Still, the wild boars manage to destroy the crops. Most of the paddy fields in the Chiwog lack proper fencing system to protect crops from the wild animals. Namgay feels the human-wildlife conflict is worsening since they live quite far from their farms. When I returned to the field in the morning to fetch some grass for my cattle, I found that wild boars had badly damaged my paddy plants. So I think it will be difficult for us to have enough food if the situation worsens every year. The predicament is similar for her neighbors, who say the issue has become severe this time. Wild boars had again eaten my paddy plants last night. I had some of the best quality paddy plants. I think the situation is severe this year. It was somehow manageable until last year. But now the animals are not even scared of us. In the earlier days, wild boars used to damage our crops only during the harvest time. But this time, they came early to destroy our crops. Shouting and visiting the fields at nights are not effective in warding off the animals. So I'm making a temporary shelter in the fields where I'll spend the nights to protect our crops. ཏེ་ད་ཤིང་བཟོ་ནི་གི་ཤིང་ཅིག་ཨ་མ་རོག་རོག་ཅིག་ཚུ་ཞིནམ་ལས་བཅད་པའི་སྒང་ར་ཨིན་ལགས། The Chiwog also doesn't have electric fences, unlike other villages. Farmers believe this could also be encouraging wild boars to come in droves to their rice crops. It would be better if our fields are enclosed with electric fences to protect the crops from the animals. Otherwise, there is no way we can prevent them from entering our fields, especially when they come in groups. ཏེ་གནང་ཐབས་ཅིག་ཡོད་པ་ཅིན་གློག་མེ་རོགས་ཅིག། We'd be happy if we could get electric fencing. Likewise, I think chain link fencing will be effective too. རོགས་འདི་དགོ་ཐབས་འདྲཝ་ཅིག་འབད་བ་ཅིན་ཏེ་ད་སེམས་ཅན་མ་པ་ལས་ར་ནང་ན་ལུ་མ་པ་ལས་ར་མི་ཐལ། ཕྱི་ཁར་ཡོད་མི་སེམས་ཅན་འདི། The Gewog says most farmers in the Chiwog prefer chain link fences, which is not possible at the moment. The Agriculture Ministry is still studying the usefulness of this fencing system, so only some villages in other districts received it on a trial basis. Rice is a staple crop for more than 30 households in the Chiwog. For Chenga Dorji in Punakha, this is Pema Lhaden, BBS News. And now in agro-trade news, Bhutan is looking at diversifying the country's export market by selling high-value farm products in the international arena. The government has sent out a few of these crops to Malaysia on trial and could export some to Japan as well. The Agriculture Ministry is now looking at exporting these products to member countries of the Asian Food and Agriculture Cooperation Initiative as well. The Agriculture Ministry has identified five crops as priority crops based on nutritional value and demand and potential for export. The five priority crops for export are quinoa, ginger, adzuki beans, buckwheat and turmeric. Bhutan recently exported close to 2 tons of ginger, millet and turmeric to Malaysia on trial. In addition, the country also sent samples of adzuki beans, quinoa and buckwheat to Japan in an attempt to explore markets. Now the Agriculture Ministry is looking at whether these priority crops can be exported to member countries of the Asian Food and Agriculture Cooperation Initiative. During the sixth General Assembly of the initiative, the Agriculture Ministry sought the support of the member countries to help increase production and improve productivity, value addition, and market access for these crops. Some are very much advanced in the agriculture sector, some are advanced in livestock sector. So for Bhutan, I think we wanted to take the opportunity of getting collaboration with those countries, exchange our ideas, do the certain production, value chain, marketing within these countries also, so that I think what we are aiming for in terms of the transformation can be achieved. According to the Agriculture Ministry, Bhutan produces significant amount of these organic crops every year, which the domestic market cannot absorb. Moreover, not many Bhutanese can afford the crops, as some of them are priced high. As per data with the ministry, the country produces about 2 tons of quinoa, 200 tons of buckwheat, 300 tons of ginger, and over 100 tons of turmeric every year. For the external export, we are trying to prioritize because we will not be able to sell everything. So we wanted to focus on those products which has, again, high value and high demand in other countries. We are looking at products like quinoa, products like turmeric, products like beans, which has high value. Besides Bhutan, the 14 other member countries of the initiative are Bangladesh, Cambodia, Lao People's Democratic Republic, Indonesia, Kazakhstan, Mongolia, Myanmar, Nepal, Philippines, Sri Lanka, Thailand, Vietnam, Korea, and Uzbekistan. Gyalzang Choden, BBS News. And in international news, South Korea will scrap a pre-departure COVID-19 test for arrivals, lifting some of the last pandemic-related border controls to revive the country's travel industry. According to the Al Jazeera, travelers to the country will no longer be required to present a negative coronavirus test result from this Saturday. The change comes after a government advisory committee recommended ending mandatory pre-departure RT-PCR tests for inbound travelers. However, they will still need to take the test within 24 hours of arriving in South Korea. The country is among the last nations in the Asian region to hold on to strict border controls. Asian countries including Thailand, the Philippines, Malaysia and Indonesia have lifted testing requirements in recent months as the region welcomes back travel after relying heavily on border restrictions earlier in the pandemic. South Korea lifted quarantine requirements for vaccinated tourists in April and dropped quarantine for all arrivals regardless of vaccination status in July. Tourists have been slow to return, however, with passenger traffic at main gateway Incheon Airport in July reaching less than one quarter of pre-pandemic levels. The country has reported some of the highest numbers of COVID-19 cases in the world in recent weeks, despite high vaccination rates and widespread mask wearing. However, most cases were said to be mild. Pema Lhaden, BBS News. A reminder of our main stories. Collection of literary works of His Holiness the 69th Je Khenpo, late Geshe Gyalden Rinchen, launched. Roads across Thimphu city dug up for maintenance works remain unrepaired for days. And Agriculture Ministry trying to export high-value farm produce to international markets. And now in the weather update from the National Centre for Hydrology and Meteorology, the next 3 days are expected to be mostly cloudy with moderate to heavy rain over isolated places in the south. The rest of the country can expect light to moderate rain. That is the news from BBS. All our stories on our website, bbs.bt. You can also follow us on Facebook, Twitter, Instagram and YouTube. Thank you for your time. Goodbye. The Bhutan Power Corporation Limited Electricity Service Division, Thimphu, informs general public that they will be taking power supply shutdown for shifting of 11 kV line at Yeshibang on 3rd of September 2022 from 9 a.m. to 5:30 p.m. In this regard, areas such as Yeshibang, Hongtsu, Dochula, Trashigang Goemba, Lungchuse, Changkhavu and Lamperi area will have no power supply. For further information, please call the toll-free number 1250, and they regret for the inconvenience caused. The DHI, in partnership with the Forward School Malaysia, will provide a fully funded freelancing program to include training of 13 sessions, 9 hours a week, spread over 6 weeks, and an aftercare support to intern with foreign and local firms and collaborate locally in a working space for up to 2 months. Almost 50% of previous participants received paid internship opportunities with local and international companies, and four are now employed full-time with foreign companies and are working remotely. Only 25 promising candidates will be competitively selected based on DHI selection process. The application for the fourth batch opens from 16th August 2022 and closes on 5th September 2022 at 5 p.m. Applicants are requested to apply through DHI BizApp portal bizapp.dhi.bt. For further information, please log on to www.dhi.bt or DHI BizApp Facebook page or email at dhibizapp@dhi.bt. The Department of Livestock, National Piggery Research and Development Center in Gelephu invites sealed bids from interested and eligible national suppliers for the supply of semen processing and pig AI equipment and equipment for animal feed formulation for the fiscal year 2022 to 2023. The bidding documents must be submitted within 12th of September 2022 before 11 a.m., and it will be opened on the same day at 3 p.m. in National Piggery Research and Development Center Conference Hall. For details, please call 06251785 or 17694767 during office hours. The Bhutan Broadcasting Service is pleased to re-announce the auction of obsolete office equipment, computers, printers and furniture on 13th of September 2022 at 10 a.m. through an open auction at BBS office, Chubachu in Thimphu. For inspection and further details, interested bidders may call 02322600. The Bhutan Broadcasting Service is looking for two reporters. Interested candidates having a minimum qualification of bachelor's degree with an average of 60% and above in class 10, 12 and college may apply along with all relevant documents within 2nd of September 2022 before 5 p.m. Further, candidates must be able to write exceptionally well in English and should also speak English fluently. The spoken language proficiency test will be held on 10th of September 2022. For any inquiry, please contact our HR section at 02322600 during office hours. Responsable comme tout. About 500 people live on this island, which is 5 kilometers around. Secretly shaped the stories we thought we knew. When I'm looking at this business as a whole, what we are, Twitter Creek Gardens, 9 acres of land. Exclusively on BBS Channel 3. Learn something. The Bhutan Broadcasting Service is looking for two Dzongkha anchors. Interested candidates having a minimum qualification of bachelor's degree with an average of 60% and above in class 10, 12 and college may apply along with all relevant documents within 2nd of September 2022 before 5 p.m. Further, candidates must have flawless command of written Dzongkha and English and should also be able to speak Dzongkha and English fluently. The spoken English proficiency test will be held on 14th of September 2022. For any inquiry, please contact our HR section at 02322600 during office hours. The Royal Monetary Authority of Bhutan informs the exporters that as per Section 24 of the Foreign Exchange Rules and Regulations 2020, all the receipts for trade in goods with the resident of India must be received in Indian rupee through banking channel. In this regard, for streamlining the receipts of export proceeds through banking channels, an exporter exporting to India must obtain a bank export registration form from the banks prior to processing the export declaration at the Customs Office of Exit with effect from 5th of September 2022. The detailed procedure of BER is available in their website www.rma.org.bt. For further clarification, please contact Mr. Choje Ondi and Mr. Yeshe Dorji, Foreign Exchange Officers, at 05253889 or 02323111 or extension number 225 during office hours. Yeah! It is known by everyone that mathematicians calculate numbers and solve equations. But however, we have a different story today. We have a mathematician who calculates numbers as well as play football. We have Professor Marcus du Sautoy, Professor of Mathematics at the University of Oxford. and he would be delivering The Power of Primes. You may think that we know everything there is to know about numbers. But actually, there are still lots of mysteries left about numbers that mathematicians, even a professor at the University of Oxford, cannot solve. And one of the most enigmatic set of numbers is the numbers I'm going to talk about in today's programs. And they're the prime numbers, a number like 17. So a prime number, what is a prime number? Well, a prime number is a number which is indivisible. You can't divide it by anything except itself and one. So, for example, 17 is prime because, well, I can't divide it by anything. But 15, for example, is not prime because I can divide it into three times five. And these numbers are some of my favourite numbers. I play for a football team in London, Recreativo Hackney, and I play in a prime number shirt, number 17 shirt. But in our first season, many people were not playing in primes. We had four, six, eight, nine, and we did terribly. We became bottom of the league that year. So I thought maybe I can think of some mathematical way to help our football team. So I persuaded our football team to change our kit. We now play in, well, quite Bhutanese colours, I think. And we all play in prime number shirts. 2, 3, 5, 7, all the way up to 43. Me in my 17 shirt. And it transformed our season. We came top of the league and got promoted to the league above. So prime numbers for me are very special numbers. In fact, they're all over my life. I live at a prime number house. The registration on my car is a prime number. I only take prime number buses in London. 73 is my favourite bus. And the one thing I don't have is a telephone number, which is prime. So I'm still looking out for a prime number telephone number. But why are these numbers so important, not just for my football team, but for the whole of mathematics? Well, these prime numbers are literally the building blocks of all numbers. Every number can be built by multiplying these prime numbers together. So let me take a number like 105. Now, that's clearly not a prime number. It's divisible by five. It's got five at the end. So I divide 105 by five, I get 21 times five. 21? No, that's not prime. I can divide that into three times seven times five. But now I've got these indivisible numbers, the numbers three, five, and seven, which built the number 105. And you can do this with any number. Take, for example, the very significant Buddhist number 108. You can divide that into two times two times three times three times three. These are the building blocks which build 108. Now, I'm gonna offer you a little challenge at the beginning of this program, and at the end I'll solve it for you. But I'm going to give you a number which is not a prime number. It's built out of two smaller primes, and I want you to find the primes which build that number. So, here's your challenge. I want you to find two numbers which, when you multiply them together, give 126,619. You see, for me, the primes are a little bit like the atoms of my subject. In chemistry, the atoms are the most important things in chemistry. For example, salt is made out of sodium and chlorine. Water is made out of an oxygen and two hydrogens. Well, all numbers are made out of prime numbers. So this number is a little bit like salt. It's built out of a sodium and a chlorine, but what are the two primes which build this number? And at the end of the program, I'll explain why if you can crack this number into its primes, you might become a code cracker. So the prime numbers, as we look through the numbers, they start with two, which is an interesting prime 'cause it's the only even prime. Every other number is divisible by two if it's even. So it's kind of the odd prime out because it's even. And then we have 3, 5, 7, 11, 13, 17, 19, 23, 29. And as we go up through the universe of numbers, we find these very special numbers, sort of like jewels in the rough, as I say. Now, there are some interesting numbers. For example, sometimes you get two very close primes next to each other. For example, 41 is prime, followed by 43. We call these very special primes, they have a name. They're called twin primes because they're the closest two numbers can be together because the number in the middle is an even number. So twin primes are primes which are just two apart. Now, I have two twin daughters, and so when they were born, I was trying to persuade my wife to call them 41 and 43, because I thought those were good names for twins. But my wife said it was not a very good idea, that they would be teased at school for being called 41 and 43. So they're my secret names for my girls, 41 and 43. So, here's a question for you. Who were the first to discover the importance of prime numbers? Which culture understood that these prime numbers were the most important numbers in mathematics? Maybe it was the ancient Greeks. They did some fantastic mathematics. Or the ancient Egyptians, who first calculated the volume of a pyramid. Or maybe it was the Babylonians, who gave us base 60, which gives us the 60 minutes in the hour. Or perhaps in India they discovered the primes. They discovered the number zero. Did they discover the primes first? Or maybe the Arabs, who discovered algebra. Well, no, all of these mathematicians were beaten to the discovery of prime numbers by an insect. An insect, a cicada that lives in the forests in North America, was the first to discover the importance of prime numbers. So this cicada has a very curious life cycle. It hides underground doing absolutely nothing for 17 years. Prime number, my 17. And after 17 years, these cicadas emerge from the ground and they go up into the trees, they sing so loudly that residents move out. It's unbearable. And they party away, they eat all the leaves, they mate, lay eggs, and then after 6 weeks, they all die. And the forest goes quiet again for another 17 years before the next generation of cicadas emerges. Now, it's an extraordinary life cycle. How does a little